མཛེས་ཆ་དང་ལྡན་པའི་ས་གནས་ཚུ་དང་བྱིན་ཅན་གྱི་ས་གོ་ཚུ་ནང་འཁྱིད་འགྱོ་འོང་། དེ་གི་སྐབས་ལུ་ང་བཅས་ཀྱི་ལཱ་འགན་ངོ་མ་ཅིག་ནཱ་གི་ཉེན་སྲུང་འདི་ཨིན། ཧེ་ཨིན་ན་ཝའི། བཀའ་དྲིན་ཆེ་ཝའི། དེ་བྱོན་གེ་སྨོ། ཡ་ཡ་ཝའི། ཆབ་གསང་འདི་ད་ཨིན་མས་ལགས་ད། ལྟ་ཤིག་ད་རྐངམ་ག་ར་ཨ་ཝ་འགྱིལ་ཚར་ཡི། ཝའི་ཨ་ནཱ་ལྟ་ཤིག། མི་འདི་ཚུ་གིས་ནཱ་ལུ་ག་བཅའ་སྡོད་སྦེ་ཆབ་གསང་ཚུ་ག་ར་ཚལ་མ་ཚུ་ནང་བཏང་བཞག་ནུག་ཝའི། ད་ལས་ཕར་གནས་སྐོར་དང་ལྟ་སྐོར་ཚུ་ནང་འགྱོ་བའི་སྐབས་སུ་ཆབ་གསང་འདི་ཚུ་ཚུལ་མཐུན་གྱི་སྒོ་ལས་ལག་ལེན་འཐབ་ནི་གི་གོམས་འདྲིས་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། ཡ་བླ་མ། ང་བཅས་མི་འདི་ཚུ་འགན་ཁུར་ཅན་གྱི་མི་སེར་ཅིག་འདི་མེན་མས་མས། ས་གནས་ཚུ་ག་ར་ཆང་ཧེ་ཀོ་ར་རོ་ཚུ་གིས་བཀང་བཞག་ནུག། ཨ་ནི་བཟུམ་གྱི་བཙོག་པ་འདི་ཚུ་མི་ལུ་རྐྱངམ་ཅིག་མེན་པར་དུད་འགྲོ་སེམས་ཅན་འབུཔ་ཚུ་ལུ་ལེགས་ཤོམ་ཅིག་མེན། ཨ་ནི་འབད་ནི་འདི་གིས་རང་གི་ཆང་ཧེ་ཚུ་རང་གིས་ར་བདའ་སྟེ་འབད་དགོ། ཝའི་ཁྱོད་ཀྱིས་ད་རེས་བཟུམ་གྱི་ལྟ་སྐོར་ལས་རིམ་གྱི་སྐོར་ལས་ག་དེ་སྦེ་ཤེས་ཅི། ད་རེས་ཀྱི་འདི་ང་ལུ་ཡང་གོ་སྐབས་གསརཔ་ཅིག་ཨིན། ཏེ་ཡ་འབོག་སྟེ་ཁྱོད་ཀྱིས་མ་ཤེས་བོ། འབྲུག་ལྟ་བཤལ་ཚོགས་སྡེ་གིས་ད་རེས་ནངས་པ་ནང་འཁོད་ཀྱི་ལྟ་བཤལ་གོང་འཕེལ་གཏང་ཐབས་ལུ་འབྲུག་སྐོར་ར་ཟེར་མི་འདི་འགོ་བཙུགས་ནུག། ཨ་ནཱ་ལུ་མཐོང་དོ་མི་ང་གིས། ཏེ་འབྲུག་སྐོར་ར་ནང་ལྟ་བཤལ་ལས་རིམ་དབྱེ་བ་སོ་སོ་སྦེ་ལྟ་བཤལ་ལས་སྡེ་ཚུ་གིས་བཙུགས་ཏེ་འདུག། ཏེ་ཡ་འབོག་ཏོ་ཁྱོད་ར་ལྟ་བཤལ་ལས་རིམ་ག་གོ་གདམ་ཁ་རྐྱབ་ནི་ར་མེད། འབྲུག་སྐོར་ར་འདི་དཔེར་ན་ཁྱོད་བཟུམ་གྱི་མི་ཚུ་འབྲུག་ནང་འཁོད་ནང་ལྟ་སྐོར་ནང་འགྱོ་དགོ་མནོ་མི་ཡོད་པ་ཅིན་ཡོངས་འབྲེལ་གྱི་ཐོག་ལས་སྦེ་བརྡ་དོན་དང་ཞབས་ཏོག་ཚུ་ཐོབ་ཚུགས་ནི་གི་དོན་ལས་ཨིན། དེ་མ་ཚད་མི་རང་རང་སོ་སོ་གི་མིང་ཐོག་ལུ་ཡོད་པའི་ལྟ་བཤལ་ཞབས་ཏོག་ལས་སྡེ་ཚུ་མི་མང་ལུ་གསལ་སྟོན་འབད་ཚུགས་པའི་གོ་སྐབས་ཡང་ཡོད། ཏེ་ད་ཁྱོད་ར་ལོ་ཡང་རྒསཔ་མས། ལྟ་བཤལ་ལས་རིམ་ཅིག་འབྲུག་གནས་སྐོར་ཟེར་འབྲུག་ནང་འཁོད་ནང་གནས་རྩ་ཅན་108བྱོན་ནི་ལས་རིམ་ཅིག་ཡང་འདུག། ཨ་ནི་གདམ་ཁ་རྐྱབ་ནི་མས་ཏེ། ང་ར་འདི་ཨ་ནི་བཟུམ་གྱི་ཞབས་ཏོག་ཚུ་ལེན་ནི་གི་ནང་ས་ལང་སྟེ་ཡོད། ང་བཅས་ཆ་ཁྱབ་འབྲུག་རྒྱལ་ཁབ་ནང་སྐྱེས་ཏེ་སྐྱེ་བ་བཟང་ནུག་ཟེར་ཞུ་ནི། དེ་འབདཝ་ད་དེ་ཚུ་ག་ར་ནད་ཡམས་ཀོ་བིཌ་19གི་གསོ་བའི་སྒྲིག་གཞི་དང་འཁྲིལ་ཏེ་ཉེན་སྲུང་གི་ཐོག་ལས་ལག་ལེན་འཐབ་དགོཔ་འདི་ཁག་ཆེ། ད་ད་རེས་ཀྱི་ང་བཅས་གྲོས་བསྡུར་གྱི་ལས་རིམ་འདི་ནང་ལུ་ད་དོན་ཚན་འདི་འབདཝ་ད་ཅིག་འབད་བ་ཅིན་ད་རུང་ཨིང་སྐད་ཀྱི་ནང་ལུ་ཨོམ་ནི་མིཊ་ཟེརཝ་མས་ལགས། ད་ང་བཅས་ར་རྫོང་ཁ་ནང་ལུ་ཨིནམ་ད་ཅིག་འབད་བ་ཅིན་ད་ག་ར་ཧ་གོ་ནི་གི་ཆེད་དུ་ལུ་ད་ང་བཅས་ར་ཤ་མེན་པར་སྦེ་ཤ་གི་ཚབ་འབད་དེ་གིས་སྦེ་ཏེ་རྫས་སྦྱོར་ཅིག་ཏེ་ཡོད་མི་འདི་གི་ཁ་ཐུག་ལས་ཨིན་ཟེར། དེ་ནང་ལུ་སྐུ་མགྲོན་སྦེ་བྱོན་གནང་མི་ཁོང་མི་ངོམ་གཉིས་ཡོད། ད་གཅིག་འདི་ཏེ་ད་མོ་ར་གི་མཚན་འདི་ཀརྨ་ཆོས་སྒྲོན། ད་ཀརྨ་ཆོས་སྒྲོན་འདི་ད་ལྟོ་མོ་ར་ལཱ་ག་ཅི་འབད་དེ་གིས་སྦེ་འདུག་ཟེར་བ་ཅིན་ཀུན་ཕན་བི་གན་ཚོང་འབྲེལ་ཟེར། ད་ཨ་ནི་ཀུན་ཕན་བི་གན་ཚོང་འབྲེལ་ཟེར་མི་འདི་ང་བཅས་ར་ཤ་གི་ཚབ་ཀྱི་ཏེ་ད་རྫས་སྦྱོར་ད་ང་བཅས་ར་བཟའ་བཏུབ་པའི་གི་ད་ཤ་གི་ཚབ་ཨིན་མས་པ་ལགས། ད་ཨ་ནི་འདི་ཚུ་ཚོང་འབྲེལ་འཐབ་སྟེ་གིས་སྦེ་སྡོད་མི་མི་ངོམ་ཅིག་ཨིན་པས། མོ་ར་ཏེ་ད་ང་བཅས་ར་གི་ནང་པའི་གི་ཆོས་ལུ་དད་པ་ཡོད་མི་ཅིག་ཨིན་པའི་ཁར་ལུ་ད་སེམས་ཅན་འདི་ཚུ་ལུ་སྙིང་རྗེ་གིས་བཟོད་མ་ཚུགས་པའི་གི་མི་ངོམ་ཅིག་ཨིན་ཟེར། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་ཏེ་ཤ་གི་ལོངས་སྤྱོད་མི་ལེ་ཤ་ཅིག་ར་ཡོདཔ་ལས་བརྟེན་ཏེ་གིས་སྦེ་ད་ཨ་ནི་གི་དོན་ལུ་སེམས་ཅན་ཚེ་ཐར་ཚོགས་པ་ཟེར་སོ་སོ་སྦེ་གཞི་བཙུགས་འབད་དེ་གིས་སྦེ་འདི་ཚུ་གིས་ཕྱག་ལཱ་ཅིག་ལོགས་ཅིག་ཁ་ཐུག་ལས་མཛད་དེ་གིས་སྦེ་ར་སྡོད་ནུག། དེ་ལས་ལོགས་ཅིག་ཁ་ཐུག་ལས་ཏེ་ད་ཤ་ལུ་ཏེ་ད་ལོངས་སྤྱོད་དེ་གིས་སྦེ་སྡོད་མི་འདི་ཚད་མེདཔ་ཅིག་ར་དེ་སྦེ་ཐོན་ཏེ་གིས་སྦེ་སྡོད་ནུག། ཨ་ནི་འབདཝ་ད་ལུ་ད་ཤ་གི་ཚབ་འབད་དེ་གིས་སྦེ་ད་ཨ་ནི་ཨོམ་ནི་མིཊ་ཟེར་མི་གི་རྫས་སྦྱོར་འདི་ཏེ་ད་མོ་གི་ཁ་ཐུག་ལས་དེ་ནང་ལུ་ག་དེ་དྲག་དྲག་རྩ་འགེངས་ཏེ་གིས་སྦེ་ཏེ་འདི་ཚུ་བཀྲམ་སྤེལ་འབད་ཏེ་དེ་ལས་ཤ་ཟ་ནི་འདི་ཚུ་ཏེ་ད་ནཱ་ལས་ཕར་བཞག་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འདི་གིས་ང་བཅས་ར་ག་ར་ལུ་ལེགས་ཤོམ་སྦེ་ཕན་ཐོགས་ནི་ཨིན་པའི་ཁར་ལུ་ད་མོ་གི་དམིགས་གཏད་འདི་ར་ཚོང་འབྲེལ་འདི་ལས་བརྟེན་ཏེ་འོང་འབབ་བཟོ་ནི་མེན་པར་འབད་ཞིན་ན་ཚོང་འབྲེལ་འདི་ལས་བརྟེན་ཏེ་གིས་སྦེ་འོང་འབབ་ཐོབ་སྟེ་གིས་སྦེ་ཡར་སོང་པ་ཅིན་འདི་གིས་ང་བཅས་ར་སེམས་ཅན་ཐམས་ཅད་ཀྱི་དོན་ལུ་དོ་རུང་ར་ཏེ་ཚེ་ཐར་ལོ་འདི་བཟུམ་སྦེ་ད་གཞན་མི་ནཱ་ལས་ཕར་ཏེ་རྒྱབ་སྐྱོར་དང་གྲོགས་རམ་མཛད་དགོཔ་ཡོད་མི་འདི་ཚུ་ནང་ལུ་ཏེ་མོ་རའི་ཁ་ཐུག་ལས་ག་དེ་དྲག་དྲག་ཏེ་ད་ཆ་རོགས་འབད་ནི་ཨིན་ཟེར་ད་ཨ་ནི་བཟུམ་མའི་གི་ཏེ་ལས་རིམ་ཅིག་དེ་སྦེ་འགོ་བཙུགས་ཏེ་ཡོདཔ་ལས་བརྟེན་ཏེ་གིས་སྦེ་ད་རིས་ང་བཅས་ནཱ་ལས་ཕར་ལས་རིམ་ཏེ་ཕུལ་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། དེ་ལས་དེ་གི་རྩ་བ་ཞུ་མི་འདི་ཀརྨ་དོན་གྲུབ་འདི་ང་བཅས་ར་བྱང་སེམས་མཎྜལ་ཟེར། ཏེ་བྱང་སེམས་མཎྜལ་ཟེར་མི་འདི་ད་ང་བཅས་ར་བདུན་ཕྲག་གཅིག་གི་ནང་ལུ་ཏེ་ཞག་བདུན་ཨིན་པས། ཞག་བདུན་གྱི་ནང་ལས་ ད་མཱན་ཌེ་ཟེར་མི་འདི་ཨིང་སྐད་ནང་ལུ་ཨིན་པས། ང་བཅས་ར་རྫོང་ཁ་ནང་ལུ་འབད་བ་ཅིན་རེས་གཟའ་མིག་དམར་འདི་ཨ་རྟག་ར་ཤ་མ་བཟའ་བའི་གི་ཉིནམ་སྦེ་ཤ་བཟའ་ནི་མེད་པའི་གི་ཉིནམ་སྦེ་ཏེ་འདི་ཚུ་ང་བཅས་ར་གི་ད་ལྟོ་ཡོདཔ་ཅིག་ཧ་ལམ་སློབ་གྲྭ་60་ལྷག་ཙམ་ཅིག་གི་ནང་ལས་ཕར་ཏེ་གཞི་བཙུགས་འབད་དེ་གི་སྦེ་འདུག། ཁོང་གིས་ལས་རིམ་འདི་འགོ་འདྲེན་འཐབ་སྟེ་གི་སྦེ། དེ་འབདཝ་ད་ལུ་འདི་ནང་ལུ་ཨིན་ཅི་མིན་ཅི་ཤ་ཟ་ཐབས་མི་ཆོག་ཟེར་མེན་པར་འབད་ཞིན་ན་རང་གི་དང་བླངས་ཀྱི་ཐོག་ལས་ཁས་བླངས་ཀྱི་ཐོག་ལས་འབད་དེ་གི་སྦེ་ཏེ་མི་ངོམ་ལེ་ཤ་ཅིག་གིས་ར་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་དེ་གིས་གྲུབ་འབྲས་ལེ་ཤ་ཅིག་ཐོན་ཏེ་ཡོདཔ་ཏེ་ག་ར་གིས་མཁྱེན་ས་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ད་རིས་ནཱ་དུས་ཚོད་བཏོན་ཏེ་གི་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ། ད་ང་ར་ཁ་ཐུག་ལས་ཏེ་ལོ་རྒྱུས་མདོར་བསྡུས་ཅིག་ནཱ་ལས་ཕར་གསལ་ཏེ་གི་སྦེ་མ་ཞུ་བར་ཏེ་ད་མི་སེར་གྱིས་ཧ་གོ་དགོཔ་འདི་ཁག་ཆེཝ་ལས་བརྟེན་ཏེ་གི་སྦེ་དེ་སྦེ་ཞུ་ཡར་སོ་ཡི། ད་དང་པ་ར་ད་ནཱ་བུ་གིས་ཞིབ་འཚོལ་ཅིག་མཛད་ནུག། ཏེ་ད་ཞིབ་འཚོལ་མཛདཔ་ད་ལུ་གཙོ་བོ་ར་ད་ང་བཅས་རའི་གི་ཤ་ལས་བརྟེན་ཏེ་གི་སྦེ་ཚོང་འབྲེལ་འཐབ་ཨ་ནི་བཟུམ་འབད་བའི་སྐབས་དེ་ལུ་ཏེ་འདི་ནང་ལུ་ཚོང་འབྲེལ་འཐབ་པའི་གི་སྐབས་ལུ་འདི་མ་པ་ལས་ར་མ་བཏུབ་ཅིག་དང་དེ་ལས་ཚོང་འབྲེལ་འཐབ་སྟེ་གི་སྦེ་འགྱོ་བའི་ནམ་དུས་འདི་ཁར་ལུ་མཐའ་འཁོར་གནས་སྟངས་དང་ང་བཅས་རའི་གི་མི་ག་ཅི་གི་འཕྲོད་བསྟེན་ལུ་ཨིན་ཏེ་འབད་ས་ཅི་རུང་འདི་ལུ་གནོད་པ་སྦོམ་སྦེ་ར་ཡོད་པའི་གི་ཁ་ཐུག་ལས་ཏེ་ནཱ་བུ་གིས་ཞིབ་འཚོལ་ནང་དེ་སྦེ་མཇལ་ཡི། ད་ཨ་ནི་འབདཝ་ད་འདི་ག་དེ་སྦེ་ཨིན་ན་དང་པ་ནཱ་གི་ཁ་ཐུག་ལས་ཨ་ནི་ཅིག་གསལ་གནང་ཟེར་ཞུ་ནི་སྦེ་ཨིན་ལགས། དེ་ལས་འབད་ཞིན་ན་ང་བཅས་ར་ཨོམ་ནི་མིཊ་ནང་ལས་ཕར་འགྱོ་གེ་ཟེར། ད་ང་བཅས་ཀྱི་ཤ་འདི་གི་རང་བཞིན་གནས་སྟངས་ལུ་ག་དེ་སྦེ་གནོདཔ་སྨོ་ཟེར་བ་ཅིན་རུང་ཨ་ནི་འཛམ་གླིང་གི་མཁས་མཆོག་ད་ཕར་ལས་ཕར་ཨ་ནི་IPPCU རི་པོརཊ་ཟེར་མི་གི་ཡུ་ཨེན་གྱི་ཁོང་གི་རི་པོརཊ་འདི་ནང་ལས་ཕར་མཇལཝ་ད་ལུ་དེ་ལགས་སྒོ་ནོར་སེམས་ཅན་འདི་ཚུ་གསོ་སྐྱོང་འབད་དེ་དེ་ལས་ཨ་ནི་གི་ནང་ལས་ང་བཅས་ཀྱི་བཞེས་སྒོ་འདི་ཚུ་བཟོཝ་ད་ལུ་ལགས་ཨ་ནི་ནང་ལས་ང་བཅས་ཀྱི་ཀར་བོན་ཨ་ནི་བཙོག་རླུང་འདི་མངམ་ཐོན་མི་ཟེར་མས་པ་ལགས། གཅིག་ཨ་ནི་འདུག་ལགས། ཏེ་གཅིག་འདི་ང་བཅས་ར་གི་ཆུ་ནང་ལས་འབད་དེ་འབད་རུང་ར་ང་བཅས་ར་གི་ག་ཅི་ལོ་ད་ཕ་རོལ་སེམས་ཅན་འདི་ཨ་ནི་སྦེ་ང་བཅས་ར་མི་བཟུམ་སྦེ་ར་ཏེ་ཨ་ནི་སྦེ་སྡོད་སྡོདཔ་ནང་ར་ང་བཅས་ཀྱིས་ཁོང་གི་སྡོད་གནས་ཀྱི་འདི་བསྲེག་བཏངམ་ད་ལུ་ཨ་ནི་གིས་ཅིག་ཨ་ནི་གནོད་པ་འདུག་སྨོ་ལགས། དེ་གིས་རང་བཞིན་གནས་སྟངས་ལུ་ཨ་ནི་འདུག་ཟེར་ཞུ་ནི་ཨིན་ལགས། དེ་གུ་ཅིག་ལགས་ལགས་སོ། ཨ་ནི་ད་ལྟོ་ཀརྨ་གིས་གསུངས་དོ་བཟུམ་སྦེ་ལགས། འཛམ་གླིང་སྤྱི་ཚོགས་ཀྱིས་2010་དེ་ཅིག་གི་གནས་སྐབས་ནང་ལུ་ཁོང་གིས་ཡི་གུ་ཅིག་བཀྲམ་ནུག་པ་ལགས། ལགས། The Long Shadow of Livestock ཟེར་ལགས། ཨ་ནི་འབད་བའི་སྒང་ལས་རང་བཞིན་གནས་སྟངས་འདི་ང་བཅས་ཀྱིས་མངམ་གིས་ར་མནོ་བསམ་བཏངམ་ད་ལུ་ད་ཁྲུས་ཁང་དང་དེ་ཚུ་གི་རླུང་མ་སྨོ་ལགས། བཙོག་རླུང་དེ་དང་འདྲཝ་སྦེ་རླུང་སྣུམ་འཁོར་དེ་ཚུ་ནང་ལས་ཐོན་མི་གི་བཙོག་རླུང་ཏེ་དེ་དང་འདྲཝ་སྦེ་ང་བཅས་ཀྱི་འགྱིབ་ཤོག་དང་ག་ཅི་གུ་ཅི་ནང་ལས་ད་དེ་ལས་བརྟེན་ཏེ་གིས་སྦེ་ང་བཅས་འཛམ་གླིང་གི་དྲོད་ཤུགས་འདི་ཡར་འཕར་འགྱོ་དོ་ཟེར་ང་བཅས་ཀྱིས་ཡོངས་གྲགས་ནང་ལུ་ཧ་གོཝ་ད་ལུ་འདི་ཨ་ནི་སྦེ་ཧ་གོཝ་མས་པ་ལགས། ལགས། དེ་འབདཝ་ད་ལུ་མངམ་སྦེ་ར་ད་རེས་ནངས་པ་འབད་བའི་སྒང་ལས་ག་ར་གི་ལག་པར་འགྲུལ་འཕྲིན་མོ་བཱའིལ་མེད་མི་འདི་མིན་འདུག་སྨོ་ལགས། ལགས། ཨ་ནཱ་ལུ་གུ་གཱལ་འབད་བལྟ་བ་ཅིན་ལགས། ཀ་ལའི་མེཊ་ཅེནཇ་ཟེར་བ་འདི་འཛམ་གླིང་གནམ་གཤིས་ནི་འགྱུར་བཅོས་འདི་ལགས། དེ་གིས་དེ་ཁ་ནང་ལུ་གཙོ་བོ་གཙོ་བོ་ར་དེ་ལུ་གནོད་པ་རྐྱབ་མི་དང་དེ་ལུ་ཕན་མི་འདི་ག་ཅི་ཨིན་ན་ཟེར་བ་ཅིན་ཨ་ནི་འདི་མས་ལགས། ད་ལྟོ་ང་བཅས་ནཱ་ད་ལྟོ་ད་རིས་ནཱ་གྲོས་བསྡུར་འབད་དགོ་མི་གི་རྒྱུ་མཚན་འདི་ལགས། ལགས། སེམས་ཅན་འདི་ལུ་བརྟེན་ཏེ་གིས་ལགས། ཏེ་ང་བཅས་ཀྱིས་མཇལཝ་ད་ལུ་ང་བཅས་ར་ནཱ་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་སེམས་ཅན་འདི་སྲོག་བཅད་ནི་འདི་དང་དེ་ལས་ཏེ་སྙིང་རྗེ་གི་སྒོ་ལས་སྦེ་མཇལཝ་མས་པ་ལགས། ལགས། དེ་འབདཝ་ད་ལུ་ད་ང་བཅས་ནཱ་འབྲུག་རྒྱལ་ཁབ་ཀྱིས་མ་ཚད་པར་འཛམ་བུ་གླིང་ནང་ལུ་རྒྱལ་ཁབ་ག་ར་ཏེ་རྒྱལ་ཁབ་ག་དེ་ཅིག་གོང་འཕེལ་འགྱོ་ཡི་ག་ཨ་ནི་ནང་ལུ་ར་ཤ་བཞེས་མི་འདི་མང་སུ་འདུག་པ་ལགས། དཔེར་ན་ད་ལྟོ་འཛམ་བུ་གླིང་ནང་མཇལཝ་འདྲཝ་ཅིག་འབད་བ་ཅིན་ཡུ་ཨེསི་དང་ཡུ་རོབ་འདི་འཛམ་བུ་གླིང་ནང་ལུ་ཤ་ག་བ་མངམ་བཞེས་མི་འདི་ཁོང་མས་ལགས། ཏེ་དེ་དང་འདྲཝ་སྦེ་ཞིབ་འཚོལ་འདི་ཚུ་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་ནད་གཞི་གི་ཁ་ཐུག་ལས་བལྟ་སྟེ་འབད་ས་ཅིག་རུང་ནད་གཞི་ཀེན་སར་དང་དོན་ཧིང་གི་ན་ཚ་ད་རེས་ནངས་པ་ང་བཅས་འབྲུག་རྒྱལ་ཁབ་ནང་ལུ་ཡང་མངམ་ཐོན་མི་འདི་ལགས། དེ་ཚུ་ཡང་ཨ་ནི་རྒྱལ་ཁབ་ཡུ་རོབ་དང་ཡུ་ཨེསི་ཨེ་ལགས། ཨ་ནཱ་ལུ་མངམ་ཡོདཔ་སྦེ་འདུག་པ་ལགས། ཏེ་ཨ་ནི་རང་བཞིན་གནས་སྟངས་ཀྱི་སྐོར་ལས་འདི་ད་དེ་གི་གནོད་པ་ག་དེ་སྦེ་ཡོད་ག་ཟེར་སླབ་པ་ཅིན་ཨ་ནི་འཛམ་གླིང་སྤྱི་ཚོགས་ཀྱི་ཡི་གུ་ནང་ལུ་ཐོན་དོ་དང་འཁྲིལ་བ་ཅིན་ལགས། ཁོང་གི་ཞིབ་འཚོལ་དང་འཁྲིལ་བ་ཅིན་ང་བཅས་ར་འཛམ་བུ་གླིང་ནང་ལུ་ཡོད་པའི་གི་ག་རི་དེ་དང་འདྲཝ་སྦེ་ཊེན་འདུག་སྨོ་ལགས། དེ་དང་འདྲཝ་སྦེ་གནམ་གྲུ་གྲུ་དེ་ཚུ་ག་ར་ནང་ལས་ཐོན་ཐོནམ་གི་བཙོག་རླུང་འདི་ལགས། ང་བཅས་ཀྱིས་བརྒྱ་ཆ་ནང་ལུ་སྦེ་བཀོདཔ་འདྲཝ་ཅིག་འབད་བ་ཅིན་ལགས། དེ་གི་15་དེ་ཅིག་ལས་བརྒལ་མི་ཐོན་མས་ཟེར་མས་ལགས། ལགས་སོ། དྲོད་ཤུགས་ནང་ལུ་གནོད་པ་འདི་ལགས། ཁོང་གིས་ལགས་སོ། ཨ་ནི་ག་རི་དང་སྣུམ་འཁོར་གནམ་གྲུ་ག་ར་སྤྱི་བསྡོམས་སྦེ་རྐྱབ་ད་པ་ཅིན་དེ་གི་རང་བཞིན་གནས་སྟངས་ནང་ལུ་གནོད་པ་ག་དེམ་ཅིག་འདུག་ཟེར་བ་ཅིན་15་ཟེར་སླབ་མས་ལགས། བརྒྱ་ཆ་ལས་15་དེ་ཅིག་ལགས། ཏེ་འཛམ་གླིང་སྤྱི་ཚོགས་ཀྱི་ཡི་གུ་ནང་ལས་ཞིབ་འཚོལ་དང་འཁྲིལ་བ་ཅིན་སེམས་ཅན་འདི་ང་བཅས་ར་ད་སྒོ་ནོར་སེམས་ཅན་ད་ཅི་ཀརྨ་གིས་ཞུ་དོ་བཟུམ་སྦེ་སྒོ་ནོར་སེམས་ཅན་འདི་རང་བཞེས་ནི་གི་དོན་དག་ལུ་དཔེར་ན་ཕགཔ་འདྲཝ་སྨོ་ལགས། བྱམོ་ད་རེས་ནངས་པ་སྒོང་རྡོག་དང་ཨ་ནི་ཚུ་གི་དོན་ལས་ག་ཅི་ལོ་གསོ་མི་སེམས་ཅན་འདི་ཚུ་བརྩི་བ་ཅིན་དེ་གི་ནང་ལས་རང་བཞིན་གནས་སྟངས་ལུ་གནོད་པ་ག་དེམ་ཅིག་འདུག་ཟེར་བ་ཅིན་19་ཡོདཔ་སྦེ་སླབ་མས་ལགས། 19། ལགས་སོ། ཏེ་དེ་འདི་ཡང་མ་པ་འཛམ་གླིང་སྤྱི་ཚོགས་ནང་ལས་ཐོན་མི་ནང་ལས་འཁྲིལ་ཏེ་མས་པ་ལགས། ད་ཚན་རིག་པ་གཞན་མི་འདི་ཚུ་གི་བསམ་འཆར་དང་ཁོང་གི་ཞིབ་འཚོལ་དང་འཁྲིལ་བ་ཅིན་19་གིས་མི་ཚད་དེ་འདི་ཡང་50་དེ་ཅིག་གི་ས་གོ་ནང་ལས་ཕར་འོང་ཟེར་ཨ་ནི་སྦེ་སླབ་མས་ལགས། ད་གཙོ་བོ་ར་ང་བཅས་ར་གི་ཨོམ་ནི་མིཊ་ཟེར་མི་གི་ད་ཤ་གི་ཚབ་འབད་མི་འདི་ང་ད་ཅི་ཟེར་ཞུ་དོ་བཟུམ་སྦེ་ད་ཨ་ནི་ཨོམ་ནི་མིཊ་ཟེར་མི་ཤ་གི་ཚབ་འདི་ད་འདི་ག་དེ་སྦེ་བཟོ་ཡི་ན། ཏེ་འདི་གིས་ཤ་གི་ཚབ་བཟོཝ་ད་ལུ་རྫས་སྦྱོར་ག་ཅི་ག་ཅི་བཟུམ་ཏེ་འདི་ད་ཐོན་ཁུངས་ཅིག་དགོ་པས་པ་ལགས། ག་ཏེ་ཟེར་མི་འདི་ག་ལས་ཨིན་ན་འདི་ཚུ་ཡང་ང་བཅས་ར་མི་གིས་ཧ་གོ་དགོ་པས། ད་ཕྲང་ཕྲང་ས་ར་ཨོམ་ནི་མིཊ་ཟེར་ཅིག་ཏེ་ད་མི་གིས་ཏེ་ མི་ཏེ་ཚུ་ འོང་ལགས། ཏེ་ད་ཨ་ནི་བཟུམ་སྦེ་ད་ཧ་གོ་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་འདི་ཚུ་ག་ཏེ་ལས་སྦེ་ག་དེ་སྦེ་བཟོ་ག་དེ་སྦེ་ཏེ་ཨིན་ན་ཨ་ནི་ཅིག་ནཱ་ལས་ཀརྨ་ཁ་ཐུག་ལས་གསལ་གནང་ན་ཀརྨ་ཆོས་སྒྲོན། དེ་འབད་བ་ཅིན་འདི་ཏེ་རོགས་ང་བཅས་ར་ཨ་ནི་ཌེ་བིཌ་ཟེར་མི་འདི་ཨིན་ལགས། ཕའུན་ཌར་ཧོང་ཀོང་གི་ཁོ་ཨ་ནི་ད་རོགས་ཁོ་གི་ཨ་ནི་རང་བཞིན་གནས་སྟངས་ལུ་གནམ་མེད་ས་མེད་ཨ་ནི་ཀོན་སཱརན་ཡོད་མི་ཀོན་སཱརན་ཡོད་པ་ཟེར་ ཚ་གྱང་ཡོད་མི་ཅིག། ཚ་གྱང་ཡོད་མི་དང་དེ་ལས་ད་སེམས་ཅན་ལུ་སྙིང་རྗེ་ཡོད་མི་གི་མི་ཅིག་ཨིན་པས་ལགས་ཁོ། ཏེ་ཁོ་གིས་འབད་བ་ཅིན་ཏེ་རོགས་ཁོ་གིས་ནཱ་ཏེ་སྦེ་ཏེ་ཁོང་གིས་ཕར་ཨ་ནི་ཀེ་ན་ཌ་འཛམ་གླིང་ཀེ་ན་ཌ་གི་ཨ་ནི་ཕུཌ་ཨ་ནི་ང་བཅས་ཀྱི་རྫས་སྦྱོར་རི་སརཆ་འབད་མི་སའིན་ཊིསཊ་ཁོང་ག་ར་ཨ་ནི་སྦེ་སྤྱི་བསྡོམས་ཀྱི་ཐོག་ལས་སྦེ་ལགས། ཏེ་རོགས་ཁོང་གིས་རི་སརཆ་འབད་ད་ཨ་ནི་ང་བཅས་ག་ཅི་ལོ་ཕར་ཨ་ནི་སེམས་ཅན་འདི་ཚུ་ནང་ལས་བཅུད་ཡོད་མི་འདི་ང་བཅས་ར་གི་ད་ཕར་ཨ་ནི་པི་ལེནཊ་ནང་ལས་ཕར་ལགས། ང་བཅས་ར་གི་ཚོད་བསྲེ་དང་ཨ་ནི་བཟུམ་གྱི་རིགས་འདི་ཚུ་ནང་ལས་ག་དེ་སྦེ་ཐོན་ཚུགས་ནི་ཨིན་ན་ཨ་ནི་བཟུམ་གྱི་རི་སརཆ་འབད། དེ་ལས་ད་ཤ་ཟ་མ་དགོཔ་སྦེ་དེ་ལས་ཨ་ནི་གི་སབ་སི་ཊིཊིའུཊ་ཅིག་ཕར་ཨ་ནི་ནང་ལས་བཟོ་ནི་གི་ཐབས་ཤེས་ཅིག་ཁོང་གིས་ཨ་ནི་སྦེ་རི་སརཆ་གནམ་མེད་ས་མེད་འབད་འབདཝ་ལགས། དེ་ལས་ཨ་ནི་ཨོམ་ནི་མིཊ་ཟེར་མི་འདི་ཁོང་གིས་འགོ་བཙུགས་བཙུགསཔ་མས་ལགས། ཏེ་མ་པ་འདི་ཨོམ་ནི་པོརཀ་ཟེར་སླབ་མས་ལགས། ཏེ་ཨོམ་ནི་པོརཀ་འདི་ག་ཅི་སྦེ་འབད་འོང་ཟེར་བ་ཅིན་ཁོང་གིས་ཨ་ནི་སྦེ་ཁོང་གིས་ཨ་ནི་རི་སརཆ་འབད་བལྟཝ་ད་ལུ་ལགས། ཏེ་ཁོང་གིས་ང་བཅས་ར་གི་ཨེ་ཤི་ཡ་རྒྱལ་ཁབ་ནང་ལུ་མང་ཤོས་ར་ང་བཅས་ཀྱི་ནོར་ཤ་ཟ་མི་ལས་འདི་ཕགཔ་ཤ་ཟ་མི་འདི་མང་ཟེར་ཨིན་པས་ལགས། ཏེ་ཨ་ནི་འབད་ནི་འདི་གིས་ད་ཕགཔ་ཤ་ཟཝ་ད་ལུ་ད་ཕགཔ་ཤ་གི་ཕགཔ་འདི་གིས་ག་ཅི་ར་ཟ་འོང་ཟེར་བ་ཅིན་ད་ཆུམ་དང་ཨ་ནི་བཟུམ་ཟཝ་མས་སྨོ་ལགས། ད་ཨ་ནི་ལས་ཐོབ་པའི་པྲོ་ཊིན་འདི་དེ་ལས་ཁོང་གིས་པི་ལེནཊ་ནང་ལས་ཨེགསི་ཊེཀཊ་འབད་འབདཝ་ལགས། ཨ་ནི་ནང་ལས་བཏོན་ཞིནམ་སྦེ་དེ་ལས་ཨ་ནི་སྦེ་བཟོ་བཟོཝ་ཨིན་པས་ཟེར་ཞུ་ནི་ཨིན་ལགས། ཏེ་དེ་ལས་བྲོ་བ་འདི་འབད་བ་ཅིན་ཏེ་ད་ང་བཅས་ཕགཔ་ཤ་ལས་འབད་དེ་ཕགཔ་ཤ་ཟ་སྟེ་འབད་རུང་ཕགཔ་ཤ་གི་ད་ཕགཔ་ཤ་འདི་ག་ཅི་ག་དེ་སྦེ་ཟ་སྟེ་ཁོང་ང་བཅས་ལུ་བཅུད་ཡོདཔ་སྦེ་བརྩིཝ་སྨོ་ཟེར་བ་ཅིན་ད་ང་བཅས་ཀྱིས་ཁོང་གི་རོགས་ཕར་ལས་ཨ་ནི་ང་བཅས་ཀྱིས་ལྟོ་བྱིནམ་ད་ལུ་ཨ་ནི་ལྟོ་འདི་ནང་ལས་བཏོན་ཏེ་ར་རྐྱངམ་ཅིག་ཁོང་ལུ་བཅུད་ཐོབ་སྟེ་ང་བཅས་ཀྱིས་ཟཝ་མས་སྨོ་ལགས། ཏེ་ཨ་ནི་ཅོག་ར་འཐདཔ་སྦེ་འདི་ཟ་མ་དགོཔ་སྦེ་ཏེ་ང་བཅས་ར་གི་ཨ་ནི་པི་ལེནཊ་ཨ་ནི་ཡོདཔ་ལགས། ཨ་ནི་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ནང་ལས་ཨ་ནི་ནང་ལས་བཏོན་ཞིནམ་སྦེ་ཏེ་ཤ་ཅོག་ར་འཐདཔ་སྦེ་ཏེ་མི་གིས་ད་ཤ་བཞག་མ་ཚུགས་པར་བཞག་མ་ཚུགས་པར་བཞག་དགོ་མནོ་ནི་སེམས་ཡོད་རུང་ར་བཞག་མ་ཚུགས་པར་སྡོད་མི་འདི་ཚུ་གི་དོན་ལུ་ཕན་ནི་གི་དོན་ལུ་ཨ་ནི་འདི་བཟོ་བཟོཝ་ཨིན་པས་ཟེར་ཞུ་ནི་ཨིན་ལགས། ཏེ་མ་པ་བྲོ་བ་འདི་འབད་བ་ཅིན་ཤ་ཅོག་ར་འཐད། དེ་ལས་ཏེ་ཨ་ནི་འདི་ལུ་ང་བཅས་ཀྱི་གཟུགས་ལུ་གནོད་པ་ཡོད་མི་གི་རྫས་སྦྱོར་ག་ཅི་བླུག་བླུགསཔ་མིན་འདུག་རུང་ཨ་ནི་འདི་ག་ར་ཨོར་གེ་ནིཀ་ཨིན་པས་ཟེར་ཞུ་ནི་ཨིན་ལགས། ཨོར་གེ་ནིཀ་ཟེར། འདི་ནང་ཁ་སྐོང་ཅིག་ཏེ་ཀརྨ་ཁ་ཐུག་ལས་ཞུ་ནི། ཨ་ནི་ཌེ་བིཌ་ཡང་འདི་ལགས། ཁོ་གི་མིང་ཚངམ་སྦེ་ཞུ་བ་ཅིན་ཌེ་བིཌ་ཡང་ཟེར་མས་པ་ལགས། ད་ཅི་ནཱ་ད་ལྟོ་ཀརྨ་གིས་ཞུ་དོ་བཟུམ་སྦེ་ལགས། མ་ཨ་ནི་ཁམས་སྤྲུལ་རིན་པོ་ཆེ་གིས་སྦེ་གཞུང་གྲྭ་ཚང་དང་གཅིག་ཁར་ལུ་ཨ་ནི་ཤ་མ་བཞེསཔ་འདྲཝ་ཅིག་འབད་བ་ཅིན་དེ་གི་ཁེ་ཕན་ག་དེ་སྦེ་ཡོད་ཟེརཝ་ད་ལུ་ཨ་ནི་སྒང་ཨ་ནི་ཌེ་བིཌ་ཡང་ཟེར་མི་འདི་ནཱ་འབྲུག་ལུ་བྱོན་ཡི་པ་ལགས། ཏེ་ཁོ་གིས་འོང་སྦེ་སྦེ་ད་ང་བཅས་ལྗང་སེམས་མན་ཌེ་ང་གིས་ལྗང་སེམས་མན་ཌེ་འགོ་བཙུགས་མི་འདི་ལགས། རྒྱབ་ཁུངས་འདི་འབད་བ་ཅིན་དཔེ་འབད་བ་ཅིན་སོན་འདི་ས་བོན་འདི་ཨ་ནི་གི་གནས་སྐབས་ནང་བྱུང་བྱུངམ་བཟུམ་ཅིག་ཡོད་ལགས། ཏེ་ཨ་ནི་བྱུངམ་ད་ལུ་ཌེ་བིཌ་ཡང་ད་ལྟོ་ནཱ་ཀརྨ་གིས་ཞུ་དོ་བཟུམ་སྦེ་སྦེ་ལགས། ཁོ་གིས་ཨ་ནི་གི་གནས་སྐབས་ནང་ལུ་ཨོམ་ནི་པོརཀ་དང་ཨོམ་ནི་མིཊ་འདི་འགོ་མ་བཙུགས་པས་པ་ལགས། ཏེ་ཁོ་ར་གིས་བལྟ་ཡི་བལྟ་ཡི་འབདཝ་ད་ལུ་ང་ར་གིས་ཡང་ད་ལྗང་སེམས་མན་ཌེ་འདི་འགོ་བཙུགས་ད་ལོ་བདུན་དེ་ཅིག་འགྱོ་བའི་གི་རིང་ནང་ལུ་ལགས། མི་འདི་ལུ་ཤ་འདི་མ་བཞེས་ཟེར་སླབ་སླབ་རྐྱངམ་ཅིག་གིས་མི་བཏུབ་པས་པ་ལགས། དཔེར་ན་ང་བཅས་ཀྱིས་ད་ཅི་ནཱ་སློབ་དཔོན་གྱིས་འགོ་བཙུགསཔ་ད་གསུང་དོ་བཟུམ་སྦེ་སྦེ་ལགས། ང་བཅས་བསྡོམས་ཏེ་སློབ་གྲྭ་69་དེ་ཅིག་ཡོད་པའི་གི་གྲངས་སུ་ནང་ལས་ཕར་པདྨ་དགའ་ཚལ་གྱི་ཕར་ནང་ལས་ཕར་གྱི་སློབ་དཔོན་འདི་ཚུ་གིས་ད་ང་བཅས་ལུ་རྒྱབ་སྐྱོར་མཛད་དེ་གིས་སྦེ་ཕར་སློབ་ཕྲུག་ཨ་ལུ་འདི་ཚུ་ལུ་གཟའ་མིག་དམར་གྱི་ཉིནམ་འདི་ཤ་མ་བཞེས་ཟེར་མེན་ན་ལགས། དམིགས་བསལ་དུ་སྦེ་དེ་སྦེ་གསུང་མི་གི་གནས་སྐབས་ནང་ལུ་ཡུདཔ་ཅིག་ཁ་ལས་ང་བཅས་ར་དཔེར་ན་མི་ང་ར་ལུ་ཡང་དཔེ་བཞག་སྟེ་འབད་བ་ཅིན་ཤ་བཞག་ས་ཡོད་ཤུལ་ལས་ད་ག་ཅི་ཟ་ན་མནོ་ཅིག་བཏངམ་མས་པ་ལགས། གཅིག་འདི་རང་གཙང་མ་གི་སེམས་འབད་ནི་འདི་གིས་བྲོཝ་འདི་གིས་སྦེ་ལགས། ཤ་འདི་གི་བྲོཝ་འདི། ཏེ་ཨ་ནི་ད་ཅི་ཀརྨ་གིས་གསུང་དོ་བཟུམ་སྦེ་སྦེ་བྲོཝ་འདི་ཡང་ད་ཕར་ཀེ་ན་ཌ་ནང་ལུ་ཞིབ་འཚོལ་འབད་དེ་གིས་སྦེ་ལགས། ཤ་ཕག་ཤ་འདི་ང་མོ་གིས་ད་མར་ཚོང་ཁང་ནང་ལུ་ཡོད་པའི་གི་ནང་ལུ་ཅ་ལ་འདི་ཚུ་གི་ཤ་གི་གྲངས་སུ་ལུ་ཕག་ཤ་གི་ཚབ་སྦེ་འདུག། ཉ་ཤ་གི་ཚབ་སྦེ་འདུག། བྱ་ཤ་གི་ཚབ་དེ་དང་འདྲཝ་སྦེ་སྦེ་ཤ་ག་ར་གི་ཚབ་འདུག་པ་ལགས། ཏེ་ཕག་ཤ་འདི་ད་ཅི་མོ་གིས་གསུང་དོ་བཟུམ་སྦེ་ང་བཅས་ར་ནཱ་ཨེ་ཤི་ཡ་གི་ལུང་ཕྱོགས་ནང་ལུ་མངམ་ར་སྤྱོད་མི་འདི་བཞེས་མི་འདི་ཕག་ཤ་འབད་ནི་འདི་གིས་ལགས། ཕག་ཤ་ལས་བརྟེན་ཏེ་ཤ་འདི་གི་ནང་ལས་བཅུད་འདི་ར་ང་བཅས་ར་ད་སི་ཀུལ་སློབ་གྲྭ་ནང་ལྟ་བའི་གི་གནས་སྐབས་ནང་ལས་ར་ཤ་ནང་ལས་ག་ཅི་ཐོབ་སྨོ་ཟེར་བ་ཅིན་ང་བཅས་ཀྱིས་སྦྱངམ་ད་ལུ་པྲོ་ཊིན་པྲོ་ཊིན་ཟེར་སླབ་ནི་ཅིག་འདུག་པ་ལགས། ཏེ་ད་རེས་ནངས་འོང་ལགས་བཅུད་འདི་ང་བཅས་ར་གཟུགས་ཤ་བཏགས་དགོ་པ་ཅིན་སྨོ་ལགས་ཁྱི་ཁོག་བཏགས་དགོ་པ་ཅིན་པྲོ་ཊིན་འདི་དགོ་པས་ཟེར་བཅུད་འདི། ཏེ་ཨ་ནི་པྲོ་ཊིན་འདི་ད་ཅི་ཀརྨ་གིས་གསུང་དོ་བཟུམ་སྦེ་སྦེ་ཕགཔ་འདི་ནང་ལས་ཐོནམ་མས་མས་པ་ལགས། ཏེ་ཨ་ནི་འདི་ད་ང་བཅས་ར་གིས་བལྟ་ཡི་བལྟ་ཡི་འབད་བའི་སྒང་ལས་སེམས་ཅན་ནང་ལས་ཐོན་མི་གི་བཅུད་ག་ར་སེམས་ཅན་འདི་ཁོ་ར་གི་གཟུགས་ནང་ལས་ཐོནམ་མེན་མས། ང་བཅས་ར་བཟུམ་སྦེ་ད་ཅི་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་ཤིང་འབྲས་དང་ ཚོད་བསྲེ་གི་རིགས་ནང་ལས། ལགས། སེམས་ཅན་འདི་གི་ཚོད་བསྲེ་དང་ཤིང་འབྲས་འདི་ཟ། ཨ་ནི་བཅུད་འདི་ཁོང་གིས་ལེན་ཏེ་ང་བཅས་ཀྱིས་ཤ་འདི་བཞེསཔ་ད་ལུ་ཏེ་ཨ་ནི་བཅུད་ཡོད་མི་འདི་ག་ར་ཤིང་འབྲས་ནང་ལས་ཐོནམ་མ་གཏོགས་གཟུགས་ཁོང་སེམས་ཅན་གྱི་གཟུགས་ནང་ལས་ཐོན་མི་འདི་ནད་གཞི་ལས་ཀྱང་ཐོན་ནི་མིན་འདུག་པ་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ར་གི་ང་ར་གིས་བྱང་སེམས་མཎྜལ་འདི་འགོ་བཙུགས་ཞིབ་འཚོལ་འདི་ཚུ་འབད་ཞིབ་དཔྱད་འབད་བལྟཝ་ད་ལུ་ཤ་འདི་ང་བཅས་ར་གི་གཟུགས་ནང་འཛུལ་སོང་བའི་ཤུལ་ལས་རུལ་སྡོདཔ་མས་པ་ལགས། ལགས། དེ་ལས་ལོག་སྟེ་ཤུལ་མ་ཏེ་ཆབ་གསང་རྒྱབ་ནང་ལས་ཐོན་ཡར་འོངམ་མས་སྨོ་ལགས། ཏེ་དེ་མེན་པ་ཅིན་ཚོད་བསྲེ་འདི་འབད་ཟེར་ཏེ་ང་བཅས་ཀྱིས་ག་དེ་ཅིག་བཞེས་ད་པ་ཅིན་དེ་ཅིག་ག་ར་ང་བཅས་གཟུགས་ཀྱི་ཕོཝ་ནང་ལས་འཛུལ་སོང་བའི་ཤུལ་ལས་བཅུད་སྦེ་བཏོན་འབད་བའི་སྒང་ལས་ཏེ་ད་ཨོམ་ནི་མིཊ་འདི་གི་ཁ་ཐུག་ལས་འབད་བའི་སྒང་ལས་དེ་ལས་ཏེ་ད་དེ་བྲོཝ་འདི་ཤ་བཟུམ་སྦེ་ཡོད་པའི་གུ་ལུ་ལགས། ཏེ་བཅུད་འདི་ད་ཤ་ནང་ལས་ག་ཅི་བཅུད་ཡོད་མི་འདི་རུང་ཚན་རིག་གིས་ད་ལོ་མང་རབས་ཅིག་གི་གནས་སྐབས་ནང་ལུ་བཏོན་ཏེ་གི་སྦེ་ལགས། ཏེ་བཅུད་འདི་ཡོདཔ་སྦེ་བྲོཝ་འདི་ཡོདཔ་ཏེ་དགའ་ཤོས་འདི་ར་ཏེ་སེམས་ཅན་བསད་མ་དགོཔ་རང་བཞིན་གནས་སྟངས་ལུ་ཡང་ཕན་པ། ཏེ་འདི་དང་གཅིག་ཁར་ལུ་རུང་ནཱ་ད་རིས་ང་བཅས་ནཱ་སློབ་དཔོན་གྱིས་གོ་སྐབས་བཟངམ་གནང་སྦེ་སྦེ་དེ་སྦེ་བཅར་དགོ་མི་གི་རྒྱུ་མཚན་འདི་མ་འོངས་པ་ནང་ལུ་མངམ་གིས་ར་འདི་སྤྱོད་ཅི་སྤྱོད་ཅི་འགྱོ་བའི་སྒང་ལས་གོང་ཚད་འདི་ཡང་མར་ཕབ་ནི་གི་ཀརྨ་མོ་ར་གི་ཁ་ཐུག་ནང་ལུ་ད་ཅི་སློབ་དཔོན་གྱིས་ཞུ་དོ་བཟུམ་སྦེ་སྦེ་ལགས། གོང་ཚད་ད་ལྟོ་ཨ་ཙི་ཙི་འབདཝ་ད་ལུ་ད་ལྟོ་འགོ་བཙུགསཔ་ཅིག་འབད་ནི་འདི་གིས་གོང་འདི་ཨ་ཙི་ཙི་མི་འདི་ཚུ་གིས་མངམ་གིས་ར་ད་ལྟོ་ང་བཅས་ཀྱིས་ཉན་བལྟཝ་ད་ལུ་གོང་ཨ་ཙི་ཙི་ད་ཤ་ད་ མི་བལྟཝ་ད་ཅིག་འབད་བ་ཅིན་ད་འདི་ནང་ལུ་ང་བཅས་ར་གི་ཉ་ཟ་དགོ་མི་ཉ་ལུ་དགའ་མི་འབད་བ་ཅིན་ཏེ་འདི་ཉ་གི་ཚབ་སྦེ་ད་འདི་ཡོད་ཟེར། འདུག་ལགས། ཕག་ཤ་དགའ་མི་འབད་བ་ཅིན་འདི་གི་ཚབ་འདི་ཡོད། འདུག་ལགས། ནོར་ཤ་དགའ་མི་བྱ་ཤ་དགའ་མི་ག་ར་དེ་སྦེ་ཡོདཔ་མས། བྲོཝ་དང་འདི་ཚུ་ཡང་ཅོག་ར་གཅིགཔ་ཨིན་ཟེར། འདི་གི་དབྱིབས་འདི་ཚུ་བཟོ་བཀོད་འདི་ཚུ་མི་གིས་བལྟཝ་ཅིག་ར་འདི་ཨ་ནི་ཉ་ཨིན་པས་ཟེར་ཁོང་གིས་ཧ་གོ་ཚུགསཔ་སྦེ་ཨ་ནི་བཟུམ་སྦེ་ག་དེ་སྦེ་ཡོད་ལགས། འདི་ཡོད་ལགས། བལྟཝ་ཅིག་ར་ད་ཐེབས་ཅིག་འབད་བ་ཅིན་ཊུ་ན་ཟེར་སྨོ་ལགས། ང་བཅས་ར་གི་ཉ་ཤ་འདི་འབད་བ་ཅིན་ཨ་ནི་ཊིན་ནང་སྦེ་ཊུ་ན་ཟེར་འོང་མས་པ་ལགས། ད་ཨ་ནི་ཅོག་ར་འཐདཔ་སྦེ་དེ་ལས་ང་བཅས་ར་གི་ཨ་ནི་ཨོམ་ནི་མིཊ་གིས་ཨ་ནི་སྦེ་ར་བཟོ་སྦེ་ཡོད་ལགས། ཆུ་ནང་གི་མི་ནི་རལསི་ཨ་ནི་གིས་ཕན་ཟེར་སླབ་སྦེ་ཨ་ནི་གིས་བཟོཝ་མས་སྨོ་ལགས། ཏེ་གཅིག་འདི་ཨ་ནི་ཨོ་མེ་ག་3་ཟེར་མི་འདི་གིས་མར་ཁུ་གི་དོན་ལུ་བཟོཝ་མས་སྨོ་ལགས། ཏེ་ཨ་ནི་འདི་ཏེ་རུང་ག་ར་ཨ་ནི་ཉ་གིས་ཟ་མི་གི་པི་ལཱནཊ་འདི་ནང་ལས་སྦེ་བཏོན་ཞིནམ་སྦེ་ལགས། ཏེ་ཨ་ནི་ག་ར་ཨ་ནཱ་ཚངམ་སྦེ་འབད་སྦེ་ཏེ་རུང་ཨ་ནཱ་ག་ར་བྲིས་ཏེ་འདུག་ཟེར་ཞུ་ནི་ལགས། ལགས་སོ། གོང་ཚད་ཀྱི་ཁ་ཐུག་ལས་ཅིག་ཏེ་ད་ཕར་ནཱ་གིས་འབད་བ་ཅིན་ག་ཏེ་ལས་བཏོན་དོ་ལགས། ད་ལྟོ་འདི་ཏེ་རྒྱལ་ཁབ་ག་ཏེ་ལས་ནང་འདྲེན་འབད་དེ། པཱརޓ་ནར་འདི་འབད་བ་ཅིན་ཏེ་ང་ཁོ་ཧོང་ཀོང་ད་ཌེ་བིཌ་ཡོང་ཟེར་ཨིན་ལགས། ཏེ་ཁོ་གི་ཏེ་ཁོ་གི་བཟོ་ནི་འདི་འབད་བ་ཅིན་ཕར་བེང་ཀོག་ལུ་ཡོད་ཟེར་ཞུ་ནི་ལགས། འཕྲུལ་ཆས་འདི་འབད་བ་ཅིན་ལགས། ཏེ་དེ་ལས་འོང་ལགས། ཏེ་ཁོ་གི་བཀྲམ་ནི་གི་ཨ་ནི་འདི་ཚུ་འདི་ག་ར་སིང་ག་པོར་དང་མ་ལེ་ཤི་ཡ་ལས་ཕར་ཡོད་ལགས། ཏེ་ད་མ་པ་ཁོ་གིས་འཛམ་གླིང་ག་ཏེ་ར་ཁྱབ་ཟེར་ལགས། ཏེ་དེ་ལས་ད་གོང་འདི་འབད་བ་ཅིན་ཏེ་གོང་ནང་ལྷོདཔ་ད་འབདན་ད་ཨ་ཙི་ཙི་ལཱ་ཁག་རྐྱབ་མས་ཟེར་ཞུ་ནི་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་ད་མི་ག་ར་ཐེངས་ཨ་ནི་ཨི་ཀོ་ནོ་མི་ཀ་ལི་འབདཝ་ད་ཨ་ཙི་ཙི་ཨ་ནི་ཡོད་སྨོ་ལགས། ད་ཨ་ནི་འབདཝ་ད་གོང་འདི་མར་ཨ་ཙི་ཙི་མི་གིས་ཉོ་ཚུགསཔ་སྦེ་བཞག་ནི་འདི་ལུ་ཨ་ཙི་ཙི་ཨ་ནི་ལུ་དཀའ་ངལ་བྱུངམ་མས་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་འདི་འབགཔ་ད་ལུ་ཨ་ནི་ཁོང་མར་ཨ་ནི་སར་ཊེན་ཊེམ་པ་རེ་ཅར་མེན་ཊེན་འབད་དགོ་པས་སྨོ་ལགས། མའི་ནཱས་18་ཌིག་རི་ནང་ལུ་འབག་འོང་དགོ་ནི་འདི་གིས། ཚ་དྲོད་འདི། འོང་ལགས། ཚ་དྲོད་འདི་ཨ་ནི་སྦེ་འབག་འོང་དགོ་ནི་འདི་གིས་ཕར་ལས་འོངམ་ད་ལུ་དེ་གིས་ད་རེས་ང་བཅས་ར་ནད་ཡམས་འདི་གིས་སྦེ་ལགས་གནམ་མེད་ས་མེད་གོང་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་ར་གི་ཨ་ནི་པོརོ་ཌཀ་འདི་ར་གོང་མཐོ་ཡི། དེའི་ཐོག་ཁར་ཨ་ནི་སྦེ་འབདཝ་ད་ཏེ་དེ་ལུ་ཏེ་ང་གིས་ཚོང་འདི་ནང་ལས་ཁེབ་ས་བཟོ་ནི་གི་འདི་མ་པ་ལས་མེད་ཟེར་ཞུ་ནི་ཨིན་ལགས། ད་དཔེ་བཟུམ་ཅིག་འབད་བ་ཅིན་ང་བཅས་ར་ཕག་ཤ་དགའ་མི་ཅིག་གིས་ཕག་ཤ་ཀེ་ཇི་གང་ཉོ་བ་ཅིན་འདི་གི་རིན་གོང་འདི་ཨ་ནེམ་ཅིག་ཨིན་པས། ད་ཁྱོད་ཀྱིས་འདི་ཕག་ཤ་ཀེ་ཇི་གང་གི་ཚབ་སྦེ་ད་ཨ་ནི་ཨོམ་ནི་པོརཀ་ཟེར་མི་འདི་ཉོ་བ་ཅིན་ག་དེ་ཅིག་དེ་ཅིག་ཁྱད་པར་ག་དེ་ཅིག་དེ་ཅིག་ཏེ་འོང་། ད་ང་གིས་འབད་བ་ཅིན་ཨ་ནི་སྒམ་རྐྱབ་སྟེ་སྦེ་འབད་མི་འདི་ང་གིས་ཀེ་ཇི་སྦེ་ཨ་ནི་སྦེ་འདི་མ་ལེན་ལགས། ཏེ་ད་ད་ལྟོ་ང་གིས་ཨ་ནི་ཁོང་གིས་ཨ་ནི་སྦེ་པེ་ཀེཊ་སྦེ་ཆུང་ཀུ་ཨ་ནི་སྦེ་བཙོང་སྟེ་འདུག་པ་ལགས། ཏེ་ཨ་ནི་འདི་ལེན་ཡི་ལགས། ཏེ་ཨ་ནི་འདི་ནང་འབད་བ་ཅིན་ད་ནང་ན་པིསི་དྲུག་འདི་ལུ་འབད་བ་ཅིན་470་སླབ་དོ་བ་ལགས། ཏེ་ཨ་ནི་ལུ་འབད་བ་ཅིན་ཏེ་ང་གིས་འབད་བ་ཅིན་ད་ཤ་འདི་བ་འདི་ཏེ་ཨ་ནི་གི་གོང་འདི་སྤྲོདཔ་འདི་མི་ཕངས་ནི་མས་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་དེ་གི་འདི་ནང་ལུ་ང་བཅས་ཀེ་མི་ཀལ་འདི་མིན་ནུག་སྨོ་ལགས། པི་རི་སར་ཝེ་ཊིབསི་ཨོར་གེ་ནིཀ་ཨིན་མས། སེམས་ཅན་གྱི་སོ་ཡང་བཅད་དགོཔ་མིན་ནུག། དེ་ནང་འདི་ཟཝ་ད་ལུ་གཡང་ཟ་བ་ཟ་མེད་པར་ཨ་ནི་འདི་ལུ་བློ་འགྱོད་ཐེ་ཚོམ་ག་ནི་ཡང་ཐེ་ཚོམ་ག་ནི་ཡང་མེད་པར་སེམས་ཅན་བསད་ཡི་ཟེར་མནོ་ཡང་ཨ་ནི་མནོ་བསམ་བཏང་མ་དགོ་པར་ཟ་ནི་ཐོབ་པས་པ་ལགས། ཨ་ནི་ལགས་སོ། ད་འདི་གཙོ་བོ་གཙོ་བོ་ར་དོན་མཐར་ཐུག་ལུ་ཨིནམ་འདྲཝ་ཅིག་འབད་བ་ཅིན་སེམས་ཅན་སྲོག་མི་གཅོད་ནི་གི་ཅིག་འདི་ར་ཨིན་མས་པ་ལགས། ཐུགས་བདེན་མས། ཏེ་ད་ཨ་ནི་འབདཝ་ད་ལུ་ད་ང་བཅས་རའི་ནང་ལུ་ཚེ་ཐར་ཚོགས་པ་ཟེར་ད་འདི་གིས་ད་སེམས་ཅན་འདི་ཚུ་ད་སྲོག་སྐྱབས་འབད་མི་གི་ལེ་ཤ་ཅིག་དེ་སྦེ་ཕྱག་ལཱ་མཛད་དེ་གི་སྦེ་ཡོདཔ་ག་ར་གིས་མཁྱེན་ས་ལུ་ཨིན། ད་ཨ་ནི་འབདཝ་ད་ནཱ་གི་ཐུགས་འཆར་ཅིག་འདི་ནང་ལུ་ག་ཅི་གསུང་ནི་ཡོད་ག་ཟེར། ད་རེས་ཨོམ་ནི་མིཊ་ཟེར་མི་འདི་བཙུགས་དགོ་མི་འདི་ར་ཅིག་དམིགས་ཡུལ་ཅིག་འདི་ང་བཅས་ར་སེམས་ཅན་སྲོག་མ་གཅོད་པར་འབད་དེ་གི་སྦེ་ཏེ་བཞག་ད་པ་ཅིན་འདི་གིས་ཕན་ཐོགས་ནི་ཨིན་པས་ཟེར། ཏེ་ད་ཚེ་ཐར་ཚོགས་པ་གི་དམིགས་གཏད་འདི་ར་ཨིན་པས། སེམས་ཅན་སྲོག་མི་གཅོད་ནི། དེ་འབདཝ་ད་ལུ་ཚེ་ཐར་ཚོགས་པ་གི་དམིགས་གཏད་འདི་ད་ག་དེ་སྦེ་འགྲུབ་ཚུགས་ཏེ་གི་སྦེ་འདུག་ག། འདི་ཧེ་མ་ལས་འགོ་བཙུགས་ཏེ་ཡོད་ལགས། ད་ཨ་ནི་འབདཝ་ད་ལུ་སེམས་ཅན་ཚེ་ཐར་གྱི་ད་འདི་གྲུབ་འབྲས་ཅིག་ག་དེ་སྦེ་ཐོན་ཏེ་གི་སྦེ་འདུག་ག། ཨ་ནི་ཅིག་ཁྱོད་བསམ་འཆར་གསུང་གནང་། ལགས་ལགས། སེམས་ཅན་གྱི་ཁ་ཐུག་ལུ་སྲོག་སྐྱབས་དང་ཆོས་ཀྱི་ཁ་ཐུག་ལས་ལས་འགུལ་ད་ད་རེས་ནངས་པ་མང་རབས་ཅིག་སློབ་དཔོན་གྱིས་གསུངས་དོ་བཟུམ་སྦེ་ཧེ་མ་ལས་ར་འགོ་བཙུགས་ཏེ་འདུག། ད་དེ་ཡོད་པའི་གུ་ལུ་ད་ལྟོ་རྗེ་སྤྲུལ་སྐུ་འཇིགས་མེད་ཆོས་གྲགས་ཀྱིས་མཛད་དོ་བཟུམ་ཅིག་ལགས་ག་གིས་ཡང་མ་མཛད་ལགས། ཏེ་ཨ་ནི་མ་མཛད་པའི་གི་གནས་སྐབས་ནང་ལུ་འབདཝ་ད་ལུ་ད་རེས་ནངས་པ་འབད་སྒང་ལུ་དུད་འགྲོའི་རང་དབང་ཞི་བདེ་ཚོགས་ཆུང་ཟེར་སྨོ་ལགས། དེ་དང་འདྲཝ་སྦེ་བྱང་ས་ཟེར་འདུག། དེ་དང་འདྲཝ་སྦེ་ད་ད་ལྟོ་ཁྱེད་ར་བཏང་ཚུགས་མི་གི་ས་གོ་དང་ལས་འགུལ་འདི་ཚུ་འདི་དེ་ཨིན་མས། དེ་ཚུ་ག་ར་གིས་མཛད་མི་འདི་ཚུ་འདི་ག་ར་སེམས་ཅན་འདི་ད་སྨོ་ལགས་སྲོག་སྐྱབས་ནང་སློབ་དཔོན་གྱིས་གསུངས་དོ་བཟུམ་སྦེ་སྲོག་སྐྱབས་མཛད་ནི་གི་དོན་དག་ལུ་ཨིན་མས་པ་ལགས། སེམས་ཅན་འདི་ད་རེས་ནངས་པ་ང་བཅས་འབྲུག་རྒྱལ་པོ་གིས་གསུངས་དོ་བཟུམ་སྦེ་ལགས། ང་བཅས་ར་རྒྱལ་ཁབ་ལུ་ཤ་ཚ་ནི་འདི་གཅིག་ཨིན་ཟེར་གསུངས་མས་པ་ལགས། དེ་འབདཝ་ད་ལུ་ཐབས་དང་ཤེས་རབ་ཀྱི་སྒོ་ལས་སྦེ་རྒྱལ་ཁབ་ལུ་ཤ་ཚ་བ་ཅིན་དེ་འདི་ཕན་པ་འདུག་ཟེར། ཏེ་ང་ར་གིས་བྱང་སེམས་མཎྜལ་འགོ་བཙུགས་མི་འདི་གི་གནས་སྐབས་འདི་ང་ར་ད་སེམས་ཅན་འདི་ལུ་སྙིང་རྗེ་ཡོད་པ་དང་བཅས་པ་ལུ་དེ་ནང་ལུ་ཤེས་རབ་ཅིག་དགོ་པས་པ་ལགས། རིག་པ་ཅིག་དེ་སྐྱེ་དགོཔ་འདུག་ཟེར། ཏེ་སེམས་ཅན་འདི་ད་ག་ཅི་སྦེ་བསདཔ་སྨོ་ཟེར་བ་ཅིན་དཔེར་ན་ནཱ་ཀརྨ་གི་ནཱ་ཀུན་ཕན་བི་གན་ཚོང་ཁང་འདི་ཕྱེ་དགོཔ་བཟུམ་སྦེ་ལགས། མི་འདི་གིས་བྲོཝ་འདི་ལུ་བྱིན་ཏེ་གི་སྦེ་སེམས་ཅན་འདི་ལུ་བསདཔ་མས་པ་ལགས། ཏེ་ཨ་ནི་ད་ང་བཅས་མངམ་གིས་ར་མཛུབ་མོ་འདི་ཕར་འགྱོ་བའི་གི་གནས་སྐབས་ནང་ལུ་རྨ་ཁེབས་འདི་ཟེར་མེན་ན་ལགས། ཏེ་དེ་དང་འདྲཝ་མ་མེ་རྐྱབ་སྦེ་མི་ཨ་ཕི་འདི་གིས་ནོར་བསདཔ་མས་ཟེར། དེ་ཨ་ཕི་འདི་གིས་གཡག་བརྡབ་མས་ཟེར་མེན་ན་ལགས། ཏེ་ཨ་ནི་བཟུམ་གྱི་གནས་སྐབས་ནང་ལུ་འབདཝ་ད་ལུ་དེ་འདི་ཚུ་ག་ཅི་སྦེ་འབདཝ་སྨོ་ཟེར་བ་ཅིན་མི་ང་ར་གི་གནས་སྐབས་ནང་ལུ་དང་ང་ར་གི་བསམ་འཆར་འབད་བ་ཅིན་ཁོང་གིས་དེ་འབད་དགོ་མི་གི་རྒྱུ་མཚན་འདི་མཛུབ་མོ་རང་ལུ་དཔག་དགོ་པས་པ་ལགས། ག་ཅི་སྦེ་ཟེར་བ་ཅིན་རང་གི་བཞེད་པ་ལས་བརྟེན་ཏེ་གིས་འབད་འབད་པས་ལགས། ང་ད་ཨིང་སྐད་ནང་འབད་བ་ཅིན when the buying stops, the killing stops ཟེར་མས་པ་ལགས། ཉོ་ནི་འདི་ང་བཅས་ར་གི་ཤ་འདི་མ་ཉོ་འདྲཝ་ཅིག་འབད་བ་ཅིན་རྨ་ཁེབས་འདི་གིས་མ་ག་ཅི་ལོ་སེམས་ཅན་བསད་མི་འདི་གིས་བསད་དགོཔ་མིན་འདུག། བཙོང་དགོ་མི་འདི་གིས་བཙོང་དགོཔ་མིན་འདུག་པ་ལགས། ད་རྒྱལ་ཁབ་ཀྱི་ད་དེ་ལས་ཏེ་འཛམ་བུ་གླིང་གི་འགྱུར་བ་གི་གནས་སྟངས་ཀྱི་སྐོར་ལས་ཞུ་འདྲཝ་ཅིག་འབད་བ་ཅིན་ད་འབད་བའི་སྒང་ལས་ད་འགྱུར་བཅོས་འབད་དགོཔ་འདུག་པ་ལགས། When the buying stops, the killing stops མེན་མས། ད་when the buying starts སྨོ་ལགས། the killing will stop ཨིན་མས་པ་ལགས། ང་བཅས་ག་ར་གིས་ཀུན་ཕན་གྱི་ཤ་ཚབ་འདི་བཞེསཔ་འདྲཝ་ཅིག་འབད་བ་ཅིན་ལགས། ཨ་ནི་འདི་གིས་ད་ང་གིས་མོ་ལུ་ཡང་ཞུ་ཡི་པ་ལགས། ཨ་ནི་ཁྱོད་ཀྱིས་བཙོང་མི་གི་ཅ་ལ་འདི་ང་གིས་འདི་ཉོ་བར་ཡར་སོང་པ་ཅིན་ད་ད་ཅི་སློབ་དཔོན་གྱིས་གསུངས་དོ་བཟུམ་སྦེ་མོ་གིས་ད་ལྟོ་ཀེ་ཇི་ཀེ་ཇི་སྦེ་འདི་བཙོང་ནི་མིན་འདུག་པ་ལགས། དེ་འབདཝ་ད་ཀེ་ཇི་གཅིག་མོ་གིས་ཤ་འདི་ཉོ་ད་པ་ཅིན་ཀེ་ཇི་གཅིག་ཕག་ཤ་ཉོ་མ་དགོ་པས་པ་ལགས། ཏེ་ང་བཅས་ཀྱིས་འབད་ཟེར་ཕག་ཤ་ཟེར་ཡར་སོང་སྦེ་འདི་སེམས་ཅན་ཕགཔ་ཨིན་མས་པ་སྨོ་ལགས། ཏེ་ང་ར་གི་བསམ་འཆར་འདི་ཞུ་འདྲཝ་ཅིག་འབད་བ་ཅིན་ད་ཧེ་མ་འབདཝ་ད་ལུ་ང་བཅས་ར་སློབ་གྲྭ་ནང་ལུ་ལྟ་བའི་གི་གནས་སྐབས་དང་ནང་པའི་གི་ཆོས་ནང་ལས་སྨོན་ལམ་དང་ག་ཅི་ར་འགོ་བཙུགས་རུང་ཡང་མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ལས་འགོ་མ་བཙུགསཔ་འདི་མིན་འདུག་པ་ལགས། ད་ང་ར་གིས་འདི་བྱང་སེམས་མཎྜལ་འདི་ལཱ་འབད་ལྟ་བའི་སྒང་ལས་མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་རྐྱངམ་ཅིག་མེན་མས་ལགས། ད་ལྟོ་གི་གནས་སྐབས་བཟུམ་ཅིག་ནང་ལུ་ཡང་ང་བཅས་ར་གི་མིག་ཏོ་འདི་ཨ་ཙི་ཅིག་སྦྱང་སྦེ་དེ་ལས་བརྟག་དཔྱད་འབད་སྦེ་མཇལཝ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་བཞེས་མི་གི་སེམས་ཅན་ག་ར་ཡང་མ་ཡང་ཨིན་མས་ཕ་ཡང་ཨིན་མས་པ་ལགས། ད་ང་བཅས་ཀྱིས་འབད་བའི་སྒང་ལས་ད་ནོར་ཤ་ཟེར་ཡར་སོང་སྦེ་སྨོ་ལགས། ནོར་འདི་ཨའི་ཨིན་མས་པ་ལགས། ཏེ་དེ་དང་འདྲཝ་སྦེ་གླང་འདི་ཨ་པ་ཨིན་མས་པ་ལགས། ཨ་ནི་བཟུམ་སྦེ་ར་སེམས་ཅན་གཞན་གུ་ལུ་ཡང་མཚན་ཉིད་འདི་སྦྱར་ཡར་སོང་པ་ཅིན་ཏེ་ག་ར་མ་ནམ་མཁའ་དང་མཉམ་པའི་སེམས་ཅན་སྐྱེ་བ་སྔོན་མ་གི་ཕམ་ཟེར་ང་བཅས་ར་གིས་སྨོ་ལགས། སྐྱེ་བ་སྔོན་མ་གི་ཕམ་འདི་ཟ་བར་མི་བཏུབ་པས་ཟེར། སྐྱེ་བ་སྔོན་མ་གི་ཕམ་མེན་མས། སྐྱེ་བ་ད་ལྟོ་ཡང་ཁོང་ར་ཕམ་སྦེ་ར་སྐྱེས་ཏེ་ར་འདུག་ནུག་པ་ལགས། ཏེ་ང་བཅས་ར་ད་མི་སེར་གྱི་ཁ་ཐུག་ལས་འབད་བའི་སྒང་ལས་ད་ཀརྨ་མོ་ར་གི་སྙིང་རྗེ་གི་སྒོ་ལས་སྦེ་ཚོང་ཁང་འདི་བཟུམ་ཅིག་ཕྱེཝ་དང་འདྲཝ་སྦེ་སྦེ་ལགས། ལགས་ལགས། ད་མ་པ་ཨ་ནི་སེམས་ཅན་ཚེ་ཐར་གྱི་ཚོགས་པ་འདི་ཚུ་གིས་ད་གཙོ་བོ་ར་ད་ནཱ་གིས་ད་འདི་ཚེ་ཐར་གྱི་ནང་ལས་ཕར་རྒྱབ་སྐྱོར་འདི་ཚུ་མཛད་དང་མཛད་བཞིན་དུ་དེ་སྦེ་ཡོད་ཟེར། ཚེ་ཐར་ལེན་པའི་གི་ཐད་ཁར་ལུ་ནཱ་བུ་གིས་ཐུགས་བཞེད་ཅིག་ག་དེ་སྦེ་གནངམ་མས། ཚེ་ཐར་ད་དཔེར་ན་ལུ་ནཱ་བུ་གིས་ད་གླང་བཟུམ་ཅིག་གཡག་བཟུམ་ཅིག་ཏེ་ད་ག་ཅི་ར་ཨིན་ཏེ་འབད་སོ་བྱ་བཟུམ་ཅིག་ར་འབད་དེ་འབད་སོ་ཅི་རུང་འདི་སྲོག་སྐྱབས་འབད་དེ་གིས་སྦེ་མི་སོ་སོ་ཅིག་ལུ་སྤྲོད་ར་སྤྲོད་དགོ་པས་པ་ལགས། ད་ཁྱོད་ཀྱིས་བདག་འཛིན་འབད་ལེགས་ཤོམ་སྦེ་བཞག་སྨ་རེ་ཟེར། འབདཝ་ད་ཨ་ཕི་ལེན་མི་གི་མི་འདི་ག་ཅི་བཟུམ་ཅིག་ཨིན་ན་ནཱ་བུ་གིས་དབྱེ་ཞིབ་རེ་འབད་ནི་ཡོད་ག་ཟེར། ག་ཅི་སྨོ་ཟེར་བ་ཅིན་ད་ལྟོ་ཨ་ནི་གི་གནས་སྟངས་འདི་མི་སྡེ་ནང་ལས་ཕར་སྟབས་མ་བདེཝ་ཐོན་དོ་བཟུམ་སྦེ་ང་བཅས་ར་གིས་དེ་སྦེ་མཇལཝ་མས་ལགས། ལ་ལུ་ཅིག་གིས་ལེན་ཞིནམ་ལས་གིས་སྦེ་ཁོང་ར་གིས་ཏེ་ད་ནཱ་ད་དཔེར་ན་ལུ་ང་བཅས་ར་ཤ་གི་དོན་ལུ་ལེན་དོ་བཟུམ་སྦེ། ད་ཨ་ནི་ཚེ་ཐར་ནོར་ཅིག་ལེན་བཞག་ད་འདྲཝ་ཅིག་འབད་བ་ཅིན་བྱ་རེ་རེ་ཡོད་པ་ཅིན་བདག་འཛིན་མ་འབད་ཨ་ནི་སྦེ་བཞག་སྦེ་དེ་ཅིག་བར་ན་ཤི་བ་ཅིན་ཏེ་ཏི་རུ་རེ་བཟོ་ཚུགས་ནི་ཨིན་པས། ལ་ལུ་ཅིག་གིས་རང་གི་ཏེ་སོ་ནམ་ས་གཞི་གི་དོན་ལུ་ལུད་རེ་བསག་ནི་གི་ཕན་ཐོགས་ནི་ཨིན་པས། སེམས་ཅན་འདི་ལུ་སྙིང་རྗེ་གི་སྒོ་ལས་ལེན་མི་ཅིག་ཏེ་ནཱ་བུ་གིས་མཇལ་ཚུགས་པས་ག་ཟེར། ག་དེ་སྦེ་ད་ཚུན་ཚོད་ཕྱག་ལཱ་མཛདཔ་ད་ག་དེ་སྦེ་མཛད་ཅི་གོ། ད་རུང་མ་པ་ང་བཅས་ར་འབྲུག་རྒྱལ་ཁབ་ནང་ལུ་འདི་ད་སྙིང་རྗེ་གི་སྒོ་ལས་ར་འབདཝ་མས་ཟེར་ཨ་ནི་སྦེ་ར་མཇལཝ་མས་ལགས། ག་ཅི་སྨོ་ཟེར་བ་ཅིན་ད་རུང་ང་བཅས་ར་མང་ཤོས་ར་དེ་བཟུམ་མཛད་མི་ག་ར་རུང་བླམ་དང་ད་ཨ་ནི་བཟུམ་ཆོས་ཤེས་མི་དང་བཟུམ་རུང་སྙིང་རྗེ་ཡོད་མི་ལུ་སེམས་ཅན་ལུ་སྙིང་རྗེ་སྐྱེ་མི་ཙང་ཙང་ཨིན་མས་སྨོ་ལགས། དེ་དེ་སྦེ་ར་མཇལཝ་མས་ཟེར་ཞུ་ནི་ལགས། ཏེ་དེ་འབདཝ་ད་ལ་ལུ་ནང་ལས་ཕར་འབད་བ་ཅིན་ཏེ་ད་ ཨ་ནི་སྦེ་བདག་འཛིན་འབད་ནི་གི་མ་དངུལ་མ་ལང་པ་ལགས། མ་ལང་པ་ཏེ་ག་མནོ་སྦེ་བཀོ་བཞག་སྟེ་ཨ་ནི་སྦེ་ཐབས་ར་མེད་པར་ཨ་ནི་སྦེ་བཞག་མི་གིས་ཨ་ནི་སྦེ་འགྱོཝ་མས་ཟེར་ཞུ་ནི་ཨིན་ལགས། ཏེ་ད་ངེ་གི་ཨ་ནི་ཀུན་ཕན་གྱི་ནང་ལས་ཏེ་ང་གིས་ད་མ་དངུལ་ད་ཤུལ་ལས་ལེགས་ཤོམ་ཅིག་སྦེ་འགྱོ་སྟེ་འབད་བ་ཅིན་ཏེ་ང་གིས་མ་པ་ལས་ར་ཏེ་དེ་ཚེ་ཐར་གྱི་དོན་ལུ་ཏེ་ཨ་ནི་བཟུམ་གྱི་སེམས་ཅན་དེ་ཚུ་བདག་འཛིན་འཐབ་ནི་གི་ཨ་ནི་བཟུམ་གྱི་མནོ་བསམ་ར་ཨིན་ཟེར་ཞུ་ནི་ཨིན་ལགས། ལགས་ལགས། ཀརྨ་ཨ་ནི་ནང་ལུ་ད་ཅི་ང་ནཱ་ལུ་ཡང་ཞུ་ཡི། ད་ཨ་ནི་ང་བཅས་ར་སེམས་ཅན་ཚེ་ཐར་ལེན་མི་གི་མི་ངོམ་འདི་ཚུ་གིས་ག་ཅི་སྨོ་ཟེར་བ་ཅིན་གཅིག་འདི་ད་ཚེ་ཐར་ལེན་བཞག་འབད་ཞིནམ་བདག་མེད་སྦེ་ཏེ་རོགས་ལེན་པར་འོང་མི་ག་ཅིག་ཅིག་ཕངས་ཕར་ཨ་ཟེར་སྦེ་ཏེ་འདི་བྱིན་མི་འདི་ཚེ་ཐར་སྤྲོད་པར་འོང་མི་འདི་རྒྱབ་ཐལ་བ་ཅིན་དེ་ལས་ག་དགོ་སྦེ་བཀོ་བཞག། ཐ་ན་ལུ་ད་ང་བཅས་ཀྱིས་མཐོང་ས་ལེ་ཤ་ཅིག་ར་མཐོང་ཅི་ལགས། སྣུམ་འཁོར་ནང་འབག་འོང་སྣུམ་འཁོར་ནང་ལས་བཏོན་བཞག། ཏེ་དེ་ནང་ལས་ལམ་འགྱོ་མ་ཚུགས་པ་ལས་ཆུ་ཡང་བྱིན་ནི་མེད་རྩྭ་ཡང་བྱིན་ནི་མེད། དེ་ནང་ར་བཀོ་བཞག། སེམས་ཅན་འདི་དེ་ནང་ལུ་ནཱ་ཚེ་ཐར་མེན་པར་ཏེ་ཧེང་སྐལ་ར་ཁོ་ལས་མྱོང་སྟེ་གིས་སྦེ་སྡོད་མི་ཨ་ནི་བཟུམ་ཏེ་ལེ་ཤ་ཅིག་ར་མཐོངམ་མས། ད་ཨ་ནི་བཟུམ་འདི་ནང་ག་ཅི་གསུང་ནི་ཡོད། ཚར་གཅིག་འབདཝ་ད་ལུ་རང་གི་སེམས་འདི་སྙིང་རྗེ་གིས་བཟོད་མ་ཚུགས་པས་སྨོ་ལགས། ཨ་ཕི་ནོར་འདི་བསད་ནི་མས་ལོ། ར་འདི་བསད་ནི་མས་ལོ་ཟེར། གླང་འདི་བསད་ནི་མས། གཡག་འདི་བསད་ནི་མས་ཟེར་བའི་སྒང་ལས་མ་དངུལ་འདི་ག་ཏེ་ལས་འཚོལ་གུ་ཏེ་ལས་འཚོལ་སྦེ་སྦེ་ཏེ་ཇོ་བདག་འདི་ལུ་ད་སྦྱིན་བདག་འདི་ལུ་བྱིན། སེམས་ཅན་འདི་ཉོ། དེ་གི་ཤུལ་ལས་བདག་མེད་སྦེ་སྦེ་བཀོ་བཞག་སྟེ་ལེ་ཤ་འགྱོཝ་མས་པ་ལགས། ཏེ་ཨ་ནི་འབད་ནི་འདི་གིས་དཔེར་ན་ཡར་ཕོབ་སྦྱིས་ཁ་གི་ས་གོ་ནང་ལས་ཕར་ཡང་རྟ་ལོ་ནོར་ལོ་གཡག་ལོ་ཟེར་ཡོད་མེན་ན་ལགས། དེ་གི་རུ་གི་ཚོད་ཀྱི་ནང་ལས་ཕར་འཛུལ། མར་ལྷོ་ཁ་ཐུག་བྱང་ཁ་ཐུག་དེ་སྦེ་མས། མར་ལྷོ་ཁ་ཐུག་ལས་ཕར་མཇལ་ཏེ་འབད་ས་ཅིག་རུང་ཡང་མར་བདེ་སྐྱིད་གླིང་ལོ་གསར་སྤང་ལོ་དགེ་ལེགས་ཕུག་གི་ས་གོ་ནང་ལས་ཕར་ལགས། ཏེ་དེ་དང་འདྲཝ་སྦེ་ང་བཅས་ཀྱིས་ད་སེམས་ཅན་ཨ་ནི་ང་བཅས་ར་གི་ཟ་སྤྱོད་ཟ་ནི་གི་སེམས་ཅན་རྐྱངམ་ཅིག་མེན་མས་ལགས། སེམས་ཅན་སྤྱང་ཁྱི་ད་རེས་ནངས་པ་འབད་བའི་སྒང་ལས་སྤྱང་ཁྱི་འདི་ཚུ་གི་ཏེ་ཁབ་རྐྱབ་ནི་གི་དུས་འདུག་པ་ལགས། འདི་ཚུ་གི་གནས་སྟངས་ནང་ལུ་ཡང་ལྷོད་པའི་སྒང་ལས་ང་བཅས་འབྲུག་མི་གིས་སྙིང་རྗེ་མིན་འདུག་ཟེར་ཏེ་ཞུཝ་མེན་ལགས། གནམ་མེད་ས་མེད་འདུག་ལགས། སྙིང་རྗེ་ཡོདཔ་ད་ལུ་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་འབད་ལགས། དེ་ནང་ལུ་ཐབས་དང་ཤེས་རབ་འདི་ལཱ་འབད་དགོཔ་ཅིག་འདུག་ཟེར་ང་ར་གིས་དེ་སྦེ་ཚོརཝ་མས་ལགས། ཏེ་ཨ་ནི་འབད་ནི་འདི་གིས་ང་ར་གིས་ནཱ་ཀརྨ་ལུ་ང་བཅས་བྱང་སེམས་མཎྜལ་གྱི་ཀུན་ཕན་དང་གཅིག་ཁར་ལུ་བི་གཱན་དང་པ་ཅིག་ལུ་ང་བཅས་འབྲུག་རྒྱལ་ཁབ་ནང་ལུ་ད་རྒྱལ་རབས་ང་བཅས་ར་གི་ཤ་མ་ཟ་ནི་གི་རྒྱལ་རབས་བཟུམ་ཅིག་གི་ཁ་ཐུག་བཏང་ད་ཅིག་འབད་བ་ཅིན་ཚོང་ཁང་དང་པ་ཨིན་མས་ལགས། ད་མ་འོངས་པ་ནང་ལུ་མོ་གི་ལོ་རྒྱུས་མོ་ལས་ལོ་རྒྱུས་གོ་དོ་བཟུམ་འབད་བ་ཅིན་ད་ཚོང་ཁང་གཞན་འདི་ཚུ་ཡང་ཕྱེ་ནི་གི་ད་སྲོལ་ལེགས་ཤོམ་ཅིག་ཨིན་མས་པ་ལགས། དེ་འབདཝ་ད་ལུ་ཚེ་ཐར་འདི་གི་སྐོར་ལས་འདི་ང་གི་བསམ་འཆར་འདི་ཨ་ནི་ཨིན་ལགས། ད་མི་ཕན་མས་ཟེར་སླབ་པ་ཅིན་དཔེར་ན་སེམས་ཅན་ང་ར་ར་ཨིན་ཡང་ཅིན་ང་ར་བཟུམ་ཅིག་ནོར་བཟུམ་ཅིག་སྦེ་དེ་ལས་ཏེ་བསད་ནི་གི་གདོང་ཁར་རན་ཆི་བ་ཅིན་སློབ་དཔོན་ཁྱོད་ར་བྱོན་སྦེ་སྦེ་སྨོ་ལགས། ཝའི་ཨ་ནི་འདི་ལུ་ཆ་རོགས་འབད་དགོ་པས་ཟེར་མ་དངུལ་འདི་སྤྲོད་ང་ལུ་སྲོག་སྐྱབས་མཛད་ད་པ་ཅིན་ང་སེམས་ཅན་གཅིག་ལུ་འདི་ཕན་མས་པ་ལགས། དེ་འབདཝ་ད་ལུ་བྱང་སེམས་མཎྜལ་སྦེ་ང་ར་འགོ་བཙུགས་སྦེ་སྦེ་ཧེ་མ་ནཱ་འབྲུག་རྡོ་རང་དབང་ཞི་བདེ་ཚོགས་ཆུང་གིས་སྦེ་ཕར་འཇམ་དབྱངས་རི་སོརཊ་ནང་ལུ་ང་བཅས་ར་ནང་པའི་གི་སྒྲུབ་དཔོན་དང་དེ་དང་འདྲཝ་སྦེ་སྦེ་བཤད་གྲྭ་གི་དབུ་འཛིན་འདི་ཚུ་ལུ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་བརྩམས་ཅི་པ་ལགས། ཨ་ནཱ་ལུ་ད་ལྟོ་མི་རྗེ་བློན་ཆེན་ནས་བྱོན་ཡི་ལགས། ཨ་ནི་སྒང་ལུ་བློན་ཆེན་མ་མཛད་པས། ཨ་ནི་བྱོན་མི་གི་གནས་སྐབས་ནང་ལུ་ཨ་ནཱ་གོ་བ་བརྡ་སྤྲོད་འབདཝ་ད་ལུ་ཨ་ནཱ་ལུ་རུང་དགེ་སློང་སློབ་དཔོན་རྒས་ཤོས་ཅིག་འདུག་ལགས། ཁོ་གིས་ཕགཔ་བཞི་ལྔ་དེ་ཅིག་དེ་སྦེ་ཚེ་ཐར་བཏང་སྦེ། དེ་གི་ཤུལ་ལས་ཡུདཔ་ཅིག་ཁ་ལས་སློབ་དཔོན་ཁོ་ར་ཐུན་གྱི་སྐབས་སུ་ལུ་ཡང་སྨྱོ་པ་རྐྱབ་པའི་གི་ལོ་རྒྱུས་ཡང་འདུག་ལགས། ག་ཅི་སྦེ་ཟེར་བ་ཅིན་ད་ཕགཔ་འདི་ཚེ་ཐར་བཏང་སོང་བའི་ཤུལ་ལས་འབད་སྒང་ལས་སྐྱོ་མ་ལས་མར་བཏང་དགོ་པས་དགོ་པས་པ་ལགས། ཏེ་ཨ་ནི་འབད་སྒང་ལས་ཀརྨ་ཕིཌ་ཟེར་སྨོ་ལགས། ད་རེས་ནངས་པ་ཀརྨ་ཕིཌ་འདི་གིས་དེ་གི་མ་དངུལ་ག་དེ་སྦེ་མཁོ་སྒྲུབ་འབད་ན། ཏེ་ཨ་ནི་འབད་སྒང་ལས་ང་གིས་ཀརྨ་ལུ་དམིགས་བསལ་དུ་སྦེ་རྒྱབ་སྐྱོར་འབད་དགོ་མི་གི་རྒྱུ་མཚན་འདི་ར་ཨ་ནི་ཚེ་ཐར་འདི་འབད་བའི་ནང་ལུ་ཡང་ལམ་ལུགས་ཅིག་བཟོ་དགོཔ་ཅིག་གནམ་མེད་ས་མེད་གལ་ཆེཝ་སྦེ་མཇལཝ་མས་ལགས། ད་འབད་མི་འདི་དང་སྙིང་རྗེ་ཡོད་མི་འདི་མེདཔ་འདི་མིན་འདུག་པ་ལགས། དེ་འབདཝ་ད་ལུ་དེ་གུ་ལུ་སེམས་ཅན་འདི་ད་ཅི་སློབ་དཔོན་གྱིས་གསུངས་དོ་བཟུམ་སྦེ་ཚེ་ཐར་བཏང་སོང་བའི་ཤུལ་ལས་བདག་མེད་སྦེ་བཞག་ད་པ་ཅིན་ཧེང་སྐལ་འོང་ལགས། དེ་ལུ་སྟབས་མ་བདེཝ་ལེ་ཤ་མི་སྡེ་ནང་ལུ་སྟབས་མ་བདེཝ་ཐོན། བཀའ་དྲིན་ཆེ། ད་དུས་ཚོད་གང་མིན་འདུག་ཐུང་ཀུ་ཅིག། ད་ནཱ་གི་ཨོམ་ནི་མིཊ་འདི་ད་ང་བཅས་ར་གི་ཚོང་ཁང་ད་རྫོང་ཁག་དག་པ་ཅིག་ནང་ལས་ཕར་ཡང་འགོ་བཙུགས་དོ་བའི་གི་ལོ་རྒྱུས་ཨིན་པས། ད་ལྟོ་ཚུན་ཚོད་ཀྱི་ནང་འཁོད་ལུ་མི་གིས་འདི་ལུ་དང་འདོད་དང་ངོས་ལེན་ཅིག་ག་དེ་སྦེ་འདུག་ག། ཨ་ནི་ཁྱོད་ར་གིས་ག་དེ་སྦེ་ཧ་གོ་ཡི་ལགས། ལགས་ལགས། ད་ཨིན་ལགས། ད་ཨོམ་ནི་མིཊ་འདི་གི་རོགས་འདི་འགོ་བཙུགས་ཏེ་ང་གིས་ད་ལྟོ་ཟླཝ་གཉིས་ལས་མ་འགྱོ། ཏེ་ཟླཝ་གཉིས་ལས་མ་འགྱོ་སྟེ་འབད་རུང་ཏེ་རོགས་ཀྱི་རྫོང་ཁག་གཞན་ཁ་ལས་ཕར་ཡང་ཏེ་ཀོལ་འོང་། ཁོང་གིས་མར་ལས་ཕར་ཡང་འབད་དགོ་པས། དེ་ལས་ཁོང་མར་ཚོང་ཁང་ནང་ལུ་ཁོང་ཧོ་ཊེལ་གྱི་མི་འདི་ཚུ་ཡང་འོང་སྦེ་དེ་ལས་ཁོང་གིས་ད་ང་བཅས་ཤ་གི་ཚོང་ཁང་སྦེ་འབད་སྦེ་ཏེ་ཧ་ལམ་ཡར་སོ་ཡི། ད་ང་བཅས་འདི་མེན་པར་ད་རེས་ཨ་ནི་བཟུམ་ཅིག་ཁྱོད་ཀྱིས་ཨ་ནི་བཟུམ་ཅིག་འབག་འོངམ་ད་ལུ་གནམ་མེད་ས་མེད་ལེགས་ཤོམ་མེན་མས། ད་ང་བཅས་ཁོང་ཤ་འདི་བཀོ་བཞག་སྦེ་ཨ་ནི་འདི་འགོ་བཙུགས་དགོ་པས་ཟེར་སླབ་མི་རྒྱ་སེ་འོང་ཡི་ཟེར་ཞུ་ནི་ཨིན་ལགས། ཏེ་དེ་དང་འདྲཝ་སྦེ་ཏེ་མར་ཚོང་ཁང་ནང་འོང་རུང་འོང་ཟེར་ག་ར་གིས་ཏེ་གནམ་མེད་ས་མེད་རྒྱབ་སྐྱོར་དང་ཨ་ནི་སྦེ་ཏེ་ལེགས་ཤོམ་ཨིན་པས་ཟེར་ར་ཁོང་གིས་གནམ་མེད་ས་མེད་དང་འདོད་བསྐྱེད་དེ་ར་འོང་ཡི་ཟེར་ཞུ་དོ་ལགས། ད་གཙོ་བོ་ར་ང་བཅས་ར་གི་ཨོམ་ནི་མིཊ་ཟེར་མི་འདི་ད་མི་གིས་ག་དེ་སྦེ་ཧ་གོ་དགོཔ་སྨོ་ཟེར་བ་ཅིན་ཨོམ་ནི་མིཊ་ཟེར་མི་འདི་ཨིང་སྐད་ཀྱི་ཁ་ནང་ལུ་ཨིན་མས་པ་ལགས། ད་ང་བཅས་ར་ནཱ་འབད་བ་ཅིན་ད་ཤ་གི་ཚབ་འབད་དེ་གིས་སྦེ་བཟོ་ཡོད་མི་གི་ད་བཟའ་འཐུང་གི་ཅ་ལམ་ཅིག་ཨིན་པས་ལགས། ད་ཨ་ནི་འདི་ཟ་རུང་ང་བཅས་ར་གི་ ཕག་ཤ་ཨིན་པ་ཅིན་ཕག་ཤ་གི་བྲོཝ་ཅོག་གཅིགཔ་སྦེ། ནོར་ཤ་ཨིན་པ་ཅིན་ནོར་ཤ་གི་བྲོཝ། དེ་དང་འདྲཝ་སྦེ་བྱ་ཤ་ཉ་ཤ་ཏེ་ག་ར་ཐོབ་སྦེ་ཨིན་པས། དེ་འབདཝ་ད་ལུ་ཤ་ངོ་མ་མེན་པར་འབད་ཞིན་ན་ང་བཅས་ར་གི་ཤིང་འབྲས་དང་ཚོད་བསྲེ་ལུ་བརྟེན་ཏེ་གིས་སྦེ་བཟོ་བའི་གི་ཏེ་རྫས་སྦྱོར་ཅིག་ཨིན་པས། ཏེ་འདི་ད་ང་བཅས་ར་ཕག་ཤ་ཟ་དགོ་མནོ་མི་ཆ་ཁྱབ་སྦེ་ཏེ་ད་ཨ་ནི་ཨོམ་ནི་པོརཀ་ཟེར་མི་འདི་བཞེས་ད་པ་ཅིན་ཕག་ཤ་གི་ཁྱད་ཆོས་ར་ཆོས་ཡོད་ཟེར། བཅུད་ར་འབད་དེ་འབད་ས་ཅིག་རུང་ཡང་དེ་སྦེ་ར་ཏེ་ཡོད་ཟེར་ཏེ་ནཱ་ལས་དེ་སྦེ་གསུངས་གནང་སྟེ་ཨིན་རུང་ཏེ་ད་ང་བཅས་ར་བཞེས་མི་ཆ་ཁྱབ་ཀྱིས་ཏེ་མཁྱེན་ཟེར་ཞུ་ནི་ལགས། ད་ད་རིས་ང་བཅས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུཝ་ཨིན། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ནཱ་བུ་གིས་དུས་ཚོད་བཏོན་ཏེ་གིས་སྦེ་ང་བཅས་ར་སེམས་ཅན་གྱི་དོན་ལུ་ཨ་ནེམ་ཅིག་མཛད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ག་དེ་སྦེ་ཨིན་ན་ཏེ། ཨུ་ཏོ། ལགས། ང་ལཱ་ཁག་ཆེ་ཏོག་ཏོ་ཅིག་ཨ་ནི་སྦེ་ཐོནམ་ད་ར་ཁྱོད་ཕྱི་འགྱུར་ཀྲིག་ཀྲི་ཀྲི་སྦེ་འབད་ནི་ཅིག་འདུག། ཚོད་དེ་གནས་སྐབས་ཅིག་སྟོན་ཞིནམ་ད་སྦེ་ཨ་ནི་སོར་དགོ་པས། ཨེ་ང་གིས་གོ་དོ་བཟུམ་འབད་བ་ཅིན་དྲག་ཤོས། ད་རིས་ནངས་པ་ལས་སྡེ་གསརཔ་འབྲུག་ཚོར་གསརཔ་ཟེར་མི་ལས་སྡེ་ཅིག་སྒོ་ཕྱེ་སྟེ་ཡོད་ལོ་ལགས། ད་རིས་ནངས་པ་འབྲུག་ཚོར་གསརཔ་ལས་སྡེ་གིས་ང་བཅས་ར་ཡིག་ཚང་ནང་པི་རིན་ཊིང་གི་གནག་རྩི་མཇུག་བསྡུ་རུང་གནག་རྩི་ཚུ་ལུ་བྱིནམ་ཨིན། དེ་མ་ཚད་མེདཔ་ཐལ་ཏེ་ཅ་ཆས་ཚུ་ཡང་སོ་ལོག་གསརཔ་བཟུམ་སྦེ་གོང་ཚད་ཁེ་ཏོག་ཏོ་ནང་སྦེ་བཟོ། ཧེ་མ་ཉོ་སྟེ་ཡོད་མི་ཀར་ཊི་རིཇ་ཅིབ་འདི་ལོག་ཅི་ལོག་ཅི་ལག་ལེན་འཐབ་བཏུབ་བཟོ་ནི་གི་ཅ་ཆས་ཚུ་ཡང་ཡོདཔ་མ་ཚད་དབྱེ་བ་ག་ནི་ཡང་མེད་པར་གསརཔ་བཟུམ་སྦེ་བཟོ་བྱིནམ་ཨིན། བཀོ་རུང་ཉོ་རུང་འབྲུག་ཚོར་གསརཔ་ལས་སྡེ་དང་གཅིག་ཁར་འབྲེལ་བ་འཐབ་གནང་། Bhutan Alternative is located at Jangchub Lam, Hong Kong Market, Thimphu City. ཐོན་སྐྱེད་ཀྱི་ཁ་ཡིག་བཏགས་ནི། འབྲུག་རྒྱལ་ཁབ་ནང་བཙོང་ནི་གི་དོན་ལུ་བཟོ་སྐྲུན་འབད་མི་དང་ཕྱི་ལས་ནང་འདྲེན་འབད་བའི་ཐོན་སྐྱེད་ཚུ་ག་ར་གུ་ལུ་གནས་ཚད་དང་བསྟུན་ཁ་ཡིག་བཏགས་དགོ། ཐོན་སྐྱེད་གུ་ཁ་ཡིག་བཏགས་ནི་ནང་གཤམ་གསལ་ཉུང་མཐའི་ཁ་ཡིག་གི་དགོས་མཁོ་ཚུ་ཚང་དགོཔ་ཨིན། དེ་ཚུ་ཡང་ཚོང་རྟགས་ཡང་ན་ངོ་རྟགས་ཀྱི་མིང་། ཚོང་རྟགས། ཚོང་ལཱ་གི་མིང་། འབྲུག་ལུ་ཐོན་སྐྱེད་བཟོ་སྐྲུན་འབད་མི་དང་ཡང་ཅིན་ནང་འདྲེན་འབད་མི་དང་ཡང་བསྐྱར་དོ་སྐྱེལ་འབད་མི་གི་ཁ་བྱང་། རྫས་སྦྱོར་དང་བཀོད་སྒྲིག། ལྗིད་ཚད་ངེས་ཏིག་འཇལ་ཚད་དང་ཡང་ན་ཨང་རྟགས་ཀྱི་གྲངས་ཚད། བཟོ་སྐྲུན་འབད་སའི་རྒྱལ་ཁབ། བཟོ་སྐྲུན་འབད་བའི་ཚེས་གྲངས་དང་དུས་ཚོད་རྫོགས་པའི་ཚེས་གྲངས། ཚོང་སྡེ་གཙོ་བོ་ལས་ཆོག་ཐམ་ལེན་ཏེ་ཐོན་སྐྱེད་ཅིག་བཟོ་སྐྲུན་འབད་དེ་ཡོདཔ་ད་ཡང་ཅིན་ལོག་བཙུགས་ནི་ནང་ལོག་སྟེ་སྒམ་རྐྱབ་ཡོད་པ་ཅིན་ཁ་ཡིག་ནང་ཡང་དེ་བཟུམ་མའི་གནད་དོན་ཁ་གསལ་སྦེ་བཀོད་དགོ། ཁ་ཡིག་འདི་རྫོང་ཁ་དང་ཨིང་སྐད་མེན་པའི་སྐད་ཡིག་གཞན་མི་ཅིག་ནང་ཨིན་པ་ཅིན་དེ་ག་ཨིན་མི་འདི་རྫོང་ཁ་དང་ཡང་ཅིན་ཨིང་སྐད་ནང་ལུ་སྐད་སྒྱུར་འབད་དེ་ཅ་དངོས་དང་ཡང་ཅིན་ཅ་དངོས་བཞག་སའི་གི་སྟེགས་གུ་ལུ་སྦྱར་དགོ། ཐོན་སྐྱེད་ཚུ་ག་ར་གུ་ལུ་ཁ་ཡིག་འདི་རྫོང་ཁ་ནང་དང་ཨིང་སྐད་གང་རུང་ཅིག་ནང་སྦེ་བཏགས་དགོཔ་ད་འདི་ལྷག་ཚུགསཔ་སྦེ་དགོ། གལ་སྲིད་ཐོན་སྐྱེད་གུ་ལུ་ཁ་ཡིག་བཏགས་ནི་འདི་དགོས་མཁོ་དང་འཁྲིལ་མེད་པ་ཅིན་ནུས་ཆེ་ཉེན་སྲུང་ཡིག་ཚང་གིས་བཀྲམ་སྤེལ་འབད་མི་དང་བཟོ་སྐྲུན་འབད་མི་དེ་ལུ་དེ་བཟུམ་གྱི་ཁ་ཡིག་ལག་ལེན་འཐབ་ནི་འདི་བཀོ་བཞག་དགོཔ་ད་ཡང་ཅིན་དེ་བཟུམ་གྱི་ཁ་ཡིག་ཚུ་བསྒྱུར་བཅོས་འབད་དགོ་པའི་བཀོད་རྒྱ་བྱིན་ནི་གི་དབང་ཚད་ཡོད། ཐོན་སྐྱེད་གུ་ལུ་བརྡ་དོན་འདི་ཚུ་འོས་འབབ་དང་ལྡན་པའི་ངེས་བདེན་བཀོད་པ་ཅིན་ཉོ་ཆེབ་ཚུ་གིས་ཅ་དངོས་དང་ཞབས་ཏོག་ཚུ་ཉོ་ཆེབ་འབད་བའི་སྐབས་ལུ་ངེས་བདེན་སྦེ་གདམ་ཁ་རྐྱབ་ཚུགས་ནི་དང་བརྡ་དོན་གསལ་ཏོག་ཏོ་སྦེ་ཉོ་སྒྲུབ་ཀྱི་ཐག་བཅད་ཚུགས་ནི་ལུ་ལྷན་ཐབས་འབྱུང་། གསལ་བསྒྲགས་འདི་ཉོ་ཆེ་ཉེན་སྲུང་ཡིག་ཚང་གིས་མི་མང་གི་མཐའ་དོན་ལུ་སྤེལཝ་ཨིན། ཨའོ། གློག་མེ་འདི་ནམ་ལོག་ཐོན་ག་ཏེ། གློག་མེ་འདི་ནམ་ཐོན་ག་ཟེར་སྒུག་སྡོད་ནི་མེན་པར་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་བ་ཅིན་མི་དྲག་ག། གློག་རྒྱུན་ཆདཔ་ད་འབྲུག་གློག་མེ་ལས་འཛིན་གྱིས་དུས་ཚོད་ཁར་ཉམས་བཅོས་མ་འབད་བ་ཅིན་གློག་མེ་སྤྱོད་མི་ཚུ་ལུ་གྱོང་ཐེབས་ཐོབ་ལམ་ཡོད་ཟེར་ནཱ་བུ་གིས་མཁྱེན་ཡི་ག་ལགས། དཔེར་ན་གློག་མེ་ཤུགས་ཚད་ཆུང་བ་སྤྱོད་མི་ཚུ་གིས་གློག་རྒྱུན་ཆད་པའི་ཉུང་ཤས་ལྷོད་ཞིནམ་ལས་གློག་མེ་འདི་ཉམས་བཅོས་མ་འབད་བ་ཅིན་གློག་མེ་སྤྱོད་མི་ཚུ་གིས་ཆུ་ཚོད་རེའི་ནང་ཀི་ལོ་ཝཊ་རེ་ལུ་གྱོང་ཐེབས་དངུལ་ཀྲམ་5་ཐོབ། དེ་བཟུམ་སྦེ་གློག་མེ་ཤུགས་ཚད་བར་མ་དང་ཆེ་བ་སྦེ་སྤྱོད་མི་ཚུ་གིས་གློག་རྒྱུན་ཆད་པའི་ཉུང་ཤས་ལྷོད་ཞིནམ་ལས་གློག་མེ་འདི་ཉམས་བཅོས་མ་འབད་བ་ཅིན་གློག་མེ་སྤྱོད་མི་ཚུ་ལུ་ཆུ་ཚོད་24་རེ་འགྱོཝ་ད་འདས་པའི་ཟླཝ་གསུམ་གྱི་གློག་མེ་ཁྲལ་ཆ་སྙོམས་ལས་1%་ཐོབ། གློག་རྒྱུན་འདི་གནས་སྟངས་མ་འདྲཝ་ལས་བརྟེན་ཏེ་ཆདཔ་ཨིན། གནས་སྟངས་འདི་ཚུ་ཡང་འོག་གི་མཐོང་སྣང་ནང་བཤད་དེ་ཡོདཔ་ཨིན། སྤྱིར་བཏང་ལུ་གློག་བརྙན་བཀག་ནིའི་ཤུགས་ཀྱིས་ཕིའུསི་ལུ་སྐྱོན་ཆ་བྱུངམ་ད་གློག་རྒྱུན་འདི་ཆདཔ་ཨིན། དཔེར་ན་གློག་མེ་སྒོ་འགྲམ་དྲིལ་ཨམ་ཊེན་སི་ཕོར་མར་གྱི་ལྟག་ལུ་ཡོད་པའི་གློག་བརྙན་བཀག་ནིའི་ཤུགས་ཀྱི་ཕིའུསི་འདི་གློག་ཐག་རྐྱེན་ལས་བརྟེན་ཏེ་མེདཔ་འགྱོཝ་ད་བྱུངམ་ཨིན། དེ་ཡང་ཁྲོམ་སྡེ་ས་ཁོངས་ནང་ཨིན་པ་ཅིན་འབྲུག་གློག་མེ་ལས་འཛིན་གྱིས་གློག་རྒྱུན་ཆད་པའི་ཉུང་ཤས་ལྷོད་ཞིནམ་ལས་ཆུ་ཚོད་3་གྱི་ནང་འཁོད་གློག་མེ་ཉམས་བཅོས་འབད་དགོཔ་ཨིན། དེ་བཟུམ་སྦེ་ར་འཁོར་ལམ་ཡོད་སའི་གྲོང་གསེབ་ཀྱི་ས་གནས་ནང་ཨིན་པ་ཅིན་འབྲུག་གློག་མེ་ལས་འཛིན་གྱིས་གློག་རྒྱུན་ཆད་པའི་ཉུང་ཤས་ལྷོད་ཞིནམ་ལས་ཆུ་ཚོད་8་ཀྱི་ནང་འཁོད་ཉམས་བཅོས་འབད་དགོཔ་དང་འཁོར་ལམ་མེད་སའི་ས་ཁོངས་ནང་འབད་བ་ཅིན་ཆུ་ཚོད་48་ཀྱི་ནང་འཁོད་ཉམས་བཅོས་འབད་དགོཔ་ཨིན། གློག་མེ་ཤུགས་ཚད་བར་མའི་གློག་མེ་རྒྱུན་ལམ་དང་གློག་མེ་སྒོ་འགྲམ་དྲིལ་ཨམ་ཊེན་སི་ཕོར་མར་དེ་ལས་ས་འོག་ལས་ཐོན་མི་གློག་མེ་རྒྱུན་ཐག་ཚུ་མེདཔ་ཤོརཝ་ད་གློག་རྒྱུན་ཆདཔ་ཨིན། དེ་ཡང་ཁྲོམ་ཚོགས་ནང་ཨིན་པ་ཅིན་འབྲུག་གློག་མེ་ལས་འཛིན་གྱིས་གློག་རྒྱུན་ཆད་པའི་ཉུང་ཤས་ལྷོད་ཞིནམ་ལས་ཆུ་ཚོད་24་གི་ནང་འཁོད་གློག་མེ་ཉམས་བཅོས་འབད་དགོཔ་ཨིན། དེ་བཟུམ་སྦེ་ར་འཁོར་ལམ་མེད་སའི་གྲོང་གསེབ་ཀྱི་ས་ཁོངས་ནང་ཨིན་པ་ཅིན་འབྲུག་གློག་མེ་ལས་འཛིན་གྱིས་གློག་རྒྱུན་ཆད་པའི་ཉུང་ཤས་ལྷོད་ཞིནམ་ལས་ཆུ་ཚོད་48་ཀྱི་ནང་འཁོད་ཉམས་བཅོས་འབད་དགོཔ་དང་འཁོར་ལམ་མེད་སའི་ས་གནས་ནང་འབད་བ་ཅིན་ཆུ་ཚོད་72་ཀྱི་ནང་འཁོད་ཉམས་བཅོས་འབད་དགོཔ་ཨིན། ཨིན་རུང་འབྲུག་གློག་མེ་ལས་འཛིན་གྱིས་བཀག་འཛིན་འབད་མ་ཚུགས་པའི་རྐྱེན་ངན་དཔེར་ན་འབྱུང་བ་བཞིའི་རྐྱེན་ངན་བྱུང་སྟེ་གློག་རྒྱུན་ཆད་པ་ཅིན་གྱོང་ཐེབས་འདི་མི་ཐོབ། དེ་བཟུམ་སྦེ་ར་འབྲུག་གློག་མེ་ལས་འཛིན་གྱི་ལས་གཡོགཔ་གིས་གློག་མེ་སྤྱོད་མི་དང་གཅིག་ཁར་དུས་བཏབ་སྒྲིག་མི་འདི་ཡུན་འགྱངས་ཏེ་བཞག་པ་ཅིན་གློག་མེ་སྤྱོད་མི་འདི་ལུ་གྱོང་ཐེབས་ཐོབ་ནི་ཨིན། དེ་ཡང་རྒྱལ་ཤོག་རེའི་ནང་གྱོང་ཐེབས་དངུལ་ཀྲམ་50་རེ་ཐོབ། གོང་ལས་བཤད་མི་གནས་སྟངས་ཚུ་གིས་མ་དོ་བར་གཞན་གནས་སྟངས་ཚུ་ཡང་ལེ་ཤ་ར་ཡོདཔ་ཨིན། ཁ་གསལ་སྦེ་མཁྱེན་ནིའི་དོན་ལུ་ཡོངས་འབྲེལ་འཆར་སྒོ་www.bea.gov.bt ནང་ཡོད་པའི་འབྲུག་གློག་ཤུགས་དབང་འཛིན་གྱི་གློག་མེ་སྒོ་འགྲམ་སྒྲིག་གཞི་ཁྲིམས་ལུགས་འདི་གཟིགས་གནང་། མཇུག་ར་གློག་མེ་སྤྱོད་མི་ཨིན་རུང་ཡང་ན་གློག་མེ་ཞབས་ཏོག་ཕུལ་མི་ཨིན་རུང་འགན་ཁུར་ཐེབས་སྦེ་བསྣམ་གནང་། ཨ་ནི་བརྡ་དོན་འདི་འབྲུག་གློག་ཤུགས་དབང་འཛིན་གྱིས་སྤྱན་འབུལ་ཕུལཝ་ཨིན། ཁ་གསལ་སྦེ་མཁྱེན་ནིའི་དོན་ལུ་བརྒྱུད་འཕྲིན་ཨང་གྲངས་ཀླད་ཀོར་2327317། ཡང་ན་གློག་འཕྲིན་ཨང་bea@bea.gov.bt ཐོག་ལས་འབྲེལ་བ་མཛད་གནང་། ད་ནཱ་ལས་ཕར་ང་བཅས་ད་རེས་རྫོང་ཁ་སླབ་ཐངས་ཀྱི་ལས་རིམ་འདི་ནང་ལུ་ད་སློབ་གྲྭ་དང་འབྲེལ་བའི་གི་མིང་ཚིག་གི་སྐོར་ལས་ཨིན་ཟེར་ཞུ་ནི་སྦེ་ཨིན་ལགས། དོ་རུང་ར་ཅིག་ང་བཅས་ར་སློབ་ཁང་ནང་ལུ་ཀི་ལཱསི་ཊི་ཅར་གསུངམ་མས་ལགས། ད་ཨ་ནི་ཀི་ལཱསི་ཊི་ཅར་ཟེར་མི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི། ཏེ་ཀི་ལཱསི་ཊི་ཅར་ཟེར་མི་འདི་རོགས་ཀྱི་ཁ་སྐད་ཨིན་པས་ལགས། ང་བཅས་རའི་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སློབ་ཁང་གི་སློབ་དཔོན་ལགས། ང་བཅས་ར་སློབ་ཁང་གི་སློབ་དཔོན་ཟེར་དར་ཁྱབ་བཏང་དགོ་པའི་གི་ཚིག་འདི་འདི་ཨིན་ཟེར་ཞུ་ནི་སྦེ་ཨིན། ད་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་སློབ་ཁང་གི་སློབ་དཔོན་ལུ་བལྟ་སྟེ་གི་སྦེ་འཚོལཝ་མས་ཟེར། ང་ང་བཅས་རའི་སློབ་ཁང་གི་སློབ་དཔོན་ལུ་བལྟ་སྟེ་གི་སྦེ་འཚོལཝ་མས་ཟེར། ད་ཨ་ནི་ཀི་ལཱསི་ཊི་ཅར་ཟེར་ད་ལྟོ་ཡོད་མི་འདི་མ་སླབ་པར་འབད་ཞིནམ་ད་ང་བཅས་ར་གིས་དར་ཁྱབ་བཏང་དགོ་པའི་གི་ཚིག་འདི་སློབ་ཁང་གི་སློབ་དཔོན་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། དེ་ལས་ནོཊ་བུཀ་ལགས། རོགས་ཀྱི་ཁ་སྐད་ཨིན་པས། ནོཊ་བུཀ་ཟེར་མི་འདི་མ་སླབ་པར་འབད་ཞིནམ་ད་ང་བཅས་ར་གིས་དར་ཁྱབ་བཏང་དགོ་པའི་གི་ཚིག་འདི་ག་ཅི་སྨོ་ཟེར་བ་ཅིན་འབྲི་དེབ་ཟེར། ཨ་ནི་ནོཊ་བུཀ་ཟེར་མེན་པར་འབད་ཞིནམ་ད་ང་བཅས་ར་གིས་དར་ཁྱབ་བཏང་དགོ་པའི་གི་ཚིག་འདི་འབྲི་དེབ་ཟེར་མི་འདི་ལག་ལེན་འཐབ་དགོ་ཟེར་ཞུ་ནི་སྦེ་ཨིན། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་ཉིན་ལྟར་ལཱ་ག་ཅི་ར་འབད་ག་ག་ར་འབྲི་དེབ་ནང་ལུ་བཀོད་དགོ་ཟེར། ཉིན་ལྟར་བཞིན་དུ་ལཱ་ག་ཅི་འབད་ག་ཉིན་ལྟར་བཞིན་དུ་ལཱ་ག་ཅི་འབད་ག་འབྲི་དེབ་འདི་ནང་ལུ་ཐོ་བཞག་དགོ་ཟེར། ད་གཙོ་བོ་ར་སླབ་མ་དགོ་པའི་གི་ཚིག་འདི་ནོཊ་བུཀ་ཟེར་མི་འདི་མེན་པར་འབད་ཞིནམ་ད་དར་ཁྱབ་བཏང་དགོ་པའི་གི་ཚིག་འདི་འབྲི་དེབ་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། ད་གཅིག་འདི་ང་བཅས་ར་སི་ཀུལ་ཡུ་ནི་ཕོརམ་གསུངམ་མས་ལགས། དར་ཁྱབ་ཡར་སོ་ཡི་ལགས། འདི་ང་བཅས་ར་སློབ་གྲྭ་འདི་ཚུ་ངལ་གསོ་བཏང་སྟེ་ལོག་སྟེ་གི་སྦེ་སློབ་གྲྭ་བཀོ་བའི་གི་ལོག་སྟེ་སློབ་གྲྭ་འཛོམས་པའི་གི་དུས་ཚོད་འདི་ཁར་ལུ་ལྷོད་པའི་སྒང་ལས་ཏེ་སི་ཀུལ་གྱི་ཡུ་ནི་ཕོརམ་ཉོ་དགོ་པས། ཨ་ནི་ཡུ་ནི་ཕོརམ་ཟེར་མི་འདི་རོགས་ཀྱི་ཁ་སྐད་ཨིན་པས་ལགས། ང་བཅས་ར་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སློབ་གྲྭ་གི་སྒྲིག་གོ་ལགས། སློབ་གྲྭ་གི་སྒྲིག་གོ་ཟེར་མི་འདི་ལག་ལེན་འཐབ་དགོ་ཟེར་ཞུ་ནི་སྦེ་ཨིན། ད་འདི་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་སློབ་གྲྭ་གི་སྒྲིག་གོ་འདི་བཅའ་མེད་བདག་མེད་ཐལ་སོ་ཡི་ཟེར། ངེའི་སློབ་གྲྭ་གི་སྒྲིག་གོ་འདི་ད་ཉིན་ལྟར་བཞིན་དུ་གྱོན་ཏེ་གི་སྦེ་འགྱོ་བའི་སྒང་ལས་བཅའ་མེད་བདག་མེད་ཐལ་སོ་ཡི་ཟེར། སློབ་གྲྭ་གི་སྒྲིག་གོ་འདི་བཅའ་མེད་བདག་མེད་ཐལ་སོ་ཡི་ཟེར། ད་ཨ་ནི་འབདཝ་ད་ལུ་སླབ་མ་དགོ་པའི་གི་ཚིག་འདི་སི་ཀུལ་ཡུ་ནི་ཕོརམ་ཟེར་མི་འདི་མ་སླབ་པར་འབད་ཞིནམ་ད་དར་ཁྱབ་གཏང་དགོ་པའི་གི་ཚིག་འདི་སློབ་གྲྭ་གི་སྒྲིག་གོ་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། ད་དེ་ལས་ཅིག་ད་རེས་ནངས་པ་ག་ཅི་དར་ཁྱབ་སོང་སྟེ་གི་སྦེ་ཡོད་ཟེར་བ་ཅིན་ད་སབ་ཇེཀཊ་ཟེར་ང་བཅས་ར་སློབ་གྲྭ་འདི་ཚུ་ནང་ལས་ཕར་འདི་ར་ལག་ལེན་འཐབ་ཨིན་ཟེར་ཞུ་ནི་སྦེ་ཨིན། ད་ཨ་ནི་སབ་ཇེཀཊ་ཟེར་མི་འདི་རོགས་ཀྱི་ཁ་སྐད་ཨིན་པས་ལགས། ང་བཅས་ར་གི་ཁ་སྐད་ནང་ལུ་ག་དེ་སྦེ་སླབ་དགོཔ་སྨོ་ཟེར་བ་ཅིན་ཆོས་ཚན་ཟེར། ད་རེས་ག་ཅི་སླབ་སྨོ་ཟེར་བ་ཅིན་ཁྱོད་སབ་ཇེཀཊ་ག་ཅི་སྨོ་ཟེར། ཁྱོད་ཀྱིས་བལྟ་མི་གི་སབ་ཇེཀཊ་འདི་ག་ཅི་སྨོ་ཟེར། ཨ་ནི་སབ་ཇེཀཊ་ཟེར་མི་འདི་རོགས་ཀྱི་ཁ་སྐད་ཨིན་པས་ལགས། ང་བཅས་ར་གི་ཁ་སྐད་ནང་ལུ་འབད་བ་ཅིན་ཆོས་ཚན་ཟེར། ད་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་ང་ཆོས་ཚན་འདི་ཚུ་གི་གྲས་ལས་རྩིས་ཀྱི་ཆོས་ཚན་འདི་ར་དགའ་ཡི་ཟེར། ང་ཆོས་ཚན་འདི་ཚུ་གི་གྲས་ལས་རྩིས་ཀྱི་ཆོས་ཚན་འདི་ར་ལཱ་ཁག་བཏངམ་མས་ཟེར། ད་ཨ་ནི་སབ་ཇེཀཊ་ཟེར་མེན་པར་འབད་ཞིནམ་ད་དར་ཁྱབ་གཏང་དགོ་པའི་གི་ཚིག་འདི་ཆོས་ཚན་ཟེར་མི་འདི་ལག་ལེན་འཐབ་དགོ་ཟེར་ཞུ་ནི་སྦེ་ཨིན། ད་ད་རེས་དར་ཁྱབ་ཅིག་ག་དེ་སྦེ་སོང་སྟེ་འདུག་ཟེར་བ་ཅིན་མིཌ་ཊརམ་ཨེག་ཛེ་མི་ནེ་ཤཱན་ཟེར། ཨ་ནི་རོགས་ཀྱི་ཁ་སྐད་ཨིན་པས་ལགས། ང་བཅས་ར་གི་ཁ་སྐད་ནང་ལུ་ག་དེ་སྦེ་སླབ་དགོཔ་སྨོ་ཟེར་བ་ཅིན་ལོ་ཕྱེད་ཀྱི་ཆོས་རྒྱུགས་ཟེར། ལོ་ཕྱེད་ཀྱི་ཆོས་རྒྱུགས་ཟེར། ང་བཅས་ར་སླབ་ནི་འདུག་པ་ལགས། ད་རེས་ནངས་པ་ད་འབདན་མིཌ་ཊརམ་ཨེག་ཛེ་མི་ནེ་ཤཱན་རན་ཅི་སྨ་རེ་ཟེར། ད་དཔེ་ཆ་རྩ་འགེངས་བལྟ་དགོ་ཟེར། ཨ་ནི་མིཌ་ཊརམ་ཨེག་ཛེ་མི་ནེ་ཤཱན་ཟེར་མི་འདི་རོགས་ཀྱི་ཁ་སྐད་ཨིན་པས། དར་ཁྱབ་གཏང་དགོ་པའི་གི་ཚིག་འདི་ལོ་ཕྱེད་ཀྱི་ཆོས་རྒྱུགས་ཟེར། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་ལོ་ཕྱེད་ཀྱི་ཆོས་རྒྱུགས་ཕུལ་ནི་ལོ་ཕྱེད་ཀྱི་ཆོས་རྒྱུགས་ཕུལ་ཞིནམ་ལས་ཉིནམ་དག་པ་ཅིག་ངལ་གསོ་འགྱོ་ནི་ཨིན་ཟེར། ལོ་ཕྱེད་ཀྱི་ཆོས་རྒྱུགས་ཕུལ་རན་ཅི་ཨིན་ཟེར། ཏེ་ཨ་ནི་སྦེ་སླབ་དགོ་ཟེར་ཞུ་ནི་སྦེ། བརྡ་སྤྲོད་འབད་ནི། གཅིག་གིས་གཅིག་ལུ་འབྲེལ་བ་འཐབ་ནི། ཡི་གུ་གཏོང་ལེན་འབད་ནི། རྒྱང་མཐོང་བལྟ་ནི་དང་གསར་ཤོག་ལྷག་ནི། གནས་ཚུལ་བསྡུ་ལེན་འབད་ནི་དང་རྒྱང་བསྒྲགས་ཞུ་ནི། ཉམས་མྱོང་དང་ཚོར་བ་བརྗེ་སོར་འབད་ནི། དུས་ཚོད་ཁར་ངེས་གཏན་ཨིན་པའི་གོ་བརྡ་སྤྲོད་ནི། མི་སེར་ཚུ་གི་བློ་གཏད་ས་འབྲུག་རྒྱང་བསྒྲགས་ལས་ཚན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཟླཝ་སྤེནམ་གྱི་ཕྱི་རུ་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྤྱི་ལོ་2024ལས་འགོ་བཙུགས་ཏེ་འཕྲུལ་རིག་གི་མཐོ་རིམ་ཤེས་ཚད་མཐར་འཁྱོལ་མི་འབྲུག་པའི་ཞི་གཡོག་ཆོས་རྒྱུགས་བཀལ་ཞིནམ་ལས་ཞི་གཡོག་ནང་འཛུལ་མི་ཆ་ཁྱབ་གཅིག་མཚུངས་སྦེ་གནས་རིམ་P5ནང་བཙུགས་ནི་ཨིན་མས། ཁ་ཙ་འཛམ་གླིང་གསོ་བའི་ཚོགས་པ་གིས་ནད་གཞི་ཀོ་ཝིཌ་19ཐོབ་སྟེ་ཡོད་མི་ནདཔ་ཚུ་ལུ་ཕའི་ཛར་ལས་སྡེ་གིས་བཟོ་མི་པེག་སི་ལོ་ཝིཌ་ཟེར་མི་སྨན་འདི་ལག་ལེན་འཐབ་དགོ་པའི་རྒྱབ་སྣོན་འབད་དེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་བཤལ་ཚོགས་སྡེ་གིས་སྤྱི་ལོ་2021ལོའི་སློབ་རིམ་10པའི་ཆོས་རྒྱུགས་ཀྱི་གྲུབ་འབྲས་ཚུ་ད་རེས་གསལ་བསྒྲགས་འབད་དེ་ཡོདཔ་ཨིན། ཐིམ་ཕུག་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མའི་ནང་ལས་བསོད་ནམས་པདྨ་གིས་ཨང་དང་པ་ཐོན་ཡོདཔ་ད་སྤུ་ན་ཁ་ཨོ་རྒྱན་རིག་པའི་འབྱུང་གནས་ལས་ཀུན་ལེགས་བདེ་སྐྱིད་གཡང་འཛོམས་ཀྱིས་ཨང་གཉིས་པ་ཐོབ་སྟེ་འདུག། དེ་ལས་ཨང་གསུམ་པ་འདི་བསམ་རྩེ་དཔལ་འབྱོར་གླིང་འབྲིང་རིམ་སློབ་གྲྭ་གོང་མའི་ནང་ལས་ཨ་ནི་ཤ་གུ་རུང་གིས་ཐོན་ནུག། དེ་བཟུམ་སྦེ་སྐད་ཡིག་དང་ལམ་སྲོལ་གྱི་ཆོས་ཚན་ནང་སྟག་རྩེ་སློབ་གྲྭ་ལྟེ་བ་ནང་ལས་ཉི་མ་སྒྲོལ་མ་གིས་ཨང་དང་པ་དང་གསལ་སྒྲོན་གྱིས་ཨང་གཉིས་པ་དེ་ལས་ཚེ་རིང་ལྷམོ་གིས་ཨང་གསུམ་པ་ཐོན་ཏེ་ཡོདཔ་ཨིན་མས། འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་བཤལ་ཚོགས་སྡེ་དང་འཁྲིལ་བ་ཅིན་མཐར་འཁྱོལ་མི་གི་གནས་ཚད་འདི་བརྒྱ་ཆ་70ལྷགཔ་ཅིག་ཡོདཔ་ཨིནམ་ད་སྤྱི་ལོ་2020དང་ཕྱདཔ་ད་མཐར་འཁྱོལ་མི་གི་གནས་ཚད་འདི་བརྒྱ་ཆ་26ལྷགཔ་ཅིག་གིས་མར་ཕབ་སོང་སྟེ་ཡོདཔ་སྦེ་བཤད་ཅི། དུས་ཅི་སྤྱི་ཟླ་3པའི་ནང་སློབ་ཕྲུག་12500ལྷགཔ་ཅིག་གིས་ཆོས་རྒྱུགས་བཀལ་ཏེ་ཡོདཔ་ཨིན་མས། ཁ་ཙ་དྲོ་པ་ཆུ་ཚོད་9ལས་ད་ཚོ་དྲོ་པ་ཆུ་ཚོད་9ཚུན་ཚོད་རྒྱལ་ཁབ་ནང་ལུ་ནད་གཞི་ཀོ་ཝིཌ་19ཐོབ་མི་གསརཔ་737ཐོན་ནུག། ནད་གཞི་ཐོབ་མི་ཚུ་ཡང་མགར་ས་དང་བུམ་ཐང་མ་གཏོགས་ཏེ་གཞན་མི་རྫོང་ཁག་18ནང་ལས་ཐོན་ཡོདཔ་ཨིན་མས། རྫོང་ཁག་ཚུ་གི་གྲས་ལས་ནད་གཞི་ཐོབ་མི་མཐོ་ཤོས་ར་ཐིམ་ཕུག་ལུ་486ཐོན་མི་འདི་ཨིནམ་ད་དེ་གི་འོག་ལས་ར་སྤ་རོ་ལུ་37ཐོན་ནུག། རྩི་རང་ལས་མི་32དང་སྤུ་ན་ཁ་ལས་29། དེ་ལས་ཆུ་ཁ་ལས་24དང་དར་དཀར་ན་ལས་མི་22ལུ་ནད་གཞི་ཐོབ་སྟེ་འདུག། ཧཱ་ལུ་ནད་གཞི་ཐོབ་མི་18དང་མོང་སྒར་ལུ་14། དེ་ལས་པདྨ་དགའ་ཚལ་དང་ཀྲོང་གསར་ལུ་མི་12རེ་ལུ་ནད་གཞི་ཐོབ་སྟེ་ཡོདཔ་སྦེ་ཐོན་ནུག། དེ་ལས་བཀྲ་ཤིས་སྒང་དང་གསར་སྤང་ལས་ནད་གཞི་ཐོབ་མི་11རེ་དང་བཀྲ་ཤིས་གཡང་རྩེ་ལས་10། དེ་ལས་བསམ་རྩེ་ལས་མི་ངོམ་བརྒྱད་ལུ་ནད་གཞི་ཐོབ་ཡོདཔ་ཨིན་མས། ལྷུན་རྩེ་ལུ་མི་ལྔ་དང་གཞལམ་སྒང་ལུ་བཞི། དེ་ལས་དབང་འདུས་ཕོ་བྲང་དང་བསམ་གྲུབ་ལྗོངས་མཁར་ལུ་མི་ངོམ་རེ་རེ་ལུ་ནད་གཞི་ཐོབ་སྟེ་འདུག། གསོ་བའི་ལྷན་ཁག་དང་འཁྲིལཝ་ད་ད་རེས་རྒྱལ་ཁབ་ནང་ནད་གཞི་འདི་ལས་མ་དྲག་མི་7546ཡོད་ས་ལས་ཁོང་གསུམ་གྱི་གནས་སྟངས་འདི་འཚུབ་སུ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དགེ་ལེགས་ཕུག་ཁྲོམ་སྡེ་ནང་ལུ་ཆུའི་དཀའ་ངལ་ཐོན་ཏེ་ཡུན་རིངམོ་སྦེ་འགྱོ་བའི་ཤུལ་ལུ་དཀའ་ངལ་འདི་མགྱོགས་པ་ར་སེལ་ཚུགས་ནི་བཟུམ་ཅིག་ཡོདཔ་ཨིན་མས། ཞབས་ཏོག་ལྷན་ཁག་གིས་བདེ་སྲུང་རྒྱལ་ཡོངས་ཆུའི་ཞབས་ཏོག་ལས་འགུལ་དང་གཅིག་ཁར་མཉམ་འབྲེལ་འབད་དེ་དགེ་ལེགས་ཕུག་གི་ཆུ་བཀྲམ་སྤེལ་གྱི་ལས་འགུལ་འདི་ཁ་ཙ་འགོ་བཙུགས་ཏེ་ཡོདཔ་ཨིན་མས། ལས་འགུལ་དེ་དང་འབྲེལ་ཏེ་བདེ་ཆེན་དཔལ་རི་ལུ་ཆུ་ལེགས་བཅོས་འཕྲུལ་ཁང་ཅིག་རྐྱབ་ནི་ཨིནམ་ད་འཕྲུལ་ཁང་དེ་ནང་ལུ་བ་ལུ་ཁོ་ལ་ཆུ་ལས་འོང་མི་ཆུ་དེ་ལེགས་བཅོས་འབད་ནི་ཨིན་མས། ཏེ་བ་ལུ་ཁོ་ལ་ཆུ་དེ་བདེ་ཆེན་དཔལ་རི་ལས་ཀི་ལོ་མི་ཊར་12་དེ་ཅིག་གི་ས་ཁར་ཨིན་མས། ཆུ་དེ་ལེགས་བཅོས་འབད་བའི་ཤུལ་ལུ་མི་རློབས་སྟོང་ཕྲག་21་དེ་ཅིག་ཡོད་མི་དགེ་ལེགས་ཕུག་ཁྲོམ་སྡེ་ནང་ལུ་བཀྲམ་ནི་ཨིན་མས། ཏེ་ཞབས་ཏོག་བློན་པོ་རྡོ་རྗེ་ཚེ་རིང་གིས་གསུངས་མི་ནང་ལས་འགུལ་དེ་གིས་ད་ལས་ཕར་ལོ་30་དེ་ཅིག་གི་རིང་དགེ་ལེགས་ཕུག་ལུ་འཐུང་ཆུ་མ་ལང་ལངམ་སྦེ་བཀྲམ་ཚུགས་ཟེར་ཨིན་མས། ད་རེས་ཁྲོམ་དེ་ཁར་སྡོད་མི་ཚུ་པ་སངས་ཆུ་དང་མའུ་ཁོ་ལ་གི་ཆུ་ལེགས་བཅོས་འཕྲུལ་ཁང་ཚུ་ནང་ལས་ཆུ་བཀྲམ་སྤེལ་བརྟན་ཏོག་ཏོ་མེད་མི་དེ་ལུ་བརྟེན་སྡོད་དོ་ཡོདཔ་ཨིན་མས། ཏེ་གནམ་བྱཱར་འདི་ཆུ་ལེགས་བཅོས་འཕྲུལ་ཁང་གཉིས་ནང་ལས་ཆུ་འོང་ནི་མེད་པར་ལུས་དོ་ཡོདཔ་ད་གནམ་དགུན་འབད་བ་ཅིན་ཆུ་སྐམ་འགྱོཝ་ལས་འཕྲུལ་ཁང་ནང་ལུ་ཆུ་ལངམ་སྦེ་འོང་ནི་མེདཔ་ཨིན་མས། དགེ་ལེགས་ཕུག་ཁྲོམ་སྡེ་གི་མི་སེར་ཡོངས་ཀྱིས་མ་ཚད་པར་དགེ་ལེགས་ཕུག་རྒེད་འོག་དང་བསམ་གཏན་གླིང་རྒེད་འོག་གཉིས་ཆ་ལུ་ར་ཕན་པ་ཆེཝ་སྦེ་ར་ཆུ་ཚད་24་ཟེར་མི་དེ་རྒྱུན་ཆད་མེད་པར་འཐུང་ཆུ་བཀྲམ་སྤེལ་འབད་ཚུགས་ནི་ཅིག་ཨིན་པས་ཟེར་ཞུ་ནི་ཨིན་ལགས། དགེ་ལེགས་ཕུག་ཆུ་བཀྲམ་སྤེལ་ལས་འགུལ་འདི་བདེ་སྲུངཔ་དང་དམག་མི་དེ་ལས་དགེ་ལེགས་ཕུག་ཁྲོམ་སྡེ་ཡིག་ཚང་ནང་ལས་བཟོ་རིག་འགོ་དཔོན་ཚུ་བརྩིས་ཏེ་མི་300་ལྷགཔ་ཅིག་གིས་འབད་ནི་ཨིནམ་ད་དེ་གི་དོན་ལུ་མ་དངུལ་དངུལ་ཀྲམ་ས་ཡ་477་ཡོདཔ་ཨིན་མས། ལས་འགུལ་འདི་ཟླཝ་དག་པ་ཅིག་ནང་མཇུག་བསྡུ་ནི་གི་ལས་རིམ་ཡོདཔ་ལས་དགེ་ལེགས་ཕུག་ཁྲོམ་སྡེ་ནང་སྡོད་མི་ཚུ་ལུ་མགྱོགས་པ་ར་འཐུང་ཆུ་རྒྱུན་ཆད་མེད་པར་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤྱི་ལོ་2024་ལས་འགོ་བཙུགས་ཏེ་འཕྲུལ་རིག་གི་མཐོ་རིམ་ཤེས་ཚད་མཐར་འཁྱོལ་མི་འབྲུག་པའི་ཞི་གཡོག་གི་ཆོས་རྒྱུགས་བཀལ་ཞིནམ་ལས་ཞི་གཡོག་ནང་འཛུལ་མི་ཆ་ཁྱབ་གཅིག་མཚུངས་སྦེ་གནས་རིམ་P5་ནང་བཙུགས་ནི་ཨིན་མས། དེ་འབདཝ་ལས་ཁྱད་རིག་དང་འཛིན་སྐྱོང་གི་དབྱེ་ཁག་ནང་ཞི་གཡོགཔ་ཚུ་གི་འཛུལ་ཞུགས་ཀྱི་གནས་རིམ་འདི་P5་འོང་ནི་ཨིན་མས། དེ་སྦེ་ཐག་བཅད་མི་འདི་སྤྱི་ལོ་2021་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཞལ་འཛོམས་ཅིག་ཚོགས་ཏེ་ཡོད་མི་དང་འཁྲིལ་ཏེ་ཨིན་མས། བསྐྱར་ཞིབ་འབད་ཡོད་མི་ལམ་ལུགས་འདི་མཐོ་རིམ་ཤེས་ཚད་མཐར་འཁྱོལ་མི་སང་ཕོད་འབྲུག་གི་ཞི་གཡོག་ཆོས་རྒྱུགས་བཀལ་ཞིནམ་ལས་སྤྱི་ལོ་2024་ལུ་ཞི་གཡོག་ནང་འཛུལ་མི་ཆ་ཁྱབ་ལུ་ལག་ལེན་འཐབ་ནི་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་གསལ་བསྒྲགས་དང་འཁྲིལཝ་ད་གསོ་བའི་ལས་སྡེ་ནང་ཤེས་ཚད་ཅན་གྱི་ལས་བྱེད་མ་ལང་པའི་དཀའ་ངལ་ཡོད་མི་ལུ་གཞི་བཞག་སྟེ་དྲུང་འཚོ་གི་སྦྱོང་བརྡར་མཐར་འཁྱོལ་མི་ཚུ་འབད་བ་ཅིན་འཕྲོ་མཐུད་དེ་ར་འཛུལ་ཞུགས་ཀྱི་གནས་རིམ་P4་ནང་ར་བཙུགས་འོང་ཟེར་ཨིན་མས། ད་རེས་བཟོ་རིག་འགོ་དཔོན་དང་གསོ་བའི་ཁྱད་རིག་དེ་ལས་བ་ཡོ་སའེནསི་གི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་བརྩིས་ཏེ་འཕྲུལ་རིག་གི་མཐོ་རིམ་ཤེས་ཚད་མཐར་འཁྱོལ་མི་ཆ་ཁྱབ་འཛུལ་ཞུགས་ཀྱི་གནས་རིམ་P4་ནང་བཙུགས་དོ་ཡོདཔ་ཨིན་མས། ཏེ་འཕྲུལ་རིག་གི་མཐོ་རིམ་ཤེས་ཚད་མཐར་འཁྱོལ་མི་དག་པ་ཅིག་གིས་མི་ངོ་མ་སྟོན་པར་སྦེ་སླབ་མི་ནང་བསྐྱར་ཞིབ་དེ་ལས་བརྟེན་ཁོང་བཟུམ་སྦེ་ལེ་ཤ་ཅིག་ལུ་ར་བློ་སྟོབས་ཚུ་ཉམས་བཅུག་ནི་མས་ཟེར་བཤད་ཅི། People who have done ཧེ་མ་ཌིཔ་ལོ་མ་རྐྱབ་སྟེ་ཡོད་མི་དཔེར་ན་སྨན་གཡོགཔ་གི་ཌིཔ་ལོ་མ་རྐྱབ་སྟེ་ཡོད་པ་ཅིན་གནས་རིམ་གྱི་ཁེ་ཕན་ལུ་བལྟ་སྟེ་ཤེས་ཚད་ཡར་སེང་འབད་ནི་ལུ་སྤྲོ་བ་བསྐྱེདཔ་མས། ཏེ་ཁེ་ཕན་འདི་མར་ཕབ་འབད་ད་པ་ཅིན་མི་འདི་ཚུ་ལུ་ཁོང་རའི་ཤེས་ཚད་ཡར་སེང་འབད་ནི་གི་སྤྲོ་བ་དེ་ཅིག་ར་མི་འོང་ནི་མས། To upgrade the study. As I'm a technical student, ང་ར་འཕྲུལ་རིག་གི་སློབ་ཕྲུག་ཅིག་འབདཝ་ལས་ང་རའི་ཆ་རོགས་སྤྱིར་བཏང་གི་ཆོས་ཚན་འབག་མི་ཚུ་དང་ཕྱདཔ་ད་བརྩོན་ཤུགས་མ་འདྲཝ་ཅིག་བསྐྱེད་དགོ་པས། ཆོས་རྒྱུགས་ནང་ལས་མཐར་འཁྱོལ་མི་མང་ཤོས་ར་འཕྲུལ་རིག་གི་དབྱེ་ཁག་ནང་ལས་ཨིན། དེ་གུ་འཕྲུལ་རིག་གི་སློབ་ཕྲུག་ཚུ་སྦྱོང་ལཱ་མང་སུ་འབད་དགོཔ་ལས་སློབ་ཕྲུག་གཞན་དང་ཕྱདཔ་ད་དགའ་སུ་ཅིག་ཡོད། Hard work is unjustifiable. We know that the duration of study དཔེ་ཆ་ལྟ་ནིའི་དུས་ཚོད་ལས་འབད་རུང་སྤྱིར་བཏང་གི་སློབ་ཕྲུག་དང་ཕྱདཔ་ད་འཕྲུལ་རིག་གི་སློབ་ཕྲུག་ཚུ་ཡུན་རིངམོ་སྦེ་འགོརཝ་ཨིན། ཨ་ནི་འབདཝ་ལས་འཕྲུལ་རིག་གི་སློབ་ཕྲུག་ཚུ་ཐེབས་སྦེ་ར་རྩ་འགེངས་དགོཔ་ཨིན། Put more effort than others. ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བསྐྱར་ཞིབ་དང་འཁྲིལཝ་ད་འཕྲུལ་རིག་གི་དབྱེ་ཁག་ནང་འབད་མི་ཞི་གཡོགཔ་ཆ་ཁྱབ་གནས་རིམ་P2་ནང་ལྷོདཔ་ད་མཐོ་ལུསཔ་མས་ཟེར་ཨིན་མས། དེ་ཡང་གོ་གནས་ཡར་སེང་གི་དོན་ལུ་ས་སྟོང་ལངམ་སྦེ་མེད་མི་དང་ཁྱད་རིག་གི་གནས་རིམ་ཚུ་གི་དོན་ལུ་ལྕོགས་གྲུབ་དང་འཇོན་ཐང་ཚུ་དགོཔ་ཡོད་མི་ལུ་བརྟེན་ཏེ་ཨིན་མས། ཏེ་ཞི་གཡོག་ནང་ལུ་ཁྱད་རིག་གི་དབྱེ་ཁག་དང་འཛིན་སྐྱོང་གི་དབྱེ་ཁག་གཉིས་ལས་ག་ཏེ་ཧོང་འགྱོ་ནི་ཨིན་ན་དེ་གནས་རིམ་P2་ནང་ལྷོདཔ་ད་གདམ་ཁ་རྐྱབ་དགོ་དོ་ཡོདཔ་ཨིན་མས། ཞི་གཡོག་ལྷན་ཚོགས་དང་འཁྲིལཝ་ད་གནས་རིམ་གཅིག་ནང་ར་བདུན་རནམ་སྦེ་ར་མཐོ་ལུས་ནི་དེ་བློ་ཁར་བབ་ཏོག་ཏོ་ཅིག་མེད་པའི་ཁར་སེམས་ཡང་བག་ཞུམ་འོང་ཟེར་ཨིན་མས། ཏེ་སྤྱིར་སྙོམས་ལུ་ཞི་གཡོག་ལྷན་ཚོགས་ཀྱིས་ལོ་ལྟར་བཞིན་དུ་འཕྲུལ་རིག་གི་མཐོ་རིམ་ཤེས་ཚད་མཐར་འཁྱོལ་མི་འབྲུག་གི་ཞི་གཡོག་ཆོས་རྒྱུགས་བཀལ་མི་150་དེ་རེ་ཚུད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཁ་ཙ་འཛམ་གླིང་གསོ་བའི་ཚོགས་པ་གིས་ནད་གཞི་ཀོ་བིཌ་19་ཐོབ་སྟེ་ཡོད་མི་ཚུ་ལུ་ཕའི་ཛར་ལས་སྡེ་གིས་བཟོ་མི་པེགསི་ལོ་བིཌ་ཟེར་མི་སྨན་འདི་ལག་ལེན་འཐབ་དགོ་པའི་རྒྱབ་སྣོན་འབད་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་གིས་བཀོད་མི་ནང་ནད་གཞི་ཐོབ་སྟེ་སྦེ་ཚབས་ཆེན་ལུ་འགྱུར་ནི་དང་སྨན་ཁང་ནང་བསྐྱལ་དགོཔ་ཐོན་ནི་གི་ཉེན་ཁ་ཡོད་མི་ཚུ་གི་དོན་ལུ་སྨན་བཅོས་དྲག་ཤོས་ར་སྨན་འདི་ལག་ལེན་འཐབ་ནི་དེ་ཨིནམ་སྦེ་བཤད་ནུག། ཕའི་ཛར་ལས་སྡེ་གིས་བཟོ་མི་སྨན་དེ་ཡང་ནིར་མ་ཊལ་ཝིར་དང་རི་ཊོ་ན་ཝིར་ཟེར་མི་སྨན་གཉིས་གཅིག་ཁར་བསྡོམས་ཞིནམ་ལས་བཟོ་བཟོཝ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་སྨན་འདི་ཉེན་ཁ་ཆེ་སུ་སྦེ་ཡོད་མི་དཔེར་ན་ཁབ་མ་རྐྱབ་མི་དང་མི་རྒན་ཤོས་དེ་ལས་ནད་གཞི་ཡོད་མི་ཚུ་གི་དོན་ལུ་རྒྱབ་སྣོན་འབད་ཡོདཔ་ཨིན་མས། ཞིབ་འཇུག་འབད་བའི་སྐབས་སྨན་འདི་གིས་ཉེན་ཁ་ཆེ་སུ་སྦེ་ཡོད་མི་མི་ཚུ་སྨན་ཁང་ནང་སྐྱེལ་དགོ་མི་གི་ཉེན་ཁ་85%གིས་མར་ཕབ་འབད་ཚུགས་ཏེ་ཡོདཔ་སྦེ་ཐོན་པའི་ཤུལ་ལུ་འཛམ་གླིང་གསོ་བའི་ཚོགས་པ་གིས་རྒྱབ་སྣོན་འབད་ནུག། ཏེ་སྨན་འདི་ནད་གཞི་ཐོབ་སྟེ་དུས་ཚོད་གངམ་མ་འགྱོ་ལས་བྱིན་དགོ་མི་ལུ་བརྟེན་ནད་གཞི་བརྟག་དཔྱད་མགྱོགས་སུ་སྦེ་འབད་དགོཔ་དེ་ཡང་ཁག་ཆེཝ་སྦེ་ཐོན་ཏེ་འདུག། འཛམ་གླིང་གསོ་བའི་ཚོགས་པ་གིས་འབད་བ་ཅིན་བརྟག་དཔྱད་ཀྱི་ཚད་གཞི་ཉུང་སུ་སྦེ་ཡོད་མི་འོང་འབབ་དམའ་ཤོས་དང་བར་མ་འབད་མི་གི་རྒྱལ་ཁབ་ཚུ་ལུ་ལཱ་ཁག་འོང་ཟེར་ཨིནམ་ད་རྒྱལ་ཁབ་དེ་ཚུ་ལུ་སྨན་བཅོས་འདི་ཐོབ་ཚུགས་ནི་གི་ཐད་ལུ་ཚ་གྱང་ཡོད་ལུགས་ཚུ་བཤད་ནུག། ཨ་ནི་འབདཝ་ལས་འཛམ་གླིང་གསོ་བའི་ཚོགས་པ་གིས་ཕའི་ཛར་ལས་སྡེ་ལུ་སྨན་འདི་གི་གོང་ཚད་དང་བཀྲམ་སྤེལ་ཚུ་དྭངས་གསལ་བཟོ་དགོཔ་སྦེ་ཨུ་ཚུགས་བསྐྱེད་ནུག། ད་རུང་འཛམ་གླིང་གསོ་བའི་ཚོགས་པ་གིས་སྨན་གཞན་རེམ་ཌེ་སི་ཝིར་ཟེར་མི་དེ་ཡང་རྒྱབ་སྣོན་འབད་དེ་ཡོདཔ་ད་དེ་ཡང་ནདཔ་གི་གནས་སྟངས་རན་ཏོག་ཏོ་འབད་མི་སྨན་ཁང་ནང་སྐྱེལ་དགོ་མི་ཉེན་ཁ་ཆེ་སུ་སྦེ་ཡོད་མི་ཚུ་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། གནས་ཚུལ་གཙོ་དོན་དེ་ཚུ་ལོག་སྟེ་ར་ཚར་ཅིག་ཞུ་གེ། སྤྱི་ལོ་2024ལས་འགོ་བཙུགས་ཏེ་འཕྲུལ་རིག་གི་མཐོ་རིམ་ཤེས་ཚད་མཐར་འཁྱོལ་མི་འབྲུག་གི་ཞི་གཡོག་ཆོས་རྒྱུགས་བཀལ་ཞིནམ་ལས་ཞི་གཡོག་ནང་འཛུལ་མི་ཆ་ཁྱབ་གཅིག་མཚུངས་སྦེ་གནས་རིམ་P5ནང་བཙུགས་ནི་ཨིན་མས། ཁ་ཙ་འཛམ་གླིང་གསོ་བའི་ཚོགས་པ་གིས་ནད་གཞི་ཀོ་བིཌ་19ཐོབ་སྟེ་ཡོད་མི་ནདཔ་ཚུ་ལུ་ཕའི་ཛར་ལས་སྡེ་གིས་བཟོ་མི་པེགསི་ལོ་བིཌ་ཟེར་མི་སྨན་འདི་ལག་ལེན་འཐབ་དགོ་པའི་རྒྱབ་སྣོན་འབད་དེ་ཡོདཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་གློག་སྐེམ་ནི་དང་རླུང་མ་ཤུགས་སྦེ་ར་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། གནངས་ཚེ་དང་གཞེས་ཚེ་རྒྱལ་ཁབ་ནང་འཁོད་ཀྱི་ལྷོ་ཕྱོགས་ཁ་ཐུག་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་སྦེ་རྐྱབ་ནི་བཟུམ་ཅིག་ཡོདཔ་ད་གཞན་མི་ས་གནས་ཁག་ཚུ་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཟླ་2་པའི་23གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་དྲོ་པ་ཆུ་ཚོད་5དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2་པའི་24ཆད་པའི་25གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་དེ་ཅིག་སྦེ་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་རྫོང་ཁག་དམ་དུམ་གྱི་འཕྲུལ་ཨམ་KB33ལས་དམ་དུམ་བཟོ་གྲྭ་འཕྲུལ་ཁང་དང་ས་འོག་གློག་ཐག་ཚུ་སྤྱི་ཟླ་4པའི་སྤྱི་ཚེས་23ལས་གློག་ནུས་བླུགས་བཞག་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་གློག་ནུས་བླུགས་སའི་ས་གོ་ནང་ལུ་འགྱོ་ནི་ལས་འཛེམ་གནང་ཟེར་ཨིནམ་ད་གློག་ནུས་བླུགས་སའི་ས་གོ་ནང་ལུ་འཛུལ་ནི་དང་ལཱ་ཚུ་འབད་ནི་འདི་ཁྲིམས་འགལ་གྱི་བྱ་ངན་ཅིག་ཨིནམ་ལས་འགལ་ཅན་གྱི་ལཱ་རེ་འབད་དགོཔ་ཐོན་པ་ཅིན་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་གནང་ཟེར་ཨིན་མས། སེར་ཟཝ་ལས་གཞོང་ཟཝ་དགའ་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་སྨོ། རང་བཞིན་གནས་སྟངས་ལུ་གནོད་པ་མེད་པའི་ཐོག་ལས་རང་བཞིན་གནས་སྟངས་ཀྱི་ཐོན་ཤུགས་ཚུ་ལག་ལེན་འཐབ་སྟེ་བཟོ་བའི་ཨེ་སེན་ཤལ་ཨོའིལ་གྱི་ཐོན་ཤུགས་བཏོན་དོ་བཟུམ་ཅིག་ལུ་སླབ་ཨིན། ཀྲོང་གསར་རྫོང་ཁག་ནུབ་བིའི་རྒེད་འོག་ཀ་པ་གཡུས་ཚན་གྱི་མི་སེར་ཚུ་རང་བཞིན་གནས་སྟངས་ལུ་གནོད་ངན་མེད་པའི་ཐོག་ལས་རང་བཞིན་གནས་སྟངས་ཀྱི་ཐོན་ཤུགས་ཚུ་བཏོན་ཞིནམ་ལས་ཀིང་ཌོམ་ཨེ་སེན་སེས་ཟེར་བའི་ལས་འགུལ་ནང་ལུ་བསྐྱལ་ཞིནམ་ལས་འོང་འབབ་ལེགས་ཤོམ་སྦེ་བཟོ་དོ་ཡོདཔ་ཨིན། རང་བཞིན་གནས་སྟངས་ལས་ཐོན་པའི་ཐོན་ཤུགས་སྟོང་ཕུ་དག་མ་འདི་འཕྲུལ་རིག་ལག་ལེན་འཐབ་སྟེ་ཕྱ་རུག་རུག་སྦེ་བཏོག་ཞིནམ་ལས་ལི་ཊར་2000འབད་མི་ལྕགས་ཀྱི་ཟོམ་འདི་ལྟེམ་ལྟེ་སྦེ་བཀང་དོ་ཡོདཔ་ཨིན། ལྕགས་ཀྱི་ཟོམ་འདི་ཁ་ཏོ་བཅད་ཞིནམ་ད་འཕྲུལ་ཨམ་འདི་དྲོད་བཏང་ནི་འགོ་བཙུགས་ཞིནམ་ལས་ཤེས་རིག་དང་བསྟུན་ཆུ་ཚོད་3དང་6གི་བར་ན་འགོར་དོ་ཡོདཔ་ཨིན། དུས་ཡུན་ཆུ་ཚོད་3གྱི་རྒྱབ་ལས་ག་ནི་བ་ཧོ་རུག་རུག་སྦེ་མཐོང་བའི་སྟོང་ཕུ་གི་དག་མ་འདི་སེར་ཁྲིག་ཁྲི་སྦེ་མཐོང་དོ་ཡོད་པའི་ཨེ་སེན་ཤལ་ཨོའིལ་ལུ་འགྱུར་དོ་ཡོདཔ་ཨིན། སྟོང་ཕུ་དག་མ་ལས་བཏོན་པའི་ཐོན་ཤུགས་ཨེ་སེན་ཤལ་ཨོའིལ་འདི་ཚད་འཇལ་ཞིནམ་ལས་དམ་སྦྱིས་ནང་བླུག་དོ་ཡོདཔ་ད་དེ་ལས་བརྟེན་ལག་ལེན་འཐབ་ནི་ལུ་བྱ་ཐབས་བདེ་ཏོག་ཏོ་ཅིག་ལུ་འགྱུར་དོ་ཡོདཔ་ཨིན། ཏེ་མར་ཁུ་ཚུ་ཡང་སྟོང་ཕུ་དག་མ་རྐྱངམ་གཅིག་གིས་མེན་པར་རང་བཞིན་གནས་སྟངས་ཀྱི་ཐོན་སྐྱེད་ཐན་ངད་དང་ཤུགཔ་མཁན་པ་དང་ཟི་ར་ཙན་དན་ཤིང་གི་དག་མ་ཚུ་གིས་མར་ཁུ་བཙིར་ཞིནམ་ལས་ཨེ་སེན་ཤལ་ཨོའིལ་འདི་བཟོ་དོ་ཡོདཔ་ཨིན། ད་ང་བཅས་ཀིང་ཌམ་ཨེ་སེན་སེས་ཀྱི་ད་མནོ་བསམ་དང་འཆར་གཞི་འདི་ག་ཅི་བཟུམ་ཅིག་སྨོ་ཟེར་བ་ཅིན་ང་བཅས་ནཱ་གཡུས་ཁ་གི་མི་ཚུ་ལུ་གི་དོན་ལས་ཏི་རུ་བཟོ་ནི་གི་ཐོན་སྐྱེད་སོ་སོ་ཅིག་འོང་ནི་མས་ཟེར་མནོ་སྟེ་ང་གིས་ཨ་ནི་ལས་འགུལ་འདི་འགོ་བཙུགས་བཙུགསཔ་ཨིན། ནཱ་གཡུས་ཁ་གི་མི་སེར་ཚུ་དང་གཅིག་ཁར་ཁ་བསྡོམས་ཞིནམ་ད་དང་པ་གྲོང་སྡེ་ནགས་ཚལ་ལས་ཐོན་མི་གི་ཤིང་གི་དག་མ་དཔེར་ན་སྟོང་ཕུ་ཙན་དན་ཤུག་པ་ཤིང་གི་དག་མ་ཨ་ནི་བཟུམ་ལ་སོགས་པའི་གི་ནང་ལས་མར་ཁུ་བཙིར་ཏེ་གིས་ང་བཅས་མར་ཁུ་འདི་བསང་བཟུམ་ཅིག་སྦེ་ལག་ལེན་འཐབ་བཏུབ། མར་ཁུ་འདི་ང་བཅས་གཟུགས་ཁར་དབུར་ནི་གི་སྨན་སྦེ་བཟོ་བཏུབ། མགུ་ཏོ་གུ་བཅའ་སྨན་སྦེ་བཟོ་བཏུབ། དེ་ལས་གཟུགས་རྐང་ཚིགས་ལག་ཚིགས་དང་ནཝ་ད་ལུ་གཟུགས་ཁར་དབུར་ནི་གི་མ་སཱཇ་ཨོའིལ་སྦེ་བཟོ་བཏུབ། ང་བཅས་ཨ་ནི་ལས་འགུལ་འདི་གིས་སྦེ་ཏེ་མི་སེར་ཚུ་གིས་ཚལ་མ་ནང་ལས་ཐོན་མི་ཤིང་འདི་གུ་རྐྱངམ་ཅིག་གཙོ་བོ་བཏོན་སྡོད་ནི་མེན་པར་ཤིང་ལས་ཐོན་མི་གི་དག་མ་དེ་ལས་ཚལ་མ་ལས་ཐོན་མི་གི་མེ་ཏོག་དང་ནཱ་ལས་ང་བཅས་ར་རང་བཞིན་ལས་ཐོན་ཏེ་ང་བཅས་ར་ནང་པའི་གི་སྨན་ཅིག་བཟོ་སྟེ་ང་བཅས་མི་སེར་ཚུ་ལུ་སྤྲོད་ཚུགས་པ་ཅིན་དང་པ་རང་བཞིན་གནས་སྟངས་ལུ་གནམ་མེད་ས་མེད་ཕན་ནི་མས། གཉིས་པ་འབད་བ་ཅིན་ང་བཅས་ར་མི་སེར་ཚུ་རང་བཞིན་གནས་སྟངས་དང་གཅིག་ཁར་འབྲེལ་བ་འཐབ་སྟེ་ར་རང་གི་སྨན་བཅོས་འདི་རང་གིས་འབད་ཚུགས་ནི་མས་ཟེར་མནོ་སྟེ་ཨིན་ལགས། ཏེ་ཨེ་སེན་ཤལ་ཨོའིལ་འདི་ཆུ་དང་སླ་བསྲེ་རྐྱབ་ཞིནམ་ལས་འོག་ལས་མེ་ཕུ་སྟེ་དུ་བ་མེད་པའི་བསང་སྦེ་གཡོས་བསྐོལ་བཏུབ་མ་ཚད་ཨེ་སེན་ཤལ་ཨོའིལ་འདི་གི་དྲིམ་ལས་བརྟེན་གཟུགས་ཁམས་ལུ་ཁེ་ཕན་ཡང་ལེ་ཤ་ཅིག་ར་ཐོབ་དོ་ཡོདཔ་ཨིན། ཏེ་ལས་འགུལ་འདི་གིས་ཨེ་སེན་ཤལ་ཨོའིལ་རྐྱངམ་ཅིག་མེན་པར་གཟུགས་ཁར་དབུར་ནི་གི་དོན་ལུ་རང་བྱུང་ཟེར་བའི་སྨན་འདི་ཡང་བཟོ་དོ་ཡོདཔ་ཨིན། མེདཔ་རོགས་ལས་མ་འཚོལ་ཐབས་མེད། ཡོདཔ་རང་གིས་བཏོན་དགོ་མི། སྐུ་གཟུགས་བཟང་པོ། ངེ་གི་བརྩེ་གདུང་ཅན་གྱི་ལམ་སྟོན་པ། ང་ནཱ་ཁྱོད་ཚུ་གི་སྦོ་ལོགས་ཁར་ར་ཡོད་ལགས། ཡ་ཨིན་ན། ང་ཡང་ནཱ་ཡོད་དེ། ང་གིས་ཁྱོད་མ་མཐོང་པ་ཡ། ཨེ་ཁྱོད་ནཱ་སྡོད་ནུག་པ་ཏེ། ཝའེ་ཁྱོད་ཀྱིས་ངེ་གི་ལམ་སྟོན་པ་སྦེ་ཁ་ཟེར་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་མས། དུས་ནམ་ར་འབད་རུང་མི་ཁྱོད་བཟུམ་ཁྱད་རིག་ཅན་གྱི་མི་ཚུ་ལས་ཞབས་ཏོག་ལེན་ཚུགས་མི་འདི་ག་ཅི་དེ་ལེགས་ཤོམ་ཅིག་ཨིན་ས། ཁྱོད་ཀྱིས་སླབ་མི་འདི་བདེན། ང་བཅས་ཁ་ཐུག་ལས་འབད་རུང་ཡང་ལྟ་སྐོར་འདི་གྲུབ་འབྲས་ཅན་ཅིག་སྦེ་བཟོ་ནི་གི་དོན་ལུ་ག་དེ་དྲག་དྲག་ཕྱག་ཞུ་ཅི་འོང་། ཏེ་ང་བཅས་ཀྱིས་མཛེས་ཆ་དང་ལྡན་པའི་ས་གནས་ཚུ་དང་བྱིན་ཅན་གྱི་ས་གོ་ཚུ་ནང་འཁྱིད་འགྱོ་འོང་། དེ་གི་སྐབས་ལུ་ང་བཅས་ཀྱི་ལཱ་འགན་ངོ་མ་ཅིག་ནཱ་གི་ཉེན་སྲུང་འདི་ཨིན། ཧེ་ཨིན་ན་ཝའེ། བཀའ་དྲིན་ཆེ་ཝའེ། དེ་བྱོན་གེ་སྨོ། ཡ་ཡ་ཝའེ། ཆབ་གསང་ཏན་ཏན་མས་ལགས། ད་ལྟ་ཤིག་ད་རྐངམ་ག་ར་ཨ་ཝ་འགྱིང་ཚར་ཡི། ཝའེ་ཨ་ནཱ་ལྟ་ཤིག། མི་འདི་ཚུ་གིས་ནཱ་ལུ་སྒར་བཅག་སྡོད་སྦེ་ཆབ་གསང་ཚུ་ག་ར་ཚལ་མ་ཚུ་ནང་བཏང་བཞག་ནུག་ཝའེ། ད་ལས་ཕར་གནས་སྐོར་དང་ལྟ་སྐོར་ཚུ་ནང་འགྱོ་བའི་སྐབས་སུ་ཆབ་གསང་འདི་ཚུ་ཚུལ་མཐུན་གྱི་སྒོ་ལས་ལག་ལེན་འཐབ་ནི་གི་གོམས་འདྲིས་བྱིན་དགོཔ་འདི་གནམ་མེད་ས་མེད་ཁག་ཆེ། ཡ་ལ་མ། ང་བཅས་མི་འདི་ཚུ་འགན་ཁུར་ཅན་གྱི་མི་སེར་ཅིག་འདི་མེན་མེན་མས། ས་གནས་ཚུ་ག་ར་ཆང་ཧེང་བཀོ་ར་རོ་ཚུ་གིས་བཀང་བཞག་ནུག། ཨ་ནི་བཟུམ་གྱི་བཙོག་པ་འདི་ཚུ་མི་ལུ་རྐྱངམ་ཅིག་མེན་པར་དུད་འགྲོ་སེམས་ཅན་འབུཔ་ཚུ་ལུ་ལེགས་ཤོམ་ཅིག་མེད། ཨ་ནི་འབད་ནི་འདི་གིས་རང་གི་ཆང་ཧེང་ཚུ་རང་གིས་ར་དྭངས་ཏེ་འབད་དགོ། ཝའི་ཁྱོད་ཀྱིས་ད་རེས་བཟུམ་གྱི་ལྟ་སྐོར་ལས་རིམ་གྱི་སྐོར་ལས་ག་དེ་སྦེ་ཤེས་ཅི། ད་རེས་ཀྱི་འདི་ང་ལུ་ཡང་གོ་སྐབས་གསརཔ་ཅིག་ཨིན། ཏེ་ཡ་བོག་ཏོ་ཁྱོད་ཀྱིས་མ་ཤེས་བོ། འབྲུག་ལྟ་བཤལ་ཚོགས་སྡེ་གིས་ད་རེས་ནངས་པ་ནང་འཁོད་ཀྱི་ལྟ་བཤལ་གོང་འཕེལ་གཏང་ཐབས་ལུ་འབྲུག་སྐོར་ར་ཟེར་མི་འདི་འགོ་བཙུགས་ནུག། ཨ་ནཱ་ལུ་མཐོང་དོ་མེན་ང་གིས། ཏེ་འབྲུག་སྐོར་ར་ནང་ལྟ་བཤལ་ལས་རིམ་དབྱེ་བ་སོ་སོ་སྦེ་ལྟ་བཤལ་ལས་སྡེ་ཚུ་གིས་བཙུགས་ཏེ་འདུག། ཏེ་ཡ་བོག་ཏོ་ཁྱོད་ར་ལྟ་བཤལ་ལས་རིམ་ག་དགའཝ་གདམ་ཁ་རྐྱབ་ནི་ར་མེད། འབྲུག་སྐོར་ར་འདི་དཔེར་ན་ཁྱོད་བཟུམ་གྱི་མི་ཚུ་འབྲུག་ནང་འཁོད་ནང་ལྟ་སྐོར་ནང་འགྱོ་དགོ་མནོ་མི་ཡོད་པ་ཅིན་ཡོངས་འབྲེལ་གྱི་ཐོག་ལས་སྦེ་བརྡ་དོན་དང་ཞབས་ཏོག་ཚུ་ཐོབ་ཚུགས་ནི་གི་དོན་ལས་ཨིན། དེ་མ་ཚད་མི་རང་རང་སོ་སོ་གི་མིང་ཐོག་ལུ་ཡོད་པའི་ལྟ་བཤལ་ཞབས་ཏོག་ལས་སྡེ་ཚུ་མི་མང་ལུ་གསལ་སྟོན་འབད་ཚུགས་པའི་གོ་སྐབས་ཡང་ཡོད། ཏེ་ད་ཁྱོད་ར་ལོ་ཡང་རྒསཔ་མས། ལྟ་བཤལ་ལས་རིམ་ཅིག་འབྲུག་གནས་སྐོར་ཟེར་འབྲུག་ནང་འཁོད་ནང་གནས་རྩ་ཆེན་108་བྱོན་ནི་ལས་རིམ་ཅིག་ཡང་འདུག། ཨ་ནི་གདམ་ཁ་རྐྱབ་ནི་མས་ཏེ། ང་ར་འདི་ཨ་ནི་བཟུམ་གྱི་ཞབས་ཏོག་ཚུ་ལེན་ནི་གི་ནང་ས་ལང་སྟེ་ཡོད། ང་བཅས་ཆ་ཁྱབ་འབྲུག་རྒྱལ་ཁབ་ནང་སྐྱེས་ཏེ་སྐྱེ་བ་བཟང་ནུག་ཟེར་ཞུ་ནི། དེ་འབདཝ་ད་དེ་ཚུ་ག་ར་ནད་ཡམས་ཀོ་ཝིཌ་19་གིས་བཟོ་བའི་སྒྲིག་གཞི་དང་འཁྲིལ་ཏེ་ཉེན་སྲུང་གི་ཐོག་ལས་ལག་ལེན་འཐབ་དགོཔ་འདི་ཁག་ཆེ། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ནཱ་ལས་མར་ང་བཅས་ལས་རིམ་ཚུ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་འདི་དུས་ཚོད་གཅིག་ཁར་ལས་ར་ཏེ་ང་བཅས་ཕུལ་ནི་འགོ་བཙུགས་ཞུ་ནི། ཏེ་གཙོ་བོ་ར་ཏེ་ང་བཅས་ར་ད་རེས་ཁྲོམ་སྡེ་བཞི་གི་ཏེ་ཁྲོམ་དཔོན་འདི་ཚུ་དང་གཅིག་ཁར་ལུ་སྦེ་ཏེ་ད་རེས་བཙག་འཐུ་གྲུབ་ཞིནམ་ལས་ཧ་ལམ་ལོ་ངོ་གཅིག་དང་གཅིག་གི་རྩིས་ལང་ས་ལས་ཨིན་རུང་ཡང་ཏེ་ང་བཅས་ར་རྒྱལ་ཁབ་རྐྱངམ་ཅིག་མེན་པར་ཏེ་འཛམ་གླིང་རྒྱལ་ཁབ་ག་ཏེ་ལས་འབད་རུང་ནད་ཡམས་ལས་བརྟེན་ཏེ་གིས་སྦེ་ད་རེས་ང་བཅས་ར་འཆར་གཞི་དང་འཁྲིལ་བའི་གི་ཏེ་ལས་སྣ་འདི་ཚུ་ཏེ་དུས་ཚོད་ཁར་ལུ་ཏེ་སྒྲུབ་མ་ཚུགས་པའི་གི་ལོ་རྒྱུས་འདི་ཚུ་ག་ཏེ་ཡོད་ལགས། ང་བཅས་རྒྱལ་ཁབ་འབད་རུང་དེ་སྦེ་ར་ཨིན་མས། ད་ཨ་ནི་འབདཝ་ད་ལུ་ད་ད་ལས་ཕར་གྱི་ཏེ་ད་ཁོང་རའི་ཁ་ཐུག་ལས་ཏེ་ཁས་བླངས་དང་འཁྲིལ་འཁྲིལ་བའི་གི་ཏེ་འཆར་གཞི་འདི་ཚུ་སྒྲུབ་ནི་གི་འཆར་གཞི་འདི་ཚུ་ག་དེ་སྦེ་ར་བརྩམས་དོ་ག། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ང་བཅས་ར་ད་ནད་ཡམས་ལས་བརྟེན་ཏེ་གིས་སྦེ་ཏེ་ལས་སྣ་འདི་ཚུ་ག་དེ་སྦེ་ར་ཐོགས་ལུས་ཅི་ག། ད་ད་ལས་ཕར་གྱི་འཆར་གཞི་ཅིག་ག་དེ་སྦེ་ཡོད་ག། དེ་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་ཕུལ་ནི་ཨིན་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་ང་བཅས་ར་ཡོངས་འབྲེལ་ཛུམ་གྱི་ཐོག་ལས་སྦེ་ཏེ་ཕུན་ཚོགས་གླིང་གི་ཁྲོམ་དཔོན་ཏེ་ཨུ་ཏར་ཀུ་མར་ར་ཡོད་ཟེར་ཞུ་ནི། ཏེ་ད་རེས་ཁྲོམ་དཔོན་གྱིས་ཏེ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་དུས་ཚོད་བཏོན་ཏེ་གིས་སྦེ་ཏེ་ང་བཅས་ལུ་ཏེ་དེ་སྦེ་དུས་ཚོད་བཏོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ལགས་སོ། ད་དང་པ་ར་ད་ནཱ་ཁྲོམ་དཔོན་ལུ་ཨ་ནི་ཞུ་ད་གེ་ལགས། ད་ང་གིས་ད་ཅི་ཏེ་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་ནད་ཡམས་ལས་བརྟེན་ཏེ་གིས་སྦེ་ཏེ་ནཱ་བུ་བཙག་འཐུ་གྲུབ་སྟེ་ཏེ་ཧ་ལམ་ལོ་ངོ་གཅིག་ལང་སྟེ་ར་འབད་རུང་ཡང་ཏེ་ནད་ཡམས་ལས་བརྟེན་ཞིནམ་ལས་སྦེ་ཏེ་འདི་ནང་དུ་གཉིས་ལས་ང་བཅས་ར་ཏེ་ས་མཚམས་ཁ་ལུ་བཞུགས་མི་ཏེ་ཕུན་ཚོགས་གླིང་དང་ཏེ་བསམ་རྫོང་མཁར་དགེ་ལེགས་ཕུག་བཟུམ་འབད་བ་ཅིན་ཏེ་ས་མཚམས་ཁ་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་འགྲུལ་བཀག་གི་ལས་རིམ་ཏེ་མང་རབས་ཅིག་གོ་རིམ་འཐབ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ལཱ་འདི་ཚུ་ཏེ་འཆར་གཞི་དང་འཁྲིལ་ཏེ་གིས་འགྱོ་མ་ཚུགས། ད་ད་རེས་ཏེ་ང་བཅས་ར་ཏེ་ཧ་ལམ་རྒྱལ་ཁབ་ཀྱི་གནས་སྟངས་ཡང་ཏེ་ཧ་ལམ་ལེགས་ཤོམ་ཚར་ཅིག་འགྱོ། ཏེ་འགྲུལ་བཀག་གི་ལས་རིམ་འདི་ཚུ་ཡང་ག་ར་དགོངས་ཡངས་བཏང་སྦེ་འབདཝ་ད་ལུ་ད་འཆར་གཞི་འདི་ཚུ་ཅིག་ག་དེ་སྦེ་ར་ཏེ་བརྩམས་ཏེ་ཡོད་ག། ད་འདི་ཚུ་ཅིག་ད་ག་དེ་སྦེ་ར་མཛད་དོ་ག། དང་པ་ར་ཨ་ནི་ཕུན་ཚོགས་གླིང་གི་གནས་སྟངས་ཅིག་ཏེ་གསུང་གནང་ཟེར་ཞུ་ནི་སྦེ་ཨིན་ལགས། དང་པ་ར་ནཱ་ཁྲོམ་དཔོན་ཁ་ཐུག་ལས་ལགས། ལགས་སོ་ལགས། རྒྱང་བསྒྲགས་ལས་འཛིན་གྱིས་ཨ་ནི་བཟུམ་སྦེ་གོ་སྐབས་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ཚུན་ཚོད་ཏེ་ནད་ཡམས་ཀོ་བིཌ་ཀྱི་ཏེ་འདི་སྐབས་ལུ་འབད་བའི་སྒང་ལས་ཏེ་ལོ་གཉིས་དེ་ཅིག་ར་མ་ཧེ་དེ་སྦེ་མངམ་ར་ཡར་སོ་ནུག་ལགས། ཨ་ནི་འབདཝ་ད་གོ་སྐབས་ར་མ་པ་མི་སེར་ལུ་ཕུལ་ནི་གི་གོ་སྐབས་ར་མ་ཐོབ་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ལུ་ད་རེས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ལགས། ང་བཅས་ད་ལྟོ་གི་ནཱ་གནས་སྟངས་ནཱ་ཕུན་ཚོགས་གླིང་ནང་བལྟ་བ་ཅིན་ལགས། དང་པ་ར་ང་བཅས་གནས་སྟངས་འདི་ནཱ་གི་ཕུན་ཚོགས་གླིང་གི་འདི་འབད་བ་ཅིན་ཏེ་ཧེ་མ་ལས་ཕྱདཔ་ད་འདི་ད་ལྟོ་འདི་ནཱ་ཧེ་མ་བཟུམ་སྦེ་ར་ཨ་ཙི་ཅིག་ལེགས་ཤོམ་འགྱོ་དོ་ཟེར་ཞུ་ནི་སྦེ་ལགས། དཔལ་འབྱོར་གྱི་སྡེ་ཁག་ལས་འབད་རུང་ཏེ་མི་སེར་གྱི་ཨའི་ཐིངཀ་མི་སེར་གྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་ཚོང་འབྲེལ་གྱི་ཐད་ཁར་ལས་འབད་རུང་ག་ར་ཧེ་མ་བ་དྲག་སྦེ་ར་ཨ་ཙི་ཅིག་ལེགས་ཤོམ་འགྱོ་དོ་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་ཁྲོམ་དཔོན་སྦེ་བཙག་འཐུ་གྲུབ་ཞིནམ་ལས་ཏེ་ལོ་གཅིག་འདི་མ་པ་ལས་ཡར་སོ་ཡི་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཧེ་མ་ལས་ཨ་ནི་བརྩམས་བཞག་མི་གི་འཆར་གཞི་འདི་ཚུ་འདི་འབད་བ་ཅིན་འདི་ནད་ཡམས་ཀོ་བིཌ་ཀྱི་ཐོ་འདི་ཕོག་ཡི་ལགས། དེ་འབདཝ་ད་ལུ་ང་བཅས་ཀྱིས་གནས་སྐབས་སོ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 ་སྦེ་བསྟུན་ཞིནམ་ལས་ང་བཅས་ཀྱིས་ག་ར་ཐོ་མ་ཕོག་པར་ག་ར་ལཱ་ད་ལྟོ་འབད་དེ་ར་ཡོད་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ལུ་ནད་ཡམས་ཀོ་བིཌ་ཨིན་སླབ་ཞིནམ་ལས་ང་བཅས་ཀྱིས་དེ་སྦེ་ར་འདི་མ་པ་ལས་གོ་མ་ཆོད་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་ང་བཅས་ཀྱིས་ལོག་ཌའུན་གྱི་སྐབས་ལུ་འདི་འབད་བ་ཅིན་འདི་མ་པ་ལས་ར་ཡར་ལས་ར་བཀག་རྒྱ་འབད་མི་འདི་གིས་ང་བཅས་ནད་གཞི་འདི་ཚུ་བཀག་ཐབས་འབད་ནི་གི་དོན་དག་ལས་འབདཝ་ད་ལུ་ལཱ་འདི་ཚུ་འབད་མ་ཚུགས། ཨ་ནི་གི་ཐོ་ཕོག་ཨིན། དེ་ར་འབད་དེ་འབད་ས་ཅིག་རུང་ང་བཅས་ཀྱིས་འཆར་གཞི་ནང་ག་དེ་སྦེ་བཅུག་བཞག་ཡི་ཟེར་ཞུ་བ་ཅིན་ལགས། ང་བཅས་ལཱ་འདི་ཚུ་འདི་འབད་བ་ཅིན་ལགས་ལས་འགུལ་འབད་རུང་འདྲ་ཡང་ཅིན་ལས་སྣ་འབད་རུང་འདྲ་ག་ར་འཆར་གཞི་ནང་ཡོད་མི་འདི་ཚུ་འདི་འབད་བ་ཅིན་ང་བཅས་ཀྱིས་spill over work otherwise close work སྦེ་ང་བཅས་ཀྱིས་ཅིག་འདི་གིས་སྦེ་ང་བཅས་ཀྱིས་ ཅིག་ལཱ་འདི་ཚུ་འབད་དོ་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་མཇུག་ནང་ཧེ་མ་ཆ་ཅིག་བཅམ་བཞག་མི་འདི་ཚུ་འདི་འབད་བ་ཅིན་འདི་ཨ་ཙི་རེ་འདི་ཐོ་འདི་ཕོག་ལགས། དེ་འབདཝ་ད་ལུ་གནམ་མེད་ས་མེད་མ་པ་ལས་ར་ལོག་ཨ་ནི་ནད་ཡམས་ཀོ་བིཌ་ཀྱི་ལས་ནད་པ་གིས་སླབ་སྟེ་དེ་སྦེ་ར་བཀོ་བཞག་ནི་འདི་མེན་པར་ང་བཅས་ཀྱིས་འདི་ལུ་ཏེ་གནས་སྐབས་འདི་ཚུ་སོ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 ་སྦེ་ཐབས་ལམ་འདི་ཚུ་བསྟེན་ཞིནམ་ལས་ཏེ་ལེ་བར་འདི་ཚུ་ར་འབད་རུང་ང་བཅས་ཀྱི་ལས་བྱེད་ཕྱོགས་ཕྱོགས་ནང་ར་ཏེ་སེལ་ཏེ་བཏབ་ཅི་ལགས། ཕུན་ཚོགས་གླིང་འདི་ཧེ་མ་ལས་ར་འབདཝ་ད་ལུ་གནམ་མེད་ས་མེད་མཐོ་པོ་ཨིན། རྗེ་མི་རྫོང་ཁག་20ནང་ལས་འབད་བ་ཅིན་འདི་ཕུན་ཚོགས་གླིང་ར་ཨིན་ལགས། ཏེ་མཐོ་པོ་མི་དང་པ་འབད་རུང་ཨིན། ད་མཇུག་ནང་འབད་རུང་ཕུན་ཚོགས་ནང་ཨིན་མས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཕྱི་ཁ་གི་ལེ་བར་འདི་ཚུ་བཙུགས་ནི་ཨིན་པ་ཅིན་ཏེ་ཕུན་ཚོགས་གླིང་ལུ་ཨ་ཙི་ཅིག་ང་བཅས་ལུ་རྒྱབ་སྐྱོར་འདི་འབད་དགོ། གདམ་ཁ་ནང་འདི་ར་འབད་རུང་ཨ་ཙི་ཅིག་ཏེ་ང་བཅས་ལུ་པི་རི་ཕེ་རེནསི་བྱིན་དགོ་སླབ་ཨིནམ་ལས་ད་ལྟོ་འདི་ང་བཅས་ནཱ་ཐོབ་སྟེ་ར་ཨིན། ཨ་ནི་འབདཝ་ད་ལུ་ཁག་འབག་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཁོང་ལུ་དཀའ་ངལ་ཨ་ནི་ལེ་བར་མ་ཐོབ་མི་གི་དཀའ་ངལ་འདི་ཚུ་ཡོད་པ་ཅིན་ང་བཅས་འདི་ཁྲོམ་སྡེ་ལུ་སླབ་སྟེ་ཁྲོམ་སྡེ་གིས་ཕར་ཏེ་ལེ་བར་དང་དེ་ལས་ལེ་བར་ཌི་བི་ཞཱན་དང་དེ་ལས་ང་བཅས་ནཱ་ལས་བྱེད་ཕྱོགས་ཕྱོགས་དང་གཅིག་ཁར་འདི་ཏིང་ཏེ་འབད་ལུ་བཅུག་ཞིནམ་ལས་རྒྱབ་སྐྱོར་འབད་དེ་ར་འབད་དེ་གིས་སྦེ་ང་བཅས་ཀྱི་ཧེ་མ་ཐོ་ཕོག་མི་ལཱ་འདི་ཚུ་འདི་ཐོ་སྟེ་འདི་གིས་ར་ང་བཅས་ལུ་འབད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས་ལགས། ཁྲོམ་དཔོན་ཨ་ནི་ཞུ་ད་གེ་ལགས། ད་ད་ལྟོ་ནཱ་གིས་གསུང་ཡང་གསུངས་ཏེ་ད་ང་བཅས་ར་ནད་ཡམས་ལུ་བརྟེན་ཏེ་གིས་སྦེ་ཏེ་ཐོ་ཕོག་སྟེ་ཨིན་ཟེར་དེ་སྦེ་ལཱ་འདི་ཚུ་ཡང་ཤུལ་མ་བཞག་འཕྲོ་མཐུད་དེ་ར་གནང་དོ་ཟེར་ཨིན་རུང་ཡང་ད་ག་ར་གིས་མཁྱེན་ས་དང་གཟིགས་ས་ཨིན་ལགས། ང་བཅས་ར་ད་རྫོང་ཁག་ཚུ་གི་གྲས་ལས་འབད་བ་ཅིན་ཆུ་ཁ་རྫོང་ཁག་ཨིན་མས། ད་ང་བཅས་ད་འཛུལ་སྒོ་ངོ་མ་ཅིག་ད་ང་བཅས་ཕྱི་གི་ལས་མི་འབད་རུང་ཏེ་ཚོང་གི་ནང་འདྲེན་འཐབ་དགོ་དེ་འབད་རུང་ཏེ་ག་ར་ཕུན་ཚོགས་གླིང་ལས་བརྒྱུད་དེ་གིས་འོང་། ཨ་ནི་འབདཝ་ད་ལུ་ད་ང་བཅས་ཕུན་ཚོགས་གླིང་ལུ་འགྲུལ་བཀག་གི་ལས་རིམ་འདི་ཏེ་གྱངས་ཁ་མ་ཧེ་བཟུམ་ཅིག་འབད་དཔ་ལས་བརྟེན་ཏེ་གིས་སྦེ་ཏེ་མར་ཏེ་ཁྲོམ་ཁ་ལུ་ཡོད་མི་གི་སློབ་གྲྭ་འདི་ཚུ་ཡང་སྒོ་བསྡམས། དེ་ལས་ཏེ་མར་ཡོད་མི་ཚོང་འདི་ཚུ་ཡང་སྒོ་བསྡམས་ཏེ་གིས་སྦེ་ཚོང་དཔོན་འདི་ཚུ་ཡང་ག་ར་ཕར་ད་ཚུར་འགྱོ་ཚར་ཡོད་ཀྱི་ལོ་རྒྱུས་འདི་བཟུམ་སྦེ་ར་ཏེ་མར་ཡོད་མི་ཁྲོམ་སྡེ་ནང་ཡོད་མི་གི་མི་འདི་ཚུ་ཡང་ག་ར་ཕར་ད་ཚུར་འགྱོ་ཚར་ཏེ་གིས་སྦེ་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ཏེ་ཕུན་ཚོགས་གླིང་སྐམ་སོ་ཡི་ཟེར། ད་ཕུན་ཚོགས་གླིང་ཁྲོམ་སྡེ་འདི་ད་ཧེ་མ་བཟུམ་སྦེ་མེད་ཟེར་གི་ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཉོགས་བཤད་འདི་ཚུ་བཀོད་མི་ཏེ་ང་བཅས་ཀྱིས་ལས་རིམ་འདི་ཚུ་ཡང་བཏང་ཡི་ལགས། ད་ཨ་ནི་འབདཝ་ད་ད་འདི་ཚུ་ཅིག་ཡང་ད་ག་དེ་སྦེ་ཡོད་ག། ད་ནཱ་ཁྲོམ་དཔོན་གྱི་ཁ་ཐུག་ལས་ད་ད་རེས་ཀྱི་ད་འདི་ད་ང་བཅས་འགྲུལ་བཀག་གི་ལས་རིམ་འདི་ཚུ་ད་ག་ར་ཡངས་ཆག་བཏང་ཚར་ཡི་པ་སྨོ་ཤིག་ལགས། ཨ་ནི་འབདཝ་ད་ད་འདི་ཚུ་ཅིག་ད་མི་སེར་འདི་ཚུ་ལོག་འོང་མི་ག་དེ་སྦེ་ཡོད་ག། འདི་གི་འཆར་གཞི་ཅིག་ག་དེ་སྦེ་བརྩམ་དོ་ག། ད་ཕུན་ཚོགས་གླིང་གི་ད་ཚོང་དང་འདི་ཚུ་འབད་རུང་འདྲ་ད་མར་གྱི་ཕུན་ཚོགས་གླིང་ཁྲོམ་སྡེ་གི་གནས་སྟངས་ཅིག་ད་ལེགས་བཅོས་ཅིག་ག་དེ་སྦེ་མཛད་གནང་དོ་ག། དེ་ལས་བརྟེན་ཏེ་གིས་སྦེ་ཏེ་ཁྲོམ་སྡེ་ལུ་ད་ཐོ་ཅིག་ག་དེ་སྦེ་ཕོག་ཅི་ག་ཨ་ནི་ཅིག་ལགས། ལགས་ལགས། བཀའ་དྲིན་ཆེ། གོ་སྐབས་དོ་རུང་ཏེ་དྲི་བ་སོ་སོ་བཀོད་མི་བཀོད་གནང་མི་འདི་ལུ་ལགས། ཨ་ནི་ང་བཅས་ཕུན་ཚོགས་གླིང་གི་ཧེ་མ་ནད་གཞི་ལྷོདཔ་ད་འདི་འབད་བ་ཅིན་ང་བཅས་ཕུན་ཚོགས་གླིང་རྐྱངམ་ཅིག་མེན་ལགས། ལྷོ་ལྗོངས་ཁ་ཐུག་ནང་ཡོད་མི་གི་ཁྲོམ་འདི་ཚུ་ག་ར་དེ་སྦེ་ར་ཀཝ་བཅད་དེ་སྦེ་ཏེ་ཨ་ནི་ཚོང་འདི་ཚུ་ལེགས་ཤོམ་མ་འགྱོ་ཟེར་ཞུ་ནི་མས་ལགས། ཨ་ནི་འབདཝ་ད་འདི་གི་སྡེ་ཁག་ལས་འབདཝ་ད་ལུ་ཕུན་ཚོགས་གླིང་འདི་མཐོ་སུ་འདི་ར་ཏེ་ཕུན་ཚོགས་གླིང་མེན་པ་ལགས། ཏེ་འདི་ག་ཏེ་སློབ་གྲྭ་འདི་ཚུ་ཏེ་རྗེ་མི་རྫོང་ཁག་ནང་བཏང་དགོཔ་ཐོན། དེ་ལས་ང་བཅས་ཀྱི་ཇོ་དྲག་ཁང་འདི་ཚུ་ར་ཏེ་ལོག་ལོག་ཅིག་ར་ང་བཅས་བཀག་བཞག་དགོཔ་ཐོན། ཏེ་ནད་ཡམས་ཐོན་མི་འདི་གིས། ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་ཐོ་ཕོག་ཡི་པ་ལགས། ཨ་ནི་བཟུམ་སྦེ་ར་ང་བཅས་ཀྱིས་དོ་རུང་ཅིག་ཕྱི་འབྲེལ་ནང་ལས་ཏེ་ནཱ་ལེ་བར་འདི་ཚུ་ག་ར་ནཱ་བཙུགས་ཞིནམ་ལས་ག་ར་ལཱ་འདི་ཚུ་ཏེ་ཧེ་མ་བཟུམ་སྦེ་ར་འབད་དོ། ཨ་ནི་འབདཝ་ད་ལུ་ད་ལས་ཕར་གྱི་འདི་འབད་བ་ཅིན་ཏེ་ང་བཅས་ཀྱིས་ག་དེ་སྦེ་ནཱ་ཡོན་ཏན་ག་དེ་སྦེ་ནཱ་ནད་གཞི་ནང་ལས་ཐོབ་ཅི་སྨོ་ཟེར་བ་ཅིན་ལགས། ང་བཅས་ཀྱི་ཧེ་མ་གི་ཨ་ནི་སྲིད་བྱུས་དང་འཁྲིལ་ཏེ་གིས་འབད་བ་ཅིན་ཏེ་མངམ་འདི་ར་ང་བཅས་ཀྱི་ཀོར་ཊའུན་ནང་རྐྱངམ་ཅིག་བཙུགས་ད་ཡི་པ་ལགས། ཁྲོམ་ལྟེ་བ་ནང་ལགས། ཨ་ནི་འབདཝ་ད་ལུ་ད་ལས་ཕར་གྱི་འདི་འབད་བ་ཅིན་ཏེ་ཁྲོམ་སྡེ་གི་ཁ་ཐུག་ལས་འཆར་གཞི་འདི་ག་དེ་སྦེ་བརྩམ་དོ་སྨོ་ཟེར་བ་ཅིན་ལགས། ཨ་ནི་བཟུམ་སྦེ་ནད་གཞི་མ་འོངས་པ་ནང་འོང་ནི་གི་གོ་སྐབས་གནམ་མེད་ས་མེད་ཡོད། ཨ་ནི་འབདཝ་ད་ལུ་དེ་ལས་མི་སེར་ལུ་འདྲ་འདྲ་སྦེ་གོ་སྐབས་ཕུལ་ནི་ཨིན་པ་ཅིན་དོ་རུང་ནད་གཞི་འདི་ཚུ་བཀག་ནི་ཨིན་པ་ཅིན་ད་ཧེ་མ་གི་བཟུམ་སྦེ་འགྱོ་ནི་མེད་པ་ཅིན་འབད་བ་ཅིན་ང་བཅས་ཀྱི་ས་གནས་ས་ཁོངས་ཀྱི་འཆར་གཞི་11ཡོད་ལགས། ཨ་ནི་འདི་ཚུ་ནང་འདྲ་འདྲ་སྦེ་ར་ང་བཅས་ཀྱིས་གོང་འཕེལ་གཏང་དགོཔ་འདི་ཁག་ཆེ་ནི་མེན་པ་ལགས། ཨ་ནི་གི་ལས་རིམ་དང་དེ་ལས་ཨ་ནི་གི་ཡོན་ཏན་འདི་ཚུ་ང་བཅས་ནད་ཡམས་ཀོ་བིཌ་ལས་ཏེ་གོ་སྐབས་ཐོབ་མི་འདི་གིས་ད་ལྟོ་ང་བཅས་ཀྱིས་འཆར་གཞི་དེ་སྦེ་བརྩམ་དོ་ཟེར་ཞུ་ནི་སྦེ་ལགས། དེ་ལས་ང་བཅས་ཕུན་ཚོགས་གླིང་ཁྲོམ་སྡེ་འདི་འབད་བ་ཅིན་འདི་ནད་ཡམས་ཀོ་བིཌ་ལས་གཅིག་ལས་བལྟ་བ་ཅིན་འདི་གོ་སྐབས་ལེགས་ཤོམ་ར་ཨིན་མས། གཅིག་ལས་བལྟ་བ་ཅིན་འདི་མི་སེར་ལུ་གནམ་མེད་ས་མེད་དཀའཝ་སྤྱད་དགོ་གི་འདི་ཆེ་ར་བྱུང་ནུག་ཟེར་ཞུ་ནི་སྦེ་ལགས། ནཱ་ལས་ཕར་གྱི་འདི་འབད་བ་ཅིན་ཧེ་མ་གི་བཟུམ་སྦེ་ཕུན་ཚོགས་གླིང་ཁྲོམ་སྡེ་འདི་མ་པ་ལས་ར་མི་སྡོད། ད་ལྟོ་གི་ནང་འབད་བ་ཅིན་འདི་ནཱ་ལས་ཕར་གྱི་འདི་འབད་བ་ཅིན་ལེགས་ཤོམ་འདི་མ་པ་ལས་ཨིན་ཅི་མིན་ཅི་འགྱོ་ར་འགྱོ་འོང་ཟེར་ཞུ་ནི་སྦེ་ལགས། ཏེ་ཧེ་མ་གི་ང་བཅས་ཀྱི་འཆར་གཞི་འདི་ལེགས་ཤོམ་སྦེ་མ་བརྩམ་མི་འདི་ནད་ཡམས་ཀོ་བིཌ་ཨ་ནི་བཟུམ་སྦེ་ཐོན་འོང་མནོ་མི་འདི་ག་གིས་ར་མནོ་བསམ་བཏང་ར་མ་བཏང་ལགས། ད་ལས་ཕར་གྱི་འདི་འབད་བ་ཅིན་ཨ་ནི་བཟུམ་སྦེ་ར་རྐྱེན་ངན་འདི་བྱུང་བ་ཅིན་འདི་ང་བཅས་ཀྱི་འཆར་གཞི་འདི་ག་དེ་བརྩམ་དགོཔ་ཨིན་ན། ཏེ་འཆར་གཞི་ར་ལེགས་ཤོམ་བརྩམ་པ་ཅིན་རྐྱངམ་ཅིག་ང་བཅས་ཀྱི་དཀའ་ངལ་འདི་སེལ་ཚུགས་ནི་མེན་པ་ལགས། འདི་མེན་པ་ཅིན་འདི་ག་དེམ་ཅིག་ང་བཅས་ལུ་མཐུན་རྐྱེན་ཡོད་དེ་ར་འབད་དེ་འབད་ས་ཅིག་རུང་འདྲ། ཡང་ཅིན་ང་བཅས་ལུ་མི་སྟོབས་ར་ཡོད་དེ་འབད་དེ་འབད་ས་ཅིག་རུང་འདྲ། དེ་འབདཝ་ད་འཆར་གཞི་ལེགས་ཤོམ་མེད་པ་ཅིན་མ་པ་ལས་ར་ང་བཅས་ཀྱིས་གཅིག་མཐུན་གྱི་ཐོག་ལས་ལཱ་འབད་མ་ཚུགས་པའི་སྒང་ལས་དཀའ་ངལ་འདི་ཐོན་ར་ཐོན་ལགས། ཨ་ནི་འབདཝ་ད་ལུ་འདི་གི་དཀའ་ངལ་འདི་ཚུ་སེལ་དགོ་པ་ཅིན་འདི་ཁྲོམ་སྡེ་གི་འཆར་གཞི་འདི་ལེགས་ཤོམ་སྦེ་ར་བརྩམ་དགོ་ལགས། ཏེ་བརྩམ་པའི་སྒང་ལས་འདི་ང་བཅས་ཀྱི་ཧེ་མ་གི་དང་ཕུ་དེ་ཕུ་གི་ཨ་ནི་དཀའ་ངལ་ཨ་ནི་འཆར་གཞི་གི་འདི་མ་པ་ལས་ད་རེས་སྐབས་འགྱོ་མི་བཏུབ་ནི་མས་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ནད་ཡམས་ཀོ་བིཌ་ནང་ལས་འདི་ཡོན་ཏན་མ་འདྲཝ་སྦེ་ལེ་ཤ་ར་ཐོབ་ཅི་ལགས། ཏེ་ཐོབ་ནི་འདི་གིས་ཆ་ཅིག་ར་ང་བཅས་ཀྱིས་བསྒྱུར་བཅོས་འབད་དགོ། ཏེ་འདི་ནང་འདི་ནི་ལས་ང་བཅས་ཀྱིས་དོ་རུང་མི་སེར་ཡོངས་ལུ་དགོ་མི་གི་མཐུན་རྐྱེན་འདི་ག་ཅི་ངོ་མ་འདི་ཨིན་ན། ཨ་ནི་འདི་ང་བཅས་ཀྱིས་དམིགས་གཏད་བསྐྱེད་ཞིནམ་ལས་རྗེས་འཇུག་སྒྲིག་ཁྲིམས་ལས་འབད་དགོཔ་འདི་གནམ་མེད་ས་མེད་ཁག་ཆེ་ནི་མས་པ་ལགས། དང་པ་ལགས། དེ་ལས་གཉིས་པམ་འདི་འབད་བ་ཅིན་ང་རའི་ཁ་ཐུག་ལས་འབད་བ་ཅིན་འདི་ལོག་སྟེ་གི་སྦེ་ཧེ་མ་བཟུམ་སྦེ་ར་འགྱོ་ནི་ཨིན་པ་ཅིན་འདི་ཁྲོམ་སྡེ་གི་ཁ་ཐུག་ལས་རྐྱངམ་ཅིག་མེན་པར་གཞུང་གི་ཁ་ཐུག་ལས་འབད་རུང་མི་སེར་གྱི་ཁ་ཐུག་ལས་ར་འབད་དེ་འབད་ས་ཅིག་རུང་ཏེ་འཆར་གཞི་འདི་ག་དེ་སྦེ་བཅང་དགོ་སྨོ་སླབ་པ་ཅིན་འདི་ཧེ་མ་བ་དྲག་སྦེ་ང་བཅས་ལཱ་འདི་འབད་དགོ་ལགས། དུས་ཚོད་ར་འབད་རུང་ང་བཅས་ཀྱིས་བྱིན་དགོ་ལགས། ད་ལྟོ་འདི་ཁ་ཙ་ཁ་ཉིནམ་འབད་བ་ཅིན་འདི་ང་བཅས་ཀྱིས་མི་སེར་ལུ་འདི་ཚོང་འབྲེལ་འཐབ་ནི་གི་དུས་ཚོད་འདི་འབད་བ་ཅིན་འདི་དྲོ་པ་ལས་ཕྱི་རུ་9་ཚུན་ཚོད་རྐྱངམ་ཅིག་མས་པ་ལགས། ད་ལྟོ་ནང་འབད་བ་ཅིན་ད་རིས་ལས་9་བཙུགས་ཏེ་གི་སྦེ་འབད་བ་ཅིན་10་ཚུན་ཚོད་མས་པ་ལགས། ཨ་ནི་གི་ནང་འཁོད་ལས་འབད་དེ་འབད་ས་ཅིག་རུང་ཏེ་ང་བཅས་ཀྱིས་འབད་འགྱོ་སྟེ་བཏང་ཚུགས་ནི་མས་པ་ལགས། འདི་རྐྱངམ་ཅིག་མེན་པར་དོ་རུང་ཡིག་ཚང་གི་ཐོག་ལས་འབད་དེ་འབད་ས་ཅིག་རུང་ཏེ་ཧེ་མ་ང་བཅས་ཀྱིས་སྒྲིག་ཁྲིམས་ལས་ཕུལ་མ་ཚུགས་མི་གི་རྒྱབ་རྟེན་འདི་ཚུ་ར་འབད་རུང་ཏེ་མགྱོགས་པ་མགྱོགས་པ་ང་བཅས་ཀྱིས་མི་སེར་ལུ་ཕུལ་ཚུགས་པ་ཅིན་ཏེ་མི་སེར་གྱི་གོ་བ་ཨ་ནི་གོ་སྐབས་འདི་སྒྲིག་ཁྲིམས་ལས་ར་ལེན་ཚུགས་ནི་མས་པ་ལགས། ཨ་ནི་བཟུམ་སྦེ་ར་ག་ར་གིས་ལཱ་འབད། དེ་ལས་གཞུང་གཡོག་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ར་ཏེ་གཞུང་གཡོག་གི་ཡིག་ཚང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཁྲོམ་སྡེ་རྐྱངམ་ཅིག་མེན་པར་ག་ཏེ་ར་འབད་དེ་འབད་ས་ཅིག་རུང་མི་སེར་གྱི་གོ་བ་མི་སེར་གྱི་རྒྱབ་རྟེན་འདི་ལེན་ནི་ཨིན་པ་ཅིན་འདི་མགྱོགས་སུ་མགྱོགས་སུ་སྦེ་ར་ང་བཅས་གནང་བ་འདི་སྤྲོད་ད་པ་ཅིན་འདི་དཔལ་འབྱོར་འདི་མ་པ་ལས་ར་ང་བཅས་ཀྱིས་ཧེ་མ་བཟུམ་སྦེ་ར་ལོག་སྟེ་གི་སྦེ་འགྱོ་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་ལས་གསུམ་པམ་འདི་འབད་བ་ཅིན་ཕུན་ཚོགས་གླིང་ཁྲོམ་སྡེ་ནང་ཧེ་མ་འབད་བ་ཅིན་ང་བཅས་ཀྱིས་ག་ར་འབྲུག་རྒྱལ་ཁབ་ནང་ལས་ཏེ་རྫོང་ཁག་20་ནང་ལས་ནཱ་འོང་མི་འདི་ཚུ་འདི་འབད་བ་ཅིན་ག་ར་ང་བཅས་ཉེ་འདབས་ཀྱི་ས་མཚམས་ནང་ཚོང་འབྲེལ་འཐབ་པར་འགྱོ་ནི་ཨིན་པ་ལགས། ནཱ་ལས་ཕར་འབད་བ་ཅིན་ང་བཅས་ཀྱིས་གོ་སྐབས་ལེགས་ཤོམ་འདི་ག་ཅི་ཐོབ་ཅི་སླབ་པ་ཅིན་འདི་ཏེ་རྒྱལ་ཡོངས་ཀྱི་ཏེ་ང་བཅས་ཀྱི་ས་མཚམས་ལས་བལྟ་སྟེ་གི་སྦེ་ག་ར་ཝཱལ་འདི་ཚུ་རྐྱབ་ས་ཨིན་པས་ལགས། ཨ་ནི་འབདཝ་ད་ལུ་ནཱ་ལས་ཕར་གྱི་འབད་བ་ཅིན་ང་བཅས་མི་སེར་གྱིས་མར་འགྱོ་ནི་མེད་པར་ང་བཅས་འབྲུག་རྒྱལ་ཁབ་འདི་ཡར་བཏང་ནི་ཨིན་པ་ཅིན་མནོ་བསམ་འདི་ཐེབས་སྦེ་བཏང་ཞིནམ་ལས་ནཱ་ར་འབད་བ་ཅིན་ང་བཅས་འབྲུག་རྒྱལ་ཁབ་ཀྱི་མི་སེར་གྱིས་ད་ལྟོ་ཐོབ་མི་གི་གོ་སྐབས་འདི་ཧེ་མ་མ་ཐོབ་མི་འདི་ཚུ་ད་ལྟོ་ཐོབ་ཅི་པ་ལགས། ནད་ཡམས་ཀོ་བིཌ་ལས་བརྟེན་ཏེ་གི་སྦེ་ཨ་ནི་འདི་ཚུ་འདི་འབད་བ་ཅིན་ང་བཅས་ཀྱིས་དོ་རུང་ལོག་སྟེ་གི་སྦེ་ལེགས་ཤོམ་སྦེ་ར་ཏེ་བདག་འཛིན་འཐབ་ཞིནམ་ལས་ཏེ་འབད་ད་བ། ལགས། ཁྲོམ་དཔོན་ལགས་ཨ་ནི་ཅིག་ཞུ་ད་གེ་ལགས། ད་ང་བཅས་ད་ལྟོ་ཡོངས་འབྲེལ་གྱི་ཐོག་ལས་འབད་འབདཝ་ད་ལུ་ཨ་ཙི་ཙི་ང་བཅས་རྒྱུན་ལས་མེད་ཧིང་སངས་ས་ཅིག་མེདཔ་བཟུམ་སྦེ་ཨ་ནི་སྦེ་བྱོནམ་ཨིན་རུང་ད་ང་གིས་ཞུ་མི་ཚུ་ནཱ་གིས་ལེགས་ཤོམ་སྦེ་གསན་ཚུགསཔ་འདྲཝ་ཅིག་འབད་བ་ཅིན་ཅིག་ད་དང་ཞག་ད་ང་བཅས་དང་ཞག་ཟེར་རུང་ན་ཧིང་མས་ལགས། ན་ཧིང་ཏེ་ནཱ་བུ་བཙག་འཐུ་གྲུབ་པའི་སྐབས་ལུ་ཁས་བླངས་འདི་ཚུ་ཡང་ལེ་ཤ་ར་མཛད་བཞག་སྟེ་ཡོདཔ་སྨོ་ལགས། ཨ་ནི་འབདཝ་ད་ད་འདི་ཚུ་ཁས་བླངས་འདི་ཚུ་གྲུབ་ནི་གི་དུས་ཚོད་ཅིག་ག་དེ་སྦེ་ཐོབ་ནི་མས་ལགས། ད་ད་ལས་ཕར་ད་ཕྱག་ལཱ་གནང་ནི་གི་དུས་ཚོད་འདི་ཐུང་སུ་ཐུང་སུ་ཁས་བླངས་འདི་མང་སུ་མང་སུ་སྦེ་དེ་སྦེ་མི་མཇལ་ག་ལགས། ཧེ་མ་བཙག་འཐུ་ལས་བཙག་འཐུ་ནང་བཅའ་མར་གཏོགསཔ་ད་ལུ་ང་བཅས་ཀྱི་མི་སེར་ལུ་ཁས་བླངས་འབད་བཞག་མི་འདི་ང་རའི་ཁ་ཐུག་ལས་ར་འབད་དེ་འབད་ས་ཅིག་རུང་མ་པ་ལས་མ་བརྗེད་ཟེར་ཞུ་ནི་ལགས། ལགས། འདི་མ་པ་ལས་ང་བཅས་ཁས་བླངས་འབད་བའི་གི་མཐའ་མ་ལུ་ཏེ་མི་སེར་གྱིས་ང་བཅས་ཀྱི་སྐྱིད་སྡུག་གི་དོན་ལས་ར་ཁས་བླངས་འབད་འབདཝ་མས་པ་ལགས། ཨ་ནི་འབདཝ་ད་ལུ་ང་རའི་ཁ་ཐུག་ལས་འདི་འབད་བ་ཅིན་འདི་ལོ་5་གི་རིང་ཨིན་མས། ཨ་ནི་འབདཝ་ད་ལུ་ལོ་གཅིག་དེ་ཅིག་འདི་ཡར་སོ་ནུག། ཏེ་ལོ་གཅིག་འགྱོ་སྟེ་ར་འབད་དེ་འབད་ས་ཅིག་རུང་ང་བཅས་ཀྱི་གོང་འཕེལ་གྱི་ལཱ་རྐྱངམ་ཅིག་བལྟ་དགོཔ་འདི་མ་པ་ལས་མེན་ཟེར་ཞུ་ནི་སྦེ་ལགས། གནས་སྟངས་འདི་མཐུན་ཏེ་གི་སྦེ་ང་བཅས་ལཱ་འབད་དགོ་པ་ལགས། ཏེ་ཁྲོམ་དཔོན་ཨིན་སླབ་བཞག་སྦེ་ང་གིས་ཁས་བླངས་འབད་མི་ནང་ད་རྐྱངམ་ཅིག་གཙོ་བཏོན་ད་པ་ཅིན་མི་སེར་གྱི་སྲོག་འདི་གནམ་མེད་ས་མེད་ག་དེམ་ཅིག་ཁག་ཆེ་ཏོག་ཏོ་ཨིན་མས་པ་ལགས། ཨ་ནི་འདི་རང་ལུ་རྐྱེན་ངན་ཕོགཔ་ད་རྐྱངམ་ཅིག་ཤེས་པས་པ་ལགས། ད་ལྟོ་ཁྲོམ་དཔོན་གྱི་སྐབས་ལུ་ང་བཅས་ཀྱི་ནད་གཞི་ནད་ཡམས་ཀོ་བིཌ་ཐོན་མི་ཐོནམ་ད་ལུ་ང་ར་གི་ནད་གཞི་གི་སྐོར་ལས་འདི་ལཱ་འབད་ནི་མེད་པར་ལཱ་ཚུ་མེད་མི་མེད་པར་གོང་འཕེལ་གྱི་དོན་ལས་རྐྱངམ་ཅིག་ང་གིས་ཁས་བླངས་འབད་བཞག་ཡི། ཨ་ནི་ར་འབད་དགོ་སླབ་པ་ཅིན་འདི་མི་སེར་ཤི་བ་ཅིན་ག་དེ་སྦེ་ཏེ་ཁོང་གི་ཐུགས་བསམ་ག་དེ་སྦེ་བྱུང་དགོ་ལགས། ཨ་ནི་འབདཝ་ད་གནས་སྟངས་དང་འཁྲིལ་ཏེ་གི་སྦེ་ང་བཅས་ལཱ་འབད་དགོཔ་འདི་ཁག་ཆེ་ནི་མས། ཏེ་ང་ར་གི་ཁ་ཐུག་ལས་འབད་རུང་ཏེ་ད་ལྟོ་གི་གནས་སྟངས་འདི་ང་བཅས་ཀྱི་གོང་འཕེལ་གྱི་ལཱ་ནང་ལས་ར་གནམ་མེད་ས་མེད་ཅོག་ར་གནམ་མེད་ས་མེད་ཁག་ཆེ་ཏོག་ཏོ་འདི་མི་སེར་འདི་ག་དེ་སྦེ་ལེགས་ཤོམ་སྦེ་བདག་འཛིན་འཐབ་ནི་ཨིན་ན། ཨ་ནི་འདི་གཙོ་བཏོན་བཞག་ནི་ང་བཅས་ཀྱིས་ང་གིས་ལཱ་འབད་ཟེར་ཞུ་ནི་སྦེ་ལགས། ང་གིས་རྐྱངམ་ཅིག་མེན་པར་ང་ར་གི་ལྟོ་ཚང་ནང་ཆ་རོགས་འབད་མི་ག་ར་ང་བཅས་གཞུང་གཡོགཔ་འདི་ཚུ་ནང་ཨིན་མི་ཁྲོམ་སྡེ་ནང་ཨིན་མི་འདི་ཚུ་ང་ལུ་མ་ཏོག་ར་རྒྱབ་སྐྱོར་མཛད་གནང་ཡི་ཟེར་ཞུ་ནི་སྦེ། ལགས། འདི་དང་བསྟུན་ཏེ་གི་མི་སེར་གྱིས་ར་གནམ་མེད་ས་མེད་རྒྱབ་སྐྱོར་མཛད་ཡི་ཟེར་ཞུ་ནི་སྦེ་ལགས། དེ་འབདཝ་ད་ལུ་ང་ར་གིས་ཁས་བླངས་འབད་མི་འདི་མ་པ་ལས་ར་ད་ལྟོ་ཁས་བླངས་འབད་དོ་བཟུམ་སྦེ་ར་ཆ་ཅིག་དང་འཁྲིལ་ཏེ་ར་འགྱོ་དོ་ཟེར་ཞུ་ནི་སྦེ་ལགས། ལགས། མ་འགྱོ་མ་པ་ལས་མེད། ཨིན་དེ་ར་འབད་རུང་ད་ལྟོ་འདི་མ་པ་ལས་འགྱོ་དོ། དེ་འབདཝ་ད་ལུ་ང་བཅས་ཀྱིས་ཁས་བླངས་འབད་མི་གི་འདི་ཏེ་ལོ་གཅིག་ནང་ག་དེམ་ཅིག་འབད་དགོཔ་ཨིན་ན་ཨ་ནི་ལུ་འདི་ཨ་ཙི་རེ་འདི་ཐོ་ཕོག་ཡི་ཟེར་ཞུ་ནི་སྦེ་ལགས། ལགས། དེ་འབདཝ་ད་ལོ་བཞི་དེ་ཅིག་དོ་རུང་ཡོད་ལགས། ཨ་ནཱ་ལས་འདི་འབད་བ་ཅིན་ང་བཅས་ཀྱིས་ཁས་བླངས་འབད་བཞག་ནི་རྐྱངམ་ཅིག་མེན་པར་ ཧེང་སྐལ་ང་བཅས་ཀྱིས་ལེགས་ཤོམ་སྦེ་ར་ད་ལོ་འདི་ནང་ལས་ལོག་ཐབས་གསུམ་ཐབས་སྦེ་ར་འབད་ཚུགསཔ་ཅིག་ཞུ་ནི་སྦེ་ཨིན་ལགས། ལགས། ལགས་སོ། ལགས་ལགས་ལགས། ཁྲོམ་དཔོན་ཨ་ནི་ཞུ་ད་གེ། ད་ནཱ་གི་དང་ཞག་ཁས་བླངས་གསལ་བསྒྲགས་ནང་ལུ་ཅིག་ད་ང་བཅས་ལོ་ལྔ་གི་གནས་ཡུན་འདི་ཚང་སྟེ་འབདཝ་ད་འདི་ནང་ལུ་ད་ཕུན་ཚོགས་གླིང་གི་ཁྲོམ་སྡེ་འདི་ཏེ་ཁྲོམ་སྡེ་གཞན་མི་དང་ཕྱདཔ་ད་ལུ་ཏེ་དཔེ་སྟོན་བཏུབ་ཅིག་སྦེ་ཏེ་འདི་འཆར་གཞི་འདི་ཚུ་ཡང་དེ་སྦེ་བརྩམས། ད་ང་བཅས་ཕུན་ཚོགས་གླིང་ཁྲོམ་སྡེ་གི་དཀའ་ངལ་སྦོམ་ཤོས་ཅིག་ད་ང་བཅས་ར་ཆུ་ལས་བརྟེན་པའི་གི་དཀའ་ངལ་ཡོད་པའི་གི་འདི་ལོ་རྒྱུས་ག་ར་གིས་མཁྱེན་ས་དང་གཟིགས་ས་ཨིན། དེ་བཟུམ་སྦེ་ར་ང་བཅས་ར་དུད་ཁྱིམ་མ་ལངམ་པའི་གི་དཀའ་ངལ། དེ་ལས་དེ་བཟུམ་སྦེ་ར་ང་བཅས་ར་ཏེ་མར་ལུ་ཏེ་ཚོང་འབྲེལ་འཐབ་ད་ལུ་ཏེ་ཚོང་འབྲེལ་གྱི་ཏེ་ང་བཅས་ར་ཚོང་འབྲེལ་འཐབ་ས་གི་ས་གོ་འདི་ཚུ་སྟབས་བདེ་ཏོག་ཏོ་མེད་པའི་གི་ལོ་རྒྱུས་འདི་ཚུ་ད་ཨ་ནི་ཚུ་ཅིག་ད་རེས་ཀྱི་གནས་ཡུན་ནང་ར་ཏེ་འགྲུབ་ཚུགས་ནི་བཟུམ་ཅིག་འདུག་ག་ལགས། ག་དེ་སྦེ་འདུག་ལགས། འདི་ཚུ་ཅིག་ལགས། ད་ནཱ་གིས་ང་བཅས་ར་ཕུན་ཚོགས་གླིང་ཁྲོམ་སྡེ་འདི་དཔེ་སྟོན་བཏུབ་ཅིག་སྦེ་བཟོ་ནི་གི་འཆར་གཞི་ཡོད་མི་འདི་ཚུ་འདི་ལོ་ལྔ་གི་གནས་ཡུན་ནང་ལུ་འདི་འགྲུབ་ཚུགས་ནི་མས་ག་ལགས། ག་དེ་སྦེ་འོང་ནི་མས་ལགས། ང་རའི་ཁ་ཐུག་ལས་འབད་བ་ཅིན་འདི་ང་གིས་ཧེ་མ་ཁས་བླངས་འབདཝ་ད་འདི་ཧམ་པ་གཉིས་སྦེ་འབདཝ་ལགས། གཅིག་འདི་ཡུན་བརྟན་གྱི་ཁས་བླངས་དང་གཅིག་འདི་འཕྲལ་མགྱོགས་ར་ང་བཅས་ཀྱིས་སེལ་དགོཔ་གི་དཀའ་ངལ་ལགས། དཀའ་ངལ་འདི་ཚུ་ལགས། ཨ་ནི་འབདཝ་ད་ཁས་བླངས་ལགས། ཨ་ནི་འབདཝ་ད་ལུ་ཡུན་བརྟན་གྱི་འདི་ང་བཅས་ཀྱིས་ད་ལྟོ་འབད་དེ་ར་ཡོད་ལགས། ཨ་ནི་འདི་ག་དེ་སྦེ་འབད་དགོཔ་སྨོ་སླབ་པ་ཅིན་ང་བཅས་ཀྱིས་ག་ར་འཆར་གཞི་ག་ཅི་ར་བཙུགས་ཏེ་ར་འབད་རུང་ང་ལོ་རིང་གི་དོན་ལས་བཅག་འཐུ་སྒྲུབ་སྒྲུབ་ཨིན་སླབ་པའི་སྒང་ལས་ལཱ་ཨ་ནི་ཚུ་ལོ་རིང་གི་དོན་ལས་རྐྱངམ་ཅིག་ང་བཅས་ཀྱིས་མནོ་བསམ་བཏང་རྒྱུ་ནང་ལས་ལཱ་འབད་ནི་འདི་མེན་ལགས། ཡུན་བརྟན་གྱི་དོན་ལས་ར་ང་བཅས་མནོ་བསམ་བཏང་དགོ་ལགས། ནཱ་ལས་ཕར་འབད་དེ་འབད་ས་ཅིག་ང་བཅས་ཨ་ལུ་བུ་གཞི་གི་སྐབས་ལུ་ར་འབད་རུང་ཨ་ནི་ད་ལྟོ་ལས་འགུལ་བཙུགས་བཞག་མི་གིས་ཏེ་ཕན་ཐོགས་དགོ་ལགས། དེ་ལས་ང་བཅས་ཁྲོམ་སྡེ་ལུ་ར་ཕན་ཐོགས་དགོ་ལགས། ལགས། ད་ལྟོ་མི་གིས་ག་དེམ་ཅིག་ཁ་བཏང་སྟེ་ར་འབད་དེ་འབད་ས་ཅིག་རུང་ང་བཅས་ནི་འགོ་ཁྲིདཔ་འབད་བའི་སྒང་ལས་ཏེ་ང་བཅས་ཧ་གོ་དགོཔ་ཨིན་མས་པ་ལགས། ཁ་བཏང་ནི་འདི་ཁག་ཆེ་ག། ཡང་ཅིན་མ་འོངས་པ་གི་ལས་འགུལ་གྱི་མི་སེར་ཨ་ལུ་འདི་ཚུ་ལུ་དང་དེ་ལས་ང་བཅས་རྒྱལ་ཁབ་ལུ་ཁག་ཆེ་ག། ཨ་ནི་འདི་ཚུ་ག་ར་དབྱེ་བ་ཕྱེ་ཞིནམ་ལས་ང་བཅས་ལཱ་འབད་དགོ་པ་ལགས། ཨ་ནི་འབདཝ་ད་ཧེ་མ་ང་གིས་ཡུན་རིངམོ་གི་ལཱ་འབད་མི་འདི་ཚུ་འདི་ད་ལྟོ་ལས་ར་ང་བཅས་ཀྱི་པྲོ་ཇེཀཊ་གི་DPR ལགས། པྲོ་ཇེཀཊ་ཌི་ཊེལ་རི་པོརཊ་འདི་ཚུ་འདི་ག་ར་ང་བཅས་འགྱོ་དགོ་པ་ལགས། ལས་འགུལ་ཆུང་ཀུ་མེན་ལགས། ལས་འགུལ་སྦོམ་ཨིན་མས་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ག་ར་འཆར་གཞི་ལེགས་ཤོམ་སྦེ་བརྩམས་ཞིནམ་ལས་འབད་ད་པ་ཅིན་འདི་གིས་འདི་ཡུན་རིངམོ་སྦེ་འགྱོ་འོང་པ་ལགས། འདི་མེན་པ་ཅིན་ང་གིས་ཁས་བླངས་ཀྱི་དོན་ལས་འབད་མི་འདི་གིས་ང་གིས་བོཊ་ཀྱི་ཨ་ནི་ཆོག་མཆན་བཙུགས་མི་འདི་ཚུ་གི་དོན་ལས་སྦེ་རྐྱངམ་ཅིག་མནོ་བསམ་བཏང་སྟེ་འབད་ད་པ་ཅིན་འདི་འདི་གིས་འདི་མ་པ་ལས་ཕན་མི་ཐོགས་ལགས། ཨ་ནི་འབདཝ་ད་ལུ་ད་ལྟོ་གནས་སྐབས་ཅིག་གི་ང་བཅས་ཀྱི་དཀའ་ངལ་ལྷོད་མི་འདི་ར་ཆུ་མ་ལང་མི་གི་ལགས། ཏེ་ཆུ་ལ་མ་ལང་མི་འདི་ཧེ་མ་ལས་འདི་ད་ལྟོ་ར་འབད་དེ་འབད་ས་ཅིག་ང་བཅས་ལུ་ཆུ་མ་ལང་མི་མེན་ལགས། ཆུ་འདི་ང་བཅས་ཀྱི་ཁ་ས་ཁ་ཉིནམ་ཀུན་གསལ་ནང་ར་ང་གིས་ག་ར་ཀལ་ཀུ་ལེཊ་འབད་ཞིནམ་ལས་བཙུགས་ཡི་ལགས། ལང་མི་ར་འདུག། དེ་འབདཝ་ད་ལུ་བཀྲམ་ད་ལུ་འབད་བ་ཅིན་ཁྲོམ་དཔོན་གྱིས་ར་བལྟ་དགོཔ་འདི་མེན་པར་ང་བཅས་གཞུང་གཡོགཔ་འདི་ཚུ་ར་འདུག། ཁྱད་ཆོས་དགོ་པས་པ་ལགས། ཏེ་ང་བཅས་ཀྱི་ནཱ་ཁྱད་ཆོས་མེད་ལགས། ཏེ་ད་ལྟོ་ལཱ་བཀལ་དགོ་པ་ཅིན་འདི་ག་ར་ཌེ་ལི་ཝེ་ཇེསི་ནང་ཨིན་མས་པ་ལགས། ཝེ་ཇེསི་ནང་། ཏེ་ཁོ་དགའ་བ་ཅིན་ཐོན། མ་དགའ་བ་ཅིན་མ་དགའ། ནངས་པ་འགྱོ་སྟེ་ར་ནངས་པ་འོང་སྟེ་ར་འབད་ནངས་ཚེ་མ་འོང་བ་ཅིན་འདི་ང་བཅས་ཀྱིས་ཁོ་ལུ་ཨེབ་ནི་གི་དོན་ལས་ཏན་ཏན་ནི་དབང་ཚད་ར་མེད་པ་ལགས། ཁོ་འདི་ཌེ་ལི་ཝེ་ཇེསི་ཨིན་མས། ཨ་ནི་བཟུམ་སྦེ་འབད་ད་པ་ཅིན་ང་བཅས་ཀྱིས་ལས་འགུལ་ག་དེམ་ཅིག་སྦོམ་བཅངས་ཏེ་ར་འབད་རུང་ཆུ་འདི་དཀའ་ངལ་མ་པ་ལས་སེལ་མི་ཚུགས་ལགས། དེ་འབདཝ་ད་ལུ་ད་ལྟོ་ང་གིས་སླབ་མི་འདི་ཁྲོམ་དཔོན་གྱིས་ཁ་བཞེས་མི་འདི་ཁས་བླངས་ཨིན་མས་པ་ལགས། ཁས་བླངས་དང་འཁྲིལ་ཏེ་གིས་ཆུ་མེད་སླབ་པ་ཅིན་འདི་ཁྲོམ་དཔོན་ལུ་ང་གིས་བྱིན་པ་ཨིན་ཟེར་ཞུ་ནི་སྦེ་ལགས། དེ་འབདཝ་ད་ཁྲོམ་དཔོན་གྱིས་ཅིག་ཅིག་ག་ར་འབད་དེ་ནང་ན་ལས་ཆུ་འདི་ཚུ་ག་དེ་སྦེ་ཏེ་རྒྱུན་སྐྱོང་འཐབ་དགོཔ་ཨིན་ན་ག་དེམ་ཅིག་བཏང་དགོཔ་ཨིན་ན་ཨ་ནི་འདི་ཚུ་འདི་ག་ར་ང་བཅས་གཞུང་གཡོགཔ་འདི་ཚུ་ཡོད་པ་ལགས། དེ་འབདཝ་ད་གཞུང་གཡོགཔ་ལས་ཁ་བཏང་བཏངམ་མ་པ་ལས་མེད་ཟེར་ཞུ་ནི་སྦེ་ལགས། ང་བཅས་ཀྱི་ད་ལྟོ་གི་གནས་སྟངས་འདི་ར་དེ་སྦེ་འདུག་པ་ལགས། ཏེ་སིསི་ཊེམ་པོ་ལི་སི་ར་མིན་འདུག་པ་ལགས། ཏེ་ལཱ་འདི་མར་བཀལ་དགོ་པས་ལོ། དེ་ལས་མི་སྟོབས་འདི་ཁྱད་ཆོས་འབད་མི་ག་ཡང་མིན་འདུག། ཏེ་པར་མ་ནེནཊ་སྦེ་ང་བཅས་ཀྱིས་ཡུན་རིངམོ་སྦེ་བཙུགས་གེ་ཟེར་ཡར་ལས་མ་པ་ལས་གནང་བ་ཐོབ་མི་ཚུགས་པས། ཨ་ནི་འབདཝ་ད་ལུ་ཏེ་ག་དེ་སྦེ་བྱིན་ནི་སྨོ། ཏེ་ང་བཅས་ཀྱིས་ཕྱི་ཁ་ལས་དོ་རུང་ཧ་ཡར་རྐྱབ་གེ་ཟེར་འདི་འདི་ཨེ་ལའུཌ་ར་མིན་འདུག་པ་ལགས། ཏེ་ཨེ་ལའུཌ་འབད་དེ་ར་འབད་རུང་ང་བཅས་ཀྱིས་མ་པ་ལས་ཨ་ནི་དངུལ་ཕོགས་ར་བྱིན་མི་ཚུགས་ནི་མས་པ་ལགས། ཨ་ནི་འབདཝ་ད་སིསི་ཊེ་མེ་ཊིཀ་ར་འགྱོ་ད་པ་ཅིན་འདི་མ་དངུལ་འདི་ཨིན་ཝེསཊ་འབད་ར་འབད་དགོ་ཟེར་ཞུ་ནི་སྦེ་ལགས། དེ་འབདཝ་ད་ད་ལྟོ་ཨེསི་ང་གིས་ཁྲོམ་དཔོན་སྦེ་འབདཝ་ད་ལུ་ཆུ་མ་ལངམ་གི་དཀའ་ངལ་མ་པ་ལས་མེད། དཀའ་ངལ་ཆུ་མ་ལང་མི་གི་འདི་ག་ཏེ་ལས་བརྟེན་ཏེ་སྨོ་ཟེར་བ་ཅིན་ཕུན་ཚོགས་ཀྱི་ས་གནས་ཆ་ཚང་ར་ཨ་ནི་མེན་པ་ལགས། གཅིག་འདི་པ་ཝར་ཊི་པིང་ཨ་རྟག་ར་འགྱོཝ་མས། ཨ་ནི་ནང་ལས་འདི་པམཔ་མེདཔ་འགྱོ་བའི་སྒང་ལས་འདི་ང་བཅས་ལུ་འབད་ཐབས་ག་ནི་ཡང་མིན་འདུག། དེ་ལས་གཅིག་འདི་ཆརཔ་རྐྱབ་ཅིན་ཆུ་རུད་ཐོན་ཅིན་ང་བཅས་པའིཔ་འདི་ཚུ་བཙུགས་མི་འདི་ཚུ་ག་ར་མེདཔ་འགྱོཝ་མས། ཨ་ནི་སྒང་འདི་ང་བཅས་ཌི་ཊེལ་ལས་འདི་མ་པ་ལས་འབད་མི་ཚུགས་པས། འབད་ག་ཨ་ཙི་འདི་ཊའིམ་འདི་རེ་འགོར་ར་འགོར་ནི་མས། ཨ་ནི་འབདཝ་ད་ཆུ་ཡུན་བརྟན་སྦེ་ར་དགོ་ནི་ཨིན་པ་ཅིན་ང་བཅས་ཁྱིམ་གྱི་སྦྱིན་བདག་འདི་ཚུ་གིས་ར་འབད་དེ་འབད་ས་སིན་ཊེགསི་འདི་ཚུ་འདི་སྦོམ་སྦེ་ར་བཙུགས་དགོ་པ་ལགས། ཏེ་སིན་ཊེགསི་འདི་ཆུང་ཀུ་ཅིག་བཙུགས་ཏེ་ཁྲོམ་སྡེ་ལུ་རྐྱངམ་ཅིག་བལྟ་སྡོད་པ་ཅིན་འདི་ར་མི་བཏུབ་པས་ཟེར་ཞུ་ནི་མས་ལགས། ཨ་ནི་འབདཝ་ད་ལུ་ད་ལྟོ་ང་བཅས་ཀྱིས་ཡོདཔ་ཏོ་ཅིག་ཨ་ནི་ལོ་ཟླཝ་གསུམ་དེ་ཅིག་གི་ནང་འཁོད་ལས་ར་ང་བཅས་ཀྱིས་1MLD གི་ལས་འགུལ་འདི་རྐྱབ་ཚར་ནི་འབད་དོ་ཟེར་ཞུ་ནི་མས་ལགས། ཨོམ་ཆུ་ནང་འདི་དང་བསྟུན་ཏེ་གིས་སྦེ་ང་བཅས་ཀྱིས་ཕར་བར་ས་གི་ར་ཡུན་བརྟན་གྱི་དོན་ལས་4MLD གི་ལཱ་འགོ་བཙུགས་ཞིནམ་ལས་ཏེ་20%དེ་ཅིག་འདི་ང་བཅས་མཇུག་བསྡུ་ཡི་ཟེར་ཞུ་ནི་སྦེ་ལགས། དེ་ལས་ཨ་མ་ཆུ་གི་འདི་8MLD གི་འདི་འབད་བ་ཅིན་འདི་ཨ་ནི་འདི་འབད་བ་ཅིན་འདི་ཅིག་ང་བཅས་ཀྱི་ནད་ཡམས་ཀོ་བིཌ་ཐོན་མི་འདི་གི་ཌི་ཛའིན་འདི་ཚུ་ག་ར་ང་བཅས་ཀྱིས་ཌི་ཊེལ་ལས་རྐྱབ་མ་ཚུགས་མི་འདི་གིས་ལགས། ཨ་ནི་MOWC རྒྱབ་གཏོད་ལྷན་ཁག་གིས་ར་ང་བཅས་ལུ་གནམ་མེད་ས་མེད་ཀོ་ཨོར་ཌི་ནེཊ་ཆ་རོགས་འབད་དོ་ཟེར་ཞུ་ནི། ང་བཅས་ཀྱི་འཆར་གཞི་13པ་ནང་ང་བཅས་ཕར་འགྱངས་འབད་ཟེར་ཞུ་ནི་སྦེ་ལགས། ལགས། དེ་འབདཝ་ད་སྤོ་བཞག་བཞགཔ་འདི་མ་པ་ལས་མེད་ཟེར་ཞུ་ནི། ལགས། དེ་ལས་འདི་དང་བསྟུན་ཏེ་སྦེ་ད་ལྟོ་གི་དཀའ་ངལ་འདི་ར་ང་བཅས་ལུ་ད་ཁྲོམ་སྡེ་ནང་ག་ཅི་ཡོད་སྨོ་ཟེར་བ་ཅིན་ཕྱགས་སྙིགས་ཀྱི་ལགས། ཨ་ནི་ནད་ཡམས་ཀོ་བིཌ་ཐོན་པའི་སྒང་ལས་ཕྱགས་སྙིགས་འདི་གནམ་མེད་ས་མེད་ག་ཏེ་གུ་ཏེ་ཡོད་ཟེར་ཞུ་ནི་སྦེ་ལགས། ཏེ་གཅིག་འདི་ཕྱགས་སྙིགས་གཅིག་འདི་ང་བཅས་ཀྱི་མར་བྷུ་ཊཱན་གྱི་འདི་ད་ལྟོ་སྒོ་བསྡམས་སྦེ་ཡོད་པ་ལགས། ཏེ་ཕྱགས་སྙིགས་འདི་ཚུ་སི་ཀེ་རེབ་འདི་ཚུ་ག་ར་རྒྱལ་གོང་ནང་ཧེ་མ་འདི་འབག་ནི་ལགས། ད་རེས་སྐབས་འདི་འབད་བ་ཅིན་མ་པ་ལས་མེད་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་ཕྱགས་སྙིགས་ཆ་གཅིག་གུ་ལུ་གང་ཡི་ག་ལས་ང་བཅས་ལུ་ཧེ་རུ་མི་རུ་འདི་ཧེ་མ་གི་ར་ཁ་རོག་གི་ཡོད་མི་གི་ག་རི་རྐྱངམ་ཅིག་འདུག། ཨ་ནི་གིས་མ་པ་ལས་མི་ལང་པས་ཟེར་ཞུ་ནི་སྦེ་ལགས། ལགས། ཏེ་ནཱ་ང་བཅས་ཀྱི་རེ་བ་འདི་ཏེ་ཌི་ཨེཆ་ཨེལ་ལས་ར་ང་བཅས་ཀྱི་ཇའི་ཀ་ནང་ལས་ཐོབ་མི་གི་ཕྱགས་སྙིགས་ཀྱི་ག་རི་འདི་ཐོབ་པ་ཅིན་ཨ་ནི་དཀའ་ངལ་འདི་ཚུ་ར་འགྱོ་ཚུགས་སྦེ་ར་ང་བཅས་སེལ་ཚུགས་ནི་ཨིན་མས་ཟེར་ཞུ་ནི་སྦེ་ལགས། ལགས། ཨ་ནི་ལགས། འབདཝ་ད་ལུ་ ཨ་ནི་ཅིག་ཞུ་ད་གེ་ལགས། ད་ཕྱགས་སྙིགས་དང་འབྲེལ་བའི་འབདཝ་ད་ལུ་ད་ང་བཅས་ར་ད་ཁྲོམ་སྡེ་གི་འཆར་གཞི་དང་ཨ་ནི་ཚུ་འབདཝ་ད་ཁྲོམ་སྡེ་འདི་རང་སྐྱོང་ལས་འཛིན་བཟུམ་ཅིག་སྦེ་དེ་སྦེ་ཕྱག་ལཱ་གནངམ་མས་པ་ལགས། ཨ་ནི་འབདཝ་ད་ལུ་ད་རང་གི་མ་དངུལ་རང་གིས་བཟོ་རང་གིས་ཏེ་འོག་ལུ་ལཱ་འབད་མི་ཚུ་ལུ་དངུལ་ཕོགས་འདི་ཚུ་དེ་སྦེ་བཏང་དགོ་པས། ད་ཕྱགས་སྙིགས་འདི་ཚུ་ཡང་ང་བཅས་ཀྱིས་ལོགས་ཅིག་ཁ་ཐུག་ལས་བལྟ་བ་ཅིན་ཏེ་འབབ་ཁུངས་ཀྱི་ཡོད་པའི་གི་ཏེ་གནད་དོན་བཟུམ་ཅིག་སྦེ་ང་བཅས་ཀྱིས་དེ་སྦེ་ཚོརཝ་མས་ལགས། ད་ང་བཅས་ཐིམ་ཕུག་བཟུམ་ཅིག་འབད་བ་ཅིན་རོགས་སྒེར་པ་ཚུ་གིས་ཏེ་ཕྱགས་སྙིགས་འདི་ཚུ་ཏེ་འདི་ལག་ལེན་འཐབ་སྟེ་གིས་སྦེ་ཏེ་ཁྲོམ་སྡེ་ལས་ལེན་ཞིནམ་ལས་སྦེ་ཏེ་ཚོང་འབྲེལ་འཐབ་མི་ཨ་ནི་སྦེ་ཕུན་ཚོགས་གླིང་ལུ་འདི་བཟུམ་གྱི་གོ་སྐབས་མེད་པས་ན་ལགས། ཕུན་ཚོགས་གླིང་ར་ཐིམ་ཕུག་གི་བཟུམ་སྦེ་ར་དེ་སྦེ་ར་ལག་ལེན་འཐབ་དོ་པ་ལགས། ལགས། ང་གིས་ད་ལྟོ་ཞུ་མི་འདི་ལགས་ཞུ་མི་འདི་ག་ཅི་སྨོ་སླབ་པ་ཅིན་ལགས། ཏེ་མ་དངུལ་འདི་ཁྲོམ་སྡེ་འདི་རང་སྐྱོང་སྦེ་ར་རང་མགོ་རང་འདྲོངས་སྦེ་ཕྱག་ལཱ་བྱེད་དོ་སླབ་པའི་སྒང་ལས་འདི་ང་བཅས་ཀྱི་ད་ལྟོ་ཐོབ་མི་གི་མ་དངུལ་གྱིས་འདི་མ་པ་ལས་ར་ལང་ར་མི་ལང་པ་ལགས། ཏེ་ག་དེམ་ཅིག་ལང་ནི་ཏེ་ང་བཅས་མི་གནམ་མེད་ས་མེད་བཅུག་ད་པ་ཅིན་ཁོ་ལུ་མ་པ་ལས་དངུལ་ཕོགས་འདི་ང་བཅས་བྱིན་ར་བྱིན་དགོ་པ་ལགས། ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་མི་འདི་གནམ་མེད་ས་མེད་མངམ་བཅུག་པའི་སྒང་ལས་འདི་ང་བཅས་ལུ་ར་མི་ལང་ནི་མས་པ་ལགས། ཏེ་ད་ལྟོ་འདི་འབད་བ་ཅིན་ང་བཅས་ཀྱི་འདི་གཞུང་ནང་ལས་འདི་ཏེ་དངུལ་ཕོགས་འདི་ཚུ་ཐོབ་ནི་མེད་ནཱ་ལས་ར་བཏོན་དགོ་པ་ལགས། ཏེ་བཏོན་ས་གི་ས་གོ་འདི་ནཱ་ཉུང་དྲགས་དེ་ལས་ཕར་བཏང་དགོ་པའི་འདི་གནམ་མེད་ས་མེད་མང་མང་མེད་མས། ཏེ་ང་བཅས་ཨ་ནི་འབདཝ་ད་ལུ་ཨ་ནི་གིས་འདི་མ་པ་ལས་མི་ལང་པ་ལགས། དེ་འབདཝ་ད་ལུ་ད་ལྟོ་འདི་འབད་བ་ཅིན་འདི་གཞུང་གིས་ང་བཅས་ལུ་བོལཀ་གྲེནཊ་སྦེ་གནང་ནི་འདུག་པ་ལགས། ཨ་ནི་གིས་འདི་འབད་བ་ཅིན་ང་བཅས་ཀེ་པི་ཊལ་ཝརཀ་འདི་འབད་ཏེ་ནང་ན་གི་འཛིན་སྐྱོང་འཐབ་ནི་གི་དོན་ལས་འབད་བ་ཅིན་འདི་མ་པ་ལས་ར་ཏི་རུ་གི་འདི་གནམ་མེད་ས་མེད་མི་ལང་པས་ཟེར་ཞུ་ནི་སྦེ་ལགས། ལགས། དེ་ནང་དེ་ནི་ལས་ཅིག་འདི་ད་ནད་ཡམས་ཀོ་བིཌ་ཐོན་མི་འདི་གིས་ཧེ་མ་འབད་བ་ཅིན་ས་འདི་ཚུ་བཙོང་ཨ་ནི་གི་ཁྲལ་འདི་ཚུ་ང་བཅས་ཐོབ་ནི་འདུག་པ་ལགས། ད་ལྟོ་དེ་འདི་ཚུ་ག་ནི་ཡང་མིན་འདུག་པ་ལགས། ཨི་བ་ནི་ང་བཅས་པར་ཀིང་འདི་ཚུ་ནང་ལས་ཕར་འབད་རུང་གནམ་མེད་ས་མེད་ཐོབ་མིན་འདུག་པ། ཨ་ནི་འབདཝ་ད་ལུ་ང་བཅས་འཛིན་སྐྱོང་འཐབ་ད་ལུ་མི་མངམ་འདི་ང་བཅས་བཙུགས་མི་ཚུགས་པ་ལགས། གཅིག་འདི། དེ་ལས་གཅིག་འདི་ང་བཅས་ཀྱིས་ཁག་འབག་ལུ་སྤྲོད་ནི་འདི་སྤྲོད་ལགས། འདི་ག་གིས་ཁག་འབག་ལུ་སྤྲོདཔ་ད་ལུ་མར་ཁུ་གི་གོང་འདི་ད་ལྟོ་གི་ནང་ལས་འདི་ཕྱེད་ཀ་ཙམ་ཅིག་མས་པ་ལགས། ཏེ་ང་བཅས་ཀྱིས་ཨེ་མི་ཚུགས་པས་ལགས་དེ་འདི། ལགས། ཏེ་ང་བཅས་བསྒྱུར་བཅོས་འབད་དགོ་པ་ཅིན་ག་ར་ང་བཅས་ཊརམ་ཨེནཌ་ཀོན་ཌི་ཤཱན་ག་ར་བསྒྱུར་བཅོས་འབད་དགོ་ལགས། ལགས། ལགས་སོ། ཁྲོམ་དཔོན་ཨ་ནི་ཅིག་ཞུ་ད་གེ་ལགས། ད་ལྟོ་ནཱ་གིས་ལོ་རྒྱུས་སླབ་ས་དེ་འབདཝ་ད་ད་ང་བཅས་ཁྲོམ་སྡེ་ནང་ལུ་ཏེ་མི་སྡེ་གི་ཞབས་ཏོག་འདི་ཚུ་ག་དེ་སྦེ་ར་ཕུལ་དོ་ཏེ་ལགས། ད་འདི་ཚུ་སྟབས་བདེ་ཏོག་ཏོ་སྦེ་ཕུལ་མི་ཚུགས་དོ་འདྲ་མེན་ན་ལགས། ད་ནཱ་གི་གསུང་ཐངས་བལྟ་བ་ཅིན་ལགས། ད་ནཱ་གིས་ང་བཅས་ནཱ་ཐིམ་ཕུག་གི་ཁྲོམ་སྡེ་གི་ཁ་ཐུག་ལས་ཏེ་ཁྲོམ་དཔོན་དང་གཅིག་ཁར་ལུ་དྲི་བ་དྲིས་ལན་ཡང་གཟིགས་གཟིགསཔ་ཨ་ནི་ག་ད་ང་བཅས་ནཱ་ཐིམ་ཕུག་བཟུམ་ཅིག་འབད་བ་ཅིན་ད་མི་སྡེ་གི་ཞབས་ཏོག་འདི་ཚུ་ཏེ་ཡོངས་འབྲེལ་གྱི་ཐོག་ལས་སྦེ་ང་བཅས་ར་མི་ངོ་མ་སྦེ་འོང་མ་དགོ་པར་ཏེ་སྟབས་བདེཝ་མ་བདེཝ་གནས་སྟངས་ཚུ་ག་ར་དེ་སྦེ་སེལ་ཡོད་ཀྱི་ལོ་རྒྱུས་འདི་ཚུ་དེ་བཟུམ་གྱི་ཞབས་ཏོག་འདི་ཚུ་ག་དེ་ག་དེ་ཕུལ་དོ་ག་ལགས། ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ལགས། ཡིག་ཚང་གི་ལཱ་ཚུ་འདི་ང་བཅས་ཡོངས་འབྲེལ་གྱི་ཐོག་ལས་འབད་རུང་ཕུལ་དོ། དེ་ལས་མི་ར་ཁོང་ར་ཡིག་ཚང་ནང་འོང་སྟེ་ར་འབད་རུང་ཕུལ་དགོ་པ་ལགས། ལགས། དེ་འབདཝ་ད་ཕྱགས་སྙིགས་བསྡུ་ལེན་འདི་ཚུ་འདི་ང་བཅས་ཀྱིས་ཡོངས་འབྲེལ་གྱི་ཐོག་ལས་འདི་མ་པ་ལས་མི་འབད་མི་ཚུགས་པ་ལགས། ལགས། ཏེ་ཕྱགས་སྙིགས་འདི་བསྡུ་ནི་ཨིན་པ་ཅིན་འདི་ཏེ་རང་རང་སོ་སོའི་བིལ་ཌིང་ནང་ཏེ་ཡོངས་འབྲེལ་གྱི་ཐོག་ལས་འབདཝ་ད་མི་བཏུབ་པས། དེ་ལས་ཆུ་འགྱོ་ནི་ཨིན་པ་ཅིན་མེདཔ་འགྱོ་བ་ཅིན་འདི་ཡོངས་འབྲེལ་གྱི་ཐོག་ལས་འབད་མི་བཏུབ་པས། ད་ལཱ་བཀོལ་མི་འདི་ར་ང་བཅས་ཕར་བཏང་དགོ་པ་ལགས། ལགས། མེདཔ་འགྱོ་བ་ཅིན་ང་བཅས་ཀྱི་ལཱ་འབད་མི་འདི་ཚུ་ཕར་བཏང་དགོ་པ་ལགས། ཨ་ནི་འབདཝ་ད་ལུ་ད་ལྟོ་ང་གིས་སླབ་མི་འདི་ར་དཀའ་ངལ་སྦོམ་འདི་ར་མི་ལེགས་ཤོམ་ཐོབ་མི་འདི་ལཱ་ཁག་ཨིན། ཏེ་མི་ལེགས་ཤོམ་ལཱ་འབད་མི་འདི་མེད་པའི་སྒང་ལས་མི་སེར་ལུ་དཀའ་ངལ་འདི་ར་ཨ་ནཱ་ལས་འབྱུངམ་མས་པ་ལགས། ཏེ་མི་ལེགས་ཤོམ་སྦེ་དེ་ལས་ཨ་ནི་ཕི་ཅི་ཡོད་མི་འདི་དེ་ལས་ཁོང་ཡང་ཉམས་མྱོང་ཡོད་མི་འདི་ཡོད་པ་ཅིན་འདི་ཏེ་ཉིནམ་གཅིག་ནང་འབད་མི་ལཱ་འདི་ཉིནམ་གཅིག་ནང་ར་འབད་འོང་པ་ལགས། ཏེ་གསརཔ་ཨ་རྟག་ར་བཅུག་སྟེ་ར་སྡོད་པ་ཅིན་ཁོ་ནངས་པ་ཅིག་ཨ་ཙི་རེ་ལྷབ་དེ་ལས་གནངས་ཚེ་འགྱོ་བ་ཅིན་འདི་ཏེ་ག་དེམ་ཅིག་ལུ་ང་བཅས་སྦྱོང་བརྡར་བྱིན་ནི་ག་དེམ་ཅིག་གིས་ལཱ་འབད་ནི་སྨོ། ལགས། ཨ་ནི་བཟུམ་སྦེ་འབདཝ་ད་ལུ་ང་གིས་འདི་འབད་བ་ཅིན་འདི་གློག་མེ་ལས་འགུལ་གྱི་བཟུམ་སྦེ་འབད་བ་ཅིན་མར་ལཱ་འབད་མི་འདི་ཚུ་ག་ར་ཁོང་གི་འདི་པར་མ་ནེནཊ་མེད་པ་ད་ལགས། ཌི་ཊེལ་ལས་ལའིན་འགྱོ་བ་ཅིན་ཁོ་གིས་ཁྱད་ཆོས་འདུག་པ་ལགས། ག་ཏེ་འགྱོ་འོང་ག་ག་ཏེ་ལས་འགྱོ་དོ་ག་ག་ཏེ་དཀའ་ངལ་ཡོད་ཁོ་ཤེས་པས་པ་ལགས། ང་བཅས་ཀྱི་ནང་འབད་བ་ཅིན་འདི་གནམ་མེད་ས་མེད་ཁོང་བཟུམ་སྦེ་ཐོབ་ཐང་ར་མིན་འདུག། དེ་ནང་ཨ་ནི་གཅིག་ལས་བཏང་སྟེ་ཏེ་ཨོ་ཊི་འདི་ཚུ་མིན་འདུག། དེ་ལས་ང་བཅས་ཀྱི་ནཱ་ཁྲོམ་དཔོན་འདི་ཚུ་ཁ་ཐུག་ལས་འབད་བ་ཅིན་ཏེ་ཨིན་སེན་ཊིབ་བྱིན་ནི་གི་གནམ་མེད་ས་མེད་དབང་ཚད་མ་དངུལ་གྱི་དབང་ཚད་འདི་མིན་འདུག། ཨ་ནི་འབད་ནི་འདི་ལཱ་འདི་གནམ་མེད་ས་མེད་བཀལ་བཞག། ཏེ་ཐོབ་ནི་འདི་ག་ནི་མེད་པའི་སྒང་ལས་ཏེ་མི་བདེ་བ་ལགས། ལགས་ལགས། ཨ་ནི་དཀའ་ངལ་བྱུངམ་ད་ལུ་ང་བཅས་ཀྱིས་ཞབས་ཏོག་འདི་ལེགས་ཤོམ་སྦེ་ར་ང་ར་གིས་མནོ་དོ་བཟུམ་སྦེ་ཏེ་བྱིན་མ་ཚུགས་སླབ་པའི་གི་ བལྟ་ཤེས་ནི་མས། དེ་འབདཝ་ད་ཚོང་འདུས་ཀྱི་ནང་འཁོད་ལས་ར་བལྟ་བ་ཅིན་འདི་མ་གཞི་ག་དེ་སྦེ་འགྱོ་འོང་ག། ཨ་ནི་ཅིག་ད་དཀའ་ངལ་ཡོདཔ་འདི་ན་ཧིང་ང་གིས་ནཱ་དང་གཅིག་ཁར་དྲི་ལན་འབདཝ་ད་ནཱ་གིས་དེ་སྦེ་ར་གསུངས་ཏེ་ལགས། ཧེ་མ་ད་ནི་ཧེ་མ་གི་ནང་ལུ་ཡང་ལགས། ད་ད་རེས་ཀྱི་འདི་ནང་ལུ་ཡང་དཀའ་ངལ་འདི་ར་མས། ད་གཞུང་ལྟེ་བ་དང་གཅིག་ཁར་ལུ་འདི་ཚུ་གི་གསུང་གྲོས་ཅིག་མ་གནང་ག་ལགས། ག་དེ་སྦེ་འདི་གི་སྐོར་ལས་ད་དཀའ་ངལ་གྱི་སྟབས་བདེཝ་མ་བདེཝ་ཚུ་མ་ཞུ་ག་ལགས། ཨ་ནི་འབདཝ་ད་ལུ་ང་བཅས་ཁྲོམ་སྡེ་ག་ར་གཞིས་ཆགས་ར་གིས་ར་ད་ལྟོ་ཨོ་ཊོ་ནོ་མཱས་དགོ་སླབ་མི་འདི་ཨ་ནི་མས་པ། ཨོ་ཊོ་ནོ་མཱས་ཅིག་ཐོབ་པ་ཅིན་འདི་དེ་ལས་ཁྲོམ་དཔོན་འདི་ཚུ་ལུ་མ་པ་ཁྲོམ་དཔོན་ལུ་གནམ་མེད་ས་མེད་དབང་ཚད་མེད་དབང་ཚད་དགོ་སླབ་མི་གི་ཅ་ལ་བུ་ལས་ར་མེད་ལགས། དབང་ཚད་ལཱ་གནམ་མེད་ས་མེད་ལེགས་ཤོམ་བཀལ་བ་ཅིན་འདི་ཨོ་ཊོ་ནོ་མཱས་དགོ་ར་དགོ་པས་ལགས། ད་ལྟོ་འདི་འབད་བ་ཅིན་ང་བཅས་ཀྱིས་ལཱ་ག་ཅི་ར་འབད་རུང་ང་བཅས་ལུ་ཐད་ཀར་དུ་དབང་ཚད་འདི་མེད་པས་ལགས། དབང་ཚད་མེད་མི་འདི་དབང་ཚད་ར་ཆེ་སྡོད་པ་ཅིན་འདི་དེ་ནི་ང་བཅས་ཀྱི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་བལྟ་སྡོད་པ་ཅིན་འདི་ཏེ་ཕར་བཅའ་ཁྲིམས་ཀྱི་ཨ་ནི་བཏང་ནི་ན་ཡང་ཅིན་ད་ང་བཅས་ས་གོ་ནང་ལཱ་འབད་ནི་ན་ཨ་ནི་འབདཝ་ད་ལུ་མི་འདི་ག་བཟུམ་ཅིག་བཙུགས་ནི་ན་ཨ་ནི་གི་དབང་ཚད་འདི་ཁྲོམ་སྡེ་ལུ་ཏེ་ཁྲོམ་སྡེ་གི་ཁྲོམ་དཔོན་གྱིས་བཙུགས་དགོཔ་མེད་པར་ཁྲོམ་སྡེ་ཚོགས་ཆུང་གིས་བཙུགས་དགོཔ་གི་དབང་ཚད་འདི་དགོ་པས་ལགས། ཏེ་མ་དངུལ་འདི་ག་ཏེ་བཙུགས་ནི་ན་ཨ་ནི་འདི་ཚུ་ར་བཙུགས་དགོ་པས་ལགས། འདི་མེན་པ་ཅིན་འདི་ང་བཅས་མ་དངུལ་འདི་ང་བཅས་ཀྱིས་ལག་ལེན་འཐབ་དགོ་པ་ཅིན་ཏེ་དབང་ཚད་འདི་ག་ར་ང་བཅས་ཀྱི་ཉིན་གཅིག་ཉིན་ཁ་ནང་ལས་དགོ་པས་ལགས། འདི་བཟུམ་སྦེ་ར་ང་བཅས་མི་སྟོབས་འདི་བཙུགས་ནི་ཨིན་པ་ཅིན་འདི་ང་བཅས་RCC ནང་ལས་འདི་མ་པ་འདི་ནངས་པ་འདི་ལེན་ར་ལེན་དགོ་པས་ལགས། འདི་མེན་པ་ཅིན་འདི་ཐད་ཀར་དུ་ང་བཅས་ཁྲོམ་སྡེ་གིས་ར་བཙུགས་དགོཔ་སླབ་མི་འདི་མེན་ཞུ་ཞུ་ནི་སྦེ་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་འགོ་དཔོན་གྱི་ཁ་ཐུག་ལས་འབད་བ་ཅིན་འགོ་དཔོན་ར་མར་ང་བཅས་ཀྱི་ལེགས་ཤོམ་སྒྲིང་སྒྲིང་ཡོད་པ་ཅིན་འདི་མ་པ་ལས་ལཱ་འདི་འབད་ཚུགས་པས་ལགས། ཨ་ནི་འདི་ད་ཏེ་ང་བཅས་ད་ཐེ་ཚོམ་ར་མེད་པས་ལགས། དེ་འབདཝ་ད་ལུ་འགོ་དཔོན་འདི་ཨ་ཙི་ཅིག་ལེགས་ཤོམ་དགོ་སླབ་མི་འདི་ང་བཅས་ལུ་ར་མི་སྟོབས་བཙུགས་ནི་གི་དབང་ཚད་འདི་ཨ་ཙི་ཅིག་ཏེ་བྱིན་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་འོང་ནི་ཨིན་ཟེར་ཞུ་ནི་ཨིན་ལགས། ལགས་ལགས་ལགས། ད་ཧ་ལམ་ང་བཅས་དུས་ཚོད་ཚང་ཡར་འགྱོ་དོ་ལགས། ད་ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་དྲི་བ་བཟུམ་ཅིག་མཇུག་ཅིག་ཞུ་གེ་ལགས། ད་ད་ཅི་ང་གོང་ལུ་ཡང་ཚར་ཞུ་ཡི། ད་ང་བཅས་ཕུན་ཚོགས་གླིང་འདི་ད་རེས་ནད་ཡམས་ལས་བརྟེན་ཏེ་གིས་སྦེ་ཏེ་ཐོ་སྦོམ་སུ་ཅིག་ཕོག་མི་གི་ཏེ་ཁྲོམ་སྡེ་ཅིག་འབདཝ་ལས་བརྟེན་ཏེ་གིས་སྦེ་འདི་ནང་གི་མི་འདི་ཚུ་དཀའ་ངལ་སྦོམ་སྦེ་ར་ཐོན་ཡི་ལགས། ད་ལོག་སྟེ་གིས་ད་འདི་ཚུ་ད་ག་ར་ད་ཧ་ལུགས་སྦེ་འགྱོ་དོ་ཟེར་ནཱ་གིས་གསུངས་ཡང་གསུངས། ད་ཨ་ནི་འབདཝ་ད་ད་ཕྱི་ཁ་གི་མི་འདི་ཚུ་ཏེ་མར་ང་བཅས་ར་ཕུན་ཚོགས་གླིང་ལུ་འོང་ཚོང་འབྲེལ་ཨ་རྟག་བཟུམ་སྦེ་འཐབ་ནི། དེ་ལས་འདི་བཟུམ་སྦེ་ར་ཏེ་གཞན་མི་ང་བཅས་ར་ཏེ་ཕྱི་ཁ་ལས་ཀྱི་ཚོང་འབྲེལ་པ་འདི་ཚུ་འོང་ཞིནམ་ལས་འབད་ནི་གི་ད་ཨ་ནི་བཟུམ་སྟབས་བདེ་ཏོག་ཏོ་འགྱོ་ནི་གི་དོན་ལུ་ཅིག་ད་ད་ལས་ཕར་ད་ང་བཅས་ར་མི་འདི་ཚུ་མར་ཕུན་ཚོགས་གླིང་ལུ་འོང་སྟེ་འབདཝ་འདྲ་ཅིག་འབད་བ་ཅིན་འདི་ཚུ་ག་ར་ག་དེ་སྦེ་སྟབས་བདེ་ཏོག་ཏོ་ཅིག་ཡོད་ག། ད་འདི་ཚུ་ད་རུང་ད་ལས་ཕར་སྟབས་བདེཝ་སྦེ་བཟོ་ནི་གི་འཆར་གཞི་ཅིག་ཁྲོམ་སྡེའི་ཁ་ཐུག་ལས་ག་དེ་སྦེ་བརྩམས་གནང་དོ་ག་ཟེར་ལགས། ང་བཅས་ཀྱི་ཁ་ཐུག་ལས་ཕྱི་ཁ་ལས་འོང་མི་འདི་ཚུ་ཚོང་ར་རྐྱབ་ནི་ཨིནམ་འདྲཝ་ཅིག་འབད་བ་ཅིན་འདི་འདི་ནང་ལས་འདི་གནམ་མེད་ས་མེད་ང་བཅས་ཀྱི་ནཱ་ད་ལྟོ་གི་ཨ་ནི་གནས་སྟངས་ནང་འདི་འབད་བ་ཅིན་འདི་གནམ་མེད་ས་མེད་མིན་འདུག་པ་ལགས། དེ་འབདཝ་ད་ལུ་ནཱ་ལས་ཕར་གྱི་འདི་འབད་བ་ཅིན་ང་ད་ཅི་གོང་ལུ་ལོག་ལོག་ཅིག་ཞུ་ཡི་ཟེར་ཞུ་ནི་སྦེ་ལགས། ང་བཅས་ཀྱི་འཆར་གཞི་ནང་ལས་འབད་བ་ཅིན་འདི་ནཱ་རྐྱངམ་ཅིག་མེན་པར་ང་བཅས་ཀྱི་ས་གནས་ས་ཁོངས་11ནང་ར་ང་བཅས་ཀྱིས་ནཱ་གོང་འཕེལ་འདི་བཏང་ནི་ཨིན་ཟེར་དེ་སྦེ་ཞུ་ཡི་ཟེར་ཞུ་ནི་སྦེ་ལགས། ཏེ་ཁྲོམ་ལྟེ་བ་ནང་རྐྱངམ་ཅིག་འབད་ད་པ་ཅིན་འདི་མ་པ་ལས་ང་བཅས་དཀའ་ངལ་འདི་སེལ་མི་ཚུགས་པས་ལགས། ཏེ་ཁྲོམ་ལྟེ་བ་འདི་སླབ་མི་འདི་འཆར་གཞི་རྐྱངམ་ཅིག་ནང་ལས་འགྱོ་འགྱོ་གི་ཁྲོམ་འདི་མེན་པས་ལགས། ཨ་ནི་འབདཝ་ད་ད་ལས་ཕར་གྱི་སོ་སོ་ས་གོ་འདི་ཚུ་འདི་འབད་བ་ཅིན་ཁྲོམ་སྡེ་གི་འཆར་གཞི་རྐྱངམ་ཅིག་ནང་ལས་ལགས། མི་སེར་ལུ་ངོ་མ་ག་ཅི་བཟུམ་ཅིག་དགོཔ་ཨིན་ན་རྒྱབ་སྐྱོར་ག་བཟུམ་ཅིག་དགོཔ་ཨིན་ན་ཨ་ནི་འབདཝ་ད་སྲུང་སྐྱོབ་ཀྱི་ཐད་ཁར་ལས་འབད་རུང་དེ་ག་དེམ་ཅིག་སྲུང་སྐྱོབ་ཡོད་ག་མེད་ག་ཨ་ནི་འདི་ཚུ་འདི་ང་བཅས་ནཱ་ཁྲོམ་ཧེ་མ་གི་ལྟེ་བ་ནང་འདི་མེད་པས་ལགས། ནཱ་ལས་ཕར་གྱི་འདི་འབད་བ་ཅིན་ཨ་མ་ཆུ་བཟུམ་སྦེ་འབད་བ་ཅིན་འདི་ཁྲོམ་གསརཔ་ཆགས་ནི་མེད་པས་ལགས། ཨ་ནི་འདི་ཚུ་འདི་འབད་བ་ཅིན་ང་བཅས་ཀྱིས་ལེགས་ཤོམ་སྦེ་ད་ལྟོ་གི་གནས་སྟངས་དང་འཁྲིལ་ཏེ་གིས་སྦེ་ད་ལྟོ་འགྱུར་བ་དང་བསྟུན་ཏེ་གིས་སྦེ་གི་ཁྲོམ་ཨིན་མས་པ་ལགས། ཨ་ནི་ནང་འདི་འབད་བ་ཅིན་གོ་སྐབས་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་སྦེ་ལགས། གཅིག་འདི། དེ་ལས་གཉིས་པམ་འདི་འབད་བ་ཅིན་ནཱ་ལས་ཕར་གྱི་འདི་འབད་བ་ཅིན་འདི་ཧེ་མ་བཟུམ་སྦེ་ར་མེན་པར་ནང་ན་གི་ཁྲོམ་སྡེ་གི་ནང་ན་གི་འདི་འབད་བ་ཅིན་འཆར་གཞི་ར་དགོཔ་འདི་མེན་པར་མི་སེར་གྱི་ཚོང་འབྲེལ་ལས་འབད་རུང་གོ་སྐབས་ལེགས་ཤོམ་ཅིག་ཐོབ་ནི་མས་པ་ལགས། ལེགས་ཤོམ་ཅིག་ཐོབ་པའི་སྒང་ལས་ང་བཅས་ཀྱིས་མར་ཏེ་ས་མཚམས་ཀྱི་ཁྲོམ་དང་གཅིག་ཁར་གནམ་མེད་ས་མེད་ང་བཅས་ཀྱིས་འགྲན་བསྡུར་ཧེ་མ་བཟུམ་སྦེ་ཏེ་འབད་དགོཔ་འདི་མི་ཐོན་ནི་བཟུམ་སྦེ་མཐོང་མས། ང་ར་གི་ཁ་ཐུག་ལས་འབད་བ་ཅིན་ཏེ་གཅིག་འདི་དོ་རུང་ང་བཅས་ཀྱི་ནཱ་ལས་ཏེ་ཧེ་མ་ནཱ་རྒྱ་གར་འདི་ཚུ་གིས་ག་ར་ཏེ་ཚོང་རྐྱབ་སྡོད་མི་འདི་ཚུ་འདི་ག་ར་ང་བཅས་འབྲུག་པའི་འདི་ཚུ་གོ་སྐབས་ཐོབ་ཅི་པ་ལགས། ལགས། ནཱ་ཡར་སྐྱེད་ནི་ན་མར་སྐྱེད་ནི་ད་ང་བཅས་འབྲུག་རྒྱལ་ཁབ་ཀྱི་མི་སེར་གྱིས་ར་ལེགས་ཤོམ་སྦེ་ཏེ་མནོ་བསམ་བཏང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ལགས། ལོག་སྟེ་གིས་སྦེ་ནད་ཡམས་ཀོ་བིཌ་ཀྱིས་སྦེ་འདི་གི་གོ་སྐབས་ཐོབ་མི་འདི་ར་དོ་རུང་ལོག་སྟེ་གིས་སྦེ་ཏེ་ཁེ་ཕན་ཆུང་ཀུ་ཅིག་གི་དོན་ལས་ཏེ་འཐུས་ཤོར་ད་པ་ཅིན་ཨ་ནི་བཟུམ་མའི་གོ་སྐབས་འདི་མ་པ་ལས་མི་ཐོབ་ཟེར་ཞུ་ནི་སྦེ་ལགས། ཕུན་ཚོགས་གླིང་འདི་ཅོག་འདི་ར་ང་བཅས་ཀྱི་གོ་སྐབས་འདི་ཨ་ནི་ཟེར་ཞུ་ནི་སྦེ་ལགས། ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་གྱིས་ག་ར་འདི་ཅིག་འདི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ལུ་ཧེ་མ་ལས་ཕྱདཔ་ད་འདི་དོ་རུང་འདི་ནཱ་གི་འདི་ལེགས་ཤོམ་འགྱོ་འོང་འགྱོ་མི་གི་ཨ་འདི་རེ་བ་གནམ་མེད་ས་མེད་སྦོམ་བསྐྱེད་དོ་ཟེར་ཞུ་ནི་སྦེ་ལགས། ལགས། འདི་རྐྱངམ་ཅིག་མེན་པར་ང་བཅས་ཀྱི་ཁྲོམ་སྡེ་གི་ཁ་ཐུག་ལས་ར་འབད་དེ་འབད་ས་ཅིག་རུང་ཧེ་མ་བཟུམ་སྦེ་མེན་ལགས། ཏེ་མ་པ་ལས་ར་འཆར་གཞི་འདི་ཚུ་ག་ར་རྐྱབ་མི་འདི་ཚུ་ང་བཅས་ཀྱིས་རྗེས་འཇུག་འབད་དེ་ར་འབག་དོ་ཟེར་ཞུ་ནི་སྦེ། ཏེ་རྗེས་འཇུག་འབདཝ་ད་གཅིག་ཁར་ང་བཅས་འཆར་གཞི་རྐྱངམ་དུ་ར་བཟུམ་སྦེ་འབད་བ་ཅིན་ ཨིན་རུང་ཡོན་ཏན་ཤུལ་ལས་འདི་འབད་བ་ཅིན་མ་པ་ལས་ལེགས་ཤོམ་འགྱོ་འོང་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་རའི་ཁ་ཐུག་ལས་དྲི་བ་ག་ར་ཞུ་ཚར་ཡི། ད་མ་པ་ཨ་ནི་ལྟཝ་ད་ཁྲོམ་དཔོན་ཁ་ཐུག་ལས་གསུང་དགོཔ་འདི་ཚུ་ག་ར་གསུང་ཚརཝ་བཟུམ་ཅིག་མཐོང་ཡི། ད་གསུང་ནི་རེ་ཡོད་པ་ཅིན་སྐར་མ་གཅིག་དེ་ཅིག་གོ་སྐབས་ཕུལ་གེ་ལགས། ད་ངེའི་དྲི་བ་ནང་མ་ཚུདཔ་གསུང་ནི་རེ་ཡོད་པ་ཅིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། གོ་སྐབས་མཇུག་འདི་གནང་མི་འདི་གིས། ཏེ་གོ་སྐབས་ནང་ལས་ང་ར་གི་ཁ་ཐུག་ལས་འདི་འབད་བ་ཅིན་ཏེ་གཙོ་བོ་འདི་ར་ང་བཅས་ཀྱི་ནཱ་ཕན་ཚུན་ནང་ཧེ་མའི་གི་མི་སེར་འདི་ཚུ་ལུ་གནམ་མེད་ས་མེད་བཀའ་དྲིན་བསམ་དགོཔ་འདི་འདུག་ལགས། ད་ལྟོ་ཚུན་ཚོད་གནམ་མེད་ས་མེད་རང་ལུ་རྐྱེན་ཕོག། རང་གི་ཇ་ཆང་ལུ་རྐྱེན་ཕོག། དེ་འབད་རུང་ང་བཅས་ལས་བྱེད་ཚོགས་ཆུང་ང་བཅས་ནཱ་ཁྲོམ་སྡེ་ནང་ལས་ནཱ་ཡིག་ཚང་འདི་ཚུ་ག་ར་ལུ་ཁོང་གིས་མ་བཏུབ་བཏུབ་སྦེ་ར་ཆ་རོགས་མཛད་ཅི་ཟེར་ཞུ་ནི་སྦེ་ལགས། ང་བཅས་ཀྱིས་ཐིག་འདི་མ་པ་མ་སོར་མེན་ལགས། ཐིག་འདི་སོར་ཡི་ཟེར་ཞུ་ནི་སྦེ། ཐིག་སོར་མི་གི་འདི་གི་རྒྱུ་མཚན་ར་ཡོད་ཟེར་ཞུ་ནི་སྦེ་ལགས། མ་ལང་ལངམ་སྦེ་ར་ང་བཅས་མཐུན་རྐྱེན་འདི་ཚུ་ཡོད་པ་ཅིན་འདི་བཟུམ་སྦེ་དཀའ་ངལ་མ་པ་ལས་མི་འབྱུང་ལགས། ཏེ་ཧེ་མ་ལས་ཕྱདཔ་ད་ལུ་ཏེ་མི་སེར་གྱིས་མ་པ་ལས་ར་འདི་ཅིག་འབདཝ་ད་ལུ་ག་དེམ་ཅིག་དཀའཝ་སྤྱད་དེ་ར་འབད་རུང་ཆ་རོགས་གནམ་མེད་ས་མེད་མཛད་ཡི་ལགས། འདི་ནང་འདི་ལས་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གིས་ཏེ་ཕན་ཚུན་ལུ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། སྐྱིད་སྡུག་གནམ་མེད་ས་མེད་གནང་མི་འདི་གིས་མི་སེར་ལུ་ར་གནམ་མེད་ས་མེད་ཕན་ཐོགས་ཅི་ཟེར་ཞུ་ནི་སྦེ་ལགས། འདི་རྐྱངམ་ཅིག་མེན་པར་ང་བཅས་ཀྱི་འདི་ནཱ་ཕུན་ཚོགས་གླིང་ཁྲོམ་སྡེ་ནང་འགོ་ཐོག་དང་པ་འདི་ཨ་ནི་བཟུམ་མའི་ནད་གཞི་འོང་མི་འདི་གིས་ཉམས་མྱོང་ར་མེད། དེ་འབདཝ་ད་ལམ་སྟོན་དང་བཀའ་སློབ་བཟང་པོ་དེ་ལས་ང་བཅས་ལུ་བསླབ་བྱ་འདི་ཚུ་ག་ར་ཏེ་མི་དབང་མངའ་བདག་རིན་པོ་ཆེ་གིས་མ་བཏུབ་བཏུབ་སྦེ་གསུང་མི་འདི་གིས་འདི་དང་བསྟུན་ཏེ་སྦེ་ང་བཅས་ཕྱག་ལཱ་ནཱ་འབད་མི་འདི་གིས་ཨ་ནེམ་ཅིག་ལས་འདི་ཅིག་འདི་ང་བཅས་ཀྱིས་ཨ་ནི་གིས་འདི་མི་སེར་ལུ་ཕན་ཐོགས་ཅི་བཟུམ་སྦེ་རེ་བ་འདི་བསྐྱེད་ཡི་ཟེར་ཞུ་ནི་སྦེ་ལགས། ཏེ་མི་རེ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 ་ལུ་འདི་ང་བཅས་ཕུལ་མ་ཚུགས་འོང་། ཏེ་ཕུལ་མ་ཚུགསཔ་ད་ཏེ་མི་སེར་འདི་ཚུ་ར་ཏེ་ལེགས་ཤོམ་སྦེ་ཐུགས་བསམ་བཞེས་ཞིནམ་ལས་ང་བཅས་ལུ་ཏེ་གསར་པ་ང་བཅས་ལུ་ཆ་རོགས་འབད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ལགས། ད་ལྟོ་ཚུན་ཚོད་ར་ནད་ཡམས་ཀོ་བིཌ་འདི་མཇུག་མ་བསྡུ་ཟེར་ཞུ་ནི་སྦེ་ལགས། ཏེ་ཨ་ནི་འབདཝ་ད་ལུ་ལོག་སྟེ་གིས་སྦེ་ཧེ་མ་བཟུམ་སྦེ་ར་ང་བཅས་ཀྱིས་གནམ་མེད་ས་མེད་ཏེ་འབག་ཆོག་ཏོག་ཏོ་སྦེ་མཇལ་ནི་མེད་པ་ལགས། ཏེ་ཧེ་མ་བཟུམ་སྦེ་ག་བཟུམ་ཅིག་ལྷོདཔ་ཨིན་ན་ཨ་ནི་བཟུམ་སྦེ་ར་ང་བཅས་ལེགས་ཤོམ་སྦེ་སྡོད་དགོཔ་འདི་ཁག་ཆེ་ནི་མས། ཏེ་གལ་སྲིད་ག་དེམ་ཅིག་སྦེ་མ་འོངས་པ་ནང་ད་རུང་ཕུན་ཚོགས་གླིང་ཁྲོམ་སྡེ་ཧེ་མ་བཟུམ་སྦེ་ར་འགྱོ་དགོ་པ་ཅིན་འདི་ཕུན་ཚོགས་གླིང་ཁྲོམ་སྡེ་ནང་ཧེ་མའི་གི་མི་སེར་ག་ར་གིས་ཏེ་འགན་ཁུར་རིལ་བུམ་སྦེ་ལོག་ལྟབ་གསུམ་ལྟབ་སྦེ་འབག་དགོཔ་འདི་ཁག་ཆེ་ནི་མས། ལགས། དཔལ་འབྱོར་གྱི་ཁ་ཐུག་ལས་ར་འབད་དེ་འབད་ས་ཅིག་རུང་ང་བཅས་ནཱ་ཐོ་ཕོག་ཡི། ཨ་ནི་འདི་ལོག་སྟེ་གིས་སྦེ་ག་དེ་སྦེ་འགྱོ་ནི་ཨིན་ན་གོ་སྐབས་མཇལ་མི་འདི་ཚུ་ནཱ་འོང་ནི་གི་དོན་ལས་ག་དེ་སྦེ་དགོ་འདི་ག་ར་མི་སེར་ལུ་ར་ཕོག་ར་ལས་ཆེ་ཞུ་ནི་སྦེ་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་རེས་ཁྲོམ་དཔོན་ཁ་ཐུག་ལས་དུས་ཚོད་བཏོན་ཏེ་གིས་སྦེ་ཏེ་ང་བཅས་རྒྱང་བསྒྲགས་ལུ་ད་དྲི་ལན་གྱི་ལས་རིམ་ནང་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ཞུ་ནི། དེ་དང་གཅིག་ཁར་ལུ་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་མས། ད་ང་བཅས་ཏེ་ལས་རིམ་འདི་ཡང་ད་རེས་ཏེ་ང་བཅས་ར་ཁྲོམ་སྡེ་གི་ཏེ་ཁྲོམ་དཔོན་འདི་ཚུ་དང་གཅིག་ཁར་ལུ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཚུ་ཏེ་ཕུལ་ཏེ་ཞུ་ནི། དེ་ཡང་གཙོ་བོ་ར་ང་བཅས་ཏེ་ཁྲོམ་དཔོན་འདི་ཚུ་བཙག་འཐུ་གྲུབ་ཞིནམ་ལས་སྦེ་ད་ཧ་ལམ་ལོ་ངོ་གཅིག་དེ་ཅིག་ལང་སྟེ་འབད་རུང་ང་བཅས་ཁ་ཐུག་ལས་ད་འདི་ནང་གི་གནས་སྟངས་ཅིག་ག་དེ་སྦེ་ཡོད་ག་འདི་ཚུ་ཕུལ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་གོ་རིམ་བཞིན་དུ་སྦེ་ཏེ་ཕུལ་ཏེ་ཞུ་ནི། ད་ད་རེས་བཟུམ་ཅིག་འབད་བ་ཅིན་ཕུན་ཚོགས་གླིང་གི་ཁྲོམ་དཔོན་དང་གཅིག་ཁར་ལུ་ད་དྲི་ལན་གྱི་ལས་རིམ་འདི་ཕུལ། དེ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། མ་འོངས་པ་ཟིན་ཀལ་ཡམ་ཊེངཀ་འདི་ཐིམ་ཕུག་ལུ་བཟོ་སྐྲུན་འབདཝ་ཨིན། ཊེངཀ་འདི་ཉེན་སྲུང་ཅན་དང་སྒྲིང་སྟེ་ཡོདཔ་ལས་ལོ་30ཚུན་ཚོད་གནསཔ་ཨིན། ཊེངཀ་འདི་ནང་རླུང་འཛུལ་སྒོ་ཨེར་ཁུ་དང་ཆུའི་ཨིན་ཌི་ཀེ་ཊར་ཚུ་ཡང་ཡོད་པའི་ཁར་PVC་ལའི་ནར་ཡང་བཙུགས་ཏེ་ཡོད། ཊེངཀ་འདི་སྒྲིང་ནི་ལུ་འཇམ་མ་ཚད་གཞན་ཁར་སྤོ་བཏུབ་པའི་ཁར་སྦོམ་ཡང་བཟོ་བཏུབ། ཊེངཀ་འདི་ལི་ཊར་5000ལས་ 50000ཚུན་སྒྲིང་སྟེ་ཕུལཝ་ཨིན། སྤྱིར་བཏང་འགྱིབ་དང་རྩི་ས་གི་ཊེངཀ་དང་ཕྱདཔ་ད་ཊེངཀ་འདི་གོང་ཚད་ཁེ་ཏོག་ཏོ་སྦེ་ཐོབ་མ་ཚད་སྤུས་ཚད་ཡང་ལེགས་ཤོམ་ཡོད། ཊེངཀ་འདི་རང་གི་ཁྱིམ་སློབ་གྲྭ་ཞིང་དང་ཁྲོམ་སྡེའི་ཆུ་བཀྲམ་སྤེལ་ནང་བློ་གཏད་ཚུགས་པའི་བསག་མཛོད་ཅིག་ཨིན། པདྨ་དགའ་ཚལ་རྫོང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་པདྨ་དགའ་ཚལ་རྫོང་ཁག་ཤུ་མར་རྒེད་འོག་གཡུས་དགའ་མོང་ལས་མི་ཁུངས་ངོ་སྤྲོད་ལག་ཁྱེར་ཨང་10905001473ཅན་མ་འཆང་མི་ངོ་མིང་རྡོ་རྗེ་དཔལ་འབྱོར་གྱིས་པདྨ་དགའ་ཚལ་འབྲུག་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་ཏེ་སྐྱིན་ཚབ་སྤྲོད་མ་བཏུབ་པའི་བཤེར་རིས་ཁྲིམས་ས་ཕུལ་མི་དེ་རྩོད་བཤེར་གྱི་དོན་ལུ་ཁྲིམས་ཀྱི་འདུན་སར་བཅར་དགོ་པའི་སྒུག་བརྡའི་བཀའ་ཁྲིད་མང་རབས་ཅིག་གནང་ཡོད་རུང་ཁྲིམས་ཀྱི་འདུན་སར་བཅར་མ་བཏུབ་ལས་བརྟེན་ངོ་མིང་རྡོ་རྗེ་དཔལ་འབྱོར་གྱིས་ས་གནས་ག་ཏེ་ར་ཡོད་རུང་སྤྱི་ཟླ་5པའི་སྤྱི་ཚེས་4གི་ནང་འཁོད་པདྨ་དགའ་ཚལ་རྫོང་ཁག་ཁྲིམས་ཀྱི་འདུན་སར་བཅར་དགོ་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་གི་ཁྲོམ་ལམ་ནང་ལུ་དཀའ་ངལ་སེལ་ཐབས་ཀྱི་རིམ་ལུགས་གཞི་བཙུགས་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ས་དང་སྒྲིང་ཁྱིམ་ཁང་ཚན་གྱི་ཇོ་བདག་ཚུ་གིས་སྤྱི་ཟླ་5པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་ཨིན་མི་མི་མང་གྲོས་བསྟུན་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། མི་མང་གྲོས་བསྟུན་ཞལ་འཛོམས་ཡང་ཤོག་སྟེང་གི་ཐོག་ལས་འགོ་འདྲེན་འཐབ་ནི་དང་ཞལ་འཛོམས་ཀྱི་ཚེས་གྲངས་དང་ས་ཁོངས་ཀྱི་སྐོར་ལས་www.pcc.bt གི་ནང་ལུ་གཟིགས་གནང་ཟེར་ཨིན་མས། མིང་ཐོ་ཚུ་ཡང་ཕེསི་བུཀ་པེཇ་དང་ROPG ཕེསི་བུཀ་པེཇ་གི་ནང་ལུ་གསལ་སྟོན་འབད་ནི་དང་ཁ་གསལ་གྱི་དོན་ལུ་17846392དང་05255469གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ཆོས་སྐྱིད་རྒྱལ་མཚན་@pcc.bt གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་པདྨ་དགའ་ཚལ་རྫོང་ཁག་མཁར་རྒེད་འོག་གཡུས་མཁར་ལས་མི་ཁུངས་ངོ་སྤྲོད་ལག་ཁྱེར་ཨང་10940010074ཅན་མ་འཆང་མི་ངོ་མིང་དམ་ཆོས་དབང་འདུས་ཀྱིས་པདྨ་དགའ་ཚལ་འབྲུག་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་ཏེ་སྐྱིན་ཚབ་སྤྲོད་མ་བཏུབ་པའི་བཤེར་ཡིག་ཁྲིམས་སར་ཕུལ་མི་དེ་རྩོད་བཤེར་གྱི་དོན་ལུ་ཁྲིམས་ཀྱི་འདུན་སར་བཅར་དགོ་པའི་སྒུག་བརྡའི་བཀའ་འཕྲིན་མང་རབས་ཅིག་བཏང་ཡོད་རུང་ཁྲིམས་ཀྱི་འདུན་སར་བཅར་མ་བཏུབ་ལས་བརྟེན་གོང་མའི་དམ་ཆོས་དབང་འདུས་ས་གནས་ག་ཏེ་ར་ཡོད་རུང་སྤྱི་ཟླ་ལྔ་པའི་སྤྱི་ཚེས་4གི་ནང་འཁོད་པདྨ་དགའ་ཚལ་རྫོང་ཁག་ཁྲིམས་ཀྱི་འདུན་སར་བཅར་དགོ་ཟེར་ཨིན་མས། Roenix Premium Quality. ཅ་ལ་འདི་ཚུ་གི་སྤུས་ཚད་སྐོར་ལས་ལོ་རྒྱུས་སླབ་དགོཔ་མིན་འདུག། ཨམ་བན་དག་པ། རྒྱལ་བན་རྒྱལ་པོ། རིན་གོང་ག་དེ་ཅིག་ཨིན་རུང་སྤྲོད་ཁོམ་པའི་གི་ཅ་ཆས་ཙང་ཙ་ར་མཐོང་ནུག་སྨ་རེ། རོ་ནིགས་ཀྱི་ཅ་ཆས་འདི་ཚུ་དགོ་པ་ཅིན་འཇར་མ་ནི་རྒྱལ་ཁབ་ནང་ལས་འགྱོ་དགོཔ་མིན་འདུག། ད་འབདན་ང་བཅས་རྒྱལ་ཁབ་ནང་ལུ་མཐོང་འདུག། ད་འབདན་བཟོ་ཨིན་རུང་པགས་ཨིན་རུང་ཚོན་བཏང་མི་ཨིན་རུང་གབ་ཏོ་རྐྱབ་ལེན་ནི་ར་ཨིན་མས་སྨ་རེ། ལེན་སའི་ས་གོ་འདི་འབད་བ་ཅིན་ལྕང་ཟམ་ཏོག་ལུ་ཡོད་པའི་མེ་ཨའི་ཚོང་ལས་ཁང་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨེཆ་ཌི་རྒྱང་བསྒྲགས་མཁོ་ཆས་ཀྱི་རིན་བསྡུར་བཙུགས་ཚེས་དེ་སྤྱི་ཟླ་བཞི་པའི་སྤྱི་ཚེས་29ལུ་ཕར་འགྱངས་འབད་ཡི་ཟེར་ཞུ་ནི། གསོ་བའི་ལྷན་ཁག་གིས་མི་མང་གསོལ་འདེབས་ཞུ་མི་ནང་མི་མང་གིས་རང་གིས་རང་ལུ་ཀོ་བིཌ་19བརྟག་དཔྱད་འབད་ནི་གི་ཅ་ཆས་ཚུ་ཐོབ་བཞིན་དུ་ཡོདཔ་ལས་གསོ་བ་ལྷན་ཁག་གིས་ཅ་ཆས་ཀྱི་བརྟག་ཞིབ་ཚུ་མཐིལ་ཕྱིན་སྦེ་འབད་བའི་ཤུལ་ལུ་རྒྱལ་ཁབ་ནང་ལག་ལེན་འཐབ་ཆོག་པའི་གནང་བ་གནང་སྟེ་ཡོདཔ་ཨིན། དེ་འབདཝ་ལས་སྔོ་ལྗང་ཚུ་གིས་རང་གིས་སྦེ་བརྟག་དཔྱད་འབད་བའི་སྐབས་ནད་གཞི་དེ་ཡོདཔ་སྦེ་བརྟག་དཔྱད་བྱུང་པ་ཅིན་གྲུབ་འབྲས་ཚུ་སྤྱོད་ཁྲལ་དགོངས་ཡངས་ཨང་10100ཀྱི་ཐོག་ལུ་ཐོ་བཀོད་འབད་གནང་ཟེར་གསོ་བ་ལྷན་ཁག་གིས་ཞུ་བ་འབདཝ་ཨིནམ་ད་དེ་སྦེ་ཐོ་བཀོད་འབད་མི་གིས་ང་བཅས་ཀྱི་སྨན་བཅོས་སྡེ་ཚན་ཚུ་གིས་སྨན་བཅོས་ཀྱི་དགོས་མཁོ་ཚུ་ལྟ་རྟོག་འབད་ཚུགས་ནི་ནང་ཕན་ཐོགས་ཡོདཔ་ཨིན། ལྷག་པར་དུ་བརྒྱུད་འཕྲིན་ཨང་10100ཀྱི་ཐོག་ལུ་ཐོ་བཀོད་འབད་མི་དེ་གིས་ཉེན་ཁ་སྦོམ་ཡོད་པའི་མི་ངོམ་ཚུ་གི་གནས་སྟངས་ཚུ་འཕྲལ་མགྱོགས་སྦེ་ལྟ་རྟོག་འབད་ནི་ནང་ཕན་ཐོགས་ཡོདཔ་མ་ཚད་ཡུན་རིང་གི་ཀོ་བིཌ་ཀྱི་འཕྲོད་ཁམས་ཚུ་ལྟ་རྟོག་འབད་ནི་ནང་ཡང་ཕན་ཐོགས་ཡོདཔ་ཨིན། སྤྱོད་ཁྲལ་དགོངས་ཡངས་ཨང་10100ཀྱི་ཐོག་ལུ་འབྲེལ་བ་འཐབ་ནིའི་དུས་ཚོད་དེ་ཡང་རེས་གཟའ་མིག་དམར་ལས་ཟླཝ་ཚུན་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་8ཀྱི་བར་ན་འབྲེལ་བ་འཐབ་གནང་ཟེར་ཨིན་མས། བཞད་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ་ཨཱ་ཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ་ཨཱ་ཡུར་ཛྙཱ་ན་སིདྡྷི་ཧཱུྃ། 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 འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་8་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་ནད་ཡམས་དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་ཧེང་སྐལ་ར་ཡངས་ཆག་བཏང་ནི་ཨིན་པའི་གསལ་བསྒྲགས་འབད་དེ་ཡོདཔ་ཨིན། སྤྱི་ལོ་2021ལོའི་སློབ་རིམ་10པའི་ཆོས་རྒྱུགས་ནང་ལས་མཐར་འཁྱོལ་མི་གི་ཚད་གཞི་དེ་འདས་པའི་ལོ་10ནང་སྐྱོ་ཤོས་ཅིག་སྦེ་ཡོདཔ་ཨིན་མས། སྤྱི་ལོ་2024ལས་འགོ་བཙུགས་ཏེ་འཕྲུལ་རིག་གི་མཐོ་རིམ་ཤེས་ཚད་མཐར་འཁྱོལ་མི་འབྲུག་གི་ཞི་གཡོག་ཆོས་རྒྱུགས་བཀལ་ཞིནམ་ལས་ཞི་གཡོག་ནང་འཛུལ་མི་ཆ་ཁྱབ་གཅིག་མཚུངས་སྦེ་གནས་རིམ་P5ནང་ལུ་བཙུགས་ནི་ཨིན་མས། ལགས་སོ། ད་གནས་ཚུལ་ཁ་གསལ། ཤུལ་མའི་ཟླཝ་ནང་ལས་རྒྱལ་ཁབ་ནང་གི་གློག་བརྙན་ཁང་ཚུ་གཙོས་ཏེ་སྤྲོ་སྟོན་ཁང་ཆ་མཉམ་ར་མི་ཤོང་ཚད་ལས་བརྒྱ་ཆ་50སྦེ་ཕྱི་རུ་ཆུ་ཚོད་11ཚུན་ཚོད་སྒོ་ཕྱེ་ཆོག་ནི་ཨིན་མས། ཡངས་ཆག་གི་ལམ་ལུགས་དེ་སྤྱི་ཟླ་5པའི་སྤྱི་ཚེས་2ལས་ལག་ལེན་འཐབ་ནི་ཨིནམ་ད་བློན་ཆེན་ཡིག་ཚང་ནང་ལས་གནས་ཚུལ་གསར་བཏོན་ཅིག་བཏང་མི་ནང་ལུ་དེ་སྦེ་ཡངས་ཆག་བཏང་མི་དེ་ནད་གཞི་འཕེལ་བའི་དུས་ཚོད་ཁར་ཚབས་ཆེན་སྦེ་ན་མི་དང་སྨན་ཁང་ནང་བསྐྱལ་དགོ་མི་གི་ཚད་གཞི་དེ་དམའ་སུ་ཅིག་སྦེ་སྡོད་ནི་དེ་གིས་ཨིནམ་སྦེ་བཀོད་ནུག། ཚོང་ཁང་ཚུ་ཡང་ད་རེས་ཕྱི་རུ་ཆུ་ཚོད་9ཚུན་ཚོད་སྒོ་ཕྱེ་ཆོག་ས་ལས་ད་ལས་ཕར་ཕྱི་རུ་ཆུ་ཚོད་11ཚུན་ཚོད་སྒོ་ཕྱེ་ཆོག་ནི་ཨིན་མས། དེ་ལས་སྦྱོང་བརྡར་དང་ཞལ་འཛོམས་ཚུ་མི་ངོ་འཛོམས་ཐོག་ལུ་འགོ་འདྲེན་འཐབ་ཆོག་ནི་ཨིན་རུང་འཕྲུལ་རིག་གོང་འཕེལ་དང་ཉམས་མྱོང་ཚུ་ལུ་གཞི་བཞག་སྟེ་ལས་རིམ་འདི་ཚུ་ཡོངས་འབྲེལ་གྱི་ཐོག་ལས་འགོ་འདྲེན་འཐབ་ནི་ནང་སེམས་ཤུགས་བྱིནམ་ཨིན་མས། ད་རུང་བློན་ཆེན་ཡིག་ཚང་དང་འཁྲིལ་བ་ཅིན་རྩེད་རིགས་ཚུ་ཆ་མཉམ་ར་ལྟདམོ་བལྟ་མི་ཚུ་བཙུགས་ཏེ་རྩེད་ཆོག་ནི་ཨིན་རུང་ནད་གཞི་ཀོ་བིཌ་19གི་ནད་རྟགས་སྟོན་མི་ཚུ་རྩེད་རིགས་ཚུ་ནང་བཅའ་མར་གཏོགས་ནི་ལས་འཛེམ་དགོཔ་ཨིན་མས། ཏེ་ཆོས་ཕྱོགས་དང་སྔར་སྲོལ་གྱི་ལས་རིམ་ཚུ་ཡང་མི་100ལས་བརྒལ་འཛོམས་མ་བཅུག་པར་འགོ་འདྲེན་འཐབ་ཆོག་ནི་ཨིན་རུང་ཁ་རས་ལག་ལེན་འཐབ་ནི་བཟུམ་གྱི་ཉེན་སྲུང་གི་ལམ་ལུགས་ཚུ་ལུ་གནས་དགོ་ནི་ཨིན་མས། ཨིན་རུང་རྒྱལ་སྤྱིའི་ལྟ་བཤལཔ་ཚུ་ཉིན་གྲངས་ལྔ་གི་རིང་ཟུར་བཞག་ནང་སྡོད་དགོ་པའི་ལམ་ལུགས་འདི་འཕྲོ་མཐུད་དེ་ར་ལག་ལེན་འཐབ་ནི་ཨིན་མས། དེ་ལས་འབྲུག་མི་ཕྱི་རྒྱལ་ལས་འོང་མི་ཚུ་འབད་བ་ཅིན་ཉིནམ་ལྔ་གི་རིང་ཁྱིམ་ནང་སྦེ་བཞུགས་སྡོད་ནི་གི་དང་འདོད་ཡོད་པ་ཅིན་རང་སོའི་ལུང་ཕྱོགས་ཀྱི་ལས་བྱེད་ཚོགས་ཆུང་གི་ཁ་པར་གན་ཡིག་དང་བཅས་པའི་གདམ་ཁ་ཚུ་བྱིན་འོང་ཟེར་ཨིན་མས། ཏེ་རྒྱལ་ཁབ་ནང་ལུ་ཚོད་འཛིན་གྱི་ལམ་ལུགས་ཚུ་ཧེང་སྐལ་ར་ཡངས་ཆག་བཏང་མི་དང་འབྲེལ་གཞུང་གིས་མི་མང་ལུ་ཉེན་སྲུང་གི་ཐབས་ལམ་ཁ་རས་རྐྱབ་ནི་དང་དུས་རྒྱུན་དུ་ལགཔ་འཁྱུ་ནི་གི་སྒྲིག་གཞི་ཚུ་ལུ་གནས་དགོ་པའི་ནན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཁ་ཙ་དྲོ་པ་ཆུ་ཚོད་9་ལས་ད་ས་དྲོ་པ་ཆུ་ཚོད་9་ཚུན་ཚོད་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19་ཐོབ་མི་གསརཔ་737་ཐོན་ནུག། ནད་གཞི་ཐོབ་མི་ཚུ་ཡང་མགར་ས་དང་བུམ་ཐང་མ་གཏོགས་ཏེ་གཞན་མི་རྫོང་ཁག་18་ནང་ལས་ཐོན་ཡོདཔ་ཨིན་མས། རྫོང་ཁག་ཚུ་གི་གྲས་ལས་ནད་གཞི་ཐོབ་མི་མཐོ་ཤོས་ར་ཐིམ་ཕུག་ལུ་486་ཐོན་མི་འདི་ཨིནམ་ད་དེ་གི་འོག་ལས་ར་སྤ་རོ་ལུ་37་ཐོན་ནུག། རྩི་རང་ལས་མི་32་དང་སྤུ་ན་ཁ་ལས་29། དེ་ལས་ཆུ་ཁ་ལས་24་དང་དར་དཀར་ན་ལས་མི་22་ལུ་ནད་གཞི་ཐོབ་སྟེ་འདུག། ཧཱ་ལུ་ནད་གཞི་ཐོབ་མི་18་དང་མོང་སྒར་ལུ་14། དེ་ལས་པདྨ་དགའ་ཚལ་དང་ཀྲོང་གསར་ལུ་མི་12་རེ་ལུ་ནད་གཞི་ཐོབ་སྟེ་ཡོདཔ་སྦེ་ཐོན་ནུག། དེ་ལས་བཀྲ་ཤིས་སྒང་དང་གསར་སྤང་ལས་ནད་གཞི་ཐོབ་མི་11་རེ་དང་བཀྲ་ཤིས་གཡང་རྩེ་ལས་10། དེ་ལས་བསམ་རྩེ་ལས་མི་ངོམ་བརྒྱད་ལུ་ནད་གཞི་ཐོབ་ཡོདཔ་ཨིན་མས། ལྷུན་རྩེ་ལུ་མི་ལྔ་དང་གཞལམ་སྒང་ལུ་བཞི། དེ་ལས་དབང་འདུས་ཕོ་བྲང་དང་བསམ་གྲུབ་ལྗོངས་མཁར་ལུ་མི་ངོམ་རེ་རེ་ལུ་ནད་གཞི་ཐོབ་སྟེ་འདུག། གསོ་བའི་ལྷན་ཁག་དང་འཁྲིལཝ་ད་ད་རེས་རྒྱལ་ཁབ་ནང་ནད་གཞི་འདི་ལས་མ་དྲག་མི་0546་ཡོད་ས་ལས་ཁོང་གསུམ་གྱི་གནས་སྟངས་འདི་འཚུབ་སུ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། དགེ་ལེགས་ཕུག་ཁྲོམ་སྡེ་ནང་ལུ་ཆུའི་དཀའ་ངལ་ཐོན་ཏེ་ཡུན་རིངམོ་སྦེ་འགྱོ་བའི་ཤུལ་ལུ་དཀའ་ངལ་འདི་མགྱོགས་པ་ར་སེལ་ཚུགས་ནི་བཟུམ་ཅིག་ཡོདཔ་ཨིན་མས། ཞབས་ཏོག་ལྷན་ཁག་གིས་བདེ་སྲུང་རྒྱལ་ཡོངས་ཞབས་ཏོག་ཆུའི་ལས་འགུལ་དང་གཅིག་ཁར་མཉམ་འབྲེལ་འབད་དེ་དགེ་ལེགས་ཕུག་གི་ཆུ་བཀྲམ་སྤེལ་གྱི་ལས་འགུལ་འདི་ཁ་ཙ་ལས་འགོ་བཙུགས་ནུག། ལས་འགུལ་དེ་དང་འབྲེལ་ཏེ་བདེ་ཆེན་དཔལ་རི་ལུ་ཆུ་ལེགས་བཅོས་འཕྲུལ་ཁང་ཅིག་རྐྱབ་ནི་ཨིནམ་ད་འཕྲུལ་ཁང་དེ་ནང་ལུ་བ་ལུ་ཁོ་ལ་ཆུ་ལས་འོང་མི་ཆུ་དེ་ལེགས་བཅོས་འབད་ནི་ཨིན་མས། ཏེ་བ་ལུ་ཁོ་ལ་ཆུ་དེ་བདེ་ཆེན་དཔལ་རི་ལས་ཀི་ལོ་མི་ཊར་12་དེ་ཅིག་གི་ས་ཁར་ཨིན་མས། ཆུ་དེ་ལེགས་བཅོས་འབད་བའི་ཤུལ་ལུ་མི་རློབས་20000་དེ་ཅིག་ཡོད་མི་དགེ་ལེགས་ཕུག་ཁྲོམ་སྡེ་ནང་ལུ་བཀྲམ་ནི་ཨིན་མས། ཏེ་ཞབས་ཏོག་བློན་པོ་རྡོ་རྗེ་ཚེ་རིང་གིས་གསུངས་མི་ནང་ལས་འགུལ་དེ་གིས་ད་ལས་ཕར་ལོ་30་དེ་ཅིག་གི་རིང་དགེ་ལེགས་ཕུག་ལུ་འཐུང་ཆུ་མ་ལང་ལངམ་སྦེ་བཀྲམ་ཚུགས་ཟེར་ཨིན་མས། ད་རེས་ཁྲོམ་དེ་ཁར་སྡོད་མི་ཚུ་པ་སངས་ཆུ་དང་མའུ་ཁོ་ལ་གི་ཆུ་ལེགས་བཅོས་འཕྲུལ་ཁང་ཚུ་ནང་ལས་ཆུ་བཀྲམ་སྤེལ་བརྟན་ཏོག་ཏོ་མེད་མི་དེ་ལུ་བརྟེན་སྡོད་དོ་ཡོདཔ་ཨིན་མས། ཏེ་གནམ་བྱཱར་འདི་ཆུ་ལེགས་བཅོས་འཕྲུལ་ཁང་གཉིས་ནང་ལས་ཆུ་འོང་ནི་མེད་པར་ལུས་དོ་ཡོདཔ་ད་གནམ་དགུན་འབད་བ་ཅིན་ཆུ་སྐམ་འགྱོཝ་ལས་འཕྲུལ་ཁང་ནང་ལུ་ཆུ་ལངམ་སྦེ་འོང་ནི་མེདཔ་ཨིན་མས། དགེ་ལེགས་ཕུག་ཁྲོམ་སྡེ་གི་མི་སེར་ཡོངས་ཀྱིས་མ་ཚད་པར་དགེ་ལེགས་ཕུག་རྒེད་འོག་དང་བསམ་གཏན་གླིང་རྒེད་འོག་གཉིས་ཆ་ལུ་ར་ཕན་པ་ཆེཝ་སྦེ་ར་ཆུ་ཚད་24་ཟེར་མི་འདི་རྒྱུན་ཆད་མེད་པར་འཐུང་ཆུ་བཀྲམ་སྤེལ་འབད་ཚུགས་ནི་ཅིག་ཨིན་པས་ཟེར་ཞུ་ནི་ཨིན་ལགས། དགེ་ལེགས་ཕུག་ཆུ་བཀྲམ་སྤེལ་ལས་འགུལ་འདི་བདེ་སྲུངཔ་དང་དམག་མི་དེ་ལས་དགེ་ལེགས་ཕུག་ཁྲོམ་སྡེ་ཡིག་ཚང་ནང་ལས་བཟོ་རིག་འགོ་དཔོན་ཚུ་བརྩིས་ཏེ་མི་300་ལྷགཔ་ཅིག་གིས་འབད་ནི་ཨིནམ་ད་དེ་གི་དོན་ལུ་མ་དངུལ་དངུལ་ཀྲམ་ས་ཡ་477་ཡོདཔ་ཨིན་མས། ལས་འགུལ་འདི་ཟླཝ་དག་པ་ཅིག་ནང་མཇུག་བསྡུ་ནི་གི་ལས་རིམ་ཡོདཔ་ལས་དགེ་ལེགས་ཕུག་ཁྲོམ་སྡེ་ནང་སྡོད་མི་ཚུ་ལུ་མགྱོགས་པ་ར་འཐུང་ཆུ་རྒྱུན་ཆད་མེད་པར་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་བཤལ་ཚོགས་སྡེ་གིས་སྤྱི་ལོ་2021་ལོའི་སློབ་རིམ་10་པའི་ཆོས་རྒྱུགས་ཀྱི་གྲུབ་འབྲས་ཚུ་ད་རིས་གསལ་བསྒྲགས་འབད་དེ་ཡོདཔ་ཨིན། ཏེ་ཆོས་རྒྱུགས་བཀལ་མི་ཚུ་གི་གྲས་ལས་བརྒྱ་ཆ་70་དེ་ཅིག་གིས་མཐར་འཁྱོལ་ཏེ་ཡོདཔ་ད་ཚོགས་སྡེ་དང་འཁྲིལཝ་ད་ལུ་གྲུབ་འབྲས་དེ་ལོ་10་གི་ནང་ལུ་སྐྱོ་ཤོས་ཅིག་ཨིནམ་སྦེ་བཀོད་ནུག། ཐིམ་ཕུག་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མའི་ནང་ལས་བསོད་ནམས་པདྨ་གིས་སྐུགས་ཚད་བརྒྱ་ཆ་94.80་ཐོབ་སྟེ་ཨང་དང་པ་ཐོན་ཡོདཔ་ད་སྤུ་ན་ཁ་ལུ་ཡོད་པའི་ཨོ་རྒྱན་རིག་པའི་འབྱུང་གནས་ལས་ཀི་ལེ་བདེ་སྐྱིད་གཡང་འཛོམས་ཀྱིས་སྐུགས་ཚད་བརྒྱ་ཆ་93.21་ཐོབ་སྟེ་སྦེ་ཨང་གཉིས་པ་ཐོན་ཏེ་འདུག། དེ་ལས་ཨང་གསུམ་པ་དེ་སྐུགས་ཚད་བརྒྱ་ཆ་92.80་ཐོབ་སྟེ་བསམ་རྩེ་རྫོང་ཁག་ནང་ཡོད་པའི་དཔལ་འབྱོར་གླིང་འབྲིང་རིམ་སློབ་གྲྭ་གོང་མའི་ནང་ལས་ཨ་ནི་ཤ་གུ་རུང་གིས་ཐོན་ནུག། ང་ཆོས་རྒྱུགས་ཀྱི་དོན་ལས་དཔེ་ཆ་ལྷབ་པའི་སྐབས་ལུ་འདི་རྒྱལ་ཡོངས་སློབ་རིམ་10་པའི་ཨང་དང་པ་ཐོབ་ནི་གི་རེ་བ་དང་རེ་ཆེ་བསྐྱེད་དེ་གིས་ར་རྩ་འགེངས་ཏེ་ལྷབ་ཅི་ཨིན། ཨིན་དེ་གིས་འབད་རུང་ར་དེ་བཟུམ་མའི་གྲུབ་འབྲས་ཐོན་མི་འདི་ང་ར་གཅིག་གི་ཞོར་ལས་མེན་ཟེར་ཞུ་ནི་ཨིན། དེ་འབདཝ་ལས་ད་ལྟོ་ཚུན་ཚོད་ང་ལུ་རྒྱབ་སྐྱོར་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། དེ་ལས་ད་ལས་ཕར་ཡང་ད་ལྟོ་བཟུམ་སྦེ་ར་ང་དཔེ་ཆ་ལུ་རྩ་འགེངས་ནི་ཟེར་ཁས་བླངས་ཕུལཝ་ཨིན། དེ་བཟུམ་སྦེ་སྐད་ཡིག་དང་ལམ་སྲོལ་གྱི་ཆོས་ཚན་ནང་ཨང་དང་པ་དང་གཉིས་པ་དེ་ལས་གསུམ་པ་ཆ་མཉམ་ར་ཀྲོང་གསར་ལུ་ཡོད་པའི་སྟག་རྩེ་སློབ་གྲྭ་ལྟེ་བའི་ནང་ལས་སློབ་ཕྲུག་འབུམ་ཚུ་གིས་ཐོན་ཏེ་སྦེ་འདུག། དེ་ཡང་ཉིམ་སྒྲོལམ་གྱིས་སྐུགས་ཚད་78.80%ཐོབ་སྟེ་ཨང་དང་པ་ཐོན་ཏེ་ཡོདཔ་ད་ཨང་གཉིས་པ་འདི་གསལ་སྒྲོན་དང་གསུམ་པ་འདི་ཚེ་རིང་ལྷ་མོ་གིས་ཐོན་ནུག། གྲུབ་འབྲས་འདི་ལུ་བལྟ་སྟེ་ང་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། དེ་ནང་དོན་ངེས་ལས་ང་ར་ཕམ་ཉམ་ཆུང་གི་ཨ་ལུ་ཅིག་འབདཝ་ལས་དེ་བཟུམ་ཐོབ་ནི་རེ་བ་འདི་ཕར་སྦེ་བཞག། ངེ་བའི་གཉིད་ལམ་ནང་ཡང་མ་མཐོང་ཟེར་ཞུ་ནི་སྦེ་ཨིན་ལགས། གྲུབ་འབྲས་འདི་བཟུམ་ཐོབ་དགོ་མི་འདི་ཡང་ང་ར་གི་སློབ་དཔོན་ཕམ་དེ་ལས་མི་དབང་མངའ་བདག་རིན་པོ་ཆེའི་སྐུ་དང་གྲིབ་མ་ལས་བརྟེན་ཏེ་ཨིནམ་ལས་བུམོ་ང་ར་གི་ཁ་ཐུག་ལས་སེམས་དང་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཞུ་ནི་ཨིན་ལགས། སློབ་ཕྲུག་མཐར་འཁྱོལ་མི་གི་ཚད་གཞི་འདི་70%ཨིནམ་ད་དེ་ཡང་ཧེ་མའི་ལོ་དང་ཕྱདཔ་ད་26%གིས་མར་ཕབ་སོང་སྟེ་འདུག། དུས་ཅི་གི་འབད་བ་ཅིན་ལགས་ད་རུང་ཨ་ལུ་མཐར་འཁྱོལ་ནི་གི་སྐུགས་ཚད་འདི་ལགས་ཧེ་མ་འབད་བ་ཅིན་35%ཨིན། དུས་ཅི་40%ལུ་ལྷོད་ཅི་ལགས། ཨ་ནི་ཨིནམ་འོང་ཟེར་ལགས་དང་པ་ར་ལགས། ད་གཉིས་པམ་འདི་ང་བཅས་ཀྱི་ཨ་ནི་ད་མཐར་འཁྱོལ་ནི་གི་ལམ་ལུགས་འདི་ལགས་པ་སིང་པོ་ལི་སི་ལགས་ཨ་ནི་འདི་ཨ་ཙི་ཅིག་འགྱུར་བཅོས་འགྱོ་ནི་འདི་གིས་ལགས། ཧེ་མ་བཟུམ་འབད་བ་ཅིན་འདི་ད་སྐུ་བསྡོམས་སྦེ་མཐར་འཁྱོལ་རུང་ར་བཏུབ་པས་ལགས། ད་ལྟོ་བཟུམ་ཅིག་འབད་བ་ཅིན་CA ཡང་པཱསི་ཐོན་དགོ་པས། དེ་ལས་ཁོ་ར་གི་འབྲི་མི་གི་ལགས་ཐིའོ་རི་འདི་ཡང་པཱསི་ཐོན་དགོ་པས། ད་ལུ་ཨ་ལུ་མངམ་གིས་ར་ཨ་ནི་ནང་ལུ་ཨ་ཙི་ཕལ་མཐར་མ་འཁྱོལ་བས་ཟེར་ཞུ་ནི་ལགས། དུས་ཅི་སྤྱི་ཟླ་གསུམ་པའི་ནང་སློབ་ཕྲུག་12500ལྷགཔ་ཅིག་གིས་ཆོས་རྒྱུགས་བཀོད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ལྷུན་རྩེ་རྫོང་ཁག་སྨད་སོག་རྒེད་འོག་གི་མི་སེར་ཚུ་བསིལ་ལས་འབད་ལས་གུར་གང་ཚུན་ཚོད་རྒེད་འོག་ལྟེ་བའི་ལམ་རྩི་ནང་བཏང་ཡོད་མི་ལུ་སེམས་དང་མ་ལྡན་པར་འདུག། ཀི་ལོ་མི་ཊར་8འབད་མི་ལམ་འདི་ན་ཧིང་སྤྱི་ཟླ་11པའི་ནང་རྩི་ནང་བཏང་སྟེ་ཡོད་རུང་ལམ་གྱི་ས་གོ་ལ་ལུ་ཅིག་ནང་རྩི་ནང་ཚུ་འབོག་འགྱོ་ནི་འགོ་བཙུགས་ཏེ་ཡོདཔ་ཨིན་མས། ལམ་རྩི་ནང་བཏང་ནི་ལཱ་ཚུ་དངུལ་ཀྲམ་ས་ཡ་48འགྲོ་སོང་བཏང་སྟེ་ཟླཝ་ལྔ་དེ་ཅིག་གི་ཧེ་མ་འབད་ནུག། ཨིན་རུང་ད་རེས་རྩི་ནང་ཚུ་འབོག་འོང་སྟེ་ལམ་བདའ་སྟེ་ཧ་ཀ་ཧོ་ཀ་ཚུ་ཐོན་ནི་འགོ་བཙུགས་ཡོདཔ་ལས་མི་སེར་ཚུ་གིས་འབད་བ་ཅིན་རྩི་ནང་འདི་ལེགས་ཤོམ་ཅིག་སྦེ་མ་བཏང་པས་ཟེར་བཤདཔ་ཨིན་མས། ད་ལྟོ་ང་བཅས་ཁ་ཐུག་ལས་ཞུ་བ་དང་འདི་ཚུ་ག་ནི་ཡང་མ་འབད། ཏེ་ནམ་ནངས་སུ་རྩིས་ལེནམ་ད་ལུ་ཏེ་ད་ལེགས་ཤོམ་སྦེ་མེདཔ་འདྲཝ་ཅིག་འབད་བ་ཅིན་ཨ་ནི་སྒང་ལུ་ཏེ་ང་བཅས་ཀྱི་རྒེད་འོག་གི་ཧོངས་ལས་ཏེ་རྩིས་མི་ལེན་ནི་སྦེ་ཏེ་ད་ལེགས་ཤོམ་སྦེ་ར་བཟོ་གནང་དགོ་པའི་གི་མ་གནང་ཚུན་ཚོད་ཏེ་རྩིས་མི་ལེན་ནི་སྦེ་མནོ་བསམ་བྱ་ནི་སྦེ་བཏང་ནི་གི་སྦེ་ཡོད་ཟེར་ཞུ་ནི་ལགས། ད་གནམ་མེད་ས་མེད་སྤུས་ཚད་ཅིག་གནམ་མེད་ས་མེད་ལེགས་ཤོམ་ཅིག་མིན་འདུག་ལགས། ནཱ་མར་བསིལ་ལས་འབད་ཟེར་བ་ལགས་མར་ཨ་ནཱ་ལས་མར་ད་འགྱོ་སྟེ་ལམ་འདི་ཚུ་བར་ན་ལས་ཧོ་ཀ་འདི་ཚུ་ཏེ་ཨ་ཙི་རེ་འབོ་བ་བཟུམ་སྦེ་སྦེ་ད་སྤུས་ཚད་ཅིག་གནམ་མེད་ས་མེད་ཅིག་ནེམ་ཅིག་མ་མཐོང་ཟེར་ཞུ་ནི་ལགས། ལམ་རྩི་ནང་བཏང་མི་ཁག་འབགཔ་འདི་དང་ཨའུ་མཚོ་ལུ་ཡོད་པའི་ལམ་སེལ་ལས་ཁུངས་ནང་ལས་བཟོ་རིག་འགོ་དཔོན་འདི་གིས་སླབ་མིའི་ནང་ལས་ཁུངས་ཀྱི་ཁ་ཐུག་ལས་ལཱ་འདི་དུས་རྒྱུན་དུ་ལྟ་རྟོག་འབད་ཡི་ཟེར་ཨིན་མས། ཁོང་ཆ་ཁྱབ་ཀྱིས་འབད་བ་ཅིན་ལམ་འདི་ཤིང་བཏོན་མི་ཚུ་དང་ས་ཆ་གྱེན་བརྟན་ཏོག་ཏོ་མེད་མི་ལུ་བརྟེན་མེདཔ་བཏང་ནུག་ཟེར་བཤད་ཅི། དང་པ་ད་ཨ་ནི་བཟུམ་ཡོད་འབདཝ་ད་ད་ཅི་ད་ག་རི་ཕུད་དགོཔ་ཐོན་འབདཝ་ད་ད་གནམ་མེད་ས་མེད་ཅིག་དཀའ་ངལ་ཐོན་མས་ལགས། ད་རྩི་ནང་བཏང་ཞིནམ་ལས་འདི་ཏེ་ལོག་ལྟབ་གསུམ་ལྟབ་ཀྱི་ཁེ་ཕན་འདུག་ཟེར་ཞུ་ནི་ལགས། ད་ཕར་ཚུར་འགྲོ་རེས་འབད་ནི་འབད་ས་གི་ཐད་ཁར་ལྷོད་རུང་ད་ཕར་ཐིམ་ཕུག་ད་ཏེ་འགྱོ་དགོཔ་འབད་རུང་ཡར་ལྷུན་རྩེ་ནང་འགྱོ་དགོཔ་འབད་རུང་ཨ་ཙི་ཁེ་ཕན་འདི་འདུག་ཟེར་ཞུ་ནི་ལགས། ད་རེས་ཏེ་རྩི་ནང་བཏང་ཚར་སྦེ་འབད་སྒང་ལས་ཏེ་ད་མི་སེར་ཚུ་ལུ་ཡང་གནམ་མེད་ས་མེད་ཁེ་ཕན་བྱུང་སྟེ་གི་སྦེ་ཡོད་ལགས། དེ་སྒང་རྩི་ནང་མ་བཏང་མི་གི་ཧེ་མ་ཏེ་ད་དུས་ཡུན་སྐར་མ་ཆུ་ཚོད་1དང་ཕྱེད་དེ་ཅིག་འགོར་ས་ལུ་ད་རེས་ཏེ་ཡུདཔ་ཅིག་མེན་ན་སྐར་མ་40དང་45འི་བར་ན་མར་ཁོ་ར་ལུ་ལྷོད་ཚུགས། ཏེ་ཁེ་ཕན་འདི་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི། སི་ལི་བི་དང་གོར་གན་གྱི་བར་ནའི་ལམ་འདི་གྲོས་འཆར་བཀོད་དེ་ཡོད་མི་ཤིང་མཁར་གོར་གན་གྱི་འཕྲང་ལམ་ནང་ལུ་ཚུདཔ་ཨིན་མས། ཨ་ནི་འབདཝ་ལས་སྤྱི་ལོ་2021ལུ་རྒེད་འོག་ལྟེ་བའི་ལམ་འདི་རྩི་ནང་བཏང་བའི་སྐབས་ལམ་སེལ་ལས་ཁུངས་ཀྱིས་སི་ལི་བི་དང་གོར་གན་གྱི་བར་ནའི་ལམ་འདི་རྩི་ནང་མ་བཏང་པར་བཞག་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། སྤྱི་ལོ་2024ལས་འགོ་བཙུགས་ཏེ་འཕྲུལ་རིག་གི་མཐོ་རིམ་ཤེས་ཚད་མཐར་འཁྱོལ་མི་འབྲུག་གི་ཞི་གཡོག་ཆོས་རྒྱུགས་བཀོད་ཞིནམ་ལས་ཞི་གཡོག་ནང་འཛུལ་མི་ཆ་ཁྱབ་གཅིག་མཚུངས་སྦེ་གནས་རིམ་P5ནང་བཙུགས་ནི་ཨིན་མས། དེ་འབདཝ་ལས་ཁྱད་རིག་དང་འཛིན་སྐྱོང་གི་དབྱེ་ཁག་ནང་ཞི་གཡོགཔ་ཚུ་གི་འཛུལ་ཞུགས་ཀྱི་གནས་རིམ་འདི་P5འོང་ནི་ཨིན་མས། དེ་སྦེ་ཐག་བཅད་མི་འདི་སྤྱི་ལོ་2021ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞལ་འཛོམས་ཅིག་ཚོགས་མི་དང་འཁྲིལ་ཏེ་ཨིན་མས། བསྐྱར་ཞིབ་འབད་ཡོད་མི་ལམ་ལུགས་འདི་མཐོ་རིམ་ཤེས་ཚད་མཐར་འཁྱོལ་མི་སང་ཕོད་འབྲུག་གི་ཞི་གཡོག་ཆོས་རྒྱུགས་བཀོད་ཞིནམ་ལས་སྤྱི་ལོ་2024ལུ་ཞི་གཡོག་ནང་འཛུལ་མི་ཆ་ཁྱབ་ལུ་ལག་ལེན་འཐབ་ནི་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་གསལ་བསྒྲགས་དང་འཁྲིལཝ་ད་གསོ་བའི་ལས་སྡེ་ནང་ཤེས་ཚད་ཅན་གྱི་ལས་བྱེད་མ་ལང་པའི་དཀའ་ངལ་ཡོད་མི་ལུ་གཞི་བཞག་སྟེ་དྲུང་འཚོ་གི་སྦྱོང་བརྡར་མཐར་འཁྱོལ་མི་ཚུ་འབད་བ་ཅིན་འཕྲོ་མཐུད་དེ་ར་འཛུལ་ཞུགས་ཀྱི་གནས་རིམ་P4ནང་ར་བཙུགས་འོང་ཟེར་ཨིན་མས། ད་རེས་བཟོ་རིག་འགོ་དཔོན་དང་གསོ་བའི་ཁྱད་རིག་དེ་ལས་བ་ཡོ་སའེནསི་གི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་བརྩིས་ཏེ་འཕྲུལ་རིག་གི་མཐོ་རིམ་ཤེས་ཚད་མཐར་འཁྱོལ་མི་ཆ་ཁྱབ་འཛུལ་ཞུགས་ཀྱི་གནས་རིམ་P4ནང་བཙུགས་ཏེ་ཡོདཔ་ཨིན་མས། ཏེ་འཕྲུལ་རིག་གི་མཐོ་རིམ་ཤེས་ཚད་མཐར་འཁྱོལ་མི་དག་པ་ཅིག་གིས་མི་ངོ་མ་སྟོན་པར་སྦེ་སླབ་མིའི་ནང་བསྐྱར་ཞིབ་དེ་ལས་བརྟེན་ཁོང་བཟུམ་སྦེ་ལེ་ཤ་ཅིག་ལུ་ར་བློ་སྟོབས་ཚུ་ཉམས་བཅུག་ནི་མས་ཟེར་བཤད་ཅི། People who have done ཧེ་མ་ཌིཔ་ལོ་མ་རྐྱབ་སྟེ་ཡོད་མི་དཔེར་ན་སྨན་གཡོགཔ་གི་ཌིཔ་ལོ་མ་རྐྱབ་སྟེ་ཡོད་པ་ཅིན་གནས་རིམ་གྱི་ཁེ་ཕན་ལུ་བལྟ་སྟེ་ཤེས་ཚད་ཡར་སེང་འབད་ནི་ལུ་སྤྲོ་བ་བསྐྱེདཔ་མས། ཏེ་ཁེ་ཕན་འདི་མར་ཕབ་འབད་ད་པ་ཅིན་མི་འདི་ཚུ་ལུ་ཁོང་རའི་ཤེས་ཚད་ཡར་སེང་འབད་ནི་གི་སྤྲོ་བ་དེ་ཅིག་ར་མི་འོང་ནི་མས། To upgrade the study. As I'm a technical student, ང་ར་འཕྲུལ་རིག་གི་སློབ་ཕྲུག་ཅིག་འབདཝ་ལས་ང་རའི་ཆ་རོགས་སྤྱིར་བཏང་གི་ཆོས་ཚན་འབག་མི་ཚུ་དང་ཕྱདཔ་ད་བརྩོན་ཤུགས་མ་འདྲཝ་ཅིག་བསྐྱེད་དགོ་པས། ཆོས་རྒྱུགས་ནང་ལས་མཐར་འཁྱོལ་མི་མང་ཤོས་ར་འཕྲུལ་རིག་གི་དབྱེ་ཁག་ནང་ལས་ཨིན། དེ་གུ་འཕྲུལ་རིག་གི་སློབ་ཕྲུག་ཚུ་ཡོངས་ལ་མང་སུ་འབད་དགོཔ་ལས་སློབ་ཕྲུག་གཞན་དང་ཕྱདཔ་ད་དགའ་སུ་ཅིག་ཡོད། Hard work is unjustifiable. We know that the duration of study དཔེ་ཆ་ལྟ་ནིའི་དུས་ཚོད་ལས་འབད་རུང་སྤྱིར་བཏང་གི་སློབ་ཕྲུག་དང་ཕྱདཔ་ད་འཕྲུལ་རིག་གི་སློབ་ཕྲུག་ཚུ་ཡུན་རིངམོ་སྦེ་འགོརཝ་ཨིན། ཨ་ནི་འབདཝ་ལས་འཕྲུལ་རིག་གི་སློབ་ཕྲུག་ཚུ་ཐེབས་སྦེ་ར་རྩ་འགེངས་དགོ་པས། Put more effort than others. ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བསྐྱར་ཞིབ་དང་འཁྲིལཝ་ད་འཕྲུལ་རིག་གི་དབྱེ་ཁག་ནང་འབད་མི་ཞི་གཡོགཔ་ཆ་ཁྱབ་གནས་རིམ་པི་དྲུག་ནང་ལྷོདཔ་ད་མཐོ་ལུསཔ་མས་ཟེར་ཨིན་མས། དེ་ཡང་གོ་གནས་ཡར་སེང་གི་དོན་ལུ་ས་སྟོང་ལངམ་སྦེ་མེད་མི་དང་ཁྱད་རིག་གི་གནས་རིམ་ཚུ་གི་དོན་ལུ་ལྕོགས་གྲུབ་དང་འཇོན་ཐང་ཚུ་དགོཔ་ཡོད་མི་ལུ་བརྟེན་ཏེ་ཨིན་མས། ཏེ་ཞི་གཡོག་ནང་ལུ་ཁྱད་རིག་གི་དབྱེ་ཁག་དང་འཛིན་སྐྱོང་གི་དབྱེ་ཁག་གཉིས་ལས་ག་ཏེ་ཧོང་འགྱོ་ནི་ཨིན་ན་དེ་གནས་རིམ་པི་དྲུག་ནང་ལྷོདཔ་ད་གདམ་ཁ་རྐྱབ་དགོ་དོ་ཡོདཔ་ཨིན་མས། ཞི་གཡོག་ལྷན་ཚོགས་དང་འཁྲིལཝ་ད་གནས་རིམ་གཅིག་ནང་ར་དུས་ཡུན་རིངམོ་སྦེ་ར་མཐོ་ལུས་ནི་དེ་བློ་ཁར་བབ་ཏོག་ཏོ་ཅིག་མེད་པའི་ཁར་སེམས་ཡང་བག་ཞུམ་འོང་ཟེར་ཨིན་མས། ཏེ་སྤྱིར་སྙོམས་ལུ་ཞི་གཡོག་ལྷན་ཚོགས་ཀྱིས་ལོ་ལྟར་བཞིན་དུ་འཕྲུལ་རིག་གི་མཐོ་རིམ་ཤེས་ཚད་མཐར་འཁྱོལ་མི་འབྲུག་གི་ཞི་གཡོག་ཆོས་རྒྱུགས་བཀལ་མི་150་དེ་རེ་ཚུད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། བསམ་རྩེ་རྫོང་ཁག་ནང་ཡོད་པའི་གོ་ལ་ཁྲོམ་འདི་ཁྲོམ་ཚོགས་ལུ་རྒྱ་སྐྱེད་འབད་ནི་གི་ལོ་རྒྱུས་ཚུ་སྤྱི་ལོ་2013་ལས་ར་ཐོན་ཏེ་ཡོད་མི་དང་བསྟུན་ཁྲོམ་གོང་འཕེལ་གྱི་ལཱ་ཚུ་ཡང་འགོ་བཙུགས་ཏེ་འདུག། ཨིན་རུང་འདས་པའི་ལོ་དག་པ་ཅིག་གི་རིང་ལུ་ལཱ་ཤུལ་གངམ་བཏོན་མ་ཚུགསཔ་ཨིན་མས། ད་རེས་སའི་ཇོ་བདག་ཕྱེད་ཀ་དེ་ཅིག་གིས་སྒྲིང་ཁྱིམ་ཚུ་རྐྱབ་ནི་འགོ་མ་བཙུགས་པར་ཡོདཔ་ལས་གོ་ལ་ཁྲོམ་འདི་ཁྲོམ་ཚོགས་ལུ་བསྒྱུར་བཅོས་འབད་ཚུགས་ཚུགས་ལུ་ད་རུང་ལོ་དག་པ་ཅིག་འགོར་ནི་བཟུམ་ཅིག་ཡོདཔ་ཨིན་མས། སྲིབ་སུ་ལུ་ཡོད་པའི་གོ་ལ་ཁྲོམ་རྒྱ་སྐྱེད་འབད་ནི་གི་ལཱ་ཚུ་སྤྱི་ལོ་2016་ལུ་འགོ་བཙུགས་ཏེ་ཡོདཔ་ད་སའི་ཇོ་བདག་ལ་ལུ་ཅིག་གིས་སྤྱི་ལོ་2015་ལུ་ལག་ཁྲམ་འདི་ཐོབ་ཅི་ར་སྒྲིང་ཁྱིམ་ཚུ་རྐྱབ་ནི་འགོ་བཙུགས་ནུག། ཏེ་ཁྲོམ་གྱི་ས་གོ་འདི་ནང་ཁྱིམ་ས་76་ཡོད་ས་ལས་ཁྱིམ་སའི་ཇོ་བདག་52་ཀྱིས་ཐོག་གཉིས་འབད་མི་སྒྲིང་ཁྱིམ་ཚུ་སྤྱི་ལོ་2021་ལུ་རྐྱབ་ཚར་དགོཔ་ཅིག་ཨིན་མས། ཨིན་རུང་ད་རེས་སྒྲིང་ཁྱིམ་17་རྐྱངམ་ཅིག་རྐྱབ་ཚར་ཏེ་ཡོདཔ་ད་གཞན་མི་གཉིས་འདི་རྐྱབ་པའི་བསྒང་ར་འདུག། གནམ་ལོ་2021་ཏེ་ནང་འཁོད་ནང་ལུ་ང་བཅས་ནཱ་གི་ཁྱིམ་འདི་ཚུ་ག་ར་རྐྱབ་ཚར། ཏེ་ད་ང་བཅས་ཀྱི་ལམ་དེ་ལས་སྒར་ལམ་འདི་གི་བེལེཀ་ཊོབ་དེ་ལས་ཅིལ་ཌེན་པཱརཀ་དེ་ལས་ད་ང་བཅས་ཕུཊ་པཱཐ་འདི་ཚུ་ལེ་ཤ་ཡོད་ལགས། ག་ར་ཚར་དགོཔ་ཨིན། ཏེ་སའི་ཇོ་བདག་ལ་ལུ་ཅིག་གིས་སླབ་མི་ནང་ནད་ཡམས་ཀྱི་གནས་སྟངས་ལས་བརྟེན་འོང་འབབ་ཚད་ཅིག་ལས་བརྒལ་མེད་པའི་ཁར་ལས་མི་དང་རྒྱུ་ཆ་ཚུ་ཡང་ཐོབ་མ་ཚུགསཔ་ལས་སྒྲིང་ཁྱིམ་ཚུ་རྐྱབ་ཚར་ནི་ནང་ལུ་ཐོ་ཕོག་ཅི་ཟེར་ཨིན་མས། कोभिड-19ले गर्दाखेरि 2020देखि नै འདས་པའི་ལོ་དག་པ་ཅིག་གི་རིང་ནད་ཡམས་ཀྱི་གནས་སྟངས་ལས་བརྟེན་ང་བཅས་ཀྱི་ཚོང་ལཱ་ཚུ་ཐོ་སྦོམ་ར་ཕོག་ཡོདཔ་ལས་འོང་འབབ་དེ་ཅིག་ར་བཟོ་མ་ཚུགས། ཏེ་ང་བཅས་ལུ་ཏི་རུ་དེ་ཅིག་ར་མེད་པའི་སྒང་ལས་ལཱ་ཚུ་ཕྱིས་སོང་ཡི། དེ་འབདཝ་ལས་གཞུང་གིས་ང་བཅས་ལུ་སྐྱིན་འགྲུལ་དང་གཞན་མི་རྒྱབ་སྐྱོར་ཚུ་གནང་པ་ཅིན་བཀའ་དྲིན་ཆེ་ནི་ཨིན་མས། अब त्यो राम्रो भयो भने हामीले बनाउनुपर्छ होला। ནད་གཞི་ཀོ་བིཌ་19་གི་གནས་སྟངས་ལུ་གཞི་བཞག་སྟེ་བསམ་རྩེ་ཁྲོམ་སྡེ་གིས་ད་ལྟོ་ཚུན་ཚོད་ས་ཆའི་ཇོ་བདག་ཚུ་ལུ་སྒྲིང་ཁྱིམ་ཚུ་མགྱོགས་སུ་ཅིག་སྦེ་རྐྱབ་དགོ་པའི་ཨུ་ཚུགས་མ་བཀལ་བར་འདུག། ཨིན་རུང་འཕྲལ་ཁམས་ཅིག་ཁར་ཡིག་ཚང་དེ་གིས་ས་ཆའི་ཇོ་བདག་ག་ར་ལུ་སྒྲིང་ཁྱིམ་རྐྱབ་ནི་དང་གཞན་མི་བཟོ་སྐྲུན་གྱི་ལཱ་ཚུ་མགྱོགས་སུ་ཅིག་སྦེ་འགོ་འདྲེན་འཐབ་དགོ་པའི་སླབ་སྟེ་འདུག། ཏེ་ཡིག་ཚང་དེ་གིས་ཀི་ལོ་མི་ཊར་1་འབད་མི་གོ་ལ་ཁྲོམ་གྱི་ནང་འཁོད་འཁོར་ལམ་རྩི་ནག་བཏང་ནི་དང་མི་ལམ་བཟོ་ནི་དེ་ལས་ཁྲོམ་ལམ་གྱི་གློག་མེ་བཙུགས་ནི་དང་ཕྱགས་སྙིགས་འཛིན་སྐྱོང་གི་ལཱ་ཚུ་ཤུལ་མའི་རྩིས་ལོ་ནང་འགོ་བཙུགས་ཚུགས་པའི་རེ་བ་བསྐྱེདཔ་ཨིན་མས། དེ་བཞིན་གོ་ལ་ཁྲོམ་འདི་ནམ་ལས་གཞིས་ཆགས་ཏེ་ཡོདཔ་ཨིན་ན་མི་ཤེས་དོ་ཡོད་རུང་ས་གནས་ཀྱི་མི་ལེ་ཤ་ཅིག་གིས་ཁྲོམ་འདི་བསམ་རྩེ་གི་ཁྲོམ་འདི་གཞིས་མ་ཆགས་པའི་ཧེ་མ་ལས་ར་ཆགས་ཏེ་ཡོདཔ་སྦེ་བཤདཔ་ཨིན་མས། ཏེ་བསམ་རྩེ་ཁྲོམ་འདི་སྤྱི་ལོ་1960་རེ་གྲངས་ནང་གཞིས་ཆགས་ཏེ་འདུག། གོ་ལ་ཁྲོམ་འདི་བཀྲ་ཤིས་ཆོས་གླིང་དྲུང་ཁག་ནང་ཡོད་པའི་རྒེད་འོག་ལྔ་གི་སྦུག་ལུ་ར་ཆགས་ཏེ་ཡོདཔ་མ་ཚད་འོད་གསལ་རྩེ་དང་གསང་སྔགས་ཆོས་གླིང་རྒེད་འོག་གི་མི་ཚུ་ཡང་ཁྲོམ་འདི་ནང་འོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཁ་ཙ་འཛམ་གླིང་གསོ་བའི་ཚོགས་པ་གིས་ནད་གཞི་ཀོ་བིཌ་19་ཐོབ་སྟེ་ཡོད་མི་ནདཔ་ཚུ་ལུ་ཕའི་ཛར་ལས་སྡེ་གིས་བཟོ་མི་པེགསི་ལོ་བིཌ་ཟེར་མི་སྨན་འདི་ལག་ལེན་འཐབ་དགོ་པའི་རྒྱབ་སྣོན་འབད་དེ་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་གིས་བཀོད་མི་ནང་ནད་གཞི་འདི་ཐོབ་སྟེ་ཚབས་ཆེན་ལུ་འགྱུར་ནི་དང་སྨན་ཁང་ནང་བསྐྱལ་དགོཔ་ཐོན་ནི་གི་ཉེན་ཁ་ཡོད་མི་ཚུ་གི་དོན་ལུ་སྨན་བཅོས་དྲག་ཤོས་ར་སྨན་འདི་ལག་ལེན་འཐབ་ནི་འདི་ཨིནམ་སྦེ་བཤད་ནུག། ཕའི་ཛར་ལས་སྡེ་གིས་བཟོ་མི་སྨན་འདི་ཡང་ནིར་མ་ཊལ་བིར་དང་རི་ཊོ་ན་བིར་ཟེར་མི་སྨན་གཉིས་གཅིག་ཁར་བསྡོམས་ཞིནམ་ལས་བཟོ་བཟོཝ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་སྨན་འདི་ཉེན་ཁ་ཆེ་སུ་སྦེ་ཡོད་མི་དཔེར་ན་ཁབ་མ་རྐྱབ་མི་དང་མི་རྒན་ཤོས་དེ་ལས་ནད་གཞི་ཡོད་མི་ཚུ་གི་དོན་ལུ་རྒྱབ་སྣོན་འབད་ཡོདཔ་ཨིན་མས། ཞིབ་འཇུག་འབད་བའི་སྐབས་སྨན་འདི་གིས་ཉེན་ཁ་ཆེ་སུ་སྦེ་ཡོད་མི་མི་ཚུ་སྨན་ཁང་ནང་སྐྱེལ་དགོ་མི་གི་ཉེན་ཁ་བརྒྱ་ཆ་85གིས་མར་ཕབ་འབད་ཚུགས་ཏེ་ཡོདཔ་སྦེ་ཐོན་པའི་ཤུལ་ལུ་འཛམ་གླིང་གསོ་བའི་ཚོགས་པ་གིས་རྒྱབ་སྣོན་འབད་ནུག། ཏེ་སྨན་འདི་ནད་གཞི་ཐོབ་སྟེ་དུས་ཚོད་གངམ་མ་འགྱོཝ་ལས་བྱིན་དགོ་མི་ལུ་བརྟེན་ནད་གཞི་བརྟག་དཔྱད་མགྱོགས་སུ་སྦེ་འབད་དགོཔ་དེ་ཡང་ཁག་ཆེཝ་སྦེ་ཐོན་ཏེ་འདུག། འཛམ་གླིང་གསོ་བའི་ཚོགས་པ་གིས་འབད་བ་ཅིན་བརྟག་དཔྱད་ཀྱི་ཚད་གཞི་ཉུང་སུ་སྦེ་ཡོད་མི་འོང་འབབ་དམའ་ཤོས་དང་བར་མ་འབད་མི་གི་རྒྱལ་ཁབ་ཚུ་ལུ་ལཱ་ཁག་འོང་ཟེར་ཨིནམ་ད་རྒྱལ་ཁབ་དེ་ཚུ་ལུ་སྨན་བཅོས་འདི་ཐོབ་ཚུགས་ནི་གི་ཐད་ལུ་ཚ་གྱང་ཡོད་ལུགས་ཚུ་བཤད་ནུག། ཨ་ནི་འབདཝ་ལས་འཛམ་གླིང་གསོ་བའི་ཚོགས་པ་གིས་ཕའི་ཛར་ལས་སྡེ་ལུ་སྨན་འདི་གི་གོང་ཚད་དང་བཀྲམ་སྤེལ་ཚུ་དྭངས་གསལ་བཟོ་དགོཔ་སྦེ་ཨུ་ཚུགས་བསྐྱེད་ནུག། ད་རུང་འཛམ་གླིང་གསོ་བའི་ཚོགས་པ་གིས་སྨན་གཞན་རེམ་ཌེ་སི་ཝིར་ཟེར་མི་དེ་ཡང་རྒྱབ་སྣོན་འབད་དེ་ཡོདཔ་ད་དེ་ཡང་ནདཔ་གི་གནས་སྟངས་རན་ཏོག་ཏོ་འབད་མི་སྨན་ཁང་ནང་སྐྱེལ་དགོ་མི་ཉེན་ཁ་ཆེ་སུ་སྦེ་ཡོད་མི་ཚུ་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། གནས་ཚུལ་གཙོ་དོན་དེ་ཚུ་ལོག་སྟེ་ར་ཚར་ཅིག་ཞུ་གེ། གཞུང་གིས་ནད་ཡམས་དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་ཧེང་སྐལ་ར་ཡངས་ཆག་བཏང་ནི་ཨིན་པའི་གསལ་བསྒྲགས་འབད་དེ་ཡོདཔ་ཨིན། སྤྱི་ལོ་2021ལོའི་སློབ་རིམ་10པའི་ཆོས་རྒྱུགས་ནང་ལས་མཐར་འཁྱོལ་མི་གི་ཚད་གཞི་དེ་འདས་པའི་ལོ་10ནང་ལུ་སྐྱོ་ཤོས་ཅིག་ཨིན་མས། སྤྱི་ལོ་2024ལས་འགོ་བཙུགས་ཏེ་འཕྲུལ་རིག་གི་མཐོ་རིམ་ཤེས་ཚད་མཐར་འཁྱོལ་མི་འབྲུག་གི་ཞི་གཡོག་ཆོས་རྒྱུགས་བཀལ་ཞིནམ་ལས་ཞི་གཡོག་ནང་འཛུལ་མི་ཆ་ཁྱབ་གཅིག་མཚུངས་སྦེ་གནས་རིམ་P5ནང་ལུ་བཙུགས་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ནང་འཁོད་ལུ་གློག་སྐེམ་ནི་དང་རླུང་མ་ཤུགས་སྦེ་ར་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། གནངས་ཚེ་དང་གཞེས་ཚེ་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིནམ་ད་གཞན་མི་ས་གནས་ཁག་ཚུ་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རང་ཟླ་2པའི་23གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་དྲོ་པ་ཆུ་ཚོད་5དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་24ཆད་པའི་25གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་ཀླུ་མཆོད་ནི་ཚུ་མི་བཏུབ་པས། གནངས་ཚེ་གི་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་8ཀྱི་གནས་ཚུལ་དང་གནམ་བཟང་ངན་དེ་མི་མང་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚར་ཡི། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་ལས་འཛིན་དང་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་དེ་བཞིན་ལས་རིམ་འདི་ཚུ་འཕྲོ་མཐུད་དེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། དེ་སྦེ་ཨིན་ན་ཏེ། རུ་ཏོ། ལགས། ང་ལཱ་ཁག་ཆེ་ཏོག་ཏོ་ཅིག་ཨ་ནི་སྦེ་ཐོནམ་ད་ར་ཁྱོད་ཕྱི་འགྱུར་ཀྲིག་ཀྲི་ཀྲི་སྦེ་འབད་ནི་ཅིག་འདུག། ཚོད་བསྟན་གནས་སྐབས་ཅིག་སྟོན་ཞིནམ་ད་སྦེ་ཨ་ནི་སོར་དགོ་པས། ཨེ་ང་གིས་གོ་དོ་བཟུམ་འབད་བ་ཅིན་དྲག་ཤོས། ད་རིས་ནངས་པ་ལས་སྡེ་གསརཔ་འབྲུག་སོར་གསརཔ་ཟེར་མི་ལས་སྡེ་ཅིག་སྒོ་ཕྱེ་སྟེ་ཡོད་ལོ་ལགས། ད་རིས་ནངས་པ་འབྲུག་སོར་གསརཔ་ལས་སྡེ་གིས་ང་བཅས་ར་ཡིག་ཚང་ནང་པྲིན་ཊིང་གི་གནག་རྩི་འགྱོ་དོ་རུང་གནག་རྩི་ཚུ་ལུ་བྱིནམ་ཨིན། དེ་མ་ཚད་མེདཔ་ཐལ་དོ་ཅ་ཆས་ཚུ་ཡང་སོ་ལོག་གསརཔ་བཟུམ་སྦེ་གོང་ཚད་ཁེ་ཏོག་ཏོ་ནང་སྦེ་བཟོ། ཧེ་མ་ཉོ་སྟེ་ཡོད་མི་ཀར་ཊི་རིཇ་ཅིབ་འདི་ལོག་ཅི་ལོག་ཅི་ལག་ལེན་འཐབ་བཏུབ་བཟོ་ནི་གི་ཅ་ཆས་ཚུ་ཡང་ཡོདཔ་མ་ཚད་དབྱེ་བ་ག་ནི་ཡང་མེད་པར་གསརཔ་བཟུམ་སྦེ་བཟོ་བྱིནམ་ཨིན། བཀོ་རུང་ཉོ་རུང་འབྲུག་སོར་གསརཔ་ལས་སྡེ་དང་གཅིག་ཁར་འབྲེལ་བ་འཐབ་གནང་། Bhutan Alternative is located at Jangchub Lam, Hong Kong Market, Thimphu City. ཐོན་སྐྱེད་ཀྱི་ཁ་ཡིག་བཏགས་ནི། འབྲུག་རྒྱལ་ཁབ་ནང་བཙོང་ནི་གི་དོན་ལུ་བཟོ་སྐྲུན་འབད་མི་དང་ཕྱི་ལས་ནང་འདྲེན་འབད་བའི་ཐོན་སྐྱེད་ཚུ་ག་ར་གུ་ལུ་གནས་ཚད་དང་བསྟུན་ཁ་ཡིག་བཏགས་དགོ། ཐོན་སྐྱེད་གུ་ཁ་ཡིག་བཏགས་ནི་ནང་གཤམ་གསལ་ཉུང་མཐའི་ཁ་ཡིག་གི་དགོས་མཁོ་ཚུ་ཚང་དགོཔ་ཨིན། དེ་ཚུ་ཡང་ཚོང་རྟགས་ཡང་ན་ངོ་རྟགས་ཀྱི་མིང་། ཚོང་རྟགས། ཚོང་ལཱ་གི་མིང་། འབྲུག་ལུ་ཐོན་སྐྱེད་བཟོ་སྐྲུན་འབད་མི་དང་ཡང་ཅིན་ནང་འདྲེན་འབད་མི་དང་ཡང་བསྐྱར་བསྡུ་སྐྱེལ་འབད་མི་གི་ཁ་བྱང་། རྫས་སྦྱོར་དང་བཀོད་སྒྲིག། ལྗིད་ཚད་ངེས་ཏིག་འཇལ་ཚད་དང་ཡང་ན་ཨང་རྟགས་ཀྱི་གྲངས་ཚད། བཟོ་སྐྲུན་འབད་སའི་རྒྱལ་ཁབ། བཟོ་སྐྲུན་འབད་བའི་ཚེས་གྲངས་དང་དུས་ཚོད་རྫོགས་པའི་ཚེས་གྲངས། ཚོང་སྡེ་གཙོ་བོ་ལས་ཆོག་ཐམ་ལེན་ཏེ་ཐོན་སྐྱེད་ཅིག་བཟོ་སྐྲུན་འབད་དེ་ཡོདཔ་ད་ཡང་ཅིན་ལོག་བཙུགས་ནི་ནང་ལོག་སྟེ་སྒམ་རྐྱབ་ཡོད་པ་ཅིན་ཁ་ཡིག་ནང་ཡང་དེ་བཟུམ་མའི་གནད་དོན་ཁ་གསལ་སྦེ་བཀོད་དགོ། ཁ་ཡིག་འདི་རྫོང་ཁ་དང་ཨིང་སྐད་མེན་པའི་སྐད་ཡིག་གཞན་མི་ཅིག་ནང་ཨིན་པ་ཅིན་དེ་ག་ཨིན་མི་འདི་རྫོང་ཁ་དང་ཡང་ཅིན་ཨིང་སྐད་ནང་ལུ་སྐད་སྒྱུར་འབད་དེ་ཅ་དངོས་དང་ཡང་ཅིན་ཅ་དངོས་བཞག་སའི་གི་སྟེགས་གུ་ལུ་སྦྱར་དགོ། ཐོན་སྐྱེད་ཚུ་ག་ར་གུ་ལུ་ཁ་ཡིག་འདི་རྫོང་ཁ་ནང་དང་ཨིང་སྐད་གང་རུང་ཅིག་ནང་སྦེ་བཏགས་དགོཔ་ད་འདི་ལྷག་ཚུགསཔ་སྦེ་དགོ། གལ་སྲིད་ཐོན་སྐྱེད་གུ་ལུ་ཁ་ཡིག་བཏགས་ནི་འདི་དགོས་མཁོ་དང་འཁྲིལ་མེད་པ་ཅིན་ནུས་ཆེ་ཉེན་སྲུང་ཡིག་ཚང་གིས་བཀྲམ་སྤེལ་འབད་མི་དང་བཟོ་སྐྲུན་འབད་མི་འདི་ལུ་དེ་བཟུམ་གྱི་ཁ་ཡིག་ལག་ལེན་འཐབ་ནི་འདི་བཀོ་བཞག་དགོཔ་དང་ཡང་ཅིན་དེ་བཟུམ་གྱི་ཁ་ཡིག་ཚུ་བསྒྱུར་བཅོས་འབད་དགོ་པའི་བཀོད་རྒྱ་བྱིན་ནི་གི་དབང་ཚད་ཡོད། ཐོན་སྐྱེད་གུ་ལུ་བརྡ་དོན་འདི་ཚུ་འོས་འབབ་དང་ལྡན་པའི་ངེས་གཏན་བཀོད་པ་ཅིན་ཉོ་སྤྱོདཔ་ཚུ་གིས་ཅ་དངོས་དང་ཞབས་ཏོག་ཚུ་ཉོ་སྤྱོད་འབད་བའི་སྐབས་ལུ་ངེས་གཏན་སྦེ་གདམ་ཁ་རྐྱབ་ཚུགས་ནི་དང་བརྡ་དོན་གསལ་ཏོག་ཏོ་སྦེ་ཉོ་སྒྲུབ་ཀྱི་ཐག་བཅད་ཚུགས་ནི་ལུ་ལྷན་ཐབས་འབྱུང་། གསལ་བསྒྲགས་འདི་ཉོ་སྤྱོད་ཉེན་སྲུང་ཡིག་ཚང་གིས་མི་མང་གི་མཐའ་དོན་ལུ་སྤེལཝ་ཨིན། ཨའོ། གློག་མེ་འདི་ནམ་ལོག་ཐོན་འོང་ག་ཏེ། གློག་མེ་འདི་ནམ་ཐོན་འོང་ག་ཟེར་སྒུག་སྡོད་ནི་མེན་པར་འབྲུག་གློག་མེ་ལས་འཛིན་ལུ་སྙན་ཞུ་འབད་བ་ཅིན་མི་དྲག་ག། གློག་རྒྱུན་ཆདཔ་ད་འབྲུག་གློག་མེ་ལས་འཛིན་གྱིས་དུས་ཚོད་ཁར་ཉམས་བཅོས་མ་འབད་བ་ཅིན་གློག་མེ་སྤྱོད་མི་ཚུ་ལུ་གྱོང་ཐེབས་ཐོབ་ལམ་ཡོད་ཟེར་ནཱ་བུ་གིས་མཁྱེན་ཡི་ག་ལགས། དཔེར་ན་གློག་མེ་ཤུགས་ཚད་ཆུང་བ་སྤྱོད་མི་ཚུ་གིས་གློག་རྒྱུན་ཆད་པའི་ཉུང་ཤས་ལྷོད་ཞིནམ་ལས་གློག་མེ་འདི་ཉམས་བཅོས་མ་འབད་བ་ཅིན་གློག་མེ་སྤྱོད་མི་ཚུ་གིས་ཆུ་ཚོད་རེའི་ནང་ཀི་ལོ་ཝཊ་རེ་ལུ་གྱོང་ཐེབས་དངུལ་ཀྲམ་5་ཐོབ། དེ་བཟུམ་སྦེ་གློག་མེ་ཤུགས་ཚད་བར་མ་དང་ཆེ་བ་སྦེ་སྤྱོད་མི་ཚུ་གིས་གློག་རྒྱུན་ཆད་པའི་ཉུང་ཤས་ལྷོད་ཞིནམ་ལས་གློག་མེ་འདི་ཉམས་བཅོས་མ་འབད་བ་ཅིན་གློག་མེ་སྤྱོད་མི་ཚུ་ལུ་ཆུ་ཚོད་24་རེ་འགྱོཝ་ད་འདས་པའི་ཟླཝ་གསུམ་གྱི་གློག་མེ་ཁྲལ་ཆ་སྙོམས་ལས་བརྒྱ་ཆ་1་ཐོབ། གློག་རྒྱུན་འདི་གནས་སྟངས་མ་འདྲཝ་ལས་བརྟེན་ཏེ་ཆདཔ་ཨིན། གནས་སྟངས་འདི་ཚུ་ཡང་འོག་གི་མཐོང་སྣང་ནང་བཤད་དེ་ཡོདཔ་ཨིན། སྤྱིར་བཏང་ལུ་གློག་བརྙན་བཀག་ནིའི་ཤུགས་ཀྱིས་ཕིའུསི་ལུ་སྐྱོན་ཆག་བྱུངམ་ད་གློག་རྒྱུན་འདི་ཆདཔ་ཨིན། དཔེར་ན་གློག་མེ་སྒོ་འགྲམ་དྲིལ་ཨམ་ཊེན་སི་ཕོར་མར་གྱི་ལྟག་ལུ་ཡོད་པའི་གློག་བརྙན་བཀག་ནིའི་ཤུགས་ཀྱི་ཕིའུསི་འདི་གློག་ཐག་རྐྱེན་ལས་བརྟེན་ཏེ་མེདཔ་འགྱོཝ་ད་བྱུངམ་ཨིན། དེ་ཡང་ཁྲོམ་ཚོགས་ས་ཁོངས་ནང་ཨིན་པ་ཅིན་འབྲུག་གློག་མེ་ལས་འཛིན་གྱིས་གློག་རྒྱུན་ཆད་པའི་ཉུང་ཤས་ལྷོད་ཞིནམ་ལས་ཆུ་ཚོད་3་གྱི་ནང་འཁོད་གློག་མེ་ཉམས་བཅོས་འབད་དགོཔ་ཨིན། དེ་བཟུམ་སྦེ་ར་འཁོར་ལམ་ཡོད་སའི་གྲོང་གསེབ་ཀྱི་ས་གནས་ནང་ཨིན་པ་ཅིན་འབྲུག་གློག་མེ་ལས་འཛིན་གྱིས་གློག་རྒྱུན་ཆད་པའི་ཉུང་ཤས་ལྷོད་ཞིནམ་ལས་ཆུ་ཚོད་8་ཀྱི་ནང་འཁོད་ཉམས་བཅོས་འབད་དགོཔ་དང་འཁོར་ལམ་མེད་སའི་ས་ཁོངས་ནང་འབད་བ་ཅིན་ཆུ་ཚོད་48་ཀྱི་ནང་འཁོད་ཉམས་བཅོས་འབད་དགོཔ་ཨིན། གློག་མེ་ཤུགས་ཚད་བར་མའི་གློག་མེ་རྒྱུན་ལམ་དང་གློག་མེ་སྒོ་འགྲམ་དྲིལ་ཨམ་ཊེན་སི་ཕོར་མར་དེ་ལས་ས་འོག་ལས་ཐོན་མི་གློག་མེ་རྒྱུན་ཐག་ཚུ་མེདཔ་ཤོརཝ་ད་གློག་རྒྱུན་ཆདཔ་ཨིན། དེ་ཡང་ཁྲོམ་ཚོགས་ནང་ཨིན་པ་ཅིན་འབྲུག་གློག་མེ་ལས་འཛིན་གྱིས་གློག་རྒྱུན་ཆད་པའི་ཉུང་ཤས་ལྷོད་ཞིནམ་ལས་ཆུ་ཚོད་24་གི་ནང་འཁོད་གློག་མེ་ཉམས་བཅོས་འབད་དགོཔ་ཨིན། དེ་བཟུམ་སྦེ་ར་ འཁོར་ལམ་ཡོད་སའི་གྲོང་གསེབ་ཀྱི་ས་ཁོངས་ནང་ཨིན་པ་ཅིན་འབྲུག་གློག་མེ་ལས་འཛིན་གྱིས་གློག་རྒྱུན་ཆད་པའི་ཉོགས་བཤད་ལྷོད་ཞིནམ་ལས་ཆུ་ཚོད་48གྱི་ནང་འཁོད་ཉམས་བཅོས་འབད་དགོཔ་དང་འཁོར་ལམ་མེད་སའི་ས་གནས་ནང་འབད་བ་ཅིན་ཆུ་ཚོད་72ཀྱི་ནང་འཁོད་ཉམས་བཅོས་འབད་དགོཔ་ཨིན། ཨིན་རུང་འབྲུག་གློག་མེ་ལས་འཛིན་གྱིས་བཀག་འཛིན་འབད་མ་ཚུགས་པའི་རྐྱེན་ངན་དཔེར་ན་འབྱུང་བ་བཞིའི་རྐྱེན་ངན་བྱུང་སྟེ་གློག་རྒྱུན་ཆད་པ་ཅིན་རྒྱུན་མཐུད་དེ་མི་ཐོབ། དེ་བཟུམ་སྦེ་ར་འབྲུག་གློག་མེ་ལས་འཛིན་གྱི་ལས་གཡོགཔ་གིས་གློག་མེ་སྤྱོད་མི་དང་གཅིག་ཁར་དུས་བཏབ་སྒྲིག་མི་དེ་ཡུན་འགྱངས་ཏེ་བཞག་པ་ཅིན་གློག་མེ་སྤྱོད་མི་དེ་ལུ་རྒྱུན་མཐུད་ཐོབ་ནི་ཨིན། དེ་ཡང་རྒྱལ་གཞུང་རེའི་ནང་རྒྱུན་མཐུད་དངུལ་ཀྲམ་50་རེ་ཐོབ། གོང་ལས་བཤད་མི་གནས་སྟངས་ཚུ་གིས་མ་དོ་བར་གཞན་གནས་སྟངས་ཚུ་ཡང་ལེ་ཤ་ར་ཡོདཔ་ཨིན། ཁ་གསལ་སྦེ་མཁྱེན་ནིའི་དོན་ལུ་ཡོངས་འབྲེལ་འཆར་སྒོ་www.bea.gov.bt ནང་ཡོད་པའི་འབྲུག་གློག་ཤུགས་དབང་འཛིན་གྱི་གློག་མེ་བགོ་བཀྲམ་སྒྲིག་གཞི་ཁྲིམས་ལུགས་དེ་གཟིགས་གནང་། མཇུག་ར་གློག་མེ་སྤྱོད་མི་ཨིན་རུང་ཡང་ན་གློག་མེ་ཞབས་ཏོག་ཕུལ་མི་ཨིན་རུང་འགན་ཁུར་ཐེབས་སྦེ་བསྣམ་གནང་། ཨ་ནི་བརྡ་དོན་འདི་འབྲུག་གློག་ཤུགས་དབང་འཛིན་གྱིས་སྤྱན་འབུལ་ཕུལཝ་ཨིན། ཁ་གསལ་སྦེ་མཁྱེན་ནིའི་དོན་ལུ་བརྒྱུད་འཕྲིན་ཨང་གྲངས་ཀླད་ཀོར་2327317། ཡང་ན་གློག་འཕྲིན་ཨང་bea@bea.gov.bt ཐོག་ལས་འབྲེལ་བ་མཛད་གནང་། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རིས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཀུན་ལེགས་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་བདེ་ཆེན་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། དང་པ་ར་བདུན་ཕྲག་གནས་ཚུལ་གཙོ་དོན་ནང་ལུ། སྤྱི་ལོ་2021གི་སློབ་རིམ་12པའི་ནང་ལས་མཐར་འཁྱོལ་མི་གི་གནས་ཚད་འདི་ཧེ་མའི་ལོ་དང་ཕྱདཔ་ད་བརྒྱ་ཆ་9དེ་ཅིག་གིས་མར་ཕབ་སོང་སྟེ་འབད་འདུག། ཆུ་ཁ་བསམ་འཕེལ་གླིང་རྒེད་འོག་ནང་ཨེཕ་རི་ཀན་སུའིན་ཕི་བར་ཟེར་མི་ཕག་ནད་ཐོན་ཏེ་ཕགཔ་40ལྷགཔ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན་མས། ཀྲོང་གསར་ནི་ཀ་ཆུ་གློག་མེ་ལས་འགུལ་རྐྱབ་ནི་གི་ལཱ་འདི་ད་རེས་བརྒྱ་ཆ་80ལྷགཔ་ཅིག་མཇུག་བསྡུ་སྟེ་ཡོདཔ་ལས་ཞག་དུས་ཁར་ལུ་གྲུབ་ཚུགས་པའི་རེ་བ་འདུག། ད་གནས་ཚུལ་ཁ་གསལ། འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་སྤྱི་ལོ་2021གི་སློབ་རིམ་12པའི་སྐྱེད་ཚོགས་ཆོས་རྒྱུགས་ཀྱི་གྲུབ་འབྲས་འདི་གཟའ་མིག་དམར་གྱི་ཚེ་གསལ་བསྒྲགས་འབད་དེ་ཡོདཔ་ཨིན། ཏེ་ཚོགས་སྡེ་འདི་དང་འཁྲིལ་བ་ཅིན་ཆོས་རྒྱུགས་འདི་ནང་ལས་མཐར་འཁྱོལ་མི་གི་གནས་ཚད་འདི་བརྒྱ་ཆ་82ལུ་ལྷོད་དེ་ཡོདཔ་ད་དེ་ཡང་ཧེ་མའི་ལོ་དང་ཕྱདཔ་ད་ལུ་བརྒྱ་ཆ་9དེ་ཅིག་གིས་མར་ཕབ་སོང་སྟེ་ཡོདཔ་ཨིན་མས། ད་རེས་ཀྱི་ཆོས་རྒྱུགས་ནང་ལུ་སློབ་རིམ་12པའི་སློབ་ཕྲུག་སྟོང་ཕྲག་14མ་ལངམ་ཅིག་གིས་ཆོས་རྒྱུགས་རྐྱབ་སྟེ་འབད་འདུག། ཚན་རིག་གི་ཆོས་ཚན་ནང་རྩི་རང་དམ་ཕུ་སློབ་གྲྭ་ལྟེ་བའི་ནང་ལས་ཨ་བིན་ཅ་པ་ག་ཡི་གིས་སྐུགས་ཚད་བརྒྱ་ཆ་91.75་ཐོབ་སྟེ་ཨང་དང་པ་ཐོན་ཡོདཔ་ད། ཚོང་རིག་གི་ཆོས་ཚན་ནང་སྤ་རོ་ཀརྨ་ཤེས་ཡོན་གཙུག་སྡེ་ནང་ལས་ཆོས་ཉིད་འོད་ཟེར་རྡོ་རྗེ་གིས་སྐུགས་ཚད་བརྒྱ་ཆ་88.5ཐོབ་སྟེ་ཨང་དང་པ་ཐོན་ཏེ་འདུག། དེ་བཟུམ་སྦེ་སྤ་རོ་ཀརྨ་ཤེས་ཡོན་གཙུག་སྡེ་ནང་ལས་ར་འཆི་མེད་གསལ་སྒྲོན་གྱིས་སྐུགས་ཚད་བརྒྱ་ཆ་87.75ཐོབ་སྟེ་ནང་རིག་གི་ཆོས་ཚན་ནང་ལུ་ཨང་དང་པ་ཐོན་ནུག། དེ་ལས་སྐད་ཡིག་དང་ལམ་སྲོལ་གྱི་ཆོས་ཚན་ནང་ལུ་ཀྲོང་གསར་སྟག་རྩེ་སློབ་གྲྭ་ལྟེ་བ་ནང་ལས་རྒྱ་མཚོ་གིས་སྐུགས་ཚད་བརྒྱ་ཆ་85.5ཐོབ་སྟེ་ཨང་དང་པ་ཐོན་ཏེ་འདུག། I'm extremely happy with the result. ང་གིས་སློབ་དུས་འདི་འགོ་བཙུགས་པའི་སྒང་ལས་ར་ཨང་དང་པ་ཐོན་ནི་གི་རེ་བ་དེ་ཡོདཔ་ལས་ད་རེས་རེ་བ་འདི་འགྲུབ་ཚུགས་ཏེ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། ད་རེས་གྲུབ་འབྲས་དེ་སྦེ་ཐོན་མི་འདི་ཡང་སློབ་དཔོན་དང་ཕམ་ཚུ་གིས་རྒྱབ་སྐྱོར་གནང་མི་ལུ་བརྟེན་ཏེ་ཨིནམ་ལས་ཁོང་ཆ་ཁྱབ་ལུ་བཀའ་དྲིན་དགའ་ཚོར་སྦོམ་ཡོད། Me throughout this academic year. ད་རེས་ཀྱི་གྲུབ་འབྲས་བལྟ་སྟེ་གནམ་མེད་ས་མེད་སེམས་དགའ་ཡི་ལགས། རང་ཕམ་ཉམ་ཆུང་ཅིག་གི་བུམོ་ཅིག་གིས་ཨམ་ཅིག་འབད་ཚུགསཔ་ད་འདི་གནམ་མེད་ས་མེད་སེམས་དགའ་ཡི་ལགས། ཏེ་གྲུབ་འབྲས་ཨམ་ཅིག་ལེགས་ཤོམ་ཐོན་དགོ་མི་ཡང་ང་རའི་གི་སློབ་དཔོན་ང་རའི་གི་ཕམ་དང་སྤུན་ཆ་ཚུ་གི་བཀའ་དྲིན་ལས་ཨིན་ལགས། ཏེ་ཁོང་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཨང་གསུམ་པ་ཐོབ་སྟེ་སེམས་དགའ་ཡི་ལགས། མ་པ་ང་ར་གིས་དེ་སྦེ་མཐོང་ཟེར་མ་མནོ། དེ་ལུ་སྡེབ་གཅིག་སློབ་གྲྭ་གི་སློབ་དཔོན་དེ་ལས་ང་ར་གི་ཕམ་སློབ་ཁང་གི་ཆ་རོགས་དེ་ཚུ་ལུ་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ཚན་རིག་གི་ཆོས་ཚན་ནང་སློབ་ཕྲུག་བརྒྱ་ཆ་93ལྷགཔ་ཅིག་གིས་མཐར་འཁྱོལ་ཏེ་ཡོདཔ་ད་དེ་གི་འོག་ལས་ར་ནང་རིག་གི་ཆོས་ཚན་ནང་སློབ་ཕྲུག་བརྒྱ་ཆ་83དང་ཚོང་རིག་གི་ཆོས་ཚན་ནང་སློབ་ཕྲུག་བརྒྱ་ཆ་75གིས་མཐར་འཁྱོལ་ཏེ་འདུག། ད་རེས་རྒྱལ་ཁབ་ནང་འབྲིང་རིམ་སློབ་གྲྭ་གོང་མ་80ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་སྤ་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་གིས་ལོ་ལྟར་གྱི་གཏན་འཇགས་སྐུ་རིམ་འབྱུང་བ་བཅུད་སྡེ་འདི་གཟའ་པ་སངས་ལས་གནང་ནི་འགོ་བཙུགས་ནུག། ཉིནམ་དགུ་གི་སྐུ་རིམ་འདི་ཡང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱི་དབུ་བཞུགས་ཐོག་ལས་མཐོ་རིམ་སློབ་གྲྭ་འདི་ནང་གི་དགེ་སློང་ཞལ་གྲངས་200ལྷགཔ་ཅིག་གིས་གནང་དོ་ཡོདཔ་ཨིན་མས། ཏེ་གཏན་འཇགས་སྐུ་རིམ་འདི་ཡང་རྒྱལ་ཁབ་ནང་ལུ་རང་བཞིན་གྱི་རྐྱེན་ངན་དང་ད་རེས་ཁྱབ་ཆེ་སུ་ཅིག་སྦེ་མཆེད་འགྱོ་སྟེ་ཡོད་མི་ནད་གཞི་ཀོ་ཝིཌ་19ཞི་ཐབས་ལུ་གནང་དོ་ཡོདཔ་སྦེ་བཤད་ཅི། སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་དང་འཁྲིལ་བ་ཅིན་འབྱུང་བ་བཅུད་སྡེ་འདི་འབྱུང་བ་ལྔ་གི་རང་བཞིན་ལས་བརྟེན་པའི་རྐྱེན་ངན་ཚུ་འབྱུང་དོ་ཡོདཔ་ལས་འདི་ཚུ་ཞི་ཐབས་ཀྱི་སྐུ་རིམ་གཙོ་བོ་ཅིག་ཨིན་ཟེར་བཤད་ཅི། ང་བཅས་ར་རྒྱལ་ཁབ་ཀྱི་ཞི་བདེ་འཛམ་གླིང་རྒྱལ་ཁབ་ཀྱི་ཞི་བདེ་ལྷག་པར་དུ་ཡང་ད་ང་བཅས་ར་མི་དབང་ཡབ་སྲས་ཚུ་སྐུ་ཚེ་བརྟན་ཐབས་དང་ད་འདི་བཟུམ་སྦེ་ད་ང་བཅས་ར་མི་སེར་ཚུ་རང་སོ་སོ་གི་ད་ང་བཅས་ར་ལོ་སྐག་ཐུན་གསུམ་ལ་སོགས་པའི་གི་ད་ང་བཅས་ར་སྲོག་ལུས་དབང་ལུ་རྒུད་པ་ལ་སོགས་པའི་གི་ད་རྐྱེན་ངན་བཟློག་ཐབས་ཀྱི་དོན་ལུ་ད་དམིགས་བསལ་གཙོ་བོ་ཨ་ནི་ལུ་བརྟེན་ཏེ་གི་སྦེ་ཨིན་ཟེར་ཞུ་ནི། དེ་བཟུམ་སྦེ་ཁོ་གིས་སླབ་མིའི་ནང་སྐུ་རིམ་དེ་སྦེ་གནང་མི་འདི་ཡང་དམིགས་བསལ་གྱིས་ར་དེ་བཟུམ་གྱི་སྐུ་རིམ་ཚུ་ཁོང་རའི་ཁྱིམ་ནང་ལས་ཕར་འབད་མ་ཚུགས་མི་ཚུ་གི་མཐའ་དོན་ལུ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་འབྱུང་བ་བཅུད་སྡེ་གནང་ས་ལུ་འོང་མི་ཚུ་གིས་སླབ་མིའི་ནང་སྐུ་རིམ་གནང་ས་ལུ་འོང་མི་དེ་གིས་རྐྱེན་བར་ཆད་སེལ་ནི་དང་སྨོན་ལམ་བཏབ་ནི་གི་གོ་སྐབས་ཐོབ་ནི་དེ་གིས་བསམ་པ་རྫོགས་ཅི་ཟེར་བཤད་ཅི། སྐུ་རིམ་དང་སྨན་ཁབ་འདི་ཚུ་གི་སྒྲུབ་སྡེ་ལས་བརྟེན་ནད་གཞི་མར་ཞི་བའི་གི་རྟགས་མཚན་ལས་བརྟེན་ཏེ་ནཱ་ལས་འགྲོ་འགྲུལ་བཀག་དམ་ཡང་ཡངས་ཆག་བཏང་། ཡངས་ཆག་བཏང་མི་ནེམ་ནང་ལས་ཏེ་ད་རིས་ང་ནཱ་ཏེ་རིམ་གྲོ་གི་སྐུ་རིམ་ནང་ལུ་ཏེ་ཕུལ་དང་ནི་ཚུ་བཀྱེ་ནི་གི་གོ་སྐབས་ཐོབ། གནམ་མེད་ས་མེད་སེམས་དགའ་ཉེ་རང་སྦེ་ཡོད་ཟེར་ཞུ་ནི་ལགས། དྲོ་པ་ཧ་ལས་ལོང་སྦེ་ནཱ་ལྷོད་པའི་སྒང་ལས་ཡོདཔ་ཅིག་བ་ཛ་7དང་ཕྱེད་མས་ལགས། ཏེ་ནཱ་ལས་ནཱ་ལྷོད་གནམ་མེད་ས་མེད་ས་ས་ལིང་ལིང་སྟེ་སྦེ་ཏེ་ལོ་གཉིས་ཀྱི་རྒྱབ་ལས་སྦེ་སྐུ་རིམ་བཟུང་འབདཝ་ད་ཏེ་སེམས་ནང་ལུ་སྐྱོ་བ་སྐྱེ་བས་ན་སྤྲོ་སྣང་བྱུང་བས་ན་ར་མ་ཤེས་པར་གནམ་མེད་ས་མེད་ཡིད་ཆེས་གནམ་མེད་ས་མེད་སྦོམ་སྐྱེས་ཏེ། ད་རུང་ཁོང་ཆ་ཁྱབ་ཀྱིས་སླབ་མིའི་ནང་དེ་བཟུམ་གྱི་སྐུ་རིམ་ཚུ་ཁོང་རའི་ཁྱིམ་ནང་ལུ་འབད་དགོ་པ་ཅིན་ཟད་འགྲོ་སྦོམ་གནས་མི་དང་བླམ་ཆོསཔ་མ་ཐོབ་པའི་དཀའ་ངལ་ལས་བརྟེན་ཏེ་འབད་མི་ཚུགས་ནི་ཨིནམ་ལས་ད་རིས་གཞུང་གྲྭ་ཚང་གི་ཁ་ཐུག་ལས་དེ་སྦེ་གནང་མི་དེ་ལུ་དགའ་ཚོར་ཡོདཔ་སྦེ་བཤད་ཅི། ཏེ་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་ནང་འབྱུང་བ་བཅུད་སྡེ་འདི་སྤྱི་ལོ་2003ལས་ར་གནང་ནི་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། ལྡོག་ཕྱོགས་ཚོགས་པ་གིས་གཞུང་ལུ་རྒྱལ་དོན་གྱི་གོ་གནས་ཆ་མེད་བཏང་ནི་སྦེ་གྲོས་ཐག་བཅད་མི་གི་ཐད་ཁར་ལོག་སྟེ་ར་བལྟ་དགོ་པའི་ཞུ་བ་འབད་དེ་འདུག། དེ་ཡང་ཚོགས་པ་འདི་གིས་འབད་བ་ཅིན་གྲོས་ཐག་དེ་སྦེ་བཅད་མི་འདི་སྤྱི་ལོ་2019ལུ་རྒྱལ་ཡོངས་ཚོགས་འདུ་གིས་རྒྱལ་དོན་གྱི་གོ་གནས་འདི་ཨ་རྟག་ག་ཨིནམ་སྦེ་བཞག་དགོ་པའི་ཁར་མ་འོངས་པའི་ནང་ཁ་གསལ་གྱི་ཞིབ་འཇུག་ཅིག་འགོ་འདྲེན་འཐབ་མི་ལུ་གཞི་བཞག་སྟེ་གནས་ཡུན་ཕར་འགྱངས་འབད་ནི་སྦེ་གྲོས་ཆོད་བཏོན་མི་ལས་འགལ་བ་བྱུངམ་མས་ཟེར་ཨིན་མས། ད་རུང་ཚོགས་པ་འདི་གིས་བཀོད་མི་ནང་རྒྱལ་དོན་གྱི་གོ་གནས་མེདཔ་སྦེ་བཟོ་མི་འདི་གིས་མི་སེར་ཚུ་ལུ་ཞབས་ཏོག་ཚུ་བྱིན་ནི་ནང་ཐོ་ཕོགཔ་མས་ཟེར་བཤད་ཅི། ཏེ་ང་བཅས་ར་སྤྱི་ཚོགས་ནང་ལུ་ཏེ་མ་བཏུབ་བཏུབ་སྦེ་གསུང་གྲོས་གནང་ཞིནམ་ལས་ཏེ་རྒྱལ་དོན་གྱི་ཏེ་གོ་གནས་འདི་ཏེ་དགོཔ་སྦེ་བཞག་དགོཔ་སྦེ་ར་ཏེ་གྲོས་ཐག་བཅད་དེ་འདུག་ཟེར་ཞུ་ནི། ཏེ་གཉིས་པ་ཚུ་ད་ལུ་ད་ས་གནས་གཞུང་གི་ལས་ཁུངས་ཀྱི་ཁ་ཐུག་ལས་ཏེ་རྒྱལ་དོན་དགོཔ་མ་དགོཔ་གི་ཏེ་ཞིབ་འཚོལ་ཏེ་རྒྱས་ཤིང་རྒྱསཔ་སྦེ་འབདཝ་ད་ལུ་ཏེ་རོགས་མི་སེར་གྱི་ཁ་ཐུག་ལས་ཡོདཔ་ཅིག་བརྒྱ་ཆ་ཏེ་93དེ་ཅིག་གིས་ཏེ་རྒྱལ་དོན་འདི་ཏེ་ངེས་པར་དུ་ཏེ་དགོཔ་སྦེ་ཏེ་རོགས་མི་སེར་གྱིས་ཡང་བསམ་འཆར་དེ་སྦེ་བཀོད་དེ་འདུག་ཞུ་ནི་ལགས། ཏེ་ཨ་ནི་འབདཝ་ལས་ཏེ་འདི་ད་གཞུང་གི་ཁ་ཐུག་ལས་འདི་ལོག་སྟེ་ར་ཏེ་བསྐྱར་ཞིབ་ཅིག་འབད་དེ་ཐུགས་བཞེད་གནང་དགོཔ་འདུག་ཟེར་ཞུ་ནི། མགར་ས་རྫོང་ཁག་ཁ་ཏི་རྒེད་འོག་གི་མ་ཎི་སྤྱི་འོག་ནང་ལུ་གཟའ་མིག་དམར་གྱི་ཚེ་ཚོགས་པའི་འདེམས་ངོ་གཉིས་ཀྱི་བར་ན་རྒྱལ་ཕམ་ཕྱེ་ནི་གི་དོན་ལུ་རྟགས་རིལ་སྒྲིལ་དགོཔ་ཐོན་མི་དེ་ད་རིས་འགོ་དང་པ་ཨིན་པས། དེ་ཡང་སྤྱི་འོག་ཚོགས་པའི་དོན་ལུ་བཙག་འཐུ་ལོག་སྟེ་ར་འགོ་འདྲེན་འཐབ་པའི་སྐབས་འདེམས་ངོ་གཉིས་ཀྱི་བར་ན་ད་རུང་ར་ཚོགས་རྒྱན་འགྲན་ཟླ་སྦེ་ཐོབ་པའི་ཤུལ་འབྲུག་གི་བཙག་འཐུའི་བཅའ་ཁྲིམས་དང་འཁྲིལ་ཏེ་འགོ་འདྲེན་འཐབ་སྟེ་འབད་འདུག། རྒྱལ་ཁབ་ཀྱི་བཙག་འཐུའི་བྱ་རིམ་ནང་ལུ་ད་རེས་འགོ་དང་པ་བཙག་འཐུ་གི་ཐད་ཁར་མཐའ་དཔྱད་ཀྱི་དོན་ལུ་རྟགས་རིལ་སྒྲིལ་དགོཔ་ཐོན་ཡོདཔ་ཨིན་མས། ཏེ་ངོས་ལེན་འགོ་དཔོན་གྱིས་སྤྱི་འོག་འདི་ནང་ལུ་རྟགས་རིལ་སྒྲིལ་བའི་སྐབས་ཁོང་ཚོགས་པའི་འདེམས་ངོ་གཉིས་ཀྱི་གྲས་ལས་གོ་སྐབས་འདི་ཧེ་མའི་ཚོགས་པ་རྡོ་ཕུག་ཁ་ལུ་ཚུད་དེ་ཡོདཔ་ཨིན་མས། བཙག་འཐུའི་སྐབས་ལུ་ཁོང་འདེམས་ངོ་གཉིས་ཆ་ར་གིས་ཚོགས་རྒྱན་ཁྲི་ཆེན་ནང་ལུ་ཚོགས་རྒྱན་21་རེ་དང་འགྲེམས་ཐོག་ཚོགས་རྒྱན་གསུམ་རེ་འགྲན་བསྡུར་ཐོབ་ནུག། ཏེ་མ་ཎི་སྤྱི་འོག་ནང་ལུ་ཐོ་བཀོད་གྲུབ་པའི་ཚོགས་རྒྱན་མི་55་ཡོད་ས་ལས་ཡོདཔ་ཅིག་བརྒྱ་ཆ་ལས་100་གིས་ར་བཅའ་མར་གཏོགས་ཏེ་ཡོདཔ་ཨིན་མས། དང་ཞག་སྤྱི་ཟླ་12པའི་སྤྱི་ཚེས་22ཀྱི་ཚེ་ས་གནས་གཞུང་གི་བཙག་འཐུ་ཐེངས་གསུམ་པ་འགོ་འདྲེན་འཐབ་པའི་སྐབས་ཁོང་ཚོགས་པའི་འདེམས་ངོ་གཉིས་ཆ་ར་གིས་ཚོགས་རྒྱན་25་རེ་འགྲན་བསྡུར་སྦེ་ཐོབ་ནུག། དེ་ཡང་རྡོ་ཕུག་གི་ཚོགས་རྒྱན་ཁྲི་ཆེན་ནང་ལུ་ཚོགས་རྒྱན་21་དང་འགྲེམས་ཐོག་ཚོགས་རྒྱན་ལྔ་ཐོབ་སྟེ་ཡོདཔ་མ་ཚད་གཞན་མི་འདེམས་ངོ་གིས་ཡང་ཚོགས་རྒྱན་ཁྲི་ཆེན་ནང་ལུ་ཚོགས་རྒྱན་17་དང་འགྲེམས་ཐོག་ཚོགས་རྒྱན་བརྒྱད་ཐོབ་སྟེ་སྦེ་25་འགྲན་བསྡུར་སྦེ་ཐོབ་ཡོདཔ་ཨིན་མས། ཏེ་ཁ་ཙ་ཚོགས་པའི་བཙག་འཐུ་འདི་ཡང་མགར་ས་དང་སྤུ་ན་ཁ་གསར་སྤང་དང་ཀྲོང་གསར་དེ་ལས་དབང་འདུས་ཕོ་བྲང་རྫོང་ཁག་གི་སྤྱི་འོག་དགུ་གི་ནང་ལུ་ལོག་སྟེ་ར་འགོ་འདྲེན་འཐབ་སྟེ་ཡོདཔ་ད་དེ་ཡང་ས་གནས་གཞུང་གི་བཙག་འཐུ་ཐེངས་གསུམ་པ་འགོ་འདྲེན་འཐབ་པའི་སྐབས་སྤྱི་འོག་འདི་ཚུ་གི་ནང་ལུ་ཚོགས་རྒྱན་འགྲན་བསྡུར་ཐོབ་སྟེ་རྒྱལ་ཕམ་ཕྱེ་མ་ཚུགས་པར་ལུས་ནི་འདི་གིས་ཨིན་མས། དེ་བཟུམ་སྦེ་བཙག་འཐུ་ལྷན་ཚོགས་ཀྱིས་ས་གནས་གཞུང་གི་བཙག་འཐུ་ཐེངས་གསུམ་པའི་སྐབས་འདེམས་ངོ་མེད་པར་ལུས་མི་དང་དགོ་དང་མི་དགོ་གི་ཚོགས་རྒྱན་བཙུགས་པའི་སྐབས་མི་དགོ་བཟོ་བའི་ཚོགས་རྒྱན་མང་སུ་སྦེ་ཐོབ་མི་འདེམས་ཁོངས་ཚུ་ནང་ལས་ཕར་ཡང་ས་གནས་གཞུང་གི་བཙག་འཐུ་འདི་ཤུལ་མའི་ཟླཝ་གི་སྤྱི་ཚེས་5་ལུ་འགོ་འདྲེན་འཐབ་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་གསལ་སྒྲོན་ཚེ་རིང་གི་གནས་ཚུལ་འདི་འཆི་མེད་རིག་འཛིན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་གསར་སྦིས་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་འཕྲོད་བསྟེན་ལྟེ་བ་གིས་ཆུ་ཁ་བསམ་འཕེལ་གླིང་རྒེད་འོག་ནང་ལུ་འདས་པའི་གཟའ་ཟླཝ་གི་ཚེས་ལས་ཨེཕ་རི་ཀན་སུའིན་ཕི་བར་ཟེར་མི་ཕགཔ་གི་ནད་གཞི་ཐོན་ཏེ་ཡོདཔ་སྦེ་གཏན་འཁེལ་འབད་དེ་འདུག། ཏེ་ནད་གཞི་འདི་གིས་རྒེད་འོག་འདི་ནང་ལུ་ཡོད་པའི་ཕགཔ་གསོ་སྐྱོང་ཁང་ཅིག་ནང་ལས་ཕགཔ་40་ལྷགཔ་ཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ཨིན་མས། སོ་ནམ་དང་ནགས་ཚལ་ལྷན་ཁག་དང་འཁྲིལ་བ་ཅིན་ནད་གཞི་འདི་གཅིག་གིས་གཅིག་ལུ་འབོ་བའི་ནད་གཞི་ཅིག་ཨིན་པའི་ཁར་ནད་གཞི་འདི་ཐོབ་ཆེ་བ་ཅིན་ཤི་རྐྱེན་བྱུང་ནི་གི་ཉེན་ཁ་ཡང་སྦོམ་སྦེ་ར་ཡོདཔ་ཨིན་མས། ནད་གཞི་འདི་བསམ་འཕེལ་གླིང་རྒེད་འོག་གི་ཕུར་པ་གླིང་གཡུས་ཚན་ནང་ལུ་ཐོན་ཏེ་ཡོདཔ་ད་ནད་གཞི་འདི་གིས་ད་ལྟོ་ཚུན་ཚོད་ཕགཔ་14་གནོདཔ་བཏོན་ཏེ་སྦེ་ཡོདཔ་ཨིན་མས། དེ་བཟུམ་སྦེ་རྒེད་འོག་འདི་ནང་ལུ་ཡོད་པའི་ཕགཔ་600་ལྷགཔ་ཅིག་ལུ་ཡང་ནད་གཞི་འབོ་ནི་གི་ཉེན་ཁ་ཡོདཔ་སྦེ་བཤད་ཅི། ཏེ་ནད་གཞི་འདི་ཐོབ་པའི་སྒང་ལས་ཕགཔ་ཚུ་གིས་གྲོད་པ་རྐྱབ་ནི་དང་ཟ་ཁམ་བཀང་ནི་དེ་ལས་ཆབ་གསང་བཤལ་ནི་དང་ཁ་ལས་སྐྱུག་ནི་ཚུ་འབད་དོ་ཡོདཔ་ཨིནམ་མ་ཚད་ཧང་སྟོང་མ་ཤི་ནི་གི་ཉེན་ཁ་ཡང་ཡོད་ཟེར་བཤད་ཅི། སྒོ་ནོར་ལས་ཁུངས་ཀྱིས་ནད་གཞི་ཁྱབ་འགྱོ་ནི་ལས་བཀག་ནི་གི་དོན་ལུ་ད་ལས་ཕར་གསལ་བསྒྲགས་མ་འབད་ཚུན་ཚོད་བསམ་འཕེལ་གླིང་རྒེད་འོག་ནང་ལས་སྒོ་ནོར་དང་སྒོ་ནོར་གྱི་ཐོན་སྐྱེད་ཚུ་ཕར་ཚུར་སྐྱེལ་ནི་ལས་བཀག་ཆ་འབད་དེ་འབད་འདུག། སྒོ་ནོར་གྱི་ཐོན་སྐྱེད་དང་ཏེ་སྒོ་ནོར་སེམས་ཅན་ཚུ་ཏེ་ཕར་བསམ་འཕེལ་གླིང་རྒེད་འོག་ལས་སྦེ་ཕྱི་ཁར་འབག་མ་ཆོགཔ་སྦེ་བཀག་ཆ་འབད་དེ་ཡོད་ཟེར་ཞུ་ནི་ལགས། ཏེ་བཀག་ཆ་འབད་དགོ་མི་འབད་མི་འདི་ཏེ་ང་བཅས་ར་ད་ལྟོ་གདོང་ལེན་འབད་མི་སྡེ་ཚན་གྱིས་ཏེ་མར་ལྟ་རྟོག་འབད་དོ། ཏེ་ལྟ་རྟོག་འབད་ཉིནམ་གཅིག་དང་གཉིས་ཀྱི་ནང་འཁོད་ནང་ལུ་ཏེ་ང་བཅས་ཀྱིས་ལྟ་རྟོག་གི་གྲུབ་འབྲས་དང་འཁྲིལ་ཏེ་ཏེ་བཏང་ནི་གི་ལས་རིམ་ཚུ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་སོ་ནམ་དང་ནགས་ཚལ་ལྷན་ཁག་དང་འཁྲིལ་བ་ཅིན་ནད་གཞི་འདི་གིས་མི་ལུ་ཉེན་ཁ་མེད་རུང་ཕགཔ་གསོ་སྟེ་སྡོད་མི་ཚུ་གི་འོང་འབབ་ལུ་ཐོ་སྦོམ་སྦེ་ར་ཕོག་འོང་ཟེར་བཤད་ཅི། ད་རེས་ནད་གཞི་འདི་ཚོད་འཛིན་འབད་ནི་གི་དོན་ལུ་སྨན་ཁབ་དང་སྨན་བཅོས་ལེགས་ཤོམ་ཅིག་མེདཔ་སྦེ་ཨིན་མས། ཏེ་བསམ་འཕེལ་གླིང་རྒེད་འོག་ནང་ལུ་ད་རེས་ཕགཔ་གསོ་སྐྱོང་ཁང་50་ལྷགཔ་ཅིག་འདུག། གཙོ་བོ་ར་ཏེ་ཕགཔ་གསོ་མི་ཚུ་གི་དཔལ་འབྱོར་ལུ་ཏེ་ཐོ་སྦོམ་སྦེ་ཕོག་ནི་གི་ཉེན་ཁ་སྦོམ་སྦེ་ཡོད་ཟེར་ཞུ་ནི་ལགས། རྒྱུ་མཚན་འདི་ལས་བརྟེན་ཏེ་ཏེ་ང་བཅས་ར་སྒོ་ནོར་ལས་ཁུངས་དང་སོ་ནམ་བཟའ་ཆས་ཁྲིམས་དོན་དབང་འཛིན་ཏེ་སྤྱིར་བཏང་ལུ་བཱབ་ར་ཟེར་སླབ་མས་ལགས། ཏེ་ང་བཅས་གཉིས་ཀྱི་འགོ་འདྲེན་གྱི་ཐོག་ལས་སྦེ་ཏེ་མར་ཆུ་ཁ་རྫོང་ཁག་ཏེ་དེ་དང་འདྲཝ་སྦེ་ཕུན་ཚོགས་གླིང་དྲུང་ཁག་གི་མི་ཚུ་དང་གཅིག་ཁར་སྦེ་ཏེ་ང་བཅས་ར་ཏེ་ད་ལྟོ་ནད་གཞི་འདི་ཚོད་འཛིན་དང་ཏེ་རྩ་མེད་བཏང་ནི་གི་ལས་རིམ་ཚུ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་ལྷན་ཁག་གིས་རྒྱལ་ཁབ་ནང་གི་གཞན་མི་ས་གནས་ཚུ་ནང་ལས་ཕར་དེ་བཟུམ་གྱི་ནད་གཞི་ཐོན་མི་བཅུག་ནི་གི་དོན་ལས་ཕགཔ་གསོ་ས་ལུ་མི་དེ་ཅིག་ར་འོང་མ་བཅུག་པར་བཞག་དགོ་པའི་བཀོད་དེ་ཡོདཔ་མ་ཚད་སྨན་ཆུ་གཏོར་ནི་དང་ཕགཔ་ན་མི་ཚུ་སོ་སོ་ཁ་ཕྱེ་བཞག་དགོ་པའི་བཀོད་ཡོདཔ་ཨིན་མས། ད་རུང་ཕགཔ་འདི་ཚུ་ལུ་ལྟོ་ག་ཐོབ་བྱིན་མི་ཚུ་ཡང་འབད་ནི་མི་འོང་ཟེར་ཨིནམ་མ་ཚད་ཕགཔ་གི་མཇུགམ་ནང་འདྲེན་ཚུ་ཡང་བྱིན་ནི་མི་འོང་ཟེར་བཤད་ཅི། ཏེ་རྒྱལ་ཁབ་ནང་ལུ་ད་རེས་ཕགཔ་གི་ནད་གཞི་ཐོན་མི་འདི་ཡང་རྒྱ་གར་གྱི་བྱང་ཤར་མངའ་སྡེ་ཚུ་རྩིས་ཏེ་ལུང་ཕྱོགས་ནང་ལུ་ནད་གཞི་ཐོན་པའི་ཤུལ་ཐོན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། སྒོ་ནོར་ལས་ཁུངས་ཀྱིས་དང་ཞག་སྤྱི་ཟླ་12པའི་ནང་ཀརྨ་ཕྱག་བཟོ་ལས་སྡེ་གིས་བྱ་ཡི་མཛེས་མ་ནང་ལུ་རྫས་སྦྱོར་ཡོད་པའི་དོགས་པ་གིས་སྦེ་བྱ་54000་ལྷགཔ་ཅིག་ཤི་བའི་ཤུལ་བྱ་ཡི་མཛེས་མ་གི་སྤུས་ཚད་ཚུ་བརྟག་དཔྱད་འབད་བར་བཏང་ནུག། ཨིན་རུང་བརྟག་དཔྱད་ཀྱི་གྲུབ་འབྲས་དང་འཁྲིལ་བ་ཅིན་བྱ་ཚུ་མཛེས་མ་ལུ་བརྟེན་ཏེ་ཤི་ཤིཝ་ཨིན་ན་ཏན་ཏན་ཅིག་སྦེ་སླབ་མི་ཤེས་པས་ཟེར་བཤད་ཅི། ཏེ་ལས་ཁུངས་འདི་གིས་རྫས་སྦྱོར་གྱི་དོགས་པ་ཡོད་པའི་བྱ་ཡི་མཛེས་མ་གི་སྤུས་ཚད་75བསྡུ་སྟེ་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཐའི་ལེནཌ་དང་རྒྱ་གར་ལུ་བརྟག་དཔྱད་འབད་བར་བཏང་ཡོདཔ་ཨིན་མས། གྲུབ་འབྲས་སྙན་ཞུ་འདི་ད་ལྟོ་ལྷོད་དེ་ཏེ་ང་བཅས་ཚུ་ནཱ་ཞིབ་དཔྱད་འབད་བལྟཝ་ད་ལུ་ཏེ་ང་བཅས་ཀྱིས་འདི་ནང་ལུ་དོགས་པ་ཡོད་མི་གི་རྫས་སྦྱོར་ལྔ་དེ་ཅིག་ཏེ་ཞིབ་དཔྱད་འབད་ས་ལས་ཏེ་མའི་ཀོ་ཊོག་སིན་ཟེར་མི་འདི་གཅིག་ཨིན་མས། དོགས་པ་ཡོད་མི་གི་རྫས་སྦྱོར་གཉིས་པམ་འདི་ང་བཅས་ར་ཧེ་བི་མེ་ཊལ་ཟེར་ལྕགས་ཀྱི་རིགས་ཨིན་མས་ལགས། དེ་དང་འདྲཝ་སྦེ་ང་བཅས་ར་འབུཔ་གི་སྨན་པེསི་ཊི་སའིཌ་ཟེར་མི་ཕང་གི་སའིཌ་དེ་དང་འདྲཝ་སྦེ་ང་བཅས་ར་མིག་གིས་མ་མཐོང་མི་གི་འབུཔ་ནད་རྐྱེན་དང་ཤི་རྐྱེན་འབྱུང་སྲིད་མི་གི་འབུཔ་ཚུ་ཡང་བརྟག་ཞིབ་འབད་ཡི། ཏེ་ང་བཅས་ར་རྫས་སྦྱོར་ནང་ལུ་རྫས་ཀྱི་སྤུས་ཚད་བཅུད་ག་དེ་སྦེ་ཡོད་ག་ཨ་ནི་ཚུ་ཡང་བརྟག་དཔྱད་འབདཝ་ད་ལུ་ཏེ་ག་ར་ཚད་དང་ལྡནམ་སྦེ་ཏེ་གནམ་མེད་ས་མེད་ཚ་གྱང་ལང་དགོཔ་མེདཔ་སྦེ་དེ་སྦེ་ར་དེ་སྦེ་འདུག་ཟེར་ཞུ་ནི་ལགས། གྲུབ་འབྲས་ནང་ལུ། གསོ་བའི་ལྷན་ཁག་གིས་གཟའ་མིག་དམར་ལས་གཙོ་རིམ་ཅན་གྱི་སྡེ་ཚན་ནང་ཚུད་མི་ཚུ་ལུ་ཁབ་ཐེངས་བཞི་པ་རྐྱབ་ནི་འགོ་བཙུགས་ཏེ་འདུག། ཏེ་གཙོ་རིམ་ཅན་གྱི་སྡེ་ཚན་ནང་ལུ་སྐྱེས་ལོ་65ཡན་ཆད་འབད་མི་དང་གཟུགས་ཁར་ལུ་ནད་གཞི་ཡོད་མི་དེ་ལས་གསོ་བའི་ལས་བྱེདཔ་དང་གདོང་ཁར་ཐོན་ཏེ་ཕྱག་ཞུ་མི་དེ་བཟུམ་སྦེ་ཕྱི་རྒྱལ་ལས་ཕར་འགྱོ་མི་ཚུ་ཚུདཔ་ཨིན་མས། ལྷན་ཁག་དེ་དང་འཁྲིལ་བ་ཅིན་སྡེ་ཚན་དེ་ནང་མི་རློབས་230,000 མ་ལངམ་ཅིག་ཡོདཔ་ཨིན་མས། སྨན་ཁབ་ཁ་སྐོང་གཉིས་པ་དེ་ཡང་རྒྱལ་ཁབ་ནང་འཁོད་ལུ་ཡོད་པའི་གསོ་བའི་མཐུན་རྐྱེན་ཚུ་ནང་ལས་བཙུགས་དོ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་བཀོད་མི་ནང་གཙོ་རིམ་ཅན་གྱི་སྡེ་ཚན་ནང་ཚུད་མི་ཚུ་ལུ་སྨན་ཁབ་ཁ་སྐོང་གཉིས་པ་དེ་རྐྱབ་ནི་ཨིན་ན་དང་མེན་ན་གི་ཐད་ཁར་གདམ་ཁ་ཚུ་ཡོད་རུང་ཡང་སྨན་ཁབ་དེ་རྐྱབ་པར་འོང་ནི་ལུ་སེམས་ཤུགས་བྱིནམ་ཨིན་མས། དེ་ཡང་ལྷན་ཁག་དེ་གིས་བཤད་མི་ནང་རྒྱལ་ཁབ་ནང་མི་རློབས་ག་ར་ལུ་ལང་ཚུགས་པའི་སྨན་ཁབ་ཚུ་ཡོདཔ་ཨིན་མས། ཏེ་ལྷན་ཁག་དེ་དང་འཁྲིལ་བ་ཅིན་སྨན་ཁབ་རྐྱབ་མི་དེ་གིས་ཚབས་ཆེན་སྦེ་ན་ནི་དང་ཤི་རྐྱེན་ཚུ་འབྱུང་ནི་ལས་བཀག་ཚུགས་ནི་ཨིནམ་མ་ཚད་ནད་འབུབ་དེ་ཐོབ་ནི་དང་གཞན་ལུ་སྤེལ་ནི་ལས་ཡང་མར་ཕབ་འབད་ཚུགས་ཟེར་བཤད་ཅི། རྒྱལ་ཁབ་ནང་ཁབ་ཐེངས་བཞི་པ་རྐྱབ་ནི་གི་ལས་རིམ་དེ་ཡང་ད་རེས་ཀྱི་ཟླ་མཇུག་ཚུན་ཚོད་འགོ་འདྲེན་འཐབ་ནི་ཨིན་རུང་གསོ་བའི་མཐུན་རྐྱེན་ཚུ་གིས་སྨན་ཁབ་དེ་དུས་ཚོད་དེ་གི་ཤུལ་ལས་ཡང་འཕྲོ་མཐུད་དེ་ར་རྐྱབ་ནི་ཨིན་མས། དེ་དང་གཅིག་ཁར་ཡུ་ནའི་ཊེཌ་ཀིང་ཌམ་དང་ཐའི་ལེནཌ་དེ་ལས་ཌེན་མཱརཀ་དང་ལྷོ་ཀོ་རི་ཡ་གི་རྒྱལ་ཁབ་ཚུ་ནང་གཙོ་རིམ་ཅན་གྱི་སྡེ་ཚན་ཚུ་ལུ་ཁབ་ཐེངས་བཞི་པ་དེ་རྐྱབ་ཚར་ཏེ་སྦེ་འདུག། དེ་ཡང་འགྱུར་བཅོས་འགྱོ་སྟེ་ཡོད་པའི་བཤད་མི་ནད་འབུབ་ཨོ་མི་ཀྲོན་ལས་ཉེན་སྲུང་འབད་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མི་ཚུ་གིས་ད་ལས་ཕར་ཁོང་རའི་རུ་ཏོ་གི་གནས་སྟངས་ཚུ་ག་དེ་སྦེ་ཡོད་ག་བརྟག་ཞིབ་འབད་ཞིནམ་ལས་སྨན་བཅོས་ཚུ་འབད་ཚུགས་ནི་ཨིན་མས། དེ་ཡང་ད་རེས་འགོ་དང་པ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བོན་ཌེན་སི་ཊོ་མེ་ཊི་རི་ཟེར་རུ་ཏོ་ཞིབ་དཔྱད་འབད་ནི་གི་ཞབས་ཏོག་ཅིག་གཞི་བཙུགས་འབད་དེ་ཡོད་མི་དེ་ལས་བརྟེན་ཨིན་མས། ཨ་ནི་འཕྲུལ་ཆས་དེ་ལུ་ཌེག་ས་སི་ཀེན་ཟེར་སླབ་དོ་ཡོདཔ་ད་འཕྲུལ་ཆས་དེ་གིས་རུ་ཏོ་ཚུ་ག་དེ་སྦེ་སྒྲིང་སྒྲི་འདུག་ག་བལྟ་ཚུགས་ནི་ཨིན་མས། བརྟག་དཔྱད་འབད་བའི་སྐབས་དུས་ཡུན་སྐར་མ་30ལས་བརྒལ་མི་འགོར་དོ་ཡོདཔ་མ་ཚད་ན་ཟུག་ཡང་མེདཔ་སྦེ་བཤད་ཅི། ཏེ་འཕྲུལ་ཆས་དེ་གུ་བརྟག་དཔྱད་འབདཝ་ད་ལུ་པར་ལེགས་ཤོམ་སྦེ་ཐོན་ནི་གི་དོན་ལས་ནདཔ་ཚུ་གིས་མ་པ་བ་ར་སྡོད་དགོ་ནི་ཨིན་མས། དྲུང་འཚོ་མཁས་མཆོག་ཚུ་གིས་ང་བཅས་ལུ་ནདཔ་ཨ་ནི་འདི་བོན་ཌེན་སི་ཊི་བལྟ་དགོ་པས་ཟེར་ཁོང་གིས་ཡིག་ཐོག་ལུ་བཀོད་བཏང་ལགས། ཡིག་ཐོག་ལུ་བཀོད་བཏང་པའི་སྒང་ལས་ཡང་ན་ཕར་དྲུང་འཚོ་གིས་ལགཔ་གིས་བཏབ་ན་ཡང་རྐངམ་གིས་བཏབ་ན་ཡང་ཅིན་སྐེདཔ་གིས་བཏབ་ན་ཟེར་ཁོང་གིས་ཡིག་ཐོག་ལུ་བཀོད་པའི་ཤུལ་ལུ་དེ་ལས་ནདཔ་འདི་ང་བཅས་སྦེ་སོང་པའི་ཤུལ་ལུ་ཏེ་ང་བཅས་ཀྱིས་ཅིག་དྲི་བ་དྲིས་ལན་ཅིག་འབད་དེ་ལས་ཐོ་བཀོད་ཅིག་འབད་སྦེ་ཏེ་ང་བཅས་ཀྱིས་ཨ་ནི་མེ་ཤིན་གུ་བཀལ་ཏེ་གི་སྦེ་ལགས། དེ་ལས་ནདཔ་འདི་ནཱ་ཉལ་བའི་ཤུལ་ལུ་ང་བཅས་ནཱ་ཨ་ནི་སི་ཀེན་འདི་འབད་སྦེ་ལགས། ཏེ་འཕྲུལ་ཆས་དེ་གིས་ནདཔ་གི་རུ་ཏོ་བརྟག་དཔྱད་འབདཝ་ད་རུ་ཏོ་གི་གནས་སྟངས་ག་དེ་སྦེ་ཡོད་ག་གི་སྐོར་ལས་ག་ར་ཨ་ནི་གློག་རིག་ནང་ལུ་ཐོན་ནི་འདུག། དྲུང་འཚོ་དང་འཁྲིལ་བ་ཅིན་རུ་ཏོ་དེ་གི་གནས་སྟངས་དེ་ནེ་གེ་ཊིབ་0.3གི་རྟགས་ལས་ཐོན་པ་ཅིན་རུ་ཏོ་སྒྲིང་སྒྲི་མེད་པའི་རྟགས་ཨིན་རུང་གནས་སྟངས་དེ་ཀླད་ཀོར་ལས་ཡར་ལྟག་ཐོན་པ་ཅིན་རུ་ཏོ་ལེགས་ཤོམ་མེད་པའི་རྟགས་མཚན་ཨིན་ཟེར་བཤད་ཅི། ད་རུང་དྲུང་འཚོ་གིས་སླབ་མིའི་ནང་རུ་ཏོ་སྒྲིང་སྒྲི་མེད་མི་དེ་ངོ་མ་ར་སྐྱེས་ལོ་65མན་ཆད་འབད་མི་ཟླ་ཁྲག་ཆད་མི་ཨམ་སྲུ་དང་རིགས་ལས་ར་རུ་ཏོ་གི་དཀའ་ངལ་ཡོད་མི་དེ་ལས་ཟས་བཅུད་བི་ཊ་མིན་ཌི་དང་ཀེལ་ཤི་ཡམ་ཉུང་མི་ཚུ་ལུ་ཐོན་དོ་ཡོདཔ་ཨིན་མས། འཛམ་གླིང་གི་རོགས་ཁོ་ནི་ཨོར་ཐོ་པོ་རོ་སིས་ཕའུན་ཌེ་ཤཱན་ཟེར་འདུག་པ་ལགས། ཨ་ནི་གི་དང་འཁྲིལ་བ་ཅིན་ཨམ་སྲུ་སྐྱེས་ལོ་65དང་ཕོ་སྐྱེས་སྐྱེས་ལོ་70ཡན་ཆད་འབད་དགོཔ་ཨིན་མས་པ། འབད་དགོཔ་ཨིན་ན་ཟེར་ཨ་ནི་འབད་ཚུགས་པ་ཅིན་དེ་ཁོང་གི་ལོ་ཚད་ཨ་ནེམ་ཅིག་བརྒལ་བའི་སྒང་ལས་ང་བཅས་མི་གི་རུ་ཏོ་དེ་ཨ་ཙི་མར་འཇམ་ལྷོད་དེ་ཨ་ཙི་མར་ཉམས་འགྱོ་དོ་བའི་གི་རྟགས་མཚན་ཨིན་མས་པ་ལགས། ཏེ་ཞབས་ཏོག་འདི་ཤུལ་མའི་བདུན་ཕྲག་ནང་ལས་རིན་མེད་སྟོང་པ་སྦེ་ཐོབ་ནི་ཨིན་རུང་དྲུང་འཚོ་ཚུ་གི་བཀའ་རྒྱ་དང་འཁྲིལ་དགོ་ནི་ཨིན་མས། གཞན་མི་རྒྱལ་ཁབ་ཚུ་ནང་ལས་ཕར་འབད་བ་ཅིན་ཞབས་ཏོག་འདི་གི་ཐོག་ལས་བརྟག་དཔྱད་ཚར་རེ་འབདཝ་ད་ལུ་འཐུས་དངུལ་ཀྲམ་3000ལས་དྲུག་གི་བར་ན་སྤྲོད་དགོ་དོ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ཀྲོང་གསར་ནི་ཀ་ཆུ་གློག་མེ་ལས་འགུལ་འདི་ད་རེས་ལཱ་བརྒྱ་ཆ་80ལྷགཔ་ཅིག་མཇུག་བསྡུ་སྟེ་སྦེ་འདུག། ཏེ་འབྲུག་སླར་འབྱུང་གློག་མེ་ལས་འཛིན་གྱིས་ལས་འགུལ་འདི་སང་ཕོད་གྲུབ་དགོཔ་སྦེ་ཡོད་མི་དང་བསྟུན་ཁོང་གི་ཁ་ཐུག་ལས་དུས་ཚོད་ཁར་ལུ་གྲུབ་ཚུགས་ཟེར་ཨིན་མས། ཏང་སྲིད་ཀྱི་རྒེད་འོག་ལོ་རིམ་ལུ་མེ་ག་ཝཊ་ 118འབད་མི་ནེ་ཀ་ཆུ་གློག་མེ་ལས་འགུལ་འདི་སྤྱི་ལོ་2016གི་སེལ་ཁ་ལུ་འགོ་བཙུགས་ཏེ་ཡོདཔ་ད་ལས་འགུལ་འདི་ན་ཧིང་གནམ་བྱཱར་ལུ་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། ཨིན་རུང་ནད་ཡམས་ལུ་བརྟེན་འགྲོ་འགྲུལ་བཀག་དམ་འབད་དགོཔ་ཐོན་མི་དེ་གིས་རྒྱ་གར་དང་གཞན་མི་རྒྱལ་ཁབ་ཚུ་ནང་ལས་གློག་མེ་ལས་འགུལ་བཟོ་སྐྲུན་གྱི་ཅ་ཆས་ནང་འདྲེན་འབད་ནི་ནང་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་གིས་ལས་འགུལ་གྲུབ་ནི་གི་དུས་ཚོད་འདི་ཕར་འཕུལ་རྐྱབ་དགོཔ་ཐོན་ནུག། དེ་བཟུམ་སྦེ་ནད་ཡམས་ཀྱི་བྱེམ་དེ་གིས་རྒྱལ་ཁབ་ནང་གི་གཞན་མི་གློག་མེ་ལས་འགུལ་གྱི་ལཱ་ཚུ་ལུ་ཡང་ཐོ་ཕོག་སྟེ་ཡོདཔ་ཨིན་མས། ཏེ་ནེ་ཀ་ཆུ་གློག་མེ་ལས་འགུལ་གྱི་ལཱ་དུས་ཚོད་ཁར་མཇུག་བསྡུ་མ་ཚུགས་མི་དེ་ཡང་ལས་མི་ལངམ་སྦེ་མེད་པའི་དཀའ་ངལ་དང་ས་ཆའི་གནས་སྟངས་དང་འབྲེལ་བའི་སྟབས་མ་བདེཝ་ཐོན་མི་དེ་གིས་ཨིན་མས། ཨིན་རུང་ད་རེས་ལས་འགུལ་འདི་ནང་ལུ་འབྲུག་པའི་ལས་མི་500དེ་ཅིག་བརྩིས་ཏེ་ལས་མི་བསྡོམས་1300དེ་ཅིག་ཡོདཔ་ཨིན་མས། ཏེ་ད་རེས་ཆུའི་ཀ་ར་བརྩིས་ཏེ་ཆུ་ཐོན་འགྱོ་སའི་དོང་གསུམ་གྱི་ལཱ་མཇུག་བསྡུ་ནུག། རེ་ཌལ་གེཊ་གསུམ་པ་འདི་ད་ང་བཅས་ཀྱི་ད་ལྟོ་འདི་དབྱིན་ཟླ་4པ་ཨིན་མས། 4པ་5པ་ཏེ་དྲུག་པ་གི་ཟླ་ཕྱེད་དེ་ཅིག་ལས་ཨ་ནི་ཏེ་ཡར་ཨ་ནི་གཞན་མི་ཚུ་ཨ་ནི་རེ་ཌལ་གེཊ་དང་པ་དང་གཉིས་པ་བཟུམ་སྦེ་ར་ཏེ་ཡར་ལྷོད་ནི་གི་ཡར་ལྷོད་འོང་ཟེར་ར་མནོཝ་མས་ལགས། ཏེ་ལྷོད་ལྷོད་ཚུགས་ཟེར་ཞུ་ནི་ལགས། དེ་བཟུམ་སྦེ་གློག་མེ་ཁང་དང་མེ་ག་ཝཊ་120རེ་བཏོན་ཚུགས་པའི་འཕྲུལ་ཨམ་གཉིས་བཙུགས་ནི་གི་ལཱ་ཚུ་ཡང་མཇུག་བསྡུ་ནི་གུ་ལྷོད་དེ་འདུག། ནཱ་པ་ཝར་པ་ལཱནཊ་ནང་ལུ་འཕྲུལ་ཆས་ཁག་ཆེ་ཏོག་ཏོ་སྦོམ་འདི་ཚུ་འདི་སི་ཊེ་ཊར་རོ་ཊར་ཏེ་ཊར་བའིན་ནོ་ཛལ་འདི་ཚུ་ཨིན་མས་ཟེར་ཞུ་ནི། ཏེ་ཡུ་ནིཊ་ནིའུ་ཊི་ལར་གྱིས་ད་ལྟོ་ཨ་ནི་ག་ར་བཙུགས་ཚར་ཏེ་གི་སྦེ་ཡོད་ཟེར་ཞུ་ནི། ཏེ་ད་རེས་གློག་མེ་ཁང་ནང་ལུ་གློག་ཚད་སྤེལ་འཕྲུལ་བདུན་དང་ཞི་བའི་ལཱ་དུམ་གྲ་རེ་འབད་དགོཔ་ཡོད་མི་ཚུ་འབད་བའི་བསྒང་ར་འདུག། ཨིན་རུང་མི་ཊར་12000འབད་མི་སའི་འོག་ལུ་དོང་སྤེལ་ནི་གི་ལཱ་འདི་ལཱ་ཁག་བཏང་དོ་ཡོད་རུང་ད་ལས་ཕར་དོང་མི་ཊར་240དེ་ཅིག་ལས་བརྒལ་སྤེལ་དགོཔ་མེདཔ་ཨིན་མས། ད་ང་བཅས་ཀྱིས་ཕྲང་ཕྲང་ས་འདི་ནང་ལུ་ཌིལ་འབད་དེ་ལས་ཏེ་འདི་ནང་ལུ་ཨེགསི་པོ་ལོ་སིབ་འདི་ཚུ་བཙུགས་སྦེ་བླཱསཊ་རྐྱབ་སྦེ་འབད་ནི་གི་ལཱ་མེན་པར་ཞིནམ་ད་སྦེ་འདི་ནང་ལུ་ཏེ་ལཱ་འབད་དགོཔ་ཏེ་པའིཔ་རུ་ཕིང་འདི་ཚུ་རྐྱབ་དགོཔ། དེ་ལས་འདི་ནང་ལས་ཕར་གྲའུ་ཊིང་རྐྱབ་དགོཔ། གྲའུ་ཊིང་རྐྱབ་ཚར་ཞིནམ་ལས་དེ་ལས་ཏེ་གོ་ལེ་གོ་ལེ་སྦེ་ཆུང་ཀུ་རེ་ཆུང་ཀུ་རེ་སྦེ་སྤོག་སྟེ་སྦེ་ཏེ་ཨ་ནེ་སྦེ་བཟོ་སྦེ་སྡོད་དགོ་ནི་འདི་གིས་ཨ་ནཱ་ལུ་ཏེ་ད་ཨ་ནཱ་ཨ་ནེ་སྦེ་ལུས་སོ་ཡི་ལགས། ཏེ་ཨ་ནི་འདི་ཏེ་ད་ཡུདཔ་ཅིག་ཡར་མཐོ་ར་མཐོ་བ་ཅིག་ཟླཝ་གཉིས་གསུམ་དེ་ཅིག་ནང་འདི་འཐུས་ཚུགས་པའི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་གློག་མེ་ལས་འགུལ་འདི་མཇུག་བསྡུ་བའི་ཤུལ་གནམ་དགུན་མང་སྡེ་ཆུ་གློག་མེ་ལས་འགུལ་ལུ་གློག་མེ་བཏོན་ནི་ནང་ལྷན་ཐབས་འབད་ཚུགས་ནི་ཨིན་མས། གློག་མེ་ཚུ་ཡང་ཧེ་མ་ལས་ལས་འགུལ་འདི་དང་རྒྱ་གར་གྱི་ལས་སྡེ་གཉིས་ཀྱི་བར་ན་གན་རྒྱ་བཟོ་མི་དང་འཁྲིལ་རྒྱ་གར་ལུ་ཚོང་འབྲེལ་འཐབ་ནི་སྦེ་འདུག། ཏེ་ལས་འགུལ་འདི་གི་དོན་ལུ་དངུལ་ཀྲམ་ཐེར་འབུམ་12མ་ལངམ་ཅིག་གནས་ནི་ཨིནམ་ད་མ་དངུལ་ཚུ་ཡང་རྒྱ་གར་གྱི་དངུལ་ཁང་ལྟེ་བ་དང་འབྲུག་སླར་འབྱུང་གློག་མེ་ལས་འཛིན་དེ་ལས་ཨེ་ཤི་ཡ་གོང་འཕེལ་དངུལ་ཁང་གསུམ་མཉམ་རུབ་ཀྱི་ཐོག་ལས་རྒྱབ་སྐྱོར་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་པ་སངས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཕྱི་རྒྱལ་གཡོག་བཙུགས་ལས་སྡེ་ཅིག་ཨིན་མི་Bhutan Employment Overseas གིས་ཇོ་བདག་གཉིས་ལུ་སྟབས་གཅིག་སྦེ་བཙོན་ཁྲིམས་ལོ་7དང་ཟླ་ངོ་11གི་འཁྲུན་ཆོད་བཏོན་ཏེ་འདུག། ཏེ་ཁྲིམས་ཀྱི་འདུན་ས་ལས་འཁྲུན་ཆོད་དེ་ཡང་གཟའ་པ་སངས་ཀྱི་ཚེ་བཏོན་ཏེ་ཡོདཔ་ཨིན་མས། བི་ཨི་ཨོ་ལས་སྡེ་གི་ཇོ་བདག་བསྟན་འཛིན་རིག་ལྡན་དང་འགྱུར་མེད་ཚེ་དབང་ལུ་དངུལ་ཁང་གི་རྩིས་ཁྲ་དང་དངུལ་གྱི་གྲངས་ཚད་ཚུ་རྫུན་མ་བཟོ་སྟེ་ཡོད་པའི་ཉེས་པ་ལུ་སྟབས་གཅིག་སྦེ་བཙོན་ཁྲིམས་ལོ་5རེ་ཕོག་སྟེ་འདུག། འཁྲུན་ཆོད་འདི་དང་འཁྲིལཝ་ད་ལུ་ཁོང་ཉེས་ཅན་གཉིས་ཀྱིས་ཤེས་ཡོན་ལྷབ་ནི་དང་འོང་འབབ་བཟོ་ནི་གི་ལས་རིམ་བརྒྱུད་དེ་སྦེ་ཇ་པཱན་ལུ་འགྱོ་ནི་སྦེ་ཡི་གུ་བཙུགས་མི་ན་གཞོན་697གྱི་རྩིས་ཁྲ་ཨང་དང་དངུལ་གྱི་གྲངས་ཚད་ཚུ་རྫུན་མ་བཟོ་སྟེ་ཡོདཔ་ཨིན་མས། ད་རུང་ཁོང་གཉིས་ཀྱིས་འབྲུག་གི་དངུལ་ཁང་གི་ལས་རྟགས་དང་ཐིའུ་ཚུ་ཡང་རྫུན་མ་བཟོ་སྟེ་སྦེ་ལག་ལེན་འཐབ་སྟེ་ཡོདཔ་ཨིན་མས། དེ་བཟུམ་སྦེ་རྫོང་ཁག་ཁྲིམས་ཀྱི་འདུན་ས་ལས་ཁོང་ཉེས་ཅན་གཉིས་ཀྱིས་ན་གཞོན་སློབ་ཕྲུག་730གི་འགན་ལེན་པ་ཚུ་གིས་ལོ་ངོ་གསུམ་གྱི་དངུལ་ཕོགས་འབྱོར་འཛིན་རྫུན་མ་བཟོ་སྟེ་ཡོད་པའི་ཉེས་པ་ལུ་ཁྲིམས་ཐོག་བཏབ་ཆོག་པའི་སྟབས་གཅིག་གི་བཙོན་ཁྲིམས་ལོ་2དང་ཟླཝ་11རེ་གི་འཁྲུན་ཆོད་བཏོན་ཏེ་སྦེ་འདུག། ཏེ་ལས་སྡེ་འདི་གི་ཇོ་བདག་གཉིས་ཀྱིས་གནད་དོན་འདི་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་འབད་དེ་ཡོདཔ་ཨིན་མས། གནད་དོན་འདི་ཡང་སྤྱི་ལོ་2018ལུ་ཐོན་ཏེ་ཡོདཔ་ད་དེ་ཡང་ཤེས་ཡོན་ལྷབ་ནི་དང་འོང་འབབ་བཟོ་ནི་གི་ལས་རིམ་བརྒྱུད་དེ་འགྱོ་མི་སློབ་ཕྲུག་ལ་ལུ་ཅིག་གིས་ལས་སྡེ་འདི་གིས་ཟུར་གླ་གི་གོ་སྐབས་བྱིན་མ་ཚུགས་མི་དང་ཤེས་ཡོན་གྱི་འཐུས་དང་སྤྱོད་ཐམ་གྱི་འཐུས་ཚུ་མཐོ་སུ་སྦེ་ར་ལེན་དོ་ཡོདཔ་སྦེ་ཉོགས་བཤད་བཀོད་པའི་ཤུལ་ཨིན་མས། ཁོང་གིས་འབད་བ་ཅིན་ལས་སྡེ་འདི་གིས་དེ་སྦེ་འབད་མི་འདི་ལས་སྡེ་འདི་དང་ཁོང་གི་བར་ན་ལུ་གན་རྒྱ་བཟོ་མི་དང་མ་འཁྲིལ་བར་ཡོདཔ་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་གནད་དོན་འདི་སྤྱི་ལོ་2019གི་སྤྱི་ཟླ་12པའི་ནང་ལུ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་གསལ་སྒྲོན་ཚེ་རིང་གི་སྙན་ཞུ་འདི་རྡོ་རྗེ་རྒྱལ་མཚན་གྱིས་ཕུལཝ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཧེ་མའི་བཀོད་ཁྱབ་མདོ་ཆེན་དང་ཡོངས་ཁྱབ་འཛིན་སྐྱོང་པ་གཉིས་ལུ་ནུབ་རི་མ་རྩ་འཛིན་སྐྱོང་ལས་སྡེ་གི་མ་རྩ་དང་འབྲེལ་བའི་གནད་དོན་ནང་ཉེས་པ་མེད་པའི་འཁྲུན་ཆོད་བཏོན་ཏེ་འདུག། འཁྲུན་ཆོད་དེ་ཡང་གཟའ་ཕུརཔ་གི་ཚེ་བཏོན་ཡོདཔ་ད་ཁོང་ཆ་ཁྱབ་ལུ་ནུབ་རི་མ་རྩ་འཛིན་སྐྱོང་ལས་སྡེ་ནང་ལུ་རྒྱུ་མཚན་དང་མ་ལྡན་པའི་མ་རྩ་བཙུགས་མི་དང་ཁེ་ཕན་བརྟག་དཔྱད་གསལ་སྟོན་མ་འབད་མི་དེ་ལས་རྫུས་ལཱ་དང་ལོག་སྤྱོད་ཀྱི་ཉེས་འཛུགས་ཚུ་བཀལ་ཏེ་ཡོདཔ་ཨིན་མས། ནུབ་རི་མ་རྩ་འཛིན་སྐྱོང་ལས་སྡེ་དེ་མ་དངུལ་འཛིན་སྐྱོང་འབད་མི་སྒེར་གྱི་ལས་སྡེ་ཅིག་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་གྱི་ཧེ་མའི་བཀོད་ཁྱབ་མདོ་ཆེན་བསོད་ནམས་རྡོ་རྗེ་དེ་རྫུས་ལཱ་དང་དབང་ཚད་ལོག་སྤྱོད་ཀྱི་ཁག་ཉེས་བཀལ་ཡོད་མི་ལས་ཉེས་པ་མེད་པའི་འཁྲུན་ཆོད་བཏོན་ཏེ་འབད་འདུག། ཨིན་རུང་འཁྲུན་ཆོད་དེ་དང་འཁྲིལ་བ་ཅིན་བཀོད་ཁྱབ་མདོ་ཆེན་བགྲེསཔ་དེ་ལུ་ཁེ་ཕན་བརྟག་དཔྱད་གསལ་སྟོན་འབད་ནི་ལས་འཐུས་ཤོར་ཡོད་པའི་གི་ཉེས་འཛུགས་བཀལ་མི་དེ་གནས་སྟངས་ཀྱི་སྒྲུབ་བྱེད་ཙམ་མ་གཏོགས་ཐེ་ཚོམ་ལས་བྲལ་བའི་རྒྱུ་མཚན་ཅན་གྱི་མངོན་རྟགས་ཡོངས་སུ་རྫོགསཔ་སྦེ་སྟོན་མ་ཚུགས་ནི་དེ་གིས་ཕར་འཕུལ་རྐྱབ་སྟེ་ཡོདཔ་ཨིན་མས། ཏེ་བཀོད་ཁྱབ་མདོ་ཆེན་བགྲེསཔ་བསོད་ནམས་རྡོ་རྗེ་དེ་ནུབ་རི་མ་རྩ་འཛིན་སྐྱོང་གཞི་བཙུགས་འབད་མི་ཅིག་ཨིནམ་མ་ཚད་བགོ་བཤའ་ཆགས་མི་ཅིག་ཡང་ཨིན་པས། ད་རུང་རྫོང་ཁག་ཁྲིམས་ཀྱི་འདུན་ས་ལས་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡོངས་ཁྱབ་འཛིན་སྐྱོང་པ་ཡེ་ཤེས་རྒྱ་མཚོ་དང་ཀུན་བཟང་རྡོ་རྗེ་ལུ་ཡང་ལོག་སྤྱོད་ཀྱི་ཉེས་འཛུགས་བཀལ་མི་དེ་ཉེས་པ་མེད་པའི་གི་འཁྲུན་ཆོད་བཏོན་ཏེ་འབད་འདུག། འཁྲུན་ཆོད་དང་འཁྲིལ་བ་ཅིན་ནུབ་རི་མ་རྩ་འཛིན་སྐྱོང་ལས་སྡེ་ནང་ལུ་མ་རྩ་བཙུགས་ནི་གི་གྲོས་ཐག་དེ་འབྲུག་རྒྱལ་ཉེན་སྲུང་ལས་འཛིན་གྱི་རྒྱུ་དངོས་ལས་འགན་ཚོགས་ཆུང་གིས་བཅད་ནུག་ཟེར་ཨིན་མས། དེ་འབདཝ་ལས་ག་དེམ་ཅིག་སྦེ་ཁོང་གསུམ་ལུ་ལོག་སྤྱོད་ཀྱི་ཉེས་ཁྲིམས་དེ་ཕོག་དགོ་པ་ཅིན་བཀོད་ཁྱབ་གཙོ་འཛིན་འགོ་དཔོན་རྩིས་ཏེ་སྦེ་ཚོགས་ཆུང་གི་འཐུས་མི་ག་ར་ལུ་ཕོག་དགོཔ་འདུག་ཟེར་ཨིན་མས། ཏེ་རྒྱུ་དངོས་ལས་འགན་ཚོགས་ཆུང་དེ་འབྲུག་རྒྱལ་ཉེན་སྲུང་ལས་འཛིན་གྱི་འཛིན་སྐྱོང་གི་གྲོས་ཐག་བཅད་མི་ཚོགས་ཆུང་མཐོ་ཤོས་ཅིག་ཨིན་མས། གནད་དོན་དེ་གི་སྐོར་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་ལོ་2015གི་སྤྱི་ཟླ་4པའི་ནང་ལུ་གསང་བའི་སྙན་ཞུ་ཅིག་ཐོབ་པའི་གི་ཤུལ་ཞིབ་དཔྱད་འབད་ནི་འགོ་བཙུགས་ནུག། ལྷན་ཚོགས་དེ་གི་སྙན་ཞུ་དང་འཁྲིལ་བ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་གྱིས་སྤྱི་ལོ་2013གི་སྤྱི་ཟླ་2པའི་ནང་ལུ་ནུབ་རི་མ་རྩ་འཛིན་སྐྱོང་ལས་སྡེ་ནང་སྐྱེད་བརྒྱ་ཆ་9རེ་སྦེ་དངུལ་ཀྲམ་ས་ཡ་100གི་མ་རྩ་བཙུགས་ཡོདཔ་ཨིན་མས། དེ་ལས་མ་རྩ་བཙུགས་ཏེ་ཉིནམ་གསུམ་གྱི་རྒྱབ་ལས་ནུབ་རི་མ་རྩ་འཛིན་སྐྱོང་ལས་སྡེ་གིས་འབྲུག་རྒྱལ་ཉེན་སྲུང་ལས་འཛིན་ནང་སྐྱེད་བརྒྱ་ཆ་11.75རེ་སྦེ་དངུལ་ཀྲམ་ས་ཡ་108མ་རྩ་ལོག་བཙུགས་ཏེ་འདུག་ཟེར་ཨིན་མས། ཏེ་གནད་དོན་འདི་རྩོད་དཔོན་ཡོངས་ཁྱབ་ཡིག་ཚང་གིས་སྤྱི་ལོ་2019ལུ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་གསལ་སྒྲོན་ཚེ་རིང་གི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བདུན་ཕྲག་ཤུལ་མ་ནང་ལུ་ལས་རིམ་འདི་ལོག་སྟེ་ར་ཕུལཝ་ད་གཅིག་ཁར་ཡང་བསྐྱར་དུ་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། མ་འོངས་པ་ཛིན་ཀལ་ཡམ་ཊེངཀ་འདི་ཐིམ་ཕུག་ལུ་བཟོ་སྐྲུན་འབདཝ་ཨིན། ཊེངཀ་འདི་ཉེན་སྲུང་ཅན་དང་སྒྲིང་སྟེ་ཡོདཔ་ལས་ལོ་30ཚུན་ཚོད་གནསཔ་ཨིན། ཊེངཀ་འདི་ནང་རླུང་འཛུལ་སྒོ་ཨེར་ཁུ་དང་ཆུའི་ཨིན་ཌི་ཀེ་ཊར་ཚུ་ཡང་ཡོད་པའི་ཁར་PVC ལའི་ནར་ཡང་བཙུགས་ཏེ་ཡོད། ཊེངཀ་འདི་སྒྲིང་ནི་ལུ་འཇམ་མ་ཚད་གཞན་ཁར་སྤོ་བཏུབ་པའི་ཁར་སྦོམ་ཡང་བཟོ་བཏུབ། ཊེངཀ་འདི་ལི་ཊར་5000ལས་50000ཚུན་སྒྲིང་སྟེ་ཕུལཝ་ཨིན། སྤྱིར་བཏང་འགྱིབ་དང་རྩི་ས་གི་ཊེངཀ་དང་ཕྱདཔ་ད་ཊེངཀ་འདི་གོང་ཚད་ཁེ་ཏོག་ཏོ་སྦེ་ཐོབ་མ་ཚད་སྤུས་ཚད་ཡང་ལེགས་ཤོམ་ཡོད། ཊེངཀ་འདི་རང་གི་ཁྱིམ་སློབ་གྲྭ་ཞིང་དང་ཁྲོམ་སྡེའི་ཆུ་བཀྲམ་སྤེལ་ནང་བློ་གཏད་ཚུགས་པའི་བསག་མཛོད་ཅིག་ཨིན། པདྨ་དགའ་ཚལ་རྫོང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་པདྨ་དགའ་ཚལ་རྫོང་ཁག་ཤུ་མར་རྒེད་འོག་གཡུས་དགའ་མོང་ལས་མི་ཁུངས་ངོ་སྤྲོད་ལག་ཁྱེར་ཨང་10500073ཅན་མ་འཆང་མི་ངོ་མིང་རྡོ་རྗེ་དཔལ་འབྱོར་གྱིས་པདྨ་དགའ་ཚལ་འབྲུག་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་ཏེ་སྐྱིན་ཚབ་སྤྲོད་མ་བཏུབ་པའི་བཤེར་རིས་ཁྲིམས་སར་ཕུལ་མི་དེ་རྩོད་བཤེར་གྱི་དོན་ལུ་ཁྲིམས་ཀྱི་འདུན་སར་བཅར་དགོ་པའི་སྒུག་བརྡའི་བཀའ་ཁྲིད་མང་རབས་ཅིག་གནང་ཡོད་རུང་ཁྲིམས་ཀྱི་འདུན་སར་བཅར་མ་བཏུབ་ལས་བརྟེན་ངོ་མིང་རྡོ་རྗེ་དཔལ་འབྱོར་གྱིས་ས་གནས་ག་ཏེ་ར་ཡོད་རུང་སྤྱི་ཟླ་5པའི་སྤྱི་ཚེས་4གི་ནང་འཁོད་པདྨ་དགའ་ཚལ་རྫོང་ཁག་ཁྲིམས་ཀྱི་འདུན་སར་བཅར་དགོ་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་གིས་ཁྲོམ་ལམ་ནང་ལུ་དཀའ་ངལ་སེལ་ཐབས་ཀྱི་རིམ་ལུགས་གཞི་བཙུགས་འབད་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ས་དང་སྒྲིང་ཁྱིམ་ཁང་ཚན་གྱི་ཇོ་བདག་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་ཨིན་མི་མི་མང་གྲོས་བསྟུན་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། མི་མང་གྲོས་བསྟུན་ཞལ་འཛོམས་ཡང་ཤོག་སྟེང་གི་ཐོག་ལས་འགོ་འདྲེན་འཐབ་ནི་དང་ཞལ་འཛོམས་ཀྱི་ཚེས་གྲངས་དང་ས་ཁོངས་ཀྱི་སྐོར་ལས་ www.pcc.bt གི་ནང་ལུ་གཟིགས་གནང་ཟེར་ཨིན་མས། མིང་ཐོ་ཚུ་ཡང་ཕེསི་བུཀ་པེཇ་དང་ROPG ཕེསི་བུཀ་པེཇ་གི་ནང་ལུ་གསལ་སྟོན་འབད་ནི་དང་ཁ་གསལ་གྱི་དོན་ལུ་17846392དང་ཀླད་ཀོར་525469གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ཆོས་སྐྱིད་རྒྱལ་མཚན@pcc.bt གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། པདྨ་དགའ་ཚལ་རྫོང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་པདྨ་དགའ་ཚལ་རྫོང་ཁག་མཁར་རྒེད་འོག་གཡུས་མཁར་ལས་མི་ཁུངས་ངོ་སྤྲོད་ལག་ཁྱེར་ཨང་10944000174ཅན་མ་འཆང་མི་ངོ་མིང་དམ་ཆོས་དབང་འདུས་ཀྱིས་པདྨ་དགའ་ཚལ་འབྲུག་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་ཏེ་སྐྱིན་ཚབ་སྤྲོད་མ་བཏུབ་པའི་བཤེར་རིས་ཁྲིམས་སར་ཕུལ་མི་དེ་རྩོད་བཤེར་གྱི་དོན་ལུ་ཁྲིམས་ཀྱི་འདུན་སར་བཅར་དགོ་པའི་སྒུག་བརྡའི་བཀའ་འཕྲིན་མང་རབས་ཅིག་བཏང་ཡོད་རུང་ཁྲིམས་ཀྱི་འདུན་སར་བཅར་མ་བཏུབ་ལས་བརྟེན་གོང་མིང་དམ་ཆོས་དབང་འདུས་ས་གནས་ག་ཏེ་ར་ཡོད་རུང་སྤྱི་ཟླ་ལྔ་པའི་སྤྱི་ཚེས་4གི་ནང་འཁོད་པདྨ་དགའ་ཚལ་རྫོང་ཁག་ཁྲིམས་ཀྱི་འདུན་སར་བཅར་དགོ་ཟེར་ཨིན་མས། Roenix Premium Quality. ཅ་ལ་འདི་ཚུ་གི་སྤུས་ཚད་སྐོར་ལས་ལོ་རྒྱུས་སླབ་དགོཔ་མིན་འདུག། ཨང་བན་དང་པ། རྒྱལ་པོ་རྒྱལ་པོ། རིན་གོང་ག་དེ་ཅིག་ཨིན་རུང་སྤྲོད་ཁོམ་པའི་གི་ཅ་ཆས་ཙང་ཙ་ར་ཐོབ་ནུག་སྨ་རེ། རོ་ནིགསི་གི་ཅ་ཆས་འདི་ཚུ་དགོ་པ་ཅིན་འཇར་མ་ནི་རྒྱལ་ཁབ་ནང་ལས་འགྱོ་དགོཔ་མིན་འདུག། ད་འབདན་ང་བཅས་རྒྱལ་ཁབ་ནང་ལུ་ཐོབ་འདུག། ད་འབདན་བཟོ་ཨིན་རུང་པགཔ་ཨིན་རུང་ཚོན་བཏང་མི་ཨིན་རུང་གབ་ཏོ་རྐྱབ་ལེན་ནི་ར་ཨིན་མས་སྨ་རེ། ལེན་སའི་ས་གོ་འདི་འབད་བ་ཅིན་ལྕང་ཟམ་ཏོག་ལུ་ཡོད་པས། མེ་ཨའི་ཚོང་ལས་ཁང་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་HD རྒྱང་བསྒྲགས་མཁོ་ཆས་ཀྱི་རིན་བསྡུར་བཙུགས་ཚེས་དེ་སྤྱི་ཟླ་བཞི་པའི་སྤྱི་ཚེས་29ལུ་ཕར་འགྱངས་འབད་ཡི་ཟེར་ཞུ་ནི། གསོ་བའི་ལྷན་ཁག་གིས་མི་མང་གསོལ་འདེབས་ཞུ་མི་ནང་མི་མང་གིས་རང་གིས་རང་ལུ་ཀོ་བིཌ་19བརྟག་དཔྱད་འབད་ནི་གི་ཅ་ཆས་ཚུ་ཐོབ་བཞིན་དུ་ཡོདཔ་ལས་གསོ་བ་ལྷན་ཁག་གིས་ཅ་ཆས་ཀྱི་བརྟག་ཞིབ་ཚུ་མཐིལ་ཕྱིན་སྦེ་འབད་བའི་ཤུལ་ལུ་རྒྱལ་ཁབ་ནང་ལག་ལེན་འཐབ་ཆོག་པའི་གནང་བ་གནང་སྟེ་ཡོདཔ་ཨིན། དེ་འབདཝ་ལས་སྔོ་ལྗང་ཚུ་གིས་རང་གིས་སྦེ་བརྟག་དཔྱད་འབད་བའི་སྐབས་ནད་གཞི་དེ་ཡོདཔ་སྦེ་བརྟག་དཔྱད་བྱུང་པ་ཅིན་གྲུབ་འབྲས་ཚུ་སྤྱོད་ཁྲལ་དགོངས་ཡངས་ཨང་1010གི་ཐོག་ལུ་ཐོ་བཀོད་འབད་གནང་ཟེར་གསོ་བ་ལྷན་ཁག་གིས་ཞུ་བ་འབདཝ་ཨིནམ་ད་དེ་སྦེ་ཐོ་བཀོད་འབད་མི་གིས་ང་བཅས་ཀྱི་སྨན་བཅོས་སྡེ་ཚན་ཚུ་གིས་སྨན་བཅོས་ཀྱི་དགོས་མཁོ་ཚུ་ལྟ་རྟོག་འབད་ཚུགས་ནི་ནང་ཕན་ཐོགས་ཡོདཔ་ཨིན། ལྷག་པར་དུ་བརྒྱུད་འཕྲིན་ཨང་1010གི་ཐོག་ལུ་ཐོ་བཀོད་འབད་མི་དེ་གིས་ཉེན་ཁ་སྦོམ་ཡོད་པའི་མི་ངོམ་ཚུ་གི་གནས་སྟངས་ཚུ་འཕྲལ་མགྱོགས་སྦེ་ལྟ་རྟོག་འབད་ནི་ནང་ཕན་ཐོགས་ཡོདཔ་མ་ཚད་ཡུན་རིང་གི་ཀོ་བིཌ་ཀྱི་འཕྲོད་ཁམས་ཚུ་ལྟ་རྟོག་འབད་ནི་ནང་ཡང་ཕན་ཐོགས་ཡོདཔ་ཨིན། སྤྱོད་ཁྲལ་དགོངས་ཡངས་ཨང་1010གི་ཐོག་ལུ་འབྲེལ་བ་འཐབ་ནིའི་དུས་ཚོད་དེ་ཡང་རེས་གཟའ་མིག་དམར་ལས་ཟླཝ་ཚུན་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་8ཀྱི་བར་ན་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, you're watching BBS News with Kezang Wangmo. In the headlines tonight, government announces further COVID-19 relaxation. The overall pass percentage for Class 10 examination drops to 70%, the lowest in a decade. And RCSC to recruit technical graduates at the P5 position level from 2024. All entertainment centres, including movie theatres, will resume regular business with 50% occupancy and remain open till 11 PM. The relaxation will come in effect from 2nd May. The Prime Minister's office stated that the relaxations come as the rate of the severity and hospitalization have stayed significantly lower during the peak of the epidemic. The closing time for all other businesses will also extend from 9 PM to 11 PM. All in-person meetings, conferences, seminars, and training will be allowed. However, the government encourages going virtual. Similarly, all indoor and outdoor sporting will be permitted with spectators. But individuals showing signs and symptoms of COVID-19 are discouraged from taking part in any sporting activities. Furthermore, all mass gatherings, including religious and cultural gatherings, will be allowed to a maximum of 100 people. If the number exceeds the allowed number, organizers must seek clearance from the National COVID-19 Task Force. However, the 5 days mandatory facility quarantine will continue for international travelers for close monitoring of the emerging variants and timely intervention. And for inbound Bhutanese travelers who wish to home quarantine for 5 days, the respective regional task force will offer the options based on qualifying criteria with an undertaking. As the country sees further relaxations, the government is urging the public to adhere to safety protocols, including wearing face masks and practicing frequent hand washing to keep the virus at bay. For Karma Wangdi, Sonam Pem for BBS News. The country reported 737 new COVID-19 cases in the last 24 hours. The country's total COVID cases now stands at over 57,000, with more than 4,500 active cases. However, as per the Health Ministry, three patients are with moderate and severe symptoms today. Nearly 53,000 individuals have recovered since the outbreak of the pandemic in March 2020. One thing that has been long associated with Gelephu Thromde is the water crisis. Residents there have been grappling with the problem for decades. However, there now seems to be a light at the end of the tunnel. The Works and Human Settlement Ministry, in partnership with Desuung National Service, kick-started the Gelephu Water Supply Project yesterday. As part of the flagship project, the water treatment plant will be constructed at Dechen Pelri. The plant will purify the water sourced from Balukhola River, which is located nearly 12 kilometers away from Dechen Pelri. Following the treatment, the water will be distributed to about 20,000 residents in Gelephu Thromde. Works and Human Settlement Minister Dorjee Tshering said the project will guarantee enough drinking water supply for the next 30 years, when the population in Gelephu will hit more than 100,000. The Thromde residents currently make do with unreliable water supply from Pasangchu and Maokhola water treatment plants and a bore well. During the monsoon, the two plants remain disrupted, and during winter, their intake capacity decreases due to drying up of rivers. ཁྲོམ་སྡེ་གི་མི་སེར་ཡོངས་ཀྱིས་མ་ཚད་པར་དགེ་ལེགས་ཕུག་རྒེད་འོག་དང་བསམ་གཏན་གླིང་རྒེད་འོག་གཉིས་ཆ་ལུ་ར་ཕན་པ་ཆེཝ་སྦེ་ར་ཆུ་ཚད་24་ཟེར་མི་འདི་རྒྱུན་ཆད་མེད་པར་འཐུང་ཆུ་བཀྲམ་སྤེལ་འབད་ཚུགས་ནི་ཅིག་ཨིན་པས་ཟེར་ཞུ་ནི་ཨིན་ལགས། With a budget of 477 million ngultrum, the Gelephu water supply project will be executed by over 300 Desuups, armed force personnel and engineers of Gelephu Thromde. Since the project is scheduled for completion in a couple of months, it may not be long for the residents to enjoy non-stop water supply. For Karma Wangdi in Gelephu, this is Pema Lhaden, BBS News. The Bhutan Council for School Examinations and Assessment declared the Class 10 result today. Only about 70% of students who appeared in the exam for the academic year 2021 passed the exam. According to BICSI, it is the lowest overall pass percentage in a decade. Sonam Pema from Motithang Higher Secondary School is a national topper for Class 10 with a score of 94.80%. Kile Deki Yangzom of Ugyen Academy came second with 93.20%. Anisha Gurung from Peldroling Higher Secondary School in Samtse scored 92.80% and took the third position. I was extremely overjoyed and surprised when the result came out. I'm sure the COVID-19 situation was stressful for all exam takers, and it was the same for me as well. Preparing and studying for the exams without even a confirmation of when it was going to take place often messed with my study schedules. I started studying with the intention of becoming the whole Bhutan topper, and And considering my academic history, most of my peers and family expected this of me as well. In Language and Culture Studies Certificate Class 10 examination, a total of 11 students appeared in the exam. Nimdem with 78.80% bagged the first position. Selden and Tsering Lhamo took second and third positions respectively. I am very happy with my result as I belong from poor family background. I did not expect such an honorable position. All thanks to my teacher, my parents, and His Majesty. The overall pass percentage stands at 70%, a decrease of more than 26% from the previous year. I think the pass could be the pass mark la. Pass mark has been increased to 40% la as compared to last year. Last year was 35% la. So pass mark has been increased by 5 la. That could be one reason la. Then the second reason could be the change in the passing policy la. Unlike in the previous year, so this year a candidate has to pass in the continuous assessment as well as theory la. Third reason could be because of the competent-based assessment la. More than 12,500 Class 10 students appeared in the exam in March this year. Samten Dolkar, BBS News. The people of Metsho Gewog in Lhuentse are not happy with the blacktopping works carried out on the Gewog Centre Road from Silubi to Gorgan. The 8-kilometer stretch was blacktopped in November last year. However, in some parts of the road, the blacktop has started coming off. The blacktopping works on the road were done some 5 months ago at 48 million ngultrum. The blacktop is wearing off and potholes are seen developing. People claim that blacktopping works are carried out poorly. ད་ལྟོ་ང་བཅས་ཁ་ཐུག་ལས་ཞུ་བ་དང་འདི་ཚུ་ག་ནི་ཡང་མ་འབད། ཏེ་ནང་ན་ཟེར་རྩིས་ལེནམ་ད་ལུ་ཏེ་ད་ལེགས་ཤོམ་སྦེ་མེདཔ་འདྲཝ་ཅིག་འབད་བ་ཅིན་ཨ་ནི་སྒང་ལུ་ཏེ་ང་བཅས་ཀྱི་རྒེད་འོག་གི་ཧོངས་ལས་ཏེ་རྩིས་མི་ལེན་ནི་སྦེ་ཏེ་ད་ལེགས་ཤོམ་སྦེ་ར་བཟོ་གནང་དགོ་པའི་གི་མ་གནང་ཚུན་ཚོད་ཏེ་རྩིས་མི་ལེན་ནི་སྦེ་མནོ་བསམ་བྱ་ནི་སྦེ་བཏང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ད་གནམ་མེད་ས་མེད་སྤུས་ཚད་ཅིག་གནམ་མེད་ས་མེད་ལེགས་ཤོམ་ཅིག་མིན་འདུག་ལགས། ནཱ་མར་སི་ལི་བི་ཟེར་བ་ལགས་མར་ཨ་ནཱ་ལས་མར་ཏེ་འགྱོ་སྟེ་ལམ་འདི་ཚུ་བར་ན་ལས་ཧོ་ཀ་འདི་ཚུ་ཏེ་ཨ་ཙི་རེ་སྦོ་ཨ་ནི་བཟུམ་སྦེ་ད་སྤུས་ཚད་ཅིག་གནམ་མེད་ས་མེད་ཅིག་ནེམ་ཅིག་མ་མཐོང་ཟེར་ཞུ་ནི་ལགས། The contractor and the engineer from the roads department at Autsho said the department monitored the works constantly. They say damages are caused by the rock extraction works and unstable slope. The department has asked the contractor to maintain the defects before handing over the road to the Gewog administration in November. The paved road, however, benefited the commuters. ཙི་ན་ཏང་ཤིང་ནང་ལས་ཏེ་ལོག་ལྟབ་གསུམ་ལྟབ་ཀྱི་ཁེ་ཕན་འདུག་ཟེར་ཞུ་ནི་ལགས། ད་ཕར་ཚུར་འགྲོ་རེས་འབད་ནི་འབད་ས་གི་ཐད་ཁར་ཧེ་རུང་ད་ཕར་ཐིམ་ཕུ་ད་ཏེ་འགྱོ་དགོ་འབད་རུང་ཡར་ལྷུན་རྩེ་ནང་འགྱོ་དགོ་འབད་རུང་ཨ་ཙི་ཁེ་ཕན་འདི་འདུག་ཟེར་ཞུ་ནི་ལགས། ཏེ་ཙི་ན་བཏང་ཚར་སྦེ་འབད་སྒང་ལས་ཏེ་ད་མི་སེར་ཚུ་ལུ་ཡང་གནམ་མེད་ས་མེད་ཁེ་ཕན་བྱུང་སྟེ་གི་སྦེ་ཡོད་ལགས། དེ་སྒང་ཙི་ན་མ་བཏང་མི་གི་ཧེ་མ་ཏེ་ད་དུས་ཡུན་སྐར་མ་ཆུ་ཚོད་1དང་ཕྱེད་དེ་ཅིག་འགོར་ས་ལུ་ད་རེས་ཏེ་ཡོདཔ་ཅིག་མེན་ན་སྐར་མ་40དང་45འི་བར་ན་མར་ཁོ་ར་ལུ་ལྷོད་ཚུགས། ཏེ་ཁེ་ཕན་འདི་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི། The stretch between Silubi and Gorgan falls under the proposed Shingkha-Gorgan bypass. So the roads department excluded the blacktopping works on the particular stretch in 2020 when the Gewog Centre Road was paved. For Sonam Tshering in Mongar, Kinley Dem, BBS News. Beginning 2024, technical graduates appointed into the civil service through the Bhutan Civil Service Examination will be uniformly recruited at the P5 position level. With this, P5 will be the entry position level for civil servants in the professional and management category. The decision is in accordance with the Royal Civil Service Commission's meeting held in 2020. The reform will be implemented for graduates appearing for the Bhutan Civil Service Examination next year and appointed to the civil service in 2024. As per RCSC's notification, MBBS graduates, however, will continue to be recruited into the P4 position level, given the shortage of qualified personnel and the requirement in the health sector. Currently, technical graduates, including engineers, medical professionals, and bioscience graduates, among others, enter at the P4 position level. A few technical graduates requesting anonymity said the reform could be discouraging for many like them. Most of the people who have done diploma over the past years, if I be specific, nursing diploma, so they, you know, get motivated to upgrade their study, seeing the benefit, especially that is due to the grade system. So if this is reduced, these people won't have that strong urge or impulse to upgrade their study. As I'm a technical student and I have friends who are taking up non-technical courses, the level of hard work we need to put up is a whole different one from them. Also, when we compare the number of students failing in examinations, usually it is higher for those in technical colleges. So I feel like the idea of providing the same reward for those who didn't put the same amount of hard work is unjustifiable. We know that the duration of study period for technical students are longer than that of non-technical students, which basically means we have to study and put more effort than others. RCSC's review states that civil servants, particularly in the technical fields, could stagnate at the P2 level. This is due to a lack of available vacancies for promotion and the need for necessary competencies for specialist positions. P2 level is the deciding point for a civil servant to continue service either in the specialization or professional position or move to a management position. And according to the Commission, stagnation in a position for an extended period is not desirable and can be demotivating. On average, the Commission recruits around 150 technical graduates every year through the Bhutan Civil Service Examination. Samten Dolkar, BBS News. A decomposed body of a boy who went missing from Gyensheri Gewog in Punakha in February was recovered from the Mochu above Paduna in Guma Gewog today. Parents identified the body as their 12-year-old missing son. Police and medical team on the site handed over the body to the parents. Police suspect no foul play as of now. Meanwhile, the 21-year-old man who went missing with the boy is still not found. Several searches were undertaken by volunteers and officials since the duo went missing. They were believed to be last seen in one of the shops below the Punakha-Gasa highway in Gyensheri. Talks of transforming Gola town in Samtse into an urban town have existed since 2013. However, the works have been progressing at a snail's pace over the last few years. With half of the plot owners yet to start their building constructions, the transformation of Gola town is expected to take a few more years. Works to upgrade Gola town in Sipsu began in 2016. A few plot owners started constructing buildings as soon as they received their TUMS in 2015. Of the total 76 plots, 52 plot owners were supposed to complete their two-storied buildings by 2021. However, only 17 buildings are complete, while two are still under construction. དེ་བཞིན་འདི་ཏེ་ད་གནམ་ལོ་2021 ཏེ་ནང་འཁོད་ནང་ལུ་ང་བཅས་ནཱ་གི་ཁྱིམ་འདི་ཚུ་ག་ར་རྐྱབ་ཚར། ཏེ་ད་ང་བཅས་ཀྱི་ལམ་དེ་ལས་གར་ལམ་འདི་གི་བླེག་ཊོབ་དེ་ལས་ཅིལ་ཌྲེན་པཱརཀ་དེ་ལས་ད་ང་བཅས་ཕུཊ་པཱཐ་འདི་ཚུ་ལེ་ཤ་ཡོད་ལགས། ག་ར་ཚར་དགོཔ་ཨིན། A few plot owners said limited income and unavailability of labor and raw materials due to the pandemic delayed the completion of the infrastructures. कोभिड-19ले गर्दाखेरि 2020 Due to the pandemic, many of our businesses have been severely affected and we could not earn much income in the last few years. Since we don't have enough money, work is getting delayed. We would be grateful if government help us with loans and other support. अब त्यो राम्रो भयो भने हामीले बनाउनुपर्छ होला। Considering the COVID-19 situation in the country, the Samtse Dzongkhag municipality until now has not pressured the plot owners. But recently, the municipality office has asked all plot owners to resume and speed up their construction works. The office is expected to start works to blacktop the 1 kilometer Gola town internal road, construction of a footpath, street lights and waste management work in the coming financial year. Although it is not known when exactly the Gola town was established, many residents believe that it existed before Samtse town. Samtse town was established in the 1960s. Located at the heart of five gewogs of Tashicholing Dungkhag, the town also attracts visitors from other gewogs of Yoeseltse and Sangacholing. For Pasang Dorji in Samtse, Sonam Pem for BBS News. The World Health Organization yesterday recommended the use of Pfizer's antiviral pill Paxlovid for COVID patients. The WHO stated that it is the best therapeutic choice for patients with non-severe COVID-19 who are at the highest risk of developing severe diseases and hospitalizations. Pfizer's oral antiviral drug is a combination of nirmatrelvir and ritonavir tablets. According to WHO, the drug is recommended for the high-risk group such as the unvaccinated, older people and immunosuppressed patients. The WHO backed up the medicine after studies showed that the pill reduced the risk of high-risk people being admitted to the hospital by 85%. Meanwhile, the WHO said the benefits of the medicine in patients at lower risk are negligible. Since the medicine should be administered while the disease is at its early stages, rapid and accurate testing is important. This, the WHO said, would be difficult for low and middle-income countries that have low testing rates. WHO expressed its concerns for low and middle-income countries in accessing the treatment, as happened with the COVID-19 vaccines. WHO therefore urged Pfizer to make its pricing and deals more transparent. WHO also recommended the use of another antiviral medicine, remdesivir, to treat mild or moderate COVID-19 patients who are at higher risk of hospitalization. Kinley Dem for BBS News. And now a reminder of the headlines. Government announces further COVID-19 relaxation. The overall pass percentage for the Class 10 examination drops to 70%, the lowest in a decade. And RCSC to recruit technical graduates at the P5 position level from 2024. And in the weather forecast, tomorrow the weather will be partly cloudy with light rain towards evening or at night. Thunderstorm and gusty winds are likely over the country. On Monday and Tuesday, it will be partly cloudy with light to moderate rain over southern parts, and rest of the places can expect light rain towards evening or at night. This is all we have for you tonight. Thank you for joining us. For details and updates, visit our website bbs.bt, our Facebook page, YouTube, Twitter, and Instagram. Stay safe. Good night. The Bhutan Power Corporation Limited notifies the general public that the newly constructed 33 kV lines from 220 by 66 by 33 kV Dhamdum substation to Dhamdum Industrial Park and the underground cable network in the industrial park under Samtse Dzongkhag will be discharged with effect from 23rd of April 2022 and shall remain charged thereafter. In this regard, the general public of Samtse is requested to keep themselves and their animals away from the power infrastructures. Furthermore, public are notified that undertaking of work or engage in any activity in the vicinity of electrical installations in a manner likely to interfere with the installations or cause danger to any person or property is an act of offence. If necessary, concerned people should seek BPC's help before carrying out any activity to avoid accidents. The Phuentsholing Thromde notifies all its residents that the Thromde is implementing the street addressing system for core local area plan. In this regard, all individual owners, including offices, institutions, monastic bodies, and foreign missions having properties such as plots or buildings and flats in the core LAP are requested to attend the public consultation meeting on 2nd of May 2022. The public consultation shall be done in batches. To know your date, time and venue for consultation, please log on to www.pcc.bt. The list shall be uploaded on official Facebook page and ROPG Facebook page. For more details, please contact GIS officer at 17846392 or 05254609 during office hours, or you may email at chokiggyalson@pcc.bt. The Ministry of Health informs the general public that as per the data as of 14th April 2022, out of 16 individuals who died with COVID-19, 11 individuals were unvaccinated or partially vaccinated, and only five individuals received their booster doses. This indicates that we are seeing more mortality amongst those who are unvaccinated or only partially vaccinated. Therefore, the MOH encourages the general public to come forward to avail the COVID-19 vaccination services and the booster doses in line with their announcements and advisories, as it is proven that COVID-19 vaccines are effective in preventing severe illness, hospitalization, and medical complications amongst those infected by the virus. It is particularly important for comorbid and elderly individuals to get vaccinated, as these groups are more vulnerable to severe disease and other medical complications from COVID-19. As the general public are increasingly able to access the COVID-19 self-test kits, the Ministry of Health, after thorough assessment, have provided the policy clearance to allow use of self-test kits in the country. Therefore, the Ministry of Health requests individuals who test positive on the self-test kits to report the result to 1010 for registration and for monitoring by the clinical teams. Registering with 1010 will enable them to facilitate immediate follow-up for vulnerable groups, and it will also help them monitor long COVID conditions. The 1010 hotline will remain functional from 9 a.m. to 8 p.m. from Monday to Sunday. The Bhutan Broadcasting Service would like to inform all intending bidders that the tender submission for the supply of HD broadcast equipment has been extended till 29th of April 2022. Health advisory for nursing mothers. So far, the virus has not been found in breast milk, and all mothers are advised to continue breastfeeding while practicing good hygiene during feeding. To protect and minimize exposure of the baby, the following health advisories are issued in the interest of family with breastfeeding mothers. Avoid mass gatherings and being around people suffering from flu-like symptoms. Wash your hands using soap and water before touching or breastfeeding your baby. Wear a face mask while breastfeeding if you are symptomatic or if you are primary contact. Do not give chewed food to the baby. Wipe and disinfect frequently touched surfaces regularly. Kuzuzangpo, a warm welcome to Bhutan This Week. My name is Samten Dolkar. Our top stories this week. Overall pass percentage for Class 12 examinations drops from 90% in 2020 to 82% in 2021. African swine fever kills over 40 pigs in Chukha. And Nikka Chhu hydropower project set to complete next year. Now the news in detail. The Bhutan Council for School Examinations and Assessment declared the Class 12 results for the academic year 2021 on Monday. The overall pass percentage stands at 82%, a decrease of about 9% from the previous year. Almost 14,000 Class 12 students appeared in the exams. Abin Chapagai from Damphu Central School topped the science stream with 91.75%. In the commerce category, Choni Yezer Dorji from Karma Academy topped with 88.5%. Chimi Selden, also a student of Karma Academy, topped the arts stream with 87.75%. Jamtsho from Taktse Central School came first for the Language and Culture Studies Certificate Examination with 85.5%. I'm extremely happy with the result announcement today because I was able to fulfill the dreams that I had from the beginning of the year. For this achievement, I would like to express my heartfelt gratitude to all my teachers and my parents for helping and supporting me throughout this academic year. I'm very happy with my results, and I don't think this could have been possible without the help of my teachers, my parents, my relatives, and everyone who's involved in my 13 years of schooling. So I'd like to thank everyone for making this happen. ཨང་གསུམ་པ་ཐོབ་སྟེ་སེམས་དགའ་ཡི་ལགས། མ་པ་ང་ར་གིས་དེ་སྦེ་མཐོང་ཟེར་མ་མནོ། དེ་ལུ་སྡེབ་གཅིག་སློབ་གྲྭ་གི་ལས་བྱེད་དེ་ལས་ང་ར་གི་ཕམ་སློབ་ཁང་གི་ཆ་རོགས་དེ་ཚུ་ལུ་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། Over 93% of the science students have passed the exam, followed by 83% of arts students and 75% of commerce students. There are 80 higher secondary schools in the country. Kinzang Lhaden, BBS News. The 9-day Tenchi Kurim Jungwa Chite began on Thursday at the Pangrizampa College of Astrology in Thimphu. The ritual, which was held as a closed-door event for the last 2 years due to the pandemic, is now open to the public. It is an annual ritual performed for the well-being of the sentient beings and the peace and prosperity of the country. Chogyu Lopen of the Central Monastic Body is presiding over the prayer ceremony along with 200 monks. According to the Pangrizampa College of Astrology, the ritual is to ward off disasters caused by the four natural elements: fire, water, wind, and earth. It is believed that if one can attend the Kurim, it will help avert disasters and misfortunes. ང་བཅས་ར་རྒྱལ་ཁབ་ཀྱི་ཞི་བདེ་འཛམ་གླིང་རྒྱལ་ཁབ་ཀྱི་ཞི་བདེ་ལྷག་པར་དུ་ཡང་ད་ང་བཅས་ར་མི་དབང་ཡབ་སྲས་ཚུ་སྐུ་ཚེ་བརྟན་ཐབས་དང་ད་དེ་བཟུམ་སྦེ་ད་ང་བཅས་ར་མི་སེར་ཚུ་རང་སོ་སོ་གི་ད་ང་བཅས་ར་ལོ་སྐག་ཐུན་གསུམ་ལ་སོགས་པའི་གི་ད་ང་བཅས་ར་སྲོག་ལུས་དབང་ལུང་རྒུད་པ་ལ་སོགས་པའི་གི་ད་རྐྱེན་ངན་བཟློག་ཐབས་ཀྱི་དོན་ལུ་ད་དམིགས་བསལ་གཙོ་བོ་ཨ་ནི་ལུ་བརྟེན་ཏེ་གི་སྦེ་ཨིན་ཟེར་ཞུ་ནི། He added that the Central Monastic Body is conducting the Kurim on behalf of the people and especially for those who cannot perform the ritual at home. རིམ་གྲོ་གི་སྐུ་རིམ་ནང་ལུ་ཏེ་ཕུལ་དོ་ནི་ཚུ་བཀོད་ནི་གི་གོ་སྐབས་ཐོབ་གནམ་མེད་ས་མེད་སེམས་དགའ་ཉེ་རང་སྦེ་ཡོད་ཟེར་ཞུ་ནི་ལགས། ལོ་གཉིས་ཀྱི་རྒྱབ་ལས་སྦེ་སྐུ་རིམ་བཟུང་འབདཝ་ད་ཏེ་སེམས་ནང་ལུ་སྐྱོ་བ་སྐྱེ་བས་ན་སྤྲོ་སྣང་བྱུང་བས་ན་ར་མ་ཤེས་པར་གནམ་མེད་ས་མེད་ཡིད་ཆེས་གནམ་མེད་ས་མེད་སྦོམ་སྐྱེས་ཏེ། The college instituted the Kurim in 2003. For Karma Wangdi, Sangay Shizong for BBS News. The opposition party has called upon the government to reconsider its decision to discontinue the post of Gedong. The Druk Phuensum Tshogpa said it goes against the resolution passed by the National Assembly in 2019 to retain the post and to base any future extensions on a detailed study. The party said the discontinuation of the post will only hamper the service delivery to the people. Findings of the study done by the local government on the necessity of the services of Gedong la. And as per the report, it is revealed that around 93% of the people in rural areas feel that Gedong services are critical. And also they have given a very high rating, around 89%, on the satisfaction level of the services of Gedong la. So we would like to urge the government to reconsider the decision. The two Tshogpa candidates in Mani Chiwog of Gasa ended up drawing lots to decide which of them would become the Tshogpa. This was done as per the Election Act after the re-election on Tuesday again ended up in a tie between the two candidates. For the first time in the history of elections in the country, luck of draw was invoked to decide an election. The election was again tied in Mani Chiwog of Khate Gewog in Gasa. To break the deadlock, the draw of lots was used, and the luck favored the former Tshogpa Dobu. During the re-election, the two candidates running for Tshogpa received exactly the same number of votes. Both candidates received 21 votes through the electronic voting machine and three postal ballots each. Almost 100% of the total registered voters in Mani Chiwog participated in the election. There was a total of 51 registered voters. Earlier, in the third local government elections, both the candidates received 25 votes. Dobu received 20 EVM votes and five postal ballots, while his opponent acquired 17 EVM votes and eight postal ballot votes. Nine gewogs in five districts of Gasa, Punakha, Sarpang, Trongsa and Wangdue Phodrang went to polls yesterday to elect their tshogpa. The results of the third local government elections in these gewogs were tight. Meanwhile, the poll day for the remaining demkhongs for the third local government elections will be held on the 5th of next month. According to the Election Commission of Bhutan, the seats in these demkhongs are vacant after no candidates stood in during the third LG election last year and due to a few no votes for the lone candidates in some demkhongs. Pema Saldon Tshering, BBS News. The National Centre for Animal Health at Serbithang, Thimphu confirmed an outbreak of African swine fever in Chukha on 17th April. More than 40 pigs have died in a semi-commercial pig farm at Sampheling Gewog in the district due to the outbreak. According to the Agriculture Ministry, African swine fever is a highly contagious viral disease that causes up to 100% death in affected farms. The outbreak was reported in Phurbaling village of Sampheling Gewog in Chukha. 14 pigs are reported sick as of today, with more than 600 at risk of the disease in the gewog. The most commonly observed symptoms in the pigs are high fever, respiratory distress, reddening of skin, diarrhea and vomiting, loss of appetite and weakness, abortion in pregnant sows, and sudden death. Due to risks of spread of the disease from the affected area, the Department of Livestock had banned the movement of all livestock and livestock products from Sampheling Gewog for now. This ban will be reviewed in 1 or 2 days, depending upon the surveillance that is currently being put in place across the Sampheling Gewog la. The Agriculture Ministry said although the disease does not affect humans, it can cause catastrophic socio-economic consequences for the pig farming sector. Currently, there are no effective vaccines and treatments available for the prevention and control of this disease. There are over 50 pig farms in Sampheling Gewog alone. It can cause a huge economic loss to the communities who depends their livelihood on pig farming. That's why, as a measure, we have instituted a Incident Operation Center in Phuentsholing, and our colleagues from the Department of Livestock and BAFRA are in place responding to the outbreak. To prevent outbreak of the disease in other parts of the country, the ministry is cautioning the pig farmers across the country to implement good husbandry practices. The ministry is advising pig farmers to limit visitors on the farm, use disinfectant foot dips, segregate sick animals and avoid feeding untreated swiles and kitchen wastes containing pig offal to the pigs. The current outbreak in the country is reported following the recent reports of outbreaks in the region, including the northeastern states of India. For Karma Wangdi, Sonam Pem for BBS News. The laboratory report of poultry feed suspected to have caused the death of more than 79,000 birds in the country came out recently. However, the analysis doesn't provide a conclusive result as to what in the feed caused the death of the birds. The Department of Livestock referred a total of 75 feed samples from suspected batches of Karma Feeds to different laboratories both inside and outside the country in December last year. Poultry farmers in the country started reporting about their birds falling ill and dying in mass back in November last year. An investigation by the Department of Livestock found that a suspected batch of Karma Feeds had caused the death and illness in the birds. However, to ascertain the real cause, the department sent feed samples to the laboratories. The department released the report yesterday. Only 21 samples came out to be positive for mycotoxins, of which seven samples were above the permissible limit. And of the samples that were tested for heavy metals, pesticides and fungicides, microbial content and nutrient content, these feed samples have met all the requirement and we didn't find any issue except for one feed sample which had higher content of chromium heavy metal. We can't really conclusively say that the content of the feed, particular content of the feed was the problem that was causing morbidity and mortality. He also said that while the post-mortem report suggests feed contamination, the laboratory analysis does not substantiate this claim. However, following the death of birds, Karma Feed started compensating the affected poultry farmers in December last year. According to Sengchhu Wangyal, the director of Karma Feeds, about 500 poultry farmers were compensated until now. The company spent more than 61 million ngultrum in compensation. Chuni Dama for BBS News. The Health Ministry rolled out the second booster or the fourth dose for those in the priority groups on Monday. The priority groups include the elderly above 65 years, persons with chronic medical conditions, all health workers, frontline workers, and all outbound travelers above the age of 18. As per the ministry, close to 230,000 people are in the priority group. The health facilities across the country are providing the second booster. Although it is optional for the rest of the population, the ministry encourages everyone to come forward for the second booster dose. The ministry says they have adequate vaccines for the entire population. According to the ministry, getting vaccinated can help prevent serious illness and death and lower the risk of getting and spreading the virus. The vaccine drive will be carried out until the end of this month. However, the health facilities will continue providing the boosters even after the planned rollout period. Meanwhile, some countries such as the United Kingdom, Thailand, Denmark, and South Korea, among others, have already administered the fourth dose to the priority groups to increase protection against the Omicron variant. Kinzang Lhaden, BBS News. Now, people in the country can check to see if your bones are more fragile through a bone densitometry test. Bone densitometry is a test that uses X-rays to measure bone mineral content and density to determine whether a person's bones are weak or at risk of fracture. The National Referral Hospital introduced the first bone densitometry unit in the country on Monday. This machine, called DEXA scan, will measure the density of the bone in terms of whether the bone is healthy or weak. During the scan, the patient is asked to remain still to prevent blurry images. The scan is painless and relatively quick, taking up to 30 minutes. However, the service is available only on a recommendation of a doctor. Mostly we measure the bone is from the spine, hip bone and the forearm la. Then we do a scoring la, scoring, we call it T score and Z score la. We compare my bone density with one of the patients who is normal, healthy, younger, maybe 25 to 30 years. In that way, we measure the bone density. The monitor shows the scoring of the bone density. If it displays a negative 2.5 and above, it means the person has osteoporosis. And if it shows a positive number, it means normal. Osteoporosis is a disease that weakens bones, which can lead to an increased risk of fracture. Females who are postmenopausal but younger than 65, people with a family history of osteoporosis, lack of vitamin D and calcium, and people on steroid medication are advised to have a DEXA scan. As per the National Osteoporosis Foundation, the female age above the 65 and the male above 70 persons, they are mostly prone for the bone fragility, bone, so we, most of the patient in that age group, they come for the bone scan. The service will be freely available to the people beginning next week based on appointment or walk-in services. Bone densitometry test costs around 3 to 6,000 ngultrum per scan in other countries. Kelzang Choden, BBS News. With more than 80% of the works completed so far, the Nikachu hydropower project in Trongsa is inching closer to the completion date set for next year. Seeing this scale of work progress, the subsidiary company of Druk Green Power Corporation is confident of meeting the deadline. Located at Lorim under Tangsep Chigiok, the execution works of the 118 megawatt Nikachu hydropower project began in spring 2016. The project was slated for completion in summer last year. However, the pandemic-induced lockdowns and the intermittent supply of raw materials from India and third countries forced the project to extend the deadline. It is also having similar problems faced by some other hydropower projects in the country. These are shortage of labor and geological hazards prolonging the works to complete on time. Today, there are around 1,300 workers, including more than 500 Bhutanese, at the project site. The dam, along with three floodgates, is almost complete. The floodgates are designed to regulate the flow of water from the dam. རེ་ཌལ་གེཊ་གསུམ་པ་འདི་ད་ང་བཅས་ཀྱི་ད་ད་ལྟོ་འདི་དབྱིན་ཟླ་བཞི་པ་ཨིན་མས། བཞི་པ་ལྔ་པ་ཏེ་དྲུག་པ་གི་ཟླཝ་ཕྱེད་དེ་ཅིག་ལས་ཨ་ནི་ཏེ་ཡར་ཨ་ནི་གཞན་མི་ཚུ་ཨ་ནི་རེ་ཌལ་གེཊ་དང་པ་དང་གཉིས་པ་བཟུམ་སྦེ་ར་ཏེ་ཡར་ལྷོད་ནི་གི་ཡར་ལྷོད་འོང་ཟེར་ར་མནོཝ་མས་ལགས། ཏེ་ལྷོད་ལྷོད་ཚུགས་ཟེར་ཞུ་ནི་ཨིན་ལགས། The powerhouse and its two units that will have the capacity to generate 120 megawatt of electricity are nearly complete. Nozzle installation works for the two units were completed and they will regulate the water jets to generate the power. ནཱ་པ་ཝར་པི་ལཱནཊ་ནང་ལུ་འཕྲུལ་ཆས་ཁག་ཆེ་ཏོག་ཏོ་སྦོམ་འདི་ཚུ་འདི་སི་ཊེ་ཊར་རོ་ཊར་ཏེ་ཊར་བའིན་ནོ་ཛལ་འདི་ཚུ་ཨིན་མས་ཟེར་ཞུ་ནི། ཏེ་ཡུ་ནིཊ་གཉིས་ཕྱེད་ཀྱི་ད་ལྟོ་ཨ་ནི་ག་ར་བཙུགས་ཚར་ཏེ་གི་སྦེ་ཡོད་ཟེར་ཞུ་ནི། The works to set up seven transformers and few civil works in the powerhouse are underway, but the 12,000 meters long tunnel excavation work is posing major challenge to the workers. The geological hazards impeded the work, yet only the portion of 240 meters is left to be excavated. ད་ང་བཅས་ཀྱིས་ཕྲང་ཕྲང་ས་འདི་ནང་ལུ་ཌིལ་འབད་དེ་ལས་ཏེ་འདི་ནང་ལུ་ཨེགསི་པོ་ལོ་སིབ་འདི་ཚུ་བཙུགས་སྦེ་སྦེ་བི་ལཱསཊ་རྐྱབ་སྦེ་སྦེ་འབད་ནི་གི་ལཱ་མེན་པར་ཞིནམ་ད་སྦེ་འདི་ནང་ལུ་ཏེ་ལཱ་འབད་དགོཔ་ཏེ་པའིཔ་རུ་ཕིང་འདི་ཚུ་རྐྱབ་དགོཔ། དེ་ལས་འདི་ནང་ལས་ཕར་གྲའུ་ཊིང་རྐྱབ་དགོཔ། གྲའུ་ཊིང་རྐྱབ་ཚར་ཞིནམ་ལས་དེ་ལས་ཏེ་གོ་ལེ་གོ་ལེ་སྦེ་ཆུང་ཀུ་རེ་ཆུང་ཀུ་རེ་སྦེ་སྤོག་སྟེ་སྦེ་ཏེ་ཨ་ནི་སྦེ་བཟོ་སྦེ་སྡོད་དགོ་ནི་འདི་གིས་ཨ་ནཱ་ལུ་ཏེ་ད་ཨ་ནཱ་ཨ་ནི་སྦེ་ལུས་སོ་ཡི་ལགས། ཏེ་ཨ་ནི་འདི་ཏེ་ད་ཡུདཔ་ཅིག་ཡར་མཐོ་ར་མཐོ་བ་ཅིག་ཟླཝ་གཉིས་གསུམ་དེ་ཅིག་ནང་འདི་འཐུས་ཚུགས་པའི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། Once complete, the hydropower project will supplement power generation of the Mangdechhu hydroelectric project during the lean season. As inked in the agreement between the Nikachu hydropower project and the Power Trading Corporation of India, the electricity will be sold to India. Close to 12 billion ngultrum is being spent on the project, which is jointly funded by the State Bank of India, the DGPC, and the Asian Development Bank. For Pasang in Trongsa, this is Pema Lhaden, BBS News. The Thimphu District Court sentenced the two proprietors of Bhutan Employment Overseas to 7 years and 11 months in prison each for forgery. The judgment was passed on 14th April. The two proprietors of BEO, Tenzin Rigden and Jurmi Tsewang, were sentenced to a concurrent prison term of 5 years each for forging bank balance statements of 697 youth who applied to go to Japan through the Learn and Earn program. According to the judgment, the convicts forged Bank of Bhutan seal and logo and made false bank accounts for the students. Similarly, they were also found guilty of making three false payslips, each for 730 students' guardians. The court graded it as a misdemeanor with a prison term of 1 year for each count. The court gave them a bailable prison term of 2 years and 11 months each. Meanwhile, it was learned that the proprietors have appealed to the High Court today. The issue came into the spotlight in 2018 after some students who went through the Learn and Earn program started accusing the agent of failing to provide part-time jobs, charging exorbitant tuition and visa processing fees. They claimed it is a breach of the contract agreement between the agent and them. The Office of the Attorney General forwarded the case to the Thimphu District Court in December 2019. Pema Saldin Tsering, BBS News. And the Thimphu District Court acquitted the former executive director and two general managers of the Royal Insurance Corporation of Bhutan, who were under trial in the Nubri Capital investment case. The judgment was passed on 13th April. They were accused of irrational investment in Nubri Capital, a private fund management company, and charged with abuse of functions, failure to declare the conflict of interest, and forgery. The former RICB ED, Sonam Dorji, was acquitted of forgery and abuse of function. However, the court had given him the benefit of doubt, in which he was charged with failure to declare the conflict of interest. As per the court, while there is circumstantial evidence of conflict of interest, since he is the promoter of Nubri Capital, it could not be proven beyond a reasonable doubt. The court, therefore, has deferred this charge for now. The court also acquitted two RICB general managers, Yeshe Jamtsho and Kinzang Dorji, of the abuse of function. As per the verdict, the decisions to invest in Nubri Capital were made by the RICB's Asset and Liability Committee, including the CEO. The court determined that if three defendants were found guilty, the remaining members of the group should also be held accountable. The ALCO of RICB is the management's top decision-making body. The Anti-Corruption Commission began an investigation into the case after receiving an anonymous complaint in April 2015. According to the ACC's investigation report, the RICB invested 100 million ngultrum in Nubri Capital at an interest rate of 9% in February 2013. 3 days later, Nubri Capital reinvested 108 million ngultrum in RICB at an interest rate of 11.75%. The Office of the Attorney General forwarded the case to the Thimphu District Court in 2019. Pema Saldon Tshering, BBS News. And that's all we have for this week. Thanks for watching. Goodbye and stay safe. The Bhutan Power Corporation Limited notifies the general public that the newly constructed 33 kV lines from 220 by 66 by 33 kV Dhamdum substation to Dhamdum Industrial Park and the underground cable network in the industrial park under Samtse Dzongkhag will be discharged with effect from 23rd of April 2022 and shall remain charged thereafter. In this regard, the general public of Samtse is requested to keep themselves and their animals away from the power infrastructures. Furthermore, public are notified that undertaking of work or engage in any activity in the vicinity of electrical installations in a manner likely to interfere with the installations or cause danger to any person or property is an act of offence. If necessary, concerned people should seek BPC's help before carrying out any activity to avoid accidents. The Phuentsholing Thromde notifies all its residents that the Thromde is implementing the street addressing system for core local area plan. In this regard, all individual owners, including offices, institutions, monastic bodies, and foreign missions having properties such as plots or buildings and flats in the core LAP are requested to attend the public consultation meeting on 2nd of May 2022. The public consultation shall be done in batches. To know your date, time and venue for consultation, please log on to www.pcc.bt. The list shall be uploaded on official Facebook page and ROPG Facebook page. For more details, please contact GIS officer at 17846392 or 05254609 during office hours, or you may email at chokigyalson@pcc.bt. The Ministry of Health informs the general public that as per the data as of 14th April 2022, out of 16 individuals who died with COVID-19, 11 individuals were unvaccinated or partially vaccinated and only five individuals received their booster doses. This indicates that we are seeing more mortality amongst those who are unvaccinated or only partially vaccinated. Therefore, the MOH encourages the general public to come forward to avail the COVID-19 vaccination services and the booster doses in line with their announcements and advisories, as it is proven that COVID-19 vaccines are effective in preventing severe illness, hospitalization and medical complications amongst those infected by the virus. It is particularly important for comorbid and elderly individuals to get vaccinated, as these groups are more vulnerable to severe disease and other medical complications from COVID-19. As the general public are increasingly able to access the COVID-19 self-test kits, the Ministry of Health, after thorough assessment, have provided the policy clearance to allow use of self-test kits in the country. Therefore, the Ministry of Health requests individuals who test positive on the self-test kits to report the result to 1010 for registration and for monitoring by the clinical teams. Registering with 1010 will enable them to facilitate immediate follow-up for vulnerable groups, and it will also help them monitor long COVID conditions. The 1010 hotline will remain functional from 9 a.m. to 8 p.m. from Monday to Sunday. The Bhutan Broadcasting Service would like to inform all intending bidders that the tender submission for the supply of HD broadcast equipment has been extended till 29th of April 2022. Health advisory for nursing mothers. So far, the virus has not been found in breast milk, and all mothers are advised to continue breastfeeding while practicing good hygiene during feeding. To protect and minimize exposure of the baby, the following health advisories are issued in the interest of family with breastfeeding mothers. Avoid mass gatherings and being around people suffering from flu-like symptoms. Wash your hands using soap and water before touching or breastfeeding your baby. Wear a face mask while breastfeeding if you are symptomatic or if you are primary contact. Do not give chewed food to the baby. Wipe and disinfect frequently touched surfaces regularly. The Bhutan Power Corporation Limited notifies the general public that the newly constructed 33 kV lines from 220 by 66 by 33 kV Dhamdum substation to Dhamdum Industrial Park and the underground cable network in the industrial park under Samtse Dzongkhag will be discharged with effect from 23rd of April 2022 and shall remain charged thereafter. In this regard, the general public of Samtse is requested to keep themselves and their animals away from the power infrastructures. Furthermore, public are notified that undertaking of work or engage in any activity in the vicinity of electrical installations in a manner likely to interfere with the installations or cause danger to any person or property is an act of offence. If necessary, concerned people should seek BPC's help before carrying out any activity to avoid accidents. The Phuentsholing Thromde notifies all its residents that the Thromde is implementing the street addressing system for core local area plan. In this regard, all individual owners, including offices, institutions, monastic bodies, and foreign missions having properties such as plots of buildings and flats in the core LAP are requested to attend the public consultation meeting on 2nd of May 2022. The public consultation shall be done in batches. To know your date, time and venue for consultation, please log on to www.pcc.bt. The list shall be uploaded on official Facebook page and ROPG Facebook page. For more details, please contact GIS officer at 17846392 or 05254609 during office hours, or you may email at chokygyaltsen@pcc.bt. The Ministry of Health informs the general public that as per the data as of 14th April 2022, out of 16 individuals who died with COVID-19, 11 individuals were unvaccinated or partially vaccinated and only five individuals received their booster doses. This indicates that we are seeing more mortality amongst those who are unvaccinated or only partially vaccinated. Therefore, the MOH encourages the general public to come forward to avail the COVID-19 vaccination vaccination services and the booster doses in line with their announcements and advisories, as it is proven that COVID-19 vaccines are effective in preventing severe illness, hospitalization and medical complications amongst those infected by the virus. It is particularly important for comorbid and elderly individuals to get vaccinated, as these groups are more vulnerable to severe disease and other medical complications from COVID-19. As the general public are increasingly able to access the COVID-19 self-test kits, the Ministry of Health, after thorough assessment, have provided the policy clearance to allow use of self-test kits in the country. Therefore, the Ministry of Health requests individuals who test positive on the self-test kits to report the result to 1010 for registration and for monitoring by the clinical teams. Registering with 1010 will enable them to facilitate immediate follow-up for vulnerable groups, and it will also help them monitor long COVID conditions. The 1010 hotline will remain functional from 9 a.m. to 8 p.m. from Monday to Sunday. The Bhutan Broadcasting Service would like to inform all intending bidders that the tender submission for the supply of HD broadcast equipment has been extended till 29th of April 2022. Health advisory for nursing mothers. So far, the virus has not been found in breast milk, and all mothers are advised to continue breastfeeding while practicing good hygiene during feeding. To protect and minimize exposure of the baby, the following health advisories are issued in the interest of family with breastfeeding mothers. Avoid mass gatherings and being around people suffering from flu-like symptoms. Wash your hands using soap and water before touching or breastfeeding your baby. Wear a face mask while breastfeeding if you are symptomatic or if you are primary contact. Do not give chewed food to the baby. Wipe and disinfect frequently touched surfaces regularly. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. Trongsa Dzongkhag is one of the significant dzongkhags in the country. Located in the heart of the country, the East-West Highway passes through the dzongkhag. There are five gewogs in the dzongkhag. It is home to Jigme Singye Wangchuck National Park and the 720 megawatt Mangdechhu hydropower plant, which started its operation recently, benefiting not only the local community but also the country at large. For latest news and updates from Trongsa, follow me Pasa on BBS News. Kuzuzangpo, you're watching BBS News with Kezang Wangmo. In the headlines tonight, government announces further COVID-19 relaxation. The overall pass percentage for Class 10 examination drops to 70%, the lowest in a decade. And RCSC to recruit technical graduates at the P5 position level from 2024. All entertainment centres, including movie theatres, will resume regular business with 50% occupancy and remain open till 11 p.m. The relaxation will come in effect from 2nd May. The Prime Minister's office stated that the relaxations come as the rate of the severity and hospitalization have stayed significantly lower during the peak of the epidemic. The closing time for all other businesses will also extend from 9 p.m. to 11 p.m. All in-person meetings, conferences, seminars and training will be allowed. However, the government encourages going virtual. Similarly, all indoor and outdoor sporting will be permitted with spectators. But individuals showing signs and symptoms of COVID-19 are discouraged from taking part in any sporting activities. Furthermore, all mass gatherings, including religious and cultural gatherings, will be allowed to a maximum of 100 people. If the number exceeds the allowed number, organizers must seek clearance from the National COVID-19 Task Force. However, the 5 days mandatory facility quarantine will continue for international travelers for close monitoring of the emerging variants and timely intervention. And for inbound Bhutanese travelers who wish to home quarantine for 5 days, the respective regional task force will offer the options based on qualifying criteria with an undertaking. As the country sees further relaxations, the government is urging the public to adhere to safety protocols, including wearing face masks and practicing frequent hand washing to keep the virus at bay. For Karma Wangdi, Sonam Pem for BBS News. The country reported 737 new COVID-19 cases in the last 24 hours. The country's total COVID cases now stands at over 57,000, with more than 4,500 active cases. However, as per the Health Ministry, three patients are with moderate and severe symptoms today. Nearly 53,000 individuals have recovered since the outbreak of the pandemic in March 2020. One thing that has been long associated with Gelephu Thromde is the water crisis. Residents there have been grappling with the problem for decades. However, there now seems to be a light at the end of the tunnel. The Works and Human Settlement Ministry, in partnership with Desuung National Service, kick-started the Gelephu water supply project yesterday. As part of the flagship project, the water treatment plant will be constructed at Dechen Pelri. The plant will purify the water sourced from Balukhola River, which is located nearly 12 kilometers away from Dechen Pelri. Following the treatment, the water will be distributed to about 20,000 residents in Gelephu Thromde. Works and Human Settlement Minister Dorji Tshering said the project will guarantee enough drinking water supply for the next 30 years, when the population in Gelephu will hit more than 100,000. The Thromde residents currently make do with unreliable water supply from Pasangchu and Maokhola water treatment plants and a bore well. During the monsoon, the two plants remain disrupted, and during winter, their intake capacity decreases due to drying up of rivers. ཁྲོམ་སྡེ་གི་མི་སེར་ཡོངས་ཀྱིས་མ་ཚད་པར་དགེ་ལེགས་ཕུག་རྒེད་འོག་དང་བསམ་གཏན་གླིང་རྒེད་འོག་གཉིས་ཆ་ལུ་ར་ཕན་པ་ཆེཝ་སྦེ་ར་ཆུ་ཚད་24་ཟེར་མི་འདི་རྒྱུན་ཆད་མེད་པར་འཐུང་ཆུ་བཀྲམ་སྤེལ་འབད་ཚུགས་ནི་ཅིག་ཨིན་པས་ཟེར་ཞུ་ནི་ཨིན་ལགས། With a budget of 477 million ngultrum, the Gelephu water supply project will be executed by over 300 Desuups, armed force personnel and engineers of Gelephu Thromde. Since the project is scheduled for completion in a couple of months, it may not be long for the residents to enjoy non-stop water supply. For Karma Wangdi in Gelephu, this is Pema Lhaden, BBS News. The Bhutan Council for School Examinations and Assessment declared the Class 10 result today. Only about 70% of students who appeared in the exam for the academic year 2021 passed the exam. According to BICSI, it is the lowest overall pass percentage in a decade. Sonam Pema from Motithang Higher Secondary School is a national topper for Class 10 with a score of 94.80%. Kile Deki Yangzom of Ugyen Academy came second with 93.20%. Anisha Gurung from Peldroling Higher Secondary School in Samtse scored 92.80% and took the third position. I was extremely overjoyed and surprised when the result came out. I'm sure the COVID-19 situation was stressful for all exam takers, and it was the same for me as well. Preparing and studying for the exams without even a confirmation of when it was going to take place often messed with my study schedules. I started studying with the intention of becoming the whole Bhutan topper, and considering my academic history, most of my peers and family expected this of me as well. In Language and Culture Studies Certificate Class 10 examination, a total of 11 students appeared in the exam. Nimdem with 78.80% bagged the first position. Selden and Tsering Lhamo took second and third positions respectively. I am very happy with my result as I belong from poor family background. I did not expect such an honorable position. All thanks to my teacher, my parents, and His Majesty. The overall pass percentage stands at 70%, a decrease of more than 26% from the previous year. I think the pass could be the pass mark la. Pass mark has been increased to 40% la as compared to last year. Last year was 35% la. So pass mark has been increased by five la. That could be one reason la. Then the second reason could be the change in the passing policy la. Unlike in the previous year, so this year a candidate has to pass in the continuous assessment as well as theory la. Third reason could be because of the competent-based assessment la. More than 12,500 Class 10 students appeared in the exam in March this year. Samten Dolker, BBS News. The people of Metsho Gewog in Lhuentse are not happy with the blacktopping works carried out on the Gewog Centre Road from Silubi to Gorgan. The 8-kilometer stretch was blacktopped in November last year. However, in some parts of the road, the blacktop has started coming off. The blacktopping works on the road were done some 5 months ago at 48 million ngultrum. The blacktop is wearing off and potholes are seen developing. People claim that blacktopping works are carried out poorly. ད་ལྟོ་ང་བཅས་ཁ་ཐུག་ལས་ཞུ་བ་དང་འདི་ཚུ་ག་ནི་ཡང་མ་འབད། ཏེ་ནང་ན་རྩིས་ལེནམ་ད་ལུ་ཏེ་ད་ལེགས་ཤོམ་སྦེ་མེདཔ་འདྲཝ་ཅིག་འབད་བ་ཅིན་ཨ་ནི་སྒང་ལུ་ཏེ་ང་བཅས་ཀྱི་རྒེད་འོག་གི་ཧོངས་ལས་ཏེ་རྩིས་མི་ལེན་ནི་སྦེ་ཏེ་ད་ལེགས་ཤོམ་སྦེ་ར་བཟོ་གནང་དགོ་པའི་གི་མ་གནང་ཚུན་ཚོད་ཏེ་རྩིས་མི་ལེན་ནི་སྦེ་མནོ་བསམ་བྱ་ནི་སྦེ་བཏང་ནི་གི་སྦེ་ཡོད་ཟེར་ཞུ་ནི་ལགས། ད་གནམ་མེད་ས་མེད་སྤུས་ཚད་ཅིག་གནམ་མེད་ས་མེད་ལེགས་ཤོམ་ཅིག་མིན་འདུག་ལགས། ནཱ་མར་སི་ལི་བི་ཟེར་བ་ལགས་མར་ཨ་ནཱ་ལས་མར་ཏེ་འགྱོ་སྟེ་ལམ་འདི་ཚུ་བར་ན་ལས་ཧོ་ཀ་འདི་ཚུ་ཏེ་ཨ་ཙི་རེ་སྦོ་ཨ་ནི་བཟུམ་སྦེ་སྦེ་ད་སྤུས་ཚད་ཅིག་གནམ་མེད་ས་མེད་ཅིག་ནེམ་ཅིག་མ་མཐོང་ཟེར་ཞུ་ནི་ལགས། The contractor and the engineer from the roads department at Autsho said the department monitored the works constantly. They say damages are caused by the rock extraction works and unstable slope. The department has asked the contractor to maintain the defects before handing over the road to the Gewog administration in November. The paved road, however, benefited the commuters. རྩི་ནང་བཏང་ཞིནམ་ལས་འདི་ཏེ་ལོག་ཏོ་གསུམ་ཐབས་ཀྱི་ཁེ་ཕན་འདུག་ཟེར་ཞུ་ནི་ལགས། ད་ཕར་ཚུར་འགྲོ་རེས་འབད་ནི་འབད་ས་གི་ཐད་ཁར་ལྷོད་རུང་ད་ཕར་ཐིམ་ཕུག་ད་ཏེ་འགྱོ་དགོ་འབད་རུང་ཡར་ལྷུན་རྩེ་ནང་འགྱོ་དགོ་འབད་རུང་ཨ་ཙི་ཁེ་ཕན་འདི་འདུག་ཟེར་ཞུ་ནི་ལགས། ཏེ་རྩི་ནང་བཏང་ཚར་སྦེ་འབད་སྒང་ལས་ཏེ་ད་མི་སེར་ཚུ་ལུ་ཡང་གནམ་མེད་ས་མེད་ཁེ་ཕན་བྱུང་སྟེ་གི་སྦེ་ཡོད་ལགས། དེ་སྒང་རྩི་ནང་མ་བཏང་མི་གི་ཧེ་མ་ཏེ་ད་དུས་ཡུན་སྐར་མ་ཆུ་ཚོད་1.5དེ་ཅིག་འགོར་ས་ལུ་ད་རེས་ཏེ་ཡུདཔ་ཅིག་མེན་ན་སྐར་མ་40དང་45འི་བར་ན་མར་ཁོ་ར་ལུ་ལྷོད་ཚུགས། ཏེ་ཁེ་ཕན་འདི་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི། The stretch between Silubi and Gorgan falls under the proposed Shingkha-Gorgan bypass. So the roads department excluded the blacktopping works on the particular stretch in 2020 when the Gewog Centre Road was paved. For Sonam Tshering in Mongar, Kile Dem, BBS News. Beginning 2024, technical graduates appointed into the civil service through the Bhutan Civil Service Examination will be uniformly recruited at the P5 position level. With this, P5 will be the entry position level for civil servants in the professional and management category. The decision is in accordance with the Royal Civil Service Commission's meeting held in 2020. The reform will be implemented for graduates appearing for the Bhutan Civil Service Examination next year and appointed to the civil service in 2024. As per RCSC's notification, MBBS graduates, however, will continue to be recruited into the P4 position level given the shortage of qualified personnel and the requirement in the health sector. Currently, technical graduates, including engineers, medical professionals, and bioscience graduates, among others, enter at the P4 position level. A few technical graduates requesting anonymity said the reform could be discouraging for many like them. Most of the people who have done diploma over the past years, if I be specific, nursing diploma, so they, you know, get motivated to upgrade their study, seeing the benefit, especially that is due to the grade system. So if this is reduced, these people won't have that strong urge or impulse to upgrade their study. As I'm a technical student and I have friends who are taking up non-technical courses, the level of hard work we need to put up is a whole different one from them. Also, when we compare the number of students failing in examinations, usually it is higher for those in technical colleges. So I feel like the idea of providing the same reward for those who didn't put the same amount of hard work is unjustifiable. We know that the duration of study period for technical students are longer than that of non-technical students, which basically means we have to study and put more effort than others. RCSC's review states that civil servants, particularly in the technical fields, could stagnate at the P2 level. This is due to a lack of available vacancies for promotion and the need for necessary competencies for specialist positions. P2 level is the deciding point for a civil servant to continue service either in the specialization or professional position or move to a management position. And according to the Commission, stagnation in a position for an extended period is not desirable and can be demotivating. On average, the Commission recruits around 150 technical graduates every year through the Bhutan Civil Service Examination. Samten Dolkar, BBS News. A decomposed body of a boy who went missing from Genshari Gewog in Punakha in February was recovered from the Mochu above Paduna in Guma Gewog today. Parents identified the body as their 12-year-old missing son. Police and medical team on the site handed over the body to the parents. Police suspect no foul play as of now. Meanwhile, the 21-year-old man who went missing with the boy is still not found. Several searches were undertaken by volunteers and officials since the duo went missing. They were believed to be last seen in one of the shops below the Punakha-Gasa highway in Genshari. Talks of transforming Gola town in Samtse into an urban town have existed since 2013. However, the works have been progressing at a snail's pace over the last few years. With half of the plot owners yet to start their building constructions, the transformation of Gola town is expected to take a few more years. Works to upgrade Gola town in Sipsu began in 2016. A few plot owners started constructing buildings as soon as they received their TUMS in 2015. Of the total 76 plots, 52 plot owners were supposed to complete their two-storied buildings by 2021. However, only 17 buildings are complete, while two are still under construction. དེ་བཞིན་འདི་ཏེ་ད་གནམ་ལོ་2021་ཏེ་ནང་འཁོད་ནང་ལུ་ང་བཅས་ནཱ་གི་ཁྱིམ་འདི་ཚུ་ག་ར་རྐྱབ་ཚར། ཏེ་ད་ང་བཅས་ཀྱི་ལམ་དེ་ལས་སྒར་ལམ་འདི་གི་བླེག་ཊོབ་དེ་ལས་ཅིལ་ཌྲེན་པཱརཀ་དེ་ལས་ད་ང་བཅས་ཕུཊ་པཱཐ་འདི་ཚུ་ལེ་ཤ་ཡོད་ལགས། ག་ར་ཚར་དགོཔ་ཨིན། A few plot owners said limited income and unavailability of labor and raw materials due to the pandemic delayed the completion of the infrastructures. कोभिड-19ले गर्दाखेरि 2020 Due to the pandemic, many of our businesses have been severely affected and we could not earn much income in the last few years. Since we don't have enough money, work is getting delayed. We would be grateful if government help us with loans and other support. अब त्यो राम्रो भयो भने हामीले बनाउनुपर्छ होला। Considering the COVID-19 situation in the country, the Samtse Dzongkhag Municipality until now has not pressured the plot owners. But recently, the municipality office has asked all plot owners to resume and speed up their construction works. The office is expected to start works to blacktop the 1 kilometer Gola town internal road, construction of a footpath, street lights and waste management work in the coming financial year. Although it is not known when exactly the Gola town was established, many residents believe that it existed before Samtse town. Samtse town was established in the 1960s. Located at the heart of five gewogs of Tashicholing Dungkhag, the town also attracts visitors from other gewogs of Yoeseltse and Sangacholing. For Pasang Dorji in Samtse, Sonam Pem for BBS News. The World Health Organization yesterday recommended the use of Pfizer's antiviral pill Paxlovid for COVID patients. The WHO stated that it is the best therapeutic choice for patients with non-severe COVID-19 who are at the highest risk of developing severe diseases and hospitalizations. Pfizer's oral antiviral drug is a combination of nirmatrelvir and ritonavir tablets. According to WHO, the drug is recommended for the high-risk group such as the unvaccinated, older people and immunosuppressed patients. The WHO backed up the medicine after studies showed that the pill reduced the risk of high-risk people being admitted to the hospital by 85%. Meanwhile, the WHO said the benefits of the medicine in patients at lower risk are negligible. Since the medicine should be administered while the disease is at its early stages, rapid and accurate testing is important. This, the WHO said, would be difficult for low and middle-income countries that have low testing rates. WHO expressed its concerns for low and middle-income countries in accessing the treatment, as happened with the COVID-19 vaccines. WHO therefore urged Pfizer to make its pricing and deals more transparent. WHO also recommended the use of another antiviral medicine, remdesivir, to treat mild or moderate COVID-19 patients who are at higher risk of hospitalization. Tila Dem for BBS News. And now a reminder of the headlines. Government announces further COVID-19 relaxation. The overall pass percentage for the Class 10 examination drops to 70%, the lowest in a decade. And RCSC to recruit technical graduates at the P5 position level from 2024. And in the weather forecast, tomorrow the weather will be partly cloudy with light rain towards evening or at night. Thunderstorm and gusty winds are likely over the country. On Monday and Tuesday, it will be partly cloudy with light to moderate rain over southern parts, and rest of the places can expect light rain towards evening or at night. This is all we have for you tonight. Thank you for joining us. For details and updates, visit our website bbs.bt, our Facebook page, YouTube, Twitter, and Instagram. Stay safe. Good night. The Bhutan Power Corporation Limited notifies the general public that the newly constructed 33 kV lines from 220 by 66 by 33 kV Dhamdum substation to Dhamdum Industrial Park and the underground cable network in the industrial park under Samtse Dzongkhag will be discharged with effect from 23rd of April 2022 and shall remain charged thereafter. In this regard, the general public of Samtse is requested to keep themselves and their animals away from the power infrastructures. Furthermore, public are notified that undertaking of work or engage in any activity in the vicinity of electrical installations in a manner likely to interfere with the installations or cause danger to any person or property is an act of offence. If necessary, concerned people should seek BPC's help before carrying out any activity to avoid accidents. The Phuentsholing Thromde notifies all its residents that the Thromde is implementing the street addressing system for core local area plan. In this regard, all individual owners, including offices, institutions, monastic bodies, and foreign missions having properties such as plots or buildings and flats in the core LAP are requested to attend the public consultation meeting on 2nd of May 2022. The public consultation shall be done in batches. To know your date, time and venue for consultation, please log on to www.pcc.bt. The list shall be uploaded on official Facebook page and ROPG Facebook page. For more details, please contact GIS officer at 17846392 or 05254609 during office hours, or you may email at chokigyalson@pcc.bt. The Ministry of Health informs the general public that as per the data as of 14th April 2022, out of 16 individuals who died with COVID-19, 11 individuals were unvaccinated or partially vaccinated and only five individuals received their booster doses. This indicates that we are seeing more mortality amongst those who are unvaccinated or only partially vaccinated. Therefore, the MOH encourages the general public to come forward to avail the COVID-19 vaccination services and the booster doses in line with their announcements and advisories, as it is proven that COVID-19 vaccines are effective in preventing severe illness, hospitalization, and medical complications amongst those infected by the virus. It is particularly important for comorbid and elderly individuals to get vaccinated, as these groups are more vulnerable to severe disease and other medical complications from COVID-19. As the general public are increasingly able to access the COVID-19 self-test kits, the Ministry of Health, after thorough assessment, have provided the policy clearance to allow use of self-test kits in the country. Therefore, the Ministry of Health requests individuals who test positive on the self-test kits to report the result to 1010 for registration and for monitoring by the clinical teams. Registering with 1010 will enable them to facilitate immediate follow-up for vulnerable groups, and it will also help them monitor long COVID conditions. The 1010 hotline will remain functional from 9 a.m. to 8 p.m. from Monday to Sunday. The Bhutan Broadcasting Service would like to inform all intending bidders that the tender submission for the supply of HD broadcast equipment has been extended till 29th of April 2022. Health advisory for nursing mothers. So far, the virus has not been found in breast milk, and all mothers are advised to continue breastfeeding while practicing good hygiene during feeding. To protect and minimize exposure of the baby, the following health advisories are issued in the interest of family with breastfeeding mothers. Avoid mass gatherings and being around people suffering from flu-like symptoms. Wash your hands using soap and water before touching or breastfeeding your baby. Wear a face mask while breastfeeding if you are symptomatic or if you are primary contact. Do not give chewed food to the baby. Wipe and disinfect frequently touched surfaces regularly. Kuzuzangpo, a warm welcome to Bhutan This Week. My name is Samten Dolkar. Our top stories this week. Overall pass percentage for class 12 examinations dropped from 90% in 2020 to 82% in 2021. African swine fever kills over 40 pigs in Chukha. And Nikachu hydropower project set to complete next year. Now the news in detail. The Bhutan Council for School Examinations and Assessment declared the class 12 results for the academic year 2021 on Monday. The overall pass percentage stands at 82%, a decrease of about 9% from the previous year. Almost 14,000 class 12 students appeared in the exams. Abin Chapagai from Damphu Central School topped the science stream with 91.75%. In the commerce category, Choni Yezer Dorji from Karma Academy topped with 88.5%. Chimi Selden, also a student of Karma Academy, topped the arts stream with 87.75%. Jamtsho from Taktse Central School came first for the Language and Culture Studies Certificate Examination with 85.5%. I'm extremely happy with the result announcement today because I was able to fulfill the dreams that I had from the beginning of the year. For this achievement, I would like to express my heartfelt gratitude to all my teachers and my parents for helping and supporting me throughout this academic year. I'm very happy with my results, and I don't think this could have been possible without the help of my teachers, my parents, my relatives, and everyone who's involved in my 13 years of schooling. So I'd like to thank everyone for making this happen. ཨང་གསུམ་པ་ཐོབ་ཅི་ཟེར་ག་ཡི་ལགས། མ་པ་ང་ར་གིས་དེ་སྦེ་མཐོང་ཟེར་མ་མནོ། དེ་ལུ་སྡེབ་གཅིག་སློབ་གྲྭ་གི་ལས་འབད་དེ་ལས་ང་ར་གི་ཕམ་སློབ་ཁང་གི་ཆ་རོགས་དེ་ཚུ་ལུ་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། Over 93% of the science students have passed the exam, followed by 83% of arts students and 75% of commerce students. There are 80 higher secondary schools in the country. Kinzang Lhaden, BBS News. The 9-day Tenchik Kurim Jungwa Chite began on Thursday at the Pangrizampa College of Astrology in Thimphu. The ritual, which was held as a closed-door event for the last 2 years due to the pandemic, is now open to the public. It is an annual ritual performed for the well-being of the sentient beings and the peace and prosperity of the country. Tsugyu Lopen of the Central Monastic Body is presiding over the prayer ceremony along with 200 monks. According to the Pangrizampa College of Astrology, the ritual is to ward off disasters caused by the four natural elements: fire, water, wind, and earth. It is believed that if one can attend the Kurim, it will help avert disasters and misfortunes. ང་བཅས་ར་རྒྱལ་ཁབ་ཀྱི་ཞི་བདེ་འཛམ་གླིང་རྒྱལ་ཁབ་ཀྱི་ཞི་བདེ་ལྷག་པར་དུ་ཡང་ད་ང་བཅས་ར་མི་དབང་ཡབ་སྲས་ཚུ་སྐུ་ཚེ་བརྟན་ཐབས་དང་ད་དེ་བཟུམ་སྦེ་ད་ང་བཅས་ར་མི་སེར་ཚུ་རང་སོ་སོ་གི་ད་ང་བཅས་ར་ལོ་སྐག་ཐུན་གསུམ་ལ་སོགས་པའི་གི་ད་ང་བཅས་ར་སྲོག་ལུས་དབང་ལུང་རྒུད་པ་ལ་སོགས་པའི་གི་ད་རྐྱེན་ངན་བཟློག་ཐབས་ཀྱི་དོན་ལུ་ད་དམིགས་བསལ་གཙོ་བོ་ཨ་ནི་ལུ་བརྟེན་ཏེ་གི་སྦེ་ཨིན་ཟེར་ཞུ་ནི། He added that the Central Monastic Body is conducting the Kurim on behalf of the people and especially for those who cannot perform the ritual at home. རིམ་གྲོ་གི་སྐུ་རིམ་ནང་ལུ་ཏེ་ཕུལ་ཏེ་ནུས་ཤུགས་བསྐྱེད་ནི་གི་གོ་སྐབས་ཐོབ་གནམ་མེད་ས་མེད་སེམས་དགའ་ཉེ་རང་སྦེ་ཡོད་ཟེར་ཞུ་ནི་ལགས། ལོ་གཉིས་ཀྱི་རྒྱབ་ལས་སྦེ་སྐུ་རིམ་བཟུང་འབདཝ་ད་ཏེ་སེམས་ནང་ལུ་སྐྱོ་བ་སྐྱེ་བས་ན་སྤྲོ་སྣང་བྱུང་བས་ན་ར་མ་ཤེས་པར་གནམ་མེད་ས་མེད་ཡིད་ཆེས་གནམ་མེད་ས་མེད་སྦོམ་སྐྱེས་ཏེ། The college instituted the Kurim in 2003. For Karma Wangdi, Sangay Shizong for BBS News. The opposition party has called upon the government to reconsider its decision to discontinue the post of Gedong. The Druk Phuensum Tshogpa said it goes against the resolution passed by the National Assembly in 2019 to retain the post and to base any future extensions on a detailed study. The party said the discontinuation of the post will only hamper the service delivery to the people. Findings of the study done by the local government on the necessity of the services of Gedong la. And as per the report, it is revealed that around 93% of the people in rural areas feel that Gedong services are critical. And also they have given a very high rating, around 89%, on the satisfaction level of the services of Gedong la. So we would like to urge the government to reconsider the decision. The two Tshogpa candidates in Mani Chiwog of Gasa ended up drawing lots to decide which of them would become the Tshogpa. This was done as per the Election Act after the re-election on Tuesday again ended up in a tie between the two candidates. For the first time in the history of elections in the country, luck of draw was invoked to decide an election. The election was again tied in Mani Chiwog of Khathey Gewog in Gasa. To break the deadlock, the draw of lots was used, and the luck favored the former Tshogpa Dopu. During the re-election, the two candidates running for Tshogpa received exactly the same number of votes. Both candidates received 21 votes through the electronic voting machine and three postal ballots each. Almost 100% of the total registered voters in Mani Chiwog participated in the election. There was a total of 51 registered voters. Earlier, in the third local government elections, both the candidates received 25 votes. Dopu received 20 EVM votes and five postal ballots, while his opponent acquired 17 EVM votes and eight postal ballot votes. Nine Chiwogs in five districts of Gasa, Punakha, Sarpang, Trongsa and Wangdue Phodrang went to polls yesterday to elect their Tshogpa. The results of the third local government elections in these Chiwogs were tied. Meanwhile, the poll day for the remaining Themkhongs for the third local government elections will be held on the 5th of next month. According to the Election Commission of Bhutan, the seats in these Themkhongs are vacant after no candidates stood in during the third LG election last year and due to a few no votes for the lone candidates in some Themkhongs. Pema Saldon Tshering, BBS News. The National Centre for Animal Health at Serbithang, Thimphu confirmed an outbreak of African swine fever in Chukha on 17th April. More than 40 pigs have died in a semi-commercial pig farm at Sampheling Gewog in the district due to the outbreak. According to the Agriculture Ministry, African swine fever is a highly contagious viral disease that causes up to 100% death in affected farms. The outbreak was reported in Phurbaling village of Sampheling Gewog in Chukha. 14 pigs are reported sick as of today, with more than 600 at risk of the disease in the Gewog. The most commonly observed symptoms in the pigs are high fever, respiratory distress, reddening of skin, diarrhea and vomiting, loss of appetite and weakness, abortion in pregnant sows, and sudden death. Due to risks of spread of the disease from the affected area, the Department of Livestock had banned the movement of all livestock and livestock products from Sampheling Gewog for now. This ban will be reviewed in 1 or 2 days, depending upon the surveillance that is currently being put in place across the Sampheling Gewog la. The Agriculture Ministry said although the disease does not affect humans, it can cause catastrophic socio-economic consequences for the pig farming sector. Currently, there are no effective vaccines and treatments available for the prevention and control of this disease. There are over 50 pig farms in Sampheling Gewog alone. It can cause a huge economic loss to the communities who depends their livelihood on pig farming. That's why, as a measure, we have instituted a Incident Operation Center in Phuentsholing, and our colleagues from the Department of Livestock and BAFRA are in place responding to the outbreak. To prevent outbreak of the disease in other parts of the country, the ministry is cautioning the pig farmers across the country to implement good husbandry practices. The ministry is advising pig farmers to limit visitors on the farm, use disinfectant food dips, segregate sick animals and avoid feeding untreated swiles and kitchen wastes containing pig offal to the pigs. The current outbreak in the country is reported following the recent reports of outbreaks in the region, including the northeastern states of India. For Karma Wangdi, Sonam Pem for BBS News. The laboratory report of poultry feed suspected to have caused the death of more than 79,000 birds in the country came out recently. However, the analysis doesn't provide a conclusive result as to what in the feed caused the death of the birds. The Department of Livestock referred a total of 75 feed samples from suspected batches of Karma Feeds to different laboratories both inside and outside the country in December last year. Poultry farmers in the country started reporting about their birds falling ill and dying in mass back in November last year. An investigation by the Department of Livestock found that a suspected batch of Karma Feeds had caused the death and illness in the birds. However, to ascertain the real cause, the department sent feed samples to the laboratories. The department released the report yesterday. Only 21 samples came out to be positive for mycotoxins, of which seven samples were above the permissible limit. And of the samples that were tested for heavy metals, pesticides and fungicides, microbial content and nutrient content, these feed samples have met all the requirement and we didn't find any issue except for one feed sample which had higher content of chromium heavy metal. We can't really conclusively say that the content of the feed, particular content of the feed was the problem that was causing morbidity and mortality. He also said that while the post-mortem report suggests feed contamination, the laboratory analysis does not substantiate this claim. However, following the death of birds, Karma Feeds started compensating the affected poultry farmers in December last year. According to Tencho Wangyal, the director of Karma Feeds, about 500 poultry farmers were compensated until now. The company spent more than 61 million ngultrum in compensation. Chuni Dama for BBS News. The Health Ministry rolled out the second booster or the fourth dose for those in the priority groups on Monday. The priority groups include the elderly above 65 years, persons with chronic medical conditions, all health workers, frontline workers, and all outbound travelers above the age of 18. As per the ministry, close to 230,000 people are in the priority group. The health facilities across the country are providing the second booster. Although it is optional for the rest of the population, the ministry encourages everyone to come forward for the second booster dose. The ministry says they have adequate vaccines for the entire population. According to the ministry, getting vaccinated can help prevent serious illness and death and lower the risk of getting and spreading the virus. The vaccine drive will be carried out until the end of this month. However, the health facilities will continue providing the boosters even after the planned rollout period. Meanwhile, some countries such as the United Kingdom, Thailand, Denmark, and South Korea, among others, have already administered the fourth dose to the priority groups to increase protection against the Omicron variant. Kinzang Lhaden, BBS News. Now, people in the country can check to see if your bones are more fragile through a bone densitometry test. Bone densitometry is a test that uses X-rays to measure bone mineral content and density to determine whether a person's bones are weak or at risk of fracture. The National Referral Hospital introduced the first bone densitometry unit in the country on Monday. This machine, called DEXA scan, will measure the density of the bone in terms of whether the bone is healthy or weak. During the scan, the patient is asked to remain still to prevent blurry images. The scan is painless and relatively quick, taking up to 30 minutes. However, the service is available only on a recommendation of a doctor. Mostly we measure the bone is from the spine, hip bone and the forearm la. Then we do a scoring la, scoring, we call it T score and Z score la. We compare my bone density with one of the patients who is normal, healthy, younger, maybe 25 to 30 years. In that way, we measure the bone density. The monitor shows the scoring of the bone density. If it displays a negative 2.5 and above, it means the person has osteoporosis. And if it shows a positive number, it means normal. Osteoporosis is a disease that weakens bones, which can lead to an increased risk of fracture. Females who are postmenopausal but younger than 65, people with a family history of osteoporosis, lack of vitamin D and calcium, and people on steroid medication are advised to have a DEXA scan. As per the National Osteoporosis Foundation, the female age above the 65 and the male above 70 persons, they are mostly prone for the bone fragility, bone, so we, most of the patient in that age group, they come for the bone scan. The service will be freely available to the people beginning next week based on appointment or walk-in services. Bone densitometry test costs around 3 to 6,000 ngultrum per scan in other countries. Kelzang Choden, BBS News. With more than 80% of the works completed so far, the Nhica-Chu hydropower project in Trongsa is inching closer to the completion date set for next year. Seeing this scale of work progress, the subsidiary company of Druk Green Power Corporation is confident of meeting the deadline. Located at Lorim under Tangtsibji Gewog, the execution works of the 118 megawatt Nhica-Chu hydropower project began in spring 2016. The project was slated for completion in summer last year. However, the pandemic-induced lockdowns and the intermittent supply of raw materials from India and third countries forced the project to extend the deadline. It is also having similar problems faced by some other hydropower projects in the country. These are shortage of labor and geological hazards prolonging the works to complete on time. Today, there are around 1,300 workers, including more than 500 Bhutanese, at the project site. The dam, along with three floodgates, is almost complete. The floodgates are designed to regulate the flow of water from the dam. རེ་ཌལ་གེཊ་གསུམ་པ་འདི་ད་ང་བཅས་ཀྱིས་ད་ད་ལྟོ་འདི་དབྱིན་ཟླ་བཞི་པ་ཨིན་མས། བཞི་པ་ལྔ་པ་ཏེ་དྲུག་པ་གི་ཟླཝ་ཕྱེད་དེ་ཅིག་ལས་ཨ་ནི་ཏེ་ཡར་ཨ་ནི་གཞན་མི་ཚུ་ཨ་ནི་རེ་ཌལ་གེཊ་དང་པ་དང་གཉིས་པ་བཟུམ་སྦེ་ར་ཏེ་ཡར་ལྷོད་ནི་གི་ཡར་ལྷོད་འོང་ཟེར་ར་མནོཝ་མས་ལགས། ཏེ་ལྷོད་ལྷོད་ཚུགས་ཟེར་ཞུ་ནི་ཨིན་ལགས། The powerhouse and its two units that will have the capacity to generate 120 megawatt of electricity are nearly complete. Nozzle installation works for the two units were completed and they will regulate the water jets to generate the power. ནཱ་པ་ཝར་པི་ལེནཊ་ནང་ལུ་འཕྲུལ་ཆས་ཁག་ཆེ་ཏོག་ཏོ་སྦོམ་འདི་ཚུ་འདི་སི་ཊེ་ཊར་རོ་ཊར་ཏེ་ཊར་བའིན་ནོ་ཛལ་འདི་ཚུ་ཨིན་མས་ཟེར་ཞུ་ནི། ཏེ་ཡུ་ནིཊ་གཉིས་ཁྱོད་ར་གིས་ད་ལྟོ་ཨ་ནི་ག་ར་བཙུགས་ཚར་ཏེ་གི་སྦེ་ཡོད་ཟེར་ཞུ་ནི། The works to set up seven transformers and few civil works in the powerhouse are underway, but the 12,000 meters long tunnel excavation work is posing major challenge to the workers. The geological hazards impeded the work, yet only the portion of 240 meters is left to be excavated. ད་ང་བཅས་ཀྱིས་ཕྲང་ཕྲང་ས་འདི་ནང་ལུ་ཌིལ་འབད་དེ་ལས་ཏེ་འདི་ནང་ལུ་ཨེགསི་པོ་ལོ་སིབ་འདི་ཚུ་བཙུགས་སྦེ་སྦེ་བི་ལཱསཊ་རྐྱབ་སྦེ་སྦེ་འབད་ནི་གི་ལཱ་མེན་པར་ཞིནམ་ད་སྦེ་འདི་ནང་ལུ་ཏེ་ལཱ་འབད་དགོཔ་ཏེ་པའིཔ་རུ་ཕིང་འདི་ཚུ་རྐྱབ་དགོཔ། དེ་ལས་འདི་ནང་ལས་ཕར་གི་རའུ་ཊིང་རྐྱབ་དགོཔ། གི་རའུ་ཊིང་རྐྱབ་ཚར་ཞིནམ་ལས་དེ་ལས་ཏེ་གོ་ལེ་གོ་ལེ་སྦེ་ཆུང་ཀུ་རེ་ཆུང་ཀུ་རེ་སྦེ་སྤོག་སྟེ་སྦེ་ཏེ་ཨ་ནི་སྦེ་བཟོ་སྦེ་སྡོད་དགོ་ནི་འདི་གིས་ཨ་ནཱ་ལུ་ཏེ་ད་ཨ་ནཱ་ཨ་ནི་སྦེ་ལུས་སོ་ཡི་ལགས། ཏེ་ཨ་ནི་འདི་ཏེ་ད་ཡུདཔ་ཅིག་ག་ཐོ་ར་ཐོ་བ་ཅིག་ཟླཝ་གཉིས་གསུམ་དེ་ཅིག་ནང་འདི་འཐུས་ཚུགས་པའི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། Once complete, the hydropower project will supplement power generation of the Mangdechhu hydroelectric project during the lean season. As inked in the agreement between the Nhica-Chu hydropower project and the Power Trading Corporation of India, the electricity will be sold to India. Close to 12 billion ngultrum is being spent on the project, which is jointly funded by the State Bank of India, the DGPC, and the Asian Development Bank. For Pasang in Trongsa, this is Pema Lhaden, BBS News. The Thimphu District Court sentenced the two proprietors of Bhutan Employment Overseas to 7 years and 11 months in prison each for forgery. The judgment was passed on 14th April. The two proprietors of BEO, Tenzin Rigden and Jurmi Tsewang, were sentenced to a concurrent prison term of 5 years each for forging bank balance statements of 697 youth, who applied to go to Japan through the Learn and Earn program. According to the judgment, the convicts forged Bank of Bhutan's seal and logo and made false bank accounts for the students. Similarly, they were also found guilty of making three false pay slips, each for 730 students' guardians. The court graded it as a misdemeanor with a prison term of 1 year for each count. The court gave them a bailable prison term of 2 years and 11 months each. Meanwhile, it was learned that the proprietors have appealed to the High Court today. The issue came into the spotlight in 2018 after some students who went through the Learn and Earn program started accusing the agent of failing to provide part-time jobs, charging exorbitant tuition and visa processing fees. They claimed it is a breach of the contract agreement between the agent and them. The Office of the Attorney General forwarded the case to the Thimphu District Court in December 2019. Pema Saldin Tsering, BBS News. And the Thimphu District Court acquitted the former executive director and two general managers of the Royal Insurance Corporation of Bhutan, who were under trial in the Nubri Capital investment case. The judgment was passed on 13th April. They were accused of irrational investment in Nubri Capital, a private fund management company, and charged with abuse of functions, failure to declare the conflict of interest, and forgery. The former RICB ED, Sonam Dorji, was acquitted of forgery and abuse of function. However, the court had given him the benefit of doubt, in which he was charged with failure to declare the conflict of interest. As per the court, while there is circumstantial evidence of conflict of interest since he is the promoter of Nubri Capital, it could not be proven beyond a reasonable doubt. The court, therefore, has deferred this charge for now. The court also acquitted two RICB general managers, Yeshe Jamtsho and Kinzang Dorji, of the abuse of function. As per the verdict, the decisions to invest in Nubri Capital were made by the RICB's Asset and Liability Committee, including the CEO. The court determined that if three defendants were found guilty, the remaining members of the group should also be held accountable. The ALCO of RICB is the management's top decision-making body. The Anti-Corruption Commission began an investigation into the case after receiving an anonymous complaint in April 2015. According to the ACC's investigation report, the RICB invested 100 million ngultrum in Nubri Capital at an interest rate of 9% in February 2013. 3 days later, Nubri Capital reinvested 108 million ngultrum in RICB at an interest rate of 11.75%. The Office of the Attorney General forwarded the case to the Thimphu District Court in 2019. Pema Saldin Tsering, BBS News. And that's all we have for this week. Thanks for watching. Goodbye and stay safe. The Bhutan Power Corporation Limited notifies the general public that the newly constructed 33 kV lines from 220 by 66 by 33 kV Damdum substation to Damdum Industrial Park and the underground cable network in the industrial park under Samtse Dzongkhag will be discharged with effect from 23rd of April 2022 and shall remain charged thereafter. In this regard, the general public of Samtse is requested to keep themselves and their animals away from the power infrastructures. Furthermore, public are notified that undertaking of work or engagement engage in any activity in the vicinity of electrical installations in a manner likely to interfere with the installations or cause danger to any person or property is an act of offense. If necessary, concerned people should seek BPC's help before carrying out any activity to avoid accidents. The Phuentsholing Thromde notifies all its residents that the Thromde is implementing the street addressing system for core local area plan. In this regard, all individual owners, including offices, institutions, monastic bodies, and foreign missions having properties such as plots or buildings and flats in the core LAP are requested to attend the public consultation meeting on 2nd of May 2022. The public consultation shall be done in batches. To know your date, time and venue for consultation, please log on to www.pcc.pt. The list shall be uploaded on official Facebook page and ROPG Facebook page. For more details, please contact GIS officer at 17846392 or 05254609 during office hours, or you may email at chokigyalson@pcc.pt. The Ministry of Health informs the general public that as per the data as of 14th April 2022, out of 16 individuals who died with COVID-19, 11 individuals were unvaccinated or partially vaccinated and only five individuals received their booster doses. This indicates that we are seeing more mortality amongst those who are unvaccinated or only partially vaccinated. Therefore, the MOH encourages the general public to come forward to avail the COVID-19 vaccination services and the booster doses in line with their announcements and advisories, as it is proven that COVID-19 vaccines are effective in preventing severe illness, hospitalization, and medical complications amongst those infected by the virus. It is particularly important for comorbid and elderly individuals to get vaccinated, as these groups are more vulnerable to severe disease and other medical complications from COVID-19. As the general public are increasingly able to access the COVID-19 self-test kits, the Ministry of Health, after thorough assessment, have provided the policy clearance to allow use of self-test kits in the country. Therefore, the Ministry of Health requests individuals who test positive on the self-test kits to report the result to 1010 for registration and for monitoring by the clinical teams. Registering with 1010 will enable them to facilitate immediate follow-up for vulnerable groups, and it will also help them monitor long COVID conditions. The 1010 hotline will remain functional from 9 a.m. to 8 p.m. from Monday to Sunday. The Bhutan Broadcasting Service would like to inform all intending bidders that the tender submission for the supply of HD broadcast equipment has been extended till 29th of April 2022. Health advisory for nursing mothers. So far, the virus has not been found in breast milk, and all mothers are advised to continue breastfeeding while practicing good hygiene during feeding. To protect and minimize exposure of the baby, the following health advisories are issued in the interest of family with breastfeeding mothers. Avoid mass gatherings and being around people suffering from flu-like symptoms. Wash your hands using soap and water before touching or breastfeeding your baby. Wear a face mask while breastfeeding if you are symptomatic or if you are primary contact. Do not give chewed food to the baby. Wipe and disinfect frequently touched surfaces regularly. Known for its beautiful landscape and significant historical monuments, Bumthang is one of the thriving dzongkhags in the country. The economic livelihood of its people is improving, and with the domestic airport in operation, it has further boosted the local economy. There is so much happening in the four gewogs of the dzongkhag. For latest news and updates from Bumthang, follow me, Kichu, on BBS News. The Bhutan Power Corporation Limited notifies the general public that the newly constructed 33 kV lines from 220 by 66 by 33 kV Dhamdum substation to Dhamdum Industrial Park and the underground cable network in the industrial park under Samtse Dzongkhag will be discharged with effect from 23rd of April 2022 and shall remain charged thereafter. In this regard, the general public of Samtse is requested to keep themselves and their animals away from the power infrastructures. Furthermore, public are notified that undertaking of work or engaging engage in any activity in the vicinity of electrical installations in a manner likely to interfere with the installations or cause danger to any person or property is an act of offense. If necessary, concerned people should seek BPC's help before carrying out any activity to avoid accidents. The Phuentsholing Thromde notifies all its residents that the Thromde is implementing the street addressing system for core local area plan. In this regard, all individual owners, including offices, institutions, monastic bodies, and foreign missions having properties such as plots or buildings and flats in the core LAP are requested to attend the public consultation meeting on 2nd of May 2022. The public consultation shall be done in batches. To know your date, time and venue for consultation, please log on to www.pcc.pt. The list shall be uploaded on official Facebook page and ROPG Facebook page. For more details, please contact GIS officer at 17846392 or 05254609 during office hours, or you may email at chokigyalson@pcc.pt. The Ministry of Health informs the general public that as per the data as of 14th April 2022, out of 16 individuals who died with COVID-19, 11 individuals were unvaccinated or partially vaccinated and only five individuals received their booster doses. This indicates that we are seeing more mortality amongst those who are unvaccinated or only partially vaccinated. Therefore, the MOH encourages the general public to come forward to avail the COVID-19 vaccination services and the booster doses in line with their announcements and advisories, as it is proven that COVID-19 vaccines are effective in preventing severe illness, hospitalization, and medical complications amongst those infected by the virus. It is particularly important for comorbid and elderly individuals to get vaccinated, as these groups are more vulnerable to severe disease and other medical complications from COVID-19. As the general public are increasingly able to access the COVID-19 self-test kits, the Ministry of Health, after thorough assessment, have provided the policy clearance to allow use of self-test kits in the country. Therefore, the Ministry of Health requests individuals who test positive on the self-test kits to report the result to 1010 for registration and for monitoring by the clinical teams. Registering with 1010 will enable them to facilitate immediate follow-up for vulnerable groups, and it will also help them monitor long COVID conditions. The 1010 hotline will remain functional from 9 a.m. to 8 p.m. from Monday to Sunday. The Bhutan Broadcasting Service would like to inform all intending bidders that the tender submission for the supply of HD broadcast equipment has been extended till 29th of April 2022. Health advisory for nursing mothers. So far, the virus has not been found in breast milk, and all mothers are advised to continue breastfeeding while practicing good hygiene during feeding. To protect and minimize exposure of the baby, the following health advisories are issued in the interest of family with breastfeeding mothers. Avoid mass gatherings and being around people suffering from flu-like symptoms. Wash your hands using soap and water before touching or breastfeeding your baby. Wear a face mask while breastfeeding if you are symptomatic or if you are primary contact. Do not give chewed food to the baby. Wipe and disinfect frequently touched surfaces regularly. Mongar Dzongkhag is one of the biggest Dzongkhags in terms of number of gewogs. It has 17 gewogs and a Dungkhag. The office of the Gyaltsab and the Gyalpozhing College of Information and Technology, the Kurichu Hydropower Plant, and the Eastern Regional Referral Hospital are all located in Mongar. The socio-economic development in the Dzongkhag is progressing well, and so is the health and well-being of the people here. For latest news and updates from Mongar, follow me, Sonam Tshering, on BBS News.